ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅི་ཁ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ལགས། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔལ་སྤྲུལ་གྱི་གནས་ཚུལ་ཞུ་གེ། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ད་རེས་སྤ་རོ་སྤང་སྦིས་ས་ལུ་ཡོད་པའི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་གྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། ད་རུང་རྟེན་འབྲེལ་འདི་ཁར་ལུ་རྒྱ་གར་གྱི་ཁྲིམས་སྤྱི་བློན་པོ་གིས་སྐུ་མགྲོན་གཙོ་བོ་སྦེ་གདན་ཞུ་གནང་ཡོདཔ་ཨིན་མས། ཏེ་རྟེན་འབྲེལ་འདི་ནང་ལུ་ལོ་ངོ་ལྔ་གི་ཁྲིམས་ཀྱི་མཐོ་རིམ་ཤེས་ཚད་མཐར་འཁྱོལ་མི་ཁལ་གཅིག་དང་རྒྱལ་ཡོངས་ཁྲིམས་ཀྱི་སློབ་སྦྱོང་ནང་ལུ་གཙུག་ལག་གཞི་རིམ་གོང་མའི་གི་ཤེས་ཚད་མཐར་འཁྱོལ་མི་14བརྩིས་ཏེ་མཐོ་རིམ་ཤེས་ཚད་མཐར་འཁྱོལ་མི་34གི་ལག་ཁྱེར་ཚུ་ཐོབ་ནུག། མཐོ་རིམ་ཤེས་ཚད་མཐར་འཁྱོལ་གྱི་རྟེན་འབྲེལ་འདི་ཡང་ས་གོ་ཁག་མ་འདྲཝ་ཚུ་ནང་གོ་རིམ་གསུམ་སྦེ་འགོ་འདྲེན་འཐབ་ནུག། དེ་ཡང་དང་པ་ར་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ལུ་དར་ཚུ་གནང་ཡོདཔ་ད་དེ་གི་ཤུལ་ལས་རྩ་བ་གསུམ་ལུ་དད་དམ་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལ་ནུག། འབྲུག་གི་རྩ་བ་གསུམ་ལུ། འབྲུག་གི་རྩ་བ་གསུམ་ལུ། ཕྱག་ཕྱི་གང་དྲག་ཞུ་ནི། ཕྱག་ཕྱི་གང་དྲག་ཞུ་ནི། ཁས་བླངས་དམ་བཅའ་ཕུལཝ་ཨིན། ཁས་བླངས་དམ་བཅའ་ཕུལཝ་ཨིན། དེ་ལས་མཇུག་ར་ཁོང་ཆ་ཁྱབ་ལུ་མཐོ་རིམ་ཤེས་ཚད་ཀྱི་ལག་ཁྱེར་ཚུ་གནང་ཡོདཔ་ཨིན་མས། དེ་ལེགས་བཟང་པ་ཀི་ལ་ལྷ་སྐྱིད་ཀྱིས་ཤེས་ཡོན་གྱི་གྲུབ་འབྲས་ལེགས་ཤོམ་སྦེ་སྟོན་མི་དང་མི་སྡེ་ནང་ཕྱག་ཕྱི་གང་དྲག་ཞུ་ཡོད་པའི་ངོས་འཛིན་ལུ་དམིགས་བསལ་གྱི་གསོལ་རས་ཅིག་ཡང་གནང་ནུག། འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་འདི་རྒྱལ་ཁབ་ནང་ཁྲིམས་ཀྱི་སློབ་སྡེ་དང་པ་ཅིག་ཨིནམ་ད་སློབ་སྡེ་འདི་ཡང་རྒྱལ་པོའི་བཀའ་ཁྲིམས་དང་འཁྲིལ་ཏེ་སྤྱི་ལོ་2015ལུ་གཞི་བཙུགས་གནང་ནུག། ཏེ་ད་ལྟོ་ཚུན་ཚོད་སློབ་སྡེ་འདི་ནང་ལས་སློབ་ཕྲུག་63གིས་ཁྲིམས་ཀྱི་མཐོ་རིམ་ཤེས་ཚད་དང་སློབ་ཕྲུག་14གིས་རྒྱལ་ཡོངས་ཁྲིམས་ཀྱི་སློབ་སྦྱོང་ནང་གཙུག་ལག་གཞི་རིམ་གོང་མའི་ཤེས་ཚད་མཐར་འཁྱོལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཞི་ཏོ་ཅིག་གིས་བསྡུ་ལེན་འབདཝ་ཨིན། རྒྱ་གར་ནིའུ་ལྡི་ལི་ལུ་སྦེ་ཤར་ལྷོ་ཨེ་ཤེ་ཡ་གི་འཛམ་གླིང་གསོ་བའི་ཚོགས་པའི་གི་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་77པ་ཚོགས་ས་ལུ་འབྲུག་རྒྱལ་ཁབ་ཀྱི་རྨས་མ་གསོ་བའི་གྲུབ་འབྲས་ནང་ལུ་གསོལ་ར་ཁག་གཉིས་ཐོབ་ནུག། གསོལ་ར་ཚུ་ཡང་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་ནི་དང་ལུ་སྤྱི་ལོ་2030གི་ནང་འཁོད་ལུ་ལོ་ལྔ་མན་ཆད་འབད་མི་ཨ་ལུ་ཤི་རྐྱེན་མར་ཕབ་དང་ནད་འགོའི་ཀེན་སར་རྩ་མེད་བཏང་ནི་གི་དོན་ལུ་སྨན་ཁབ་དང་བརྟག་དཔྱད་དེ་ལས་སྨན་བཅོས་ཀྱི་ཁྱབ་ཚད་ཚུ་དམིགས་ཡུལ་དང་འཁྲིལ་གྲུབ་འབྲས་ཡོད་པའི་གི་ངོས་འཛིན་ལུ་ཨིན་མས། ཏེ་དམིགས་ཡུལ་དང་འཁྲིལཝ་ད་སྐྱེས་ལོ་15ཚུན་འབད་མི་བུམོ་ཚུ་བརྒྱ་ཆ་90ལུ་ནད་འབུབ་HPVགི་སྨན་ཁབ་རྐྱབ་ནི་དང་སྐྱེས་ལོ་35དང་45ཚུན་འབད་མི་ཨམ་སྲུ་བརྒྱ་ཆ་70ལུ་HPVགི་བརྟག་དཔྱད་འབད་ནི་དེ་ལས་ནད་འགོ་གི་ནད་གཞི་ཡོད་མི་ཨམ་སྲུ་བརྒྱ་ཆ་90ལུ་སྨན་བཅོས་འབད་ནི་གི་ཚད་ཨིན་མས། གཞུང་གིས་ཕྱི་རྒྱལ་ལས་ལོག་མི་འབྲུགཔ་ཚུ་ལུ་ལཱ་གཡོག་འཚོལ་ནི་ལུ་རྒྱབ་སྐྱོར་འབད་ནི་གི་དོན་ལས་ཡིག་ཚང་ཅིག་སྒོ་ཕྱེ་སྟེ་ཡོདཔ་ཨིན། ཨིན་རུང་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནད་དོན་དང་འཁྲིལཝ་ད་ཡིག་ཚང་འདི་ནང་ལུ་ཐོ་བཀོད་འབད་མི་འབྲུགཔ་ལེ་ཤ་ཅིག་གིས་ར་སྒེར་སྡེ་གི་ལཱ་གཡོག་ཚུ་ནང་ལུ་དང་འདོད་དེ་ཅིག་ར་མིན་ནུག་ཟེར་ཨིན་མས། ད་རུང་ཡིག་ཚང་འདི་བརྒྱུད་དེ་སེམས་ཁམས་དང་གཟུགས་ཁམས་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནི་གི་དོན་ལས་བསླབ་སྟོན་གྱི་ཞབས་ཏོག་ཚུ་ཡང་བྱིན་དོ་ཡོདཔ་ཨིན་མས། འབྲུགཔ་ལོག་འོང་མི་ཚུ་ལཱ་གཡོག་ཐོབ་ནི་གི་དོན་ལས་ཡིག་ཚང་ཅིག་སྒོ་ཕྱེ་ཡོད་མི་དེ་ནང་དུས་ཅི་སྤྱི་ཟླ་9པའི་ནང་འཁོད་ཕྱི་རྒྱལ་ལུ་སྡོད་མི་འབྲུགཔ་400ལྷགཔ་ཅིག་གིས་ཐོ་བཀོད་འབད་ཡོདཔ་ཨིན་མས། ཏེ་ད་རེས་གཞུང་གི་ཁ་ཐུག་ལས་འབྲུགཔ་ལོག་འོང་མི་ཚུ་ལཱ་གཡོག་ཐོབ་སྦེ་བཟོ་ནིའི་དོན་ལས་ལཱ་ཚུ་འབད་དོ་ཡོད་རུང་ཐོ་བཀོད་འབད་མི་ཚུ་གི་གྲས་ལས་སྒེར་སྡེ་ནང་སྤྲོ་བ་བསྐྱེད་མི་དེ་ཅིག་ར་མི་འཐོན་དོ་ཡོདཔ་ཨིན་མས། ཁོང་ཐོ་བཀོད་འབད་མི་ལེ་ཤ་ཅིག་གིས་ར་སྒེར་སྡེ་གི་ལཱ་གཡོག་ཚུ་ནང་དང་འདོད་དེ་ཅིག་ར་མེད་པའི་རྒྱུ་མཚན་ཚུ་བཀོད་དེ་འདུག། These days, even privates are paying better than government job la. Private, if we have well-established contract agreement, དེ་ལས་monthly remunerations འདི་ཚུ་ཡང་par with government ལ་ཡོད་པ་ཅིན, many people would choose to work in private ཟེར་མནོཝ་མས་ལགས། ད་ང་ར་གི་ཐད་ཁར་ལྷོདཔ་ད་འདི་ཏེ་ང་ལུ་འདི་ཁྱད་པར་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ཡིག་ཚང་འདི་གི་ཐོ་བཀོད་འབད་མི་ཚུ་ལུ་ལཱ་གཡོག་གདམ་ཁ་གི་བརྡ་དོན་ཚུ་ལེན་དོ་ཡོདཔ་ཨིན་མས། ཏེ་ང་བཅས་ཀྱི་ཨ་ནི་ལཱ་གཡོག་གི་ས་སྟོང་ག་ཏེ་ཡོད་ས་ལུ་ཏེ་ཁོང་འདི་ཚུ་ང་བཅས་ཀྱིས་བཏང་དོ་ལགས། ཏེ་འདི་གི་ནང་ལུ་ཏེ་ཨིན་ཅི་མིན་ཅི་ང་བཅས་ཀྱིས་འདི་ནང་ལུ་བཙུགས་དགོ་པས། ཏེ་ང་བཅས་ཀྱིས་ཞུ་ཞུཝ་མེད། ཏེ་ཕར་ས་སྟོང་དང་གཅིག་ཁར་འཁྲིལ་ཏེ་ཁོང་ར་འདི་དང་གཅིག་ཁར་ལུ་དྲི་བ་དྲིས་ལན་གྱི་ཨ་ནི་ཅིག་ཨིན་ཊར་བིའུ་ཅིག་རྐྱབ་ཞིནམ་ལས་ཏེ་འདི་དང་གཅིག་ཁར་འཁྲིལ་སྦེ་བཙུགས་ནི་འོང་ལགས། ད་རུང་ཁོ་གིས་སླབ་མིའི་ནང་ཐོ་བཀོད་འབད་མི་བརྒྱ་ཆ་50་དེ་ཅིག་ལོག་རྒྱལ་ཁབ་ནང་ལྷོད་དེ་ཡོད་ཟེར་ཨིན་མས། སོ་ཨ་ནི་ཨིན་ཌི་བི་ཇུ་ཨལ་ལུ་ཏེ་ཨ་ནི་བློ་སྟོབས་ཅིག་མོ་ཊི་ཝེ་ཤཱན་ཅིག་འོང་མས་པ་ལགས། ལོག་འགྱོ་རུང་ར་ང་བཅས་ར་གི་ཏེ་ཡར་ལུ་ས་སྟོང་འདུག་སྨ་རེ། ཏེ་ང་བཅས་ཀྱིས་ཨ་རྟག་ཧ་ལུགས་བཟུམ་སྦེ་ལཱ་འབད་ཚུགས་ནི་མས། མི་མང་ཤོས་ཅིག་ཏེ་ཕྱི་ཁར་འགྱོ་ཞིནམ་ལས་ཏེ་ཡར་ལུ་སར་བིསི་ཌི་ལི་ཝ་རི་གི་དོན་ལས་མི་རློབས་མ་ལང་པར་འདུག་པ་ལགས། ཉམས་མྱོང་ཡོད་མི་ལྕོགས་གྲུབ་ཡོད་མི་སྨོ་ལགས། ཨ་ནི་བཟུམ་ཏེ་ལོག་འོང་ནི་གི་ཏེ་སེམས་རེ་ཡོད་པ་ཅིན་ཏེ་ཡར་ལོག་འོང་ཞིནམ་ལས་ཏེ་ང་བཅས་ར་གི་ཏེ་ཨེ་ཇེན་སིས་ནང་ལས་ཕར་ལུ་སྨོ་སར་བིསི་ཌི་ལི་ཝ་རི་གི་ནང་ལས་ཕར་ང་བཅས་ཀྱིས་རྒྱབ་སྐྱོར་འབད་ཚུགས་ནི་མས་སྨོ་ལགས། མི་རློབས་མ་ལང་མི་འདི་ང་བཅས་ཀྱིས་འདི་གིས་ཨ་ཙི་ཙི་དཀའ་ངལ་སེལ་ཚུགས་ནི་མས། ལས་ཁུངས་དང་འཁྲིལཝ་ད་མ་གཞི་སྒེར་གྱི་ལས་སྡེ་ནང་དང་འདོད་བསྐྱེད་མི་དེ་ཅིག་ར་མ་ཐོན་རུང་ཡིག་ཚང་གི་ཁ་ཐུག་ལས་གཞུང་དང་སྒེར་སྡེ་གཉིས་ཆ་ར་ནང་ལཱ་གཡོག་གི་གོ་སྐབས་ཚུ་བཟོ་ནི་རྩིས་རྐྱབ་འོང་ཟེར་ཨིན་མས། ཏེ་ལས་རིམ་འདི་གིས་གཞུང་དང་སྒེར་སྡེ་གི་ལས་སྡེ་ནང་ལཱ་གཡོག་གི་གོ་སྐབས་དང་ལག་རྩལ་གྱི་སྦྱོང་བརྡར་ཚུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ནོར་བུ་དབང་འདུས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་ལུ་ཁ་ཙ་ཁ་ཉིནམ་ཅིག་ཁར་ལུ་ཚོགས་མི་འབྲུག་གི་གསར་གཏོད་གྲོས་འཛོམས་ནང་ལུ་མཁས་མཆོག་ཚུ་གིས་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་ཟེར་མི་འཕྲུལ་རིག་འདི་གིས་སོ་ནམ་དང་ལྟ་བཤལ་དེ་ལས་ཤེས་རིག་དང་གསོ་བ་ཚུ་བརྩིས་ཏེ་ལས་སྡེ་མ་འདྲཝ་ཚུ་ནང་ལུ་ཕན་ཐོགས་ཡོད་པའི་གི་སྐོར་ལས་བཤད་ནུག། ཏེ་མཁས་མཆོག་ཚུ་གིས་འབད་མི་ནང་ལུ་ད་རེས་ནངས་པ་གི་འཕྲུལ་རིག་ཚུ་ཏེ་ལམ་ལུགས་དང་འཁྲིལ་ཏེ་ལེགས་ཤོམ་སྦེ་ལག་ལེན་འཐབ་དགོཔ་ཁག་ཆེ་ཟེར་ཨིན་མས། གྲོས་འཛོམས་འདི་ནང་ལུ་འཕྲུལ་རིག་གོང་འཕེལ་དང་བསྟུན་ཏེ་འབྲུག་ལུ་གསར་གཏོད་ཀྱི་ལས་རིམ་འདི་ག་དེ་སྦེ་གོང་འཕེལ་གཏང་ནི་ཨིན་ན་གི་སྐོར་ལས་གྲོས་བསྡུར་འབད་ནུག། གྲོས་བསྡུར་འབད་མི་ཚུ་དང་འཁྲིལཝ་ད་ཨེ་ཨའི་གི་འཕྲུལ་རིག་འདི་ལམ་ལུགས་དང་འཁྲིལ་ཏེ་ལེགས་ཤོམ་སྦེ་ལག་ལེན་འཐབ་པ་ཅིན་སོ་ནམ་དང་ལྟ་བཤལ་དེ་ལས་ཤེས་རིག་དང་གསོ་བའི་ལས་སྡེ་ཚུ་ད་རེས་ནངས་པའི་གནས་སྟངས་དང་མཐུནམ་སྦེ་ཡར་དྲག་གཏང་ཚུགས་པའི་ཁར་འབྲུག་གི་ཡུན་བརྟན་གོང་འཕེལ་ལུ་ཡང་ཕན་ཐོགས་ཟེར་ཨིན་མས། In agriculture, with precision AI, you are able to really སོ་ནམ་ལས་སྡེ་ནང་ཨེ་ཨའི་གི་འཕྲུལ་རིག་ལག་ལེན་འཐབ་མི་དེ་གིས་ལོ་ཐོག་གི་ཐོན་ཤུགས་དང་ཡུན་བརྟན་སོ་ནམ་གྱི་ཐབས་ལམ་དེ་ལས་གནམ་བཟང་ངན་དང་ས་བཅུད་ཚུ་ཧ་གོ་ནི་ལུ་ཕན་ཐོགས། དེ་བཟུམ་སྦེ་ཐོན་ཁུངས་ཚུ་ལེགས་ཤོམ་སྦེ་འཛིན་སྐྱོང་འབད་ནི་ལུ་ཡང་ཕན་ཐོགས་ཚུགས། And to better be able to optimize, like, the resources management that you have. We can definitely incorporate AI into the curriculum and ང་བཅས་ཀྱིས་ཨེ་ཨའི་གི་འཕྲུལ་རིག་འདི་རྩ་གཞུང་ནང་བཙུགས་ཚུགས། ཨིན་རུང་སློབ་ཕྲུག་ཚུ་ལུ་གནད་དོན་མ་འདྲཝ་ཚུ་ནང་བརྡ་དོན་ཚུ་མགྱོགས་སུ་སྦེ་ལེན་ཐབས་ལུ་བརྟེན་བྱིན་དགོཔ་ཁག་ཆེ། And also use augmented reality tools to basically visualize what they're learning across many different fields. ཏེ་ཀིའུ་རི་ཨོ་སར་ཨེ་ཨའི་ཟེར་མི་ལས་སྡེ་ནང་ལས་བསོད་ནམས་དཔལ་སྒྲོན་གྱིས་སླབ་མིའི་ནང་འཕྲུལ་རིག་ཚུ་གོང་འཕེལ་མགྱོགས་དྲགས་སྦེ་འགྱོ་མི་དང་བསྟུན་སྲིད་བྱུས་དང་ལམ་ལུགས་ཚུ་ལུ་སྟབས་མ་བདེཝ་ཐོནམ་མས་ཟེར་ཨིན་མས། ཨིན་རུང་མོ་གིས་བཤད་མིའི་ནང་འཕྲུལ་རིག་ཚུ་ལག་ལེན་འཐབ་པའི་སྐབས་མི་གི་བློ་རིག་ཚུ་འགྱུར་བ་མེདཔ་སྦེ་བཞག་དགོཔ་ཁག་ཆེ་ཟེར་ཨིན་མས། We have the tendency to think that every analog problem མི་ཚུ་གིས་སྟབས་མ་བདེཝ་ཚུ་ཐོན་པའི་སྐབས་འཕྲུལ་རིག་གིས་སྦེ་སེལ་ཚུགས་ཟེར་མནོཝ་མས། ཨིན་རུང་ལེགས་ཤོམ་སྦེ་བལྟ་བ་ཅིན་དེ་བ་དྲག་པའི་ཐབས་ལམ་ཚུ་ཡང་འོང་སྲིད། དེ་གིས་སྦེ་འཕྲུལ་རིག་ལག་ལེན་འཐབ་ནི་རྐྱངམ་ཅིག་མེན་ཟེར་མནོཝ་མས། Technology for the sake of it may not necessarily be the answer. ད་རུང་གྲོས་བསྡུར་འབད་མི་ཚུ་གིས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་ཁར་གཞི་བཀོད་ལམ་ལུགས་ཅིག་ཡང་དགོཔ་འདུག་ཟེར་བཤད་ཅི། We need a framework to actually help us to གསར་གཏོད་ཚུ་འགན་འཁྲི་ཅན་དང་ཉེན་སྲུང་ཡོདཔ་བཟོ་ནི་གི་དོན་ལས་གཞི་བཀོད་ལམ་ལུགས་ཅིག་དགོཔ་འདུག། I think that's what we all in the panel we've been speaking. Early on, think about what are འཕྲུལ་རིག་ཚུ་མགྱོགས་དྲགས་སྦེ་གོང་འཕེལ་འགྱོ་དོ་ཡོདཔ་ལས་ལམ་ལུགས་དང་སྲིད་བྱུས་ཚུ་གི་སྐོར་ལས་མནོ་བསམ་བཏང་དགོཔ་ཁག་ཆེ། So fast. དེ་དང་གཅིག་ཁར་གསལ་བཤད་འབད་མི་ཚུ་དང་འཁྲིལཝ་ད་འཕྲུལ་རིག་ཚུ་མི་གི་བརྩི་མཐོང་དང་འཁྲིལ་ཏེ་ལག་ལེན་འཐབ་ཞིནམ་མི་སྡེ་ནང་ཕན་ཐོགས་ཡོདཔ་བཟོ་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཚལ་ལུ་ལུ་གནོདཔ་བཀལ་མི་འཇམ་སི་ཊྲས་ཕུརུཊ་ཕ་ལའི་ཟེར་མི་འདི་གིས་ཚལ་ལུ་ཚུ་མ་ཚུགསཔ་ལས་ར་ས་ཁར་བུད་དོ་ཡོདཔ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཚལ་ལུ་གི་ལཱ་འབད་མི་ཚུ་ལཱ་ཁག་བཏང་སྟེ་ཡོདཔ་ཨིན་མས། ཏེ་རྩི་རང་རྫོང་ཁག་ནང་ལུ་ཚལ་ལུ་ལུ་གནོདཔ་བཀལ་མི་འཇམ་འདི་གི་དཀའ་ངལ་སེལ་ནི་དང་གོ་བརྡ་སྤེལ་ནི་གི་དོན་ལུ་ཉིནམ་གཉིས་ཀྱི་རིང་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་མི་འདི་ནང་ལུ་མེན་ཏེ་སྒང་རྒེད་འོག་ནང་ལས་ཞིང་ལཱ་འབད་མི་ཚུ་གིས་གྲལ་ཁར་གཏོགས་ནུག། རྩི་རང་འདི་རྒྱལ་ཁབ་ནང་ལུ་ཚལ་ལུ་གི་ལཱ་རྒྱ་སྦོམ་སྦེ་འབད་མི་རྫོང་ཁག་ཅིག་ཨིན་མས། སྦྱོང་བརྡར་འདི་ནང་ཚལ་ལུ་གི་ལཱ་འབད་མི་དང་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ཚུ་བརྩིས་ཏེ་མི་70་དེ་ཅིག་གིས་གྲལ་ཁར་གཏོགས་ནུག། ཉིནམ་དང་པའི་སྦྱོང་བརྡར་འདི་མཇུག་བསྡུ་བའི་ཤུལ་ཁོང་ཆ་ཁྱབ་ཀྱིས་མེན་ཏེ་སྒང་རྒེད་འོག་ནང་སྤོ་ལོ་ཁ་ལུ་ཡོད་པའི་ཚལ་ལུའི་ལྡུམ་ར་ཚུ་ནང་ལྟ་བར་སོང་ཞིནམ་ལས་ས་ཁར་བུད་ཡོད་མི་ཚལ་ལུ་ཚུ་འཇོམས་བཀོ་ཡོདཔ་ཨིན་མས། དེ་ཡང་ཚལ་ལུའི་ལཱ་འབད་མི་ཚུ་ལུ་འབུབ་རྐྱབ་སྟེ་ཡོད་མི་ཚལ་ལུ་ཚུ་འཛིན་སྐྱོང་འཐབ་ཐངས་སྟོན་ནིའི་དོན་ལུ་ཨིན་མས། པ་ལཱསི་ཊིཀ། པ་ལཱསི་ཊིཀ། ཏེ་ཚལ་ལུ་གི་སྐོར་ལས་ཤེས་མི་མཁས་མཆོག་ཚུ་གིས་སླབ་མི་ནང་ད་རེས་ཚལ་ལུ་མ་ཚུགསཔ་ལས་ས་ཁར་བུད་མི་གི་རྒྱུ་རྐྱེན་གཙོ་བོ་ར་ཤིང་འབྲས་ལུ་གནོདཔ་བཀལ་མི་ཕུརུཊ་ཕ་ལའི་ཟེར་མི་འཇམ་འདི་ཨིན་ཟེར་བཤད་ཅི། དེ་ཡང་འཇམ་མོ་ཚུ་གིས་སྤྱི་ཟླ་6་པ་འགོ་ཆ་ལུ་ཚལ་ལུའི་རྡོག་མ་ཆུང་ཀུ་སྦེ་སྡོད་པའི་སྐབས་དེ་ཚུ་གུ་སྒོང་རྡོག་བུད་དེ་བཞགཔ་ལས་དེ་ཚུ་འབུཔ་ལུ་འགྱུར་ཏེ་ཤིང་འབྲས་ཚུ་མེདཔ་བཏང་དོ་ཡོདཔ་ལས་ཚལ་ལུ་70་དེ་ཅིག་མེདཔ་བཏང་དོ་ཡོདཔ་སྦེ་ཨིན་མས། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་འཇམ་འདི་ལས་བརྟེན་ཧེ་མའི་ལོ་ཚུ་ནང་ཚལ་ལུ་གི་ཐོན་ཤུགས་མེདཔ་བཏང་སྟེ་འོང་འབབ་ལུ་ཐོ་སྦོམ་སྦེ་ར་ཕོག་ཡོདཔ་ལས་ད་རེས་ཀྱི་སྦྱོང་བརྡར་འདི་ཐོབ་སྟེ་ཀྲིག་ཀྲི་ཡར་སོང་ཡི་ཟེར་བཤད་ཅི། མ་གཞི་རྩི་རང་གི་ཞིང་ལཱ་འབད་མི་ཚུ་གིས་ཧེ་མ་ཡང་དེ་བཟུམ་གྱི་སྦྱོང་བརྡར་འབད་ཡོད་རུང་ཐབས་ལམ་ཚུ་ལེགས་ཤོམ་སྦེ་ལཱ་མ་བཀོལཝ་ཨིན་མས། ཟླཝ་ད་ཨོག་ཊོ་བར་དང་ད་ནོ་བེམ་བར་ནང་འདི་གནམ་མེད་ས་མེད་བུད་ནི་འགོ་བཙུགསཔ་མས་པ་ལགས། ཏེ་ཕན་མ་ཐོགས་ནི་ཅིག་འདི་ཨ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་སྨན་དུས་ཚོད་ལུ་བཏབ་མ་ཚུགསཔ་སྦེ་ང་གིས་མེན་ཏེ་སྒང་རྒེད་འོག་ཅིག་འདི་ཏེ་ལོ་རེ་ཅིག་ར་ང་གིས་ར་འབག་དོ་ལགས། ཏེ་འབགཔ་ད་ལུ་ད་ཐོན་ཤུགས་འདི་ག་དེ་ཨིན་ཟེར་བ་ཅིན་ལ་ལུ་ཧ་ཏོ་འདི་ཐོན་ཤུགས་ལེགས་ཤོམ་མེད་རུང་ལེགས་ཤོམ་འབད་མི་ལུ་ཏེ་མེད་མི་འདི་ཏེ་ལེགས་ཤོམ་ཏེ་སྨན་འདི་ལེགས་ཤོམ་མ་བཏབ་པས། ཧེ་མ་ཐོབ་ནི་འདི་ཐོབ་ཅི་ལགས། ཨིན་རུང་ད་ལྟོ་བཟུམ་ཅིག་འབད་བ་ཅིན་ལགས་ད་ང་བཅས་ཀྱིས་ད་ལྟོ་ཚུན་ཚོད་ཨ་ནི་ཚལ་ལུ་གི་ཨ་ནི་ག་ཅི་ལོ་ད་ས་ཁར་བུད་འགྱོ་མི་འདི་ཚུ་འདི་ང་བཅས་ཀྱིས་ག་ད་ཨ་ནི་ག་ནི་མེན་པར་སྦེ་ཨ་ནི་སྦེ་ར་བཀོ་བཞག་ཡི་ལགས། ད་ལྟོ་འབད་བ་ཅིན་དང་པ་ང་བཅས་ཀྱིས་དོང་སྤེལ་ཞིནམ་ལས་ས་ནང་ན་བཙུགས་དགོཔ་ཨིན་པས། དེ་མ་ཚད་ད་ད་ལྟོ་ཙམ་ཤེས་པས་ལགས། ཨ་ནི་ས་ཁར་བུད་འགྱོ་མི་འདི་གིས་ཨ་ནི་སྦེ་བཀོ་བཞག་ནི་མེན་ཞིནམ་ལས་ལགས། འཐུ་ཞིནམ་ལས་ཏེ་ང་བཅས་ཌམ་ཅིག་ནང་བཙུགས་སྦེ་འབད་བ་ཅིན་ད་ཨ་ནི་འདི་གིས་ལུད་སྦེ་འགྱོ་བཏུབ་དོ་ཨིན་པས་ལགས། དབང་འདུས་ཕོ་བྲང་བ་འཇོ་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་རྩི་རང་ལུ་ཡོད་པའི་རྒྱལ་ཡོངས་བཅུད་རིགས་ཞག་སྐྱེལ་ཁང་ལས་འགོ་དཔོན་ཚུ་གིས་སླབ་མིའི་ནང་ཐབས་ལམ་འདི་ཚུ་གོང་ཁེ་བའི་ཁར་ཕན་ཐོགས་ཆེཝ་སྦེ་ཡོད་ཟེར་ཨིན་མས། ཨིན་རུང་ཚལ་ལུ་གི་ལཱ་འབད་མི་ཚུ་གིས་ཐབས་ལམ་འདི་ལེགས་ཤོམ་སྦེ་གཡོག་མི་བཀོལ་དོ་ཡོདཔ་ལས་འཇམ་འདི་བཀག་ཚུགས་པ་ལུ་ལཱ་ཁག་བཏངམ་མས་ཟེར་ཨིན་མས། ཨིན་རུང་ད་ལས་ཕར་འབད་བ་ཅིན་ཐབས་ལམ་འདི་ཚུ་ལྟ་རྟོག་འབད་དེ་ལག་ལེན་འཐབ་ནིའི་འཆར་གཞི་ཡོད་ཟེར་ཨིན་མས། སི་ཊྲས་ཕུརུཊ་ཕ་ལའི་གི་དཀའ་ངལ་འདི་ཧེ་མ་ལས་ར་འདི་ལགས། ཏེ་ཧེ་མ་ལས་ར་འདི་འདི་ནང་ལུ་ང་བཅས་ཀྱིས་ཞིབ་འཚོལ་མ་བཏུབ་བཏུབ་སྦེ་འབད། དེ་ལས་བཀག་ཐབས་འདི་ཚུ་ང་བཅས་ཀྱིས་མ་བཏུབ་བཏུབ་སྦེ་བཏོན་ཚར་ཡི། ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་ད་ལྟོ་ཚུན་ཚོད་ཨ་ནི་འབུཔ་འདི་བཀག་ཐབས་འབད་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་མི་སྡེ་གིས་བཅའ་མར་ལེགས་ཤོམ་ཅིག་སྦེ་གཏོགས་མ་ཚུགས། ག་ར་གིས་སྤྱི་རུབ་ཀྱི་ཐོག་ལས་ཀྱིས་འབད་མ་ཚུགས་ནི་འདི་གིས་འཆར་གཞི་13་པ་ནང་ལུ་ལོ་ངོ་ལྔ་འདི་ཏེ་ང་བཅས་ནད་འབུཔ་བཀག་ཐབས་འདི་ག་ར་གིས་སྤྱི་རུབ་ཀྱི་ཐོག་ལས་སྦེ་འབད་ནི་སྦེ་ད་རིས་ཀྱི་ང་བཅས་ཀྱི་བཞེད་འཆར་དེ་སྦེ་བྱུང་ཡི་ཟེར་ཞུ་ནི་ལགས། ཏེ་མི་སེར་འདི་ཚུ་གིས་འབད་རུང་ཏེ་ཁས་བླངས་དེ་སྦེ་ར་ལེན་སྦེ་ང་བཅས་ཀྱིས་ག་ར་གིས་དེ་སྦེ་འབད་ནི་ཟེར། མེ་ནེཇ་མེནཊ་ང་བཅས་ཨོ་བར་ཨོལ་གཅིག་ཁར་སྦེ་འབད་དགོ་པས་ལགས། ག་ར་མཉམ་རུབ་ཀྱི་ཐོག་ལས་ད་གཡུས་སྒོ་གཅིག་འབད་བ་ཅིན་གཡུས་སྒོ་གཅིག་ནང་གི་མི་གིས་མཉམ་རུབ་ཀྱི་ཐོག་ལས་སྦེ་འཐུ་དགོ་པས་ལགས། ཏེ་ད་ཨ་ནི་གཅིག་གིས་འབད་གཅིག་གིས་མ་འབད་བ་ཅིན་འགྱོ་མི་བཏུབ་ལགས། ཏེ་སི་ཊྲས་ཕུརུཊ་ཕ་ལའི་གཅིག་གིས་འབད་གཅིག་གིས་ས་གོ་སོ་སོ་ནང་འགྱོ་ནི་གི་ཉེན་ཁ་སྦོམ་ཡོད་པས་ལགས། ང་བཅས་ལོག་སྟེ་ཨ་ནི་ཨོག་ཊོ་བར་དེ་ཅིག་ཁར་ལོག་དོ་རུང་ཕོ་ལོ་ཨཔ་འབད་འོང་ནི་ལགས། ད་ནཱ་མི་འདི་ཚུ་གིས་སྒྲོམ་དེ་ག་མ་སྡོདཔ་མས་ག། སོ་ནམ་པ་ཚུ་གིས་འབད་རུང་ཐབས་ལམ་ཚུ་ཧེ་མ་བཟུམ་སྦེ་མ་བཞག་པར་ལེགས་ཤོམ་སྦེ་ར་གཡོག་བཀོལ་འོང་ཟེར་བཤདཔ་ཨིན་མས། ད་རེས་ལས་ཕར་ད་ང་བཅས་ཀྱིས་ཨ་ནི་ཨེག་རི་མེནཊ་སའིན་བཟུམ་སྦེ་ར་ད་ཁ་ཙ་ང་བཅས་ཊེ་ནིང་འབད་བའི་སྐབས་སུ་ལུ་ཨ་ནི་སྦེ་གསུངས་ཏེ་ཏེ་ད་ཨེག་རི་མེནཊ་བཟུམ་སྦེ་ལགས་གན་རྒྱ་བཟུམ་སྦེ་བཟོ་སྦེ་ཏེ་ང་བཅས་མི་སེར་འདི་ཚུ་ག་ར་ཁ་འཆམ་འདི་གིས་སྦེ་ལགས། ད་ག་ར་ཨིན་ཅི་མིན་ཅི་ད་ང་བཅས་ཀྱིས་ལཱ་འདི་ཚུ་འབད་དགོཔ་སྦེ་ཏེ་ག་ར་གིས་འབད་ནི་སྦེ། དེ་ལས་ང་བཅས་ཀྱིས་འབད་ཞིནམ་ལས་ཏེ་ག་དེམ་ཅིག་སྦེ་འབད་མ་བཏུབ་མི་རེ་ཡོདཔ་འདྲཝ་ཅིག་འབད་བ་ཅིན་ཚོགས་པ་ལུ་སྙན་ཞུ་འབད་ཞིནམ་ལས། གཡུས་ཁ་ལས་ཕར་ཡོད་པ་ལགས། ཏེ་ད་ལྟོ་ཨ་ནི་སྦྱོང་བརྡར་ནང་བཅའ་མར་མ་གཏོགས་མི་འདི་ཚུ་ད་ཁོང་དང་གཅིག་ཁར་ཡང་ལོ་རྒྱུས་སླབ། ཏེ་ཁ་ཙ་གི་པི་རེ་ཛེན་ཊེ་ཤཱན་ཡང་ལོག་སྟེ་ར་ཁོང་ལུ་བཤད་དེ་སླབ། དེ་ལས་ཕན་པ་དང་གནོད་པ་ག་དེ་སྦེ་འདུག་ག་ཕན་པ་ག་དེ་སྦེ་འདུག་ག་ཨ་ནི་ཚུ་ག་ར་བཤད་དེ་སྦེ་སྤྱི་འོག་ལེ་ཝེལ་ནང་འགྱོ། སྤྱི་འོག་ལེ་ཝེལ་ནང་ལུ་འགོ་འདྲེན་འཐབ། ཏེ་ཁོང་ལུ་ག་ར་བཤད་སླབ་ཚར་བའི་ཤུལ་ལུ་ཏེ་ང་བཅས་ཀྱིས་SOP་ཅིག་ཡང་ཌི་ཝེ་ལོབ་འབད། ཏེ་SOP་ཅིག་པབ་ལིཀ་ཅིག་ཁར་ཌིསི་ཀཱས་འབད། ཏེ་ཨ་ནི་SOP་དང་འཁྲིལ་ཏེ་ང་བཅས་ཀྱིས་ཕོ་ལོ་ཨཔ་འབད་ནི་གི་འཆར་གཞི་ཡོད་ཟེར་ཞུ་ནི། ད་རེས་རྩི་རང་རྫོང་ཁག་གི་རྒེད་འོག་12་ག་ར་ནང་སྦྱངམ་འདི་བཀག་ནི་གི་དོན་ལུ་ཐབས་ལམ་ཚུ་ག་ར་གིས་ལག་ལེན་འཐབ་ནིའི་དོན་ལུ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ལག་ལེན་གྱི་བྱ་རིམ་ཅིག་ཡང་བཟོ་ནུག། ཏེ་ན་ཧིང་རྩི་རང་རྫོང་ཁག་ནང་ལས་ཚལ་ལུ་མེ་ཊིག་ཊོན་3000་ལྷགཔ་ཅིག་ཐོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་གི་ཉ་གི་འགྲན་བསྡུར་འདི་ཧེ་མ་གི་ལོ་ལྔ་གི་རིང་འགོ་འདྲེན་འཐབ་མ་ཚུགས་པར་ལུས་པའི་གི་ཤུལ་དུས་ཅི་ལོག་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་རྫོང་ཁག་གི་གནས་ཚད་ཁར་ལུ་ཉ་གི་འགྲན་བསྡུར་འདི་སྤྱི་ཟླ་འདི་གི་སྤྱི་ཚེས་6་གི་ཚེ་ཧཱ་རྫོང་ཁག་ནང་ལས་སྦེ་འགོ་བཙུགས་ནུག། དེ་སྒང་མི་ངོམ་བདུན་གྱི་གྲལ་ཁར་གཏོགས་ཡོད་རུང་ཁོང་གཉིས་རྐྱངམ་གཅིག་གིས་འགྲན་བསྡུར་འདི་མཐར་འཁྱོལ་ཚུགས་ཏེ་འདུག། འགྲན་བསྡུར་འགོ་འདྲེན་འཐབ་མི་སྡེ་ཚན་འདི་གིས་རྫོང་ཁག་ཆ་མཉམ་ནང་ལུ་འགྲན་བསྡུར་འགོ་འདྲེན་འཐབ་པར་འགྱོ་ནི་ཨིནམ་ད་འགྲན་བསྡུར་འདི་ཤུལ་མ་གི་ཟླཝ་གི་སྤྱི་ཚེས་16་གི་ཚེ་ཆུ་ཁ་རྫོང་ཁག་ནང་ལས་སྦེ་མཇུག་བསྡུ་ནི་ཨིན་མས། ཏེ་རྫོང་ཁག་གི་གནས་ཚད་ལས་དྲག་ཤོས་ཐོན་མི་ཉ་གི་ཚུ་གི་བར་ན་ལུ་མཐའ་དཔྱད་འདི་རྒྱལ་ཡོངས་དུས་ཆེན་དང་འབྲེལ་སྤྱི་ཟླ་12་པའི་སྤྱི་ཚེས་17་གི་ཚེ་ཐིམ་ཕུག་ལྕང་གླིང་མི་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། སྤྱི་ཚེས་5་གི་ཕྱི་རུ་BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ཐིམ་ཕུག་སི་ཊི་FC་དང་Transport United FC་གཉིས་ཀྱི་བར་ན་ལུ་རྩེད་འགྲན་འབད་བའི་སྐབས་ལུ་ཐིམ་ཕུག་སི་ཊི་FC་གིས་བྷུ་ཊཱན་པི་རི་མིར་ལིག་གི་སྒྲིག་གཞི་ལས་འགལ་ཡོདཔ་སྦེ་བདའ་ཟུན་ནུག། དེ་ཡང་སྒྲིག་གཞི་དང་འཁྲིལ་བ་ཅིན་རྩེད་འགྲན་གྱི་སྐབས་ལུ་སྟབས་གཅིག་ལུ་ཕྱི་རྒྱལ་གྱི་རྐང་རྩེདཔ་བཞི་ལས་བརྒལ་བཙུགས་མ་ཆོགཔ་སྦེ་ཡོད་རུང་ཐིམ་ཕུག་སི་ཊི་FC་གིས་ཕྱི་རྒྱལ་གྱི་རྐང་རྩེདཔ་ལྔ་བཙུགས་ནུག་ཟེར་ཨིན་མས། ཏེ་མ་གཞི་རྩེད་འགྲན་གྱི་སྐབས་ལུ་སྡེ་ཚན་གཉིས་ཆ་ར་གིས་གོལ་ལྔ་ལྔ་རེ་བཙུགས་ཏེ་རྒྱལ་ཁ་ཕྱེ་མ་ཚུགསཔ་ཨིན་རུང་ཐིམ་ཕུག་སི་ཊི་FC་གིས་སྒྲིག་གཞི་ལས་འགལ་ཡོདཔ་ལས་རྒྱལ་ཁ་དེ་ཊེན་སི་པོརཊ་ཡུ་ནའི་ཊེཌ་ཀྱིས་ཐོབ་སྦེ་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁ་ད་ནངས་པ་དང་གནངས་ཚེ་ཉིནམ་གསུམ་གྱི་གཟའ་སྐར་བཟང་ངན་དང་གནམ་བཟང་ངན་དེ་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་གཟའ་སྐར་བཟང་ངན་དེ་ཞུ་གེ། ད་ནངས་པ་རང་ཟླ་བརྒྱད་པ་ཤུལ་མམ་གྱི་ཚེས་6་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་གི་རྟེན་འབྲེལ་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ཏེ་ཞིང་ཁ་ལུ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་ཏེ་དེ་ལས་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པ་ཤུལ་མམ་གྱི་ཚེས་7་ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ཏེ་གོ་གནས་གསརཔ་བསྐོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་རྟེན་འབྲེལ་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་གནང་། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14་པ་དེ་རང་ཟླ་བརྒྱད་ཕྱི་མའི་ཚེས་11་ལས་15་ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100་ལྷག་ཙམ་གྱིས་ཚོགས་གནང་ནི་དང་ཚེས་15་ལུ་དམིགས་བསལ་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞིས་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO་ལས་ངོ་སྦྱོར་ཡོད་པའི་ཏེག་ཊི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱ་ཡི་སྒང་NS་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་15་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322་600་དང་ཡང་ན་www.bbs.bt་གི་ནང་ལུ་འབྲེལ་བ་འཐབ་གནང་། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་གཞིས་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྤྱི་གཞིས་སྒྲོམ་ཆེན་འདི་རང་ཟླ་8པ་ཕྱི་མའི་ཚེས་6་ཕྱི་མ་སྤྱི་ཟླ་10པའི་སྤྱི་ཚེས་9ལུ་འཆམ་མཇུག་དང་ནང་འཆམ་ཚེས་7དང་8ཕྱེད་དེ་ཚེས་9དང་10སྤྱི་ཟླ་10པའི་སྤྱི་ཚེས་10ལས་12ཉིན་གྲངས་བཞི་གི་རིང་ལུ་གནང་ནི་ཨིནམ་ལས་སྒྲོམ་ཆེན་མཇལ་འདོད་ཡོད་མི་ཚུ་མཇལ་གནང་ཟེར་སྤྱི་གཞིས་དགེ་འཛིན་གྲྭ་ཚང་གི་འཛིན་སྐྱོང་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་འདི་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཨར་ཊི་སི་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་ཨར་ཊི་སི་ལྔ་པའི་སྦུག་བ་ཅོ་དང་མཐའ་དཔྱད་ཀྱི་རྩེདམོ་འདི་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་2023260000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་འཇུག་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ལག་གཡོག་དང་འབྲེལ་བའི་གི་གནད་དོན་ཅིག་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ད་ལག་གཡོག་ཟེར་བའི་སྒང་ལས་ང་བཅས་ར་གི་རྒྱལ་ཁབ་ནང་སྟབས་མ་བདེཝ་ཅིག་འདི་ལག་གཡོག་མེད་པའི་གི་གནད་དོན་འདི་ར་ཨིན་པས་ཟེར་ཞུ་ནི། ལོག་ཅི་ཁ་ལས་ལས་སྡེ་ཁག་དང་སྒེར་སྡེ་ཚུ་ནང་ལུ་ལག་གཡོག་གི་ས་སྟོང་ལེ་ཤ་ཡོདཔ་སྦེ་ཤེསཔ་ཨིན་པས་ཟེར། ཨིན་རུང་ལག་གཡོག་འཚོལ་མི་ཚུ་ལུ་ཏེ་ལག་གཡོག་ལཱ་འབད་ས་གི་ས་གོ་ནང་ལུ་དགོ་པའི་གི་རིག་རྩལ་དང་ཉམས་མྱོང་ཚུ་མེདཔ་ལས་བརྟེན་ཏེ་གིས་སྦེ་ལག་གཡོག་མེད་པའི་གི་སྟབས་མ་བདེཝ་འདི་ཚུ་ཐོནམ་ཨིན་པས་ཟེར་ཞུ་ནི། སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་སྤྱི་ལོ་2019ལས་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་སྦེ་ན་གཞོན་འབྲེལ་གཏོགས་དང་འཚོ་ཐབས་ཀྱི་ལས་རིམ་ཟེར་མི་ཅིག་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ལས་རིམ་འདི་ད་རེས་འཆར་གཞི་13པའི་གི་ནང་ལུ་ཡང་ལོག་བསྐྱར་ཞིབ་ཅིག་འབད་བའི་ཤུལ་ལོག་སྟེ་ར་ལག་ལེན་འཐབ་ནི་གི་རིམ་པ་སྒྲིག་སྟེ་གིས་སྦེ་འདུག་ཟེར་ཞུ་ནི། གནད་དོན་འདི་ཁ་གསལ་སྦེ་ཞུ་ནི་གི་དོན་ལུ་ད་རེས་ང་ར་གི་སྐུ་མགྲོན་འདི་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་ནང་ལས་ཞིབ་རོགས་ལག་གཡོག་འགོ་དཔོན་ནཱ་བཀྲ་ཤིས་བསྟན་འཛིན་ནཱ་བཞུགས་ཏེ་གིས་སྦེ་ཡོད་ཟེར། ང་གིས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་གནས་ལུགས་གནས་ཤེས་མེད་གནས་ལུགས་དད་པ་མེད་གེ་ཟེར་གྱི་ལོ་རྒྱུས་འདུག་ལགས། མ་གཞི་ལས་རིམ་འདི་ཧེ་མ་ལས་འདུག། ཏེ་ང་བཅས་ཀྱིས་ལོ་རྒྱུས་གོ་དོ་བཟུམ་འབད་བ་ཅིན་ན་གཞོན་འདི་ཚུ་གིས་ལས་རིམ་གྱི་སྐོར་ལས་ཆེམ་ཅིག་ཧ་མ་གོ་བར་ཏེ་བཅའ་མར་གཏོགས་ནི་གི་རིམ་པ་ནང་ལུ་དུམ་གྲ་ཅིག་ཐང་ཏེ་ཆག་དོ་བཟུམ་མའི་གི་ཚོར་སྣང་རེ་བྱུང་ཡི། ང་བཅས་ཀྱིས་མཐོང་སྣང་ཡང་དེ་སྦེ་མཐོང་ཡི་ཟེར། ཨིནམ་ད་ལུ་ད་རེས་འབད་བ་ཅིན་ལོག་སྟེ་ར་ལག་ལེན་འཐབ་ནི་འབདཝ་ད་དང་པ་ར་ལས་རིམ་འདི་གི་ངོ་སྤྲོད་དང་ལས་རིམ་འདི་གི་དམིགས་ཡུལ་ཁ་གསལ་ཅིག་བཅུད་བསྡུ་སུ་ཅིག་སྦེ་དེ་ཅིག་བཀའ་དྲིན་བསྐྱང་གནང་ཟེར། ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་འོག་ཏུ་ལས་ད་ང་བཅས་ལྷན་ཁག་དང་ལས་ཁུངས་ལུ་ཏེ་ད་ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་ད་རེས་འབྲུག་རྒྱང་བསྒྲགས་ལས་འཛིན་འབྲུག་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ད་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་ལྷན་ཁག་དང་ལས་ཁུངས་ཀྱི་ཧོངས་ཏོ་ལས་ད་སྤྱི་ལོ་2019གི་ཧེ་མ་ལས་ར་ན་གཞོན་དང་ང་བཅས་ར་གི་ལཱ་གཡོག་གི་དཀའ་ངལ་སེལ་ཐབས་ཀྱི་དོན་ལུ་ལས་རིམ་དང་འདི་ཚུ་ལེ་ཤ་ར་དེ་སྦེ་བརྩམས་ཏེ་གི་འདུག་ཟེར་ཞུ་ནི་ཨིན་ལགས། ཨིནམ་ད་ལུ་ཏེ་ང་བཅས་2019ལུ་ད་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་འདི་ཏེ་ང་བཅས་ཀྱིས་འགོ་བཙུགས་སྦེ་འབད་ཞིནམ་ད་ད་རེས་དུས་ཅི་འཆར་གཞི་ཨང་13པའི་གི་ནང་ལུ་ལེགས་བཅོས་ཅིག་འབད་སྦེ་འབད་ཞིནམ་ད་ཏེ་ལོག་སྟེ་གི་སྦེ་ཏེ་ཨ་ནི་སྦེ་འགོ་བཙུགས་དོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ནང་ལུ་ད་ད་རེས་ཀྱི་ལས་རིམ་ནང་ལུ་ད་ང་བཅས་ཀྱིས་དམིགས་པ་ཅིག་ག་ཅི་བསྐྱེད་དོ་ཟེར་བ་ཅིན་དང་པ་དང་པ་འདི་ར་ང་བཅས་ཀྱིས་ལས་རིམ་བརྩམས་པའི་གི་ནམ་དུས་ནང་ལུ་ཏེ་ང་བཅས་ཀྱིས་དམིགས་གཏད་ཟེར་རུང་ཡང་ད་ང་བཅས་རའི་གི་ན་གཞོན་ཚུ་ད་སློབ་གྲྭ་དང་སློབ་སྦྱོང་ལྟེ་བ་སྤེལ་ཁང་དང་འདི་ཚུ་གི་ནང་ལས་ད་མཐར་འཁྱོལ་བའི་གི་ཤུལ་ལུ་ད་ལཱ་གཡོག་མ་ཐོབ་པའི་གི་དཀའ་ངལ་དང་འདི་ཚུ་དེ་སྦེ་ཐོན་སྦེ་སྡོད་ནུག་ཟེར་ཞུ་ནི་ལགས། དེ་གནད་དོན་གཙོ་བོ་ཅིག་ག་ཅི་ལས་བརྟེན་ཏེ་སྡོད་ནུག་ཟེར་བ་ཅིན་ཉམས་མྱོང་མེད་པའི་དཀའ་ངལ་ལས་བརྟེན་ཏེ་གི་སྦེ་ཐོན་ཏེ་སྡོད་ནུག་ཟེར་ཞུ་ནི་ལགས། དེ་སེལ་ཐབས་ཀྱི་དོན་ལུ་ང་བཅས་ལས་ཁུངས་དང་ད་ལྷན་ཁག་གི་ཧོངས་ཏོ་ལས་ད་རེས་ཀྱི་དམིགས་བསལ་གྱི་ལས་རིམ་ཅིག་ད་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ད་ལས་རིམ་གྱི་དམིགས་གཏད་ཅིག་ད་ཁ་གསལ་སྦེ་ཞུ་བའི་འབད་བ་ཅིན་དང་པ་དང་པ་འདི་ར་ཁོང་ར་གི་ང་བཅས་ར་གི་ན་གཞོན་ཚུ་གི་རྒྱུད་ལུ་ཡོད་པའི་གི་མཁས་རིག་དང་རིག་རྩལ་ཁོང་ར་གི་རིག་པ་རྩལ་ལག་དང་འདི་ཚུ་ལྕོགས་གྲུབ་དང་འདི་ཚུ་གཡོག་བཀོལ་ཐབས་ཀྱི་དོན་ལུ་ལས་རིམ་འདི་གིས་ལྷན་ཐབས་སྦོམ་སྦེ་ར་བྱུང་ཚུགས་ཟེར་ཞུ་ནི་ལགས། གཉིས་པ་ཁོང་ར་གི་རིག་རྩལ་དང་འདི་ཚུ་གཡོག་བཀོལ་ཞིནམ་ད་ལོ་གཅིག་གི་རིང་ཁར་ལུ་ང་བཅས་ར་གིས་གོ་སྐབས་དང་འདི་ཚུ་ཕུལ་སྦེ་འབད་ཞིནམ་ད་ལོག་ཤུལ་ལས་སྒེར་སྡེ་ལས་སྡེ་དང་འདི་ཚུ་གི་ནང་ལུ་ད་ལཱ་གཡོག་གི་གོ་སྐབས་ཅིག་ཏེ་ཁོང་གིས་ཐོབ་ཚུགས་པའི་གི་ལྷན་ཐབས་ཅིག་དེ་སྦེ་བྱུང་སྲིད་ཟེར་ཞུ་ནི་ལགས། དེ་བཟུམ་སྦེ་ཁོང་ར་གི་ང་བཅས་ར་གི་ན་གཞོན་ཚུ་མི་སྡེ་དཔལ་འབྱོར་གོང་འཕེལ་གྱི་དོན་ལུ་ཏེ་ཁོང་ར་ནང་གི་རྒྱུད་ལུ་ཡོད་པའི་གི་རིག་རྩལ་དང་ད་ལྕོགས་གྲུབ་ཚུ་གཡོག་བཀོལ་ཐབས་ཀྱི་དོན་ལུ་ཏེ་ཁོང་གི་རིག་རྩལ་དང་འདི་ཚུ་དོན་དང་ལྡནམ་བཟོ་ཐབས་ཀྱི་དོན་ལུ་ཏེ་ལྷན་ཐབས་ཅིག་འདི་གིས་བྱུང་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་གི་སྒེར་སྡེ་གི་ནང་ལུ་མི་སྟོབས་སྒེར་སྡེ་ཡིག་ཚང་དང་འདི་ཚུ་གི་ནང་ལུ་མི་སྟོབས་མ་ལང་པའི་གི་དཀའ་ངལ་ར་ཨིན་པས། འདི་ཏེ་ང་བཅས་དཀའ་ངལ་ཅིག་ཏེ་ང་བཅས་ལས་རིམ་འདི་གིས་སེལ་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་སྒེར་སྡེ་དང་ལས་སྡེ་གཞུང་གི་ཡིག་ཚང་དང་འདི་ཚུ་ང་བཅས་མཉམ་འབྲེལ་འབད་ཐོག་ལས་ང་བཅས་ར་གི་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་ཅིག་དེ་སྦེ་སྤྲོད་ཚུགས་ཟེར་ཞུ་ནི་ལགས། མཇུག་མཇུག་ང་བཅས་ར་གི་རྒྱལ་ཁབ་ཀྱི་ད་མི་སྡེ་དཔལ་འབྱོར་གོང་འཕེལ་གྱི་ནང་ལུ་ལྷན་ཐབས་སྦོམ་སྦེ་ར་བྱུང་ཚུགས་པའི་གི་ལས་རིམ་ཅིག་ད་རེས་དུས་ཅི་ང་བཅས་2024ལུ་ད་ང་བཅས་ལས་ཁུངས་དང་ལྷན་ཁག་གི་ཧོངས་ཏོ་ལས་དེ་སྦེ་འགོ་བཙུགས་གནང་དོ་ཟེར་ཞུ་ནི་ཨིན་ལགས། ལགས། སྤྱི་ལོ་2019ལས་འགོ་བཙུགས་སྦེ་ད་རེས་སྤྱི་ལོ་2024ལོ་ཕྱེད་ཚུན་ཚོད་འདི་ལས་རིམ་འདི་ལག་ལེན་འཐབ་ནུག་ཟེར། ལོ་ངོ་ལྔ་གི་ནང་འཁོད་ནང་ལུ་ན་གཞོན་ག་དེམ་ཅིག་གིས་ལས་རིམ་ནང་འབྲེལ་གཏོགས་གནང་ཡི་ག་ཟེར་ལགས། ལས་རིམ་འདི་ཟླ་ངོ་གཅིག་ལས་ལོ་གཅིག་གི་ནང་འཁོད་ནང་ཨིན་པས་པ་ལགས། ལས་རིམ་འདི་བརྒྱུད་དེ་གིས་སྦེ་གཏན་འཇགས་ཀྱི་ལཱ་གཡོག་ཐོབ་མི་གི་ན་གཞོན་ཡང་ག་དེ་སྦེ་ར་ཡོད་ག་གི་དེ་ཁ་གསལ་ཅིག་དུམ་གྲ་ཅིག་རྐྱབ་གནང་ཟེར། ལགས་ལགས། ད་ང་བཅས་ཀྱི་ལས་རིམ་འདི་བརྒྱུད་དེ་གིས་སྦེ་འབད་ཞིནམ་ད་ཏེ་ད་ན་གཞོན་ཚུ་ལུ་གོ་སྐབས་ལེ་ཤ་ཅིག་ར་དེ་སྦེ་སྤྲོད་དེ་གིས་ཡོད་ཟེར་ཞུ་ནི་ལགས། ལས་སྡེ་ཁག་ཚུ་ནང་ལས་ཕར་གཞུང་གི་ཡིག་ཚང་ཚུ་ནང་ལས་ཕར་དང་ལས་འཛིན་དང་འདི་ཚུ་གི་ནང་ལས་ཕར་དང་དེ་སྦེ་གོ་སྐབས་དང་འདི་ཚུ་དེ་སྦེ་སྤྲོད་དེ་གིས་ཡོད་ཟེར་ཞུ་ནི་ལགས། ད་དུས་ཅི་ད་སྤྱི་ལོ་2024ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་གོ་སྐབས་ག་དེ་ཅིག་ལུ་སྤྲོད་ནུག་ཟེར་བ་ཅིན་5,800ལྷག་ཙམ་ཅིག་ལུ་ཏེ་ཨ་ནེམ་ཅིག་གི་ན་གཞོན་ཚུ་ལུ་ཏེ་ང་བཅས་ཀྱིས་ལས་རིམ་འདི་བརྒྱུད་དེ་གིས་སྦེ་གོ་སྐབས་དང་འདི་ཚུ་དེ་སྦེ་སྤྲོད་དེ་གིས་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་ན་ཧིང་གཞེས་གི་ད་ཞིབ་འཚོལ་དང་གཅིག་ཁར་འཁྲིལ་སྦེ་འབད་བ་ཅིན་ང་བཅས་ར་གི་ལས་རིམ་འདི་བརྒྱུད་དེ་གིས་སྦེ་ན་གཞོན་ཚུ་གིས་གོ་སྐབས་ལེན་མི་གི་ན་གཞོན་61%དེ་ཅིག་ཏེ་ད་ལཱ་གཡོག་གི་གོ་སྐབས་དང་འདི་ཚུ་ཐོབ་སྦེ་ཏེ་ད་གནམ་མེད་ས་མེད་ཁེ་ཕན་སྦོམ་སྦེ་ར་དེ་སྦེ་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། ད་གྱངས་ཁ་ལས་དཔྱད་སོང་པ་ཅིན་ལོ་ངོ་ལྔ་གི་ནང་འཁོད་ན་གཞོན་6000མ་ལངམ་ཅིག་གིས་རྩིས་ཨིན་པས་ཟེར། ལཱ་གཡོག་ཐོབ་མི་གི་གོ་སྐབས་འདི་འབད་བ་ཅིན་3500 3600དེ་ཅིག་གིས་རྩིས་ཨིན་པས་ཟེར། དེ་གི་ལྷག་འཕྲོ་འདི་ཡོདཔ་ཅིག་བརྒྱ་ཆ་ལས་དཔྱད་སོང་པ་ཅིན་61། བརྒྱ་ཆ་39དེ་ཅིག་གྱངས་ཁ་ལས་དཔྱད་སོང་པ་ཅིན་2300དེ་ཅིག་གིས་རྩིས་ཨིན་པས་ཟེར། 2300དེ་ཅིག་འདི་ག་དེ་སྦེ་ལུས་དོ་ག་ལོག་རྩིས་བདའ་བཏང་ནི་ཡོད་ག་ཟེར་ལྷན་ཁག་ལགས། ད་ང་བཅས་ར་གི་ལས་ཁུངས་དང་ལྷན་ཁག་གི་ཧོངས་ཏོ་ལས་ད་མ་བཏུབ་ བཏུབ་སྦེ་ལྟ་རྟོག་དང་ད་ཞིབ་དཔྱད་ཚུ་དེ་སྦེ་གནང་དོ་ཟེར་ཞུ་ནི་ལགས། དེ་སྦེ་གནང་དགོ་མི་འདི་ཡང་ད་རིམ་པ་མ་འདྲཝ་ལེ་ཤ་ཅིག་དེ་སྦེ་བཟོ་སྟེ་གི་ར་ཏེ་ང་བཅས་ཀྱིས་ཡོད་ཟེར་ཞུ་ནི་ལགས། དང་པ་ད་ང་བཅས་ར་གི་61%དེ་ཅིག་ལཱ་གཡོག་གི་གོ་སྐབས་ཐོབ་སྦེ་འབདཝ་ད་ལུ་ད་30%ལྷགཔ་ཅིག་ཏེ་ང་བཅས་ལཱ་གཡོག་གི་གོ་སྐབས་མ་ཐོབ་པར་དེ་སྦེ་ལུས་ཡོད་པས། དེ་སྦེ་ཐོན་ཏེ་ཡོད། དེ་ཚུ་འདི་ད་དང་པ་ར་ང་བཅས་ར་གི་དཀའ་ངལ་ཟེར་རུང་ད་ང་བཅས་ར་གི་ན་གཞོན་ཚུ་གིས་ཁོང་ཁོ་ར་གི་རྒྱུད་ལུ་ཡོད་པའི་གི་རིག་རྩལ་དང་དེ་ཚུ་ད་ང་བཅས་ར་གི་ལས་རིམ་བརྒྱུད་དེ་གི་སྦེ་གོ་སྐབས་སྤྲོད་པའི་གི་མཐའ་མ་ལུ་ཏེ་ཁོང་ར་དེ་ནང་ལུ་སྤྲོ་བ་དང་དེ་ཚུ་ཞན་སུ་ཅིག་སྦེ་ཏེ་དེ་བཟུམ་སྦེ་ར་ཏེ་ང་བཅས་ར་གི་ཏེ་ཁོང་ར་གི་གོ་སྐབས་ལེ་ཤ་ཅིག་གོ་སྐབས་དེ་བ་ཡང་ལྷག་པའི་གི་ཏེ་གོ་སྐབས་དང་དེ་ཚུ་ཐོབ་སྦེ་ཏེ་ད་ང་བཅས་ཀྱི་ལས་རིམ་བརྒྱུད་དེ་གི་ཏེ་གོ་སྐབས་ཕུལ་མི་གི་ནང་ལུ་ཏེ་སྡོད་མ་བཏུབ་པའི་གི་ཏེ་འབྱུང་ཁུངས་ཅིག་ལས་བརྟེན་ཏེ་གི་སྦེ་ཏེ་ཁོང་30%དེ་ཅིག་ཏེ་ལཱ་གཡོག་མ་ཐོབ་པའི་གི་ཏེ་དེ་སྦེ་ར་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ད་དུས་ཅི་གི་ལས་རིམ་གསརཔ་འདི་ནང་ལུ་ཨིན་པ་ཅིན་ང་བཅས་ད་ཁོང་གི་ལོ་གཅིག་གི་རིང་ཁར་ལུ་ད་ལས་རིམ་གྱི་རྒྱབ་སྐྱོར་དང་དེ་ཚུ་ལེན་སྦེ་འབད་ཞིནམ་ད་དེ་གི་ཤུལ་ལས་ད་ང་བཅས་ལས་ཁུངས་ཀྱི་ཧོངས་ལས་རྩིས་ཁྲ་དང་དེ་ཚུ་ཞིབ་དཔྱད་དང་དེ་ཚུ་ག་དེ་སྦེ་བཏང་ནི་ཡོདཔ་ཟེར་བ་ཅིན་ད་ད་རེས་ཀྱི་ནང་ལུ་འདི་ང་བཅས་ར་གི་ལས་ཁུངས་ཀྱི་ཧོངས་ལས་རིམ་པ་དང་དེ་ཚུ་གནམ་མེད་ས་མེད་བཟོ་སྟེ་གི་ཡོད་ཟེར་ཞུ་ནི་ལགས། དང་པ་ཁོང་ང་བཅས་ཀྱི་ལྷན་ཁག་གི་ནང་ལས་ལས་ཁུངས་ཀྱི་ནང་ལས་ད་ཁོང་ལུ་གོ་སྐབས་སྤྲོད་པའི་གི་དུས་ཚོད་ནང་ལུ་ནམ་དུས་ནང་ལུ་ཏེ་ཁོང་གི་རེ་བ་རེ་ཆེ་ཚུ་ཁོང་གི་རེ་འདོད་ཚུ་ག་དེ་སྦེ་འདུག་ག་བལྟ་སྦེ་འབད་ཞིནམ་ད་གཉིས་པ་ཁོང་ང་བཅས་ར་གི་གོ་སྐབས་འདི་ལེན་ཚར་ཞིནམ་ལས་ཁོང་ལས་སྡེ་དང་དེ་ཚུ་ནང་ལུ་ལཱ་འབད་བའི་གི་ནམ་དུས་ནང་ལུ་ལས་རིམ་འདི་གིས་ཏེ་ཁོང་ལུ་ཁེ་ཕན་དང་དེ་ཚུ་ག་དེ་སྦེ་འདུག་ག་ང་བཅས་ཀྱིས་འགོ་དཔོན་དང་དེ་ཚུ་ལྟ་རྟོག་དང་དེ་ཚུ་འབད་བར་བཏང་། གསུམ་པ་ཏེ་ང་བཅས་ར་གི་འབྱོར་པ་ཅན་གྱི་སྦྱིན་བདག་ཚུ་གི་ཧོངས་ལས་ཁོང་ལུ་རྒྱབ་སྐྱོར་དང་དེ་ཚུ་ག་དེ་སྦེ་ར་འབད་དོ་ག་ག་དེ་སྦེ་ར་འབད་ཚུགས་དོ་ག་ཏེ་ཁེ་ཕན་ཅིག་བྱུང་ཚུགས་དོ་ག་མི་ཚུགས་དོ་ག་ལྟ་རྟོག་དང་དེ་ཚུ་འབད་ནི་གི་ལས་རིམ་དང་དེ་ཚུ་ཡང་སྒྲིག་བཞག་སྟེ་ཡོད། དེ་བཟུམ་སྦེ་ཁག་ཆེ་བ་ནང་ལས་ཆེ་ཤོས་ཅིག་འདི་ང་བཅས་ཀྱི་རྒྱབ་སྐྱོར་འདི་མཇུག་བསྡུ་ཞིནམ་ལས་ད་ཁོང་གི་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཐོབ་དོ་ག། ཡང་ཅིན་ད་ང་བཅས་ཀྱིས་གོ་སྐབས་སྤྲོད་མི་གི་ལས་སྡེ་འདི་ནང་ར་ཏེ་ཁོང་གིས་ད་གཏན་འཇགས་ཀྱི་ལས་མི་སྦེ་གོ་སྐབས་ཐོབ་ཅི་ག་མ་ཐོབ་ག་གི་འདི་ཚུ་ཏེ་ང་བཅས་ཀྱི་ཧོངས་ལས་རྩིས་ཁྲ་དང་འདི་ཚུ་བཏང་ལྟ་རྟོག་དང་ཞིབ་དཔྱད་ཚུ་མ་བཏུབ་བཏུབ་སྦེ་མཐིལ་ཕྱིན་སྦེ་ར་འབད་ནི་གི་ལས་རིམ་དང་འདི་ཚུ་སྒྲིག་སྟེ་ཡོད། དེ་འབདཝ་ད་ལུ་ད་ཧེ་མ་གི་ལས་རིམ་འདི་ནང་ལུ་དེ་སྦེ་མ་མཛད་དེ་སྦེ་མ་འབད་ཟེར་ཞུཝ་མེན། ཧེ་མ་གི་ནང་ལུ་འབད་དེ་ཡོད་པའི་གི་ཁར་ལུ་ད་རེས་ཀྱི་ནང་ལུ་ཏེ་ང་བཅས་ཁ་སྐོང་ཅིག་ཏེ་དམིགས་བསལ་གྱི་ཏེ་གཞན་དང་མ་འདྲཝ་ཅིག་ལས་རིམ་དང་རིམ་པ་ཚུ་དེ་སྦེ་བརྩམས་ཏེ་གི་ཡོད་ཟེར་ཞུ་ནི་ལགས། ལགས། ཧེ་མ་ལྷན་ཁག་དང་མཉམ་འབྲེལ་འབད་དེ་གིས་སྦེ་ལས་སྡེ་ཁག་དག་པ་ཅིག་དེ་བཟུམ་སྦེ་སྒེར་སྡེ་ཁག་དག་པ་ཅིག་དང་གཅིག་ཁར་ང་བཅས་ར་གིས་འབྲེལ་བ་འཐབ་ནི་གི་གོ་སྐབས་ཅིག་ཐོབ་ཅི་ཟེར། ལས་རིམ་འདི་གིས་སྒེར་སྡེ་དང་ལས་སྡེ་ག་ར་ནང་ལུ་གནམ་མེད་ས་མེད་ཕན་ཐོགས་འདུག་ཟེར་དེ་སྦེ་བཤདཔ་ཨིན་པས་ཟེར། ཨིནམ་ད་ལུ་ཉམས་མྱོང་ཐོབ་ནི་གི་དོན་ལུ་སྦེ་ན་གཞོན་ལུ་རིག་རྩལ་ཐེབས་ཐོབ་ནི་གི་དོན་ལུ་ཨིན་པས་ཟེར་དམིགས་ཡུལ་འདི། ཨ་ནི་འབདཝ་ད་ལོ་གཅིག་མེན་པར་ལོ་འདི་ཡར་སེང་རྐྱབ་སྟེ་གིས་སྦེ་ལོ་གཉིས་གསུམ་གུ་བསྐྱལ་ཚུགས་པ་ཅིན་ཟེར་གྱི་རེ་བ་བསྐྱེད་མི་དང་བསམ་འཆར་བཤད་མི་འདུག་ཟེར། དེ་ཅིག་དུས་ཅི་བསྐྱར་ཞིབ་འབད་སྦེ་ཏེ་ལེགས་བཅོས་གནངམ་ད་ལུ་ཐེབས་ཅིག་མ་ཚུགས་ག་ཟེར་ལགས། ལགས་ལགས། གནམ་མེད་ས་མེད་དྲི་བ་ཁག་ཆེཝ་ཅིག་ཏེ་ད་མཇལ་ཡི་ཟེར་ཞུ་ནི་ལགས། དེ་ག་ཅི་སྨོ་ཟེར་བ་ཅིན་ང་བཅས་ད་ལྷན་ཁག་དང་ལས་ཁུངས་ནང་ལུ་གསུང་གྲོས་དང་འདི་ཚུ་ད་ལེ་ཤ་ཅིག་ར་དེ་སྦེ་བྱུང་ཡི་ཟེར་ཞུ་ནི་ལགས། དེ་ནང་དོན་ཉིད་ལས་ཅིག་ད་རེས་ནཱ་གིས་གསུང་མི་གི་དྲི་བ་གི་སྐོར་ལུ་ཏེ་ང་བཅས་ལེ་ཤ་ཅིག་ར་གསུང་གྲོས་དང་འདི་ཚུ་གནང་དགོཔ་ཐོན་ཅི་ཟེར་ཞུ་ནི་ལགས། དེ་ཡང་ད་ང་བཅས་ར་གི་ཞིབ་འཚོལ་དང་འདི་ཚུ་ནང་ལུ་ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་གི་ན་གཞོན་དང་འདི་ཚུ་གི་ནང་ལུ་ཏེ་ང་བཅས་ར་གི་གོ་སྐབས་ལེན་མི་གི་འབྲུག་པའི་གི་མི་སེར་ཚུ་གི་ཧོངས་ལས་ཏེ་ད་ཞིབ་འཚོལ་དང་གཅིག་ཁར་འཁྲིལ་སྦེ་འབད་བ་ཅིན་ད་ཁོང་ལུ་ལཱ་གཡོག་གི་ཉམས་མྱོང་ཚུད་ནི་གི་དོན་ལུ་ཏེ་ད་གནས་ཡུན་འདི་ཨིན་པ་ཅིན་དུས་ཡུན་འདི་ཨིན་པ་ཅིན་ལོ་གཅིག་གིས་ལང་ཟེར་ཨིན་མས་ལགས། དེ་འབད་ནི་འདི་གིས་ད་ཧེ་མ་གི་ལས་རིམ་ནང་ལུ་ཨིན་པ་ཅིན་ད་ང་བཅས་ཀྱིས་ད་ལོ་གཅིག་གིས་མ་བཏུབ་ད་ལོ་གཅིག་གིས་མི་བཏུབ་ནི་མས་ཟེར་ཞིནམ་ལས་ཧེ་མ་གི་ལས་རིམ་ནང་ལུ་ག་བཟུམ་བྱུང་ཡོད་ཟེར་བ་ཅིན་ད་ལོ་གཅིག་གི་རྒྱབ་ཁ་ལས་ད་རུང་ད་སྦྱིན་བདག་ཡང་ཅིན་ང་བཅས་ར་གི་གོ་སྐབས་ལེན་མི་གི་ན་གཞོན་ཚུ་གི་ཧོངས་ལས་ད་ཁོང་ལུ་འཕྲོ་མཐུད་དེ་གི་ར་རྒྱབ་སྐྱོར་དང་འདི་ཚུ་དགོ་པས་ཟེར་བ་ཅིན་ལོ་གཅིག་གི་དོན་ལུ་ཏེ་ད་གནས་ཡུན་འདི་ཚུ་ཕར་བཞག་འབད་སྦེ་ཕུལ་སྲོལ་ཡོད། ད་རེས་ཀྱི་ལས་རིམ་ནང་ལུ་ཨིན་པ་ཅིན་འདི་མེད་ཟེར་ཞུ་ནི་ལགས། མི་དགོ་མི་འདི་ད་ང་བཅས་ར་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཞིབ་འཚོལ་དང་འདི་ཚུ་གི་ནང་ལུ་བལྟ་སྦེ་འབདཝ་ད་ལུ་ལཱ་གཡོག་གི་ཉམས་མྱོང་ཐོབ་ནི་ཨིན་པ་ཅིན་ལོ་གཅིག་གི་རིང་ཁར་ལུ་ཏེ་ད་ལཱ་གཡོག་གི་གོ་སྐབས་དང་འདི་ཚུ་ཐོབ་ཚུགས། དེ་མེན་པ་ཅིན་ཏེ་ད་འདི་དང་བསྟུན་ཏེ་མི་གི་ཁོང་ར་གི་གནད་དོན་དང་འདི་ཚུ་སོ་སོ་འོང་སྲིད་ཟེར་ཐོན་ཡར་སོང་ནི་འདི་གིས་ཏེ་ད་ད་རེས་ང་བཅས་ཀྱིས་གནས་ཡུན་འདི་ཏེ་ད་རྒྱབ་སྐྱོར་གྱི་དུས་ཡུན་འདི་ཏེ་ད་ལོ་གཅིག་སྦེ་བཞག་མི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ཨིནམ་ད་ལུ་ད་ད་རེས་ཀྱི་ནང་ལུ་ཏེ་ང་བཅས་ངོས་འཛིན་ཅན་གྱི་སྡེ་ཚན་ཅིག་དེ་སྦེ་ད་གྲུབ་སྟེ་གི་ཡོད་ཟེར་ཞུ་ནི་ལགས། ཁོང་ཚུ་གི་དོན་ལས་ཨིན་པ་ཅིན་ད་ཁོང་ང་བཅས་ར་གི་ ཏེ་ཧ་ག་ལས་རིམ་འདི་ཡོད་པའི་གི་ནམ་དུས་ནང་ལུ་ལྟ་རྟོག་དང་འདི་ཚུ་འབད་འབདཝ་ད་ལུ་ང་བཅས་ཀྱིས་ཅིག་ག་ཅི་ཤེས་ཅི་ཟེར་བ་ཅིན་ད་ཁོང་ཚུ་གི་དོན་ལུ་ཨིན་པ་ཅིན་ད་ང་བཅས་ཀྱིས་ད་དུས་ཡུན་དང་འདི་ཚུ་ད་རྒྱབ་སྐྱོར་གྱི་དུས་ཡུན་དང་འདི་ཚུ་ཕར་བཞག་འབད་དགོཔ་འདུག། ཁོང་གནམ་མེད་ས་མེད་སྐྱིད་སྡུག་དང་འདི་ཚུ་ཐོབ་སྟེ་གི་འདུག་ཟེར་ནི་འདི་གིས་ད་ཁོང་གི་དོན་ལས་དམིགས་བསལ་གྱི་ཏེ་ལོ་གཅིག་གི་ཏེ་དུས་ཡུན་ཕར་བཞག་འབད་འབད་སྡོད་པའི་ཡོད་ཟེར་ཞུ་ནི་ཨིན་ལགས། ལགས། ད་ན་གཞོན་གོ་སྐབས་ལེན་མི་ཚུ་གི་གནས་སྟངས་དང་འཁྲིལ་ཏེ་གི་སྦེ་རྒྱབ་སྐྱོར་གྱི་དབྱེ་བ་ཡང་ལེ་ཤ་འོང་དགོ་ནི་མས་ཟེར། རྒྱབ་སྐྱོར་གྱི་དབྱེ་བ་ཅིག་ག་དེ་ཅིག་ཡོད་ག། དེ་དང་རིགས་བསྒྲེས་ཏེ་གི་སྦེ་ན་གཞོན་དེ་ཚུ་གིས་གོ་སྐབས་ལེན་ལྷན་ཁག་དང་འབྲེལ་བ་འཐབ་ཐོ་བཀོད་འབད་ཞིནམ་ད་ལས་ས་གོ་ག་ཅི་ག་ཅི་བཟུམ་ནང་ར་ལས་སྡེ་ག་ཅི་ག་ཅི་བཟུམ་ནང་ར་འབྲེལ་གཏོགས་ཀྱི་ལས་རིམ་སྦེ་གནང་དོ་ག་ཟེར། ལགས་ལགས། ད་དང་པ་ར་ང་བཅས་ན་གཞོན་འཚོ་ཐབས་དང་འབྲེལ་གཏོགས་ལས་རིམ་གྱི་ནང་ལུ་ཏེ་དབྱེ་ཁག་གསུམ་སྦེ་དེ་སྦེ་བརྩམས་ཏེ་གི་ཡོད་ཟེར་ཞུ་ནི་ལགས། དང་པ་འདི་ཨིན་པ་ཅིན་ཨེན་གེཇ་མེནཊ་སཔ་པོརཊ་ཟེར་སླབ་སྦེ་འབད་ཞིནམ་ད་ང་བཅས་ད་སྤྱིར་བཏང་གི་ད་རྒྱབ་སྐྱོར་ཅིག་དེ་སྦེ་ཕུལ་དོ་ཟེར་ཞུ་ནི་ལགས། གཉིས་པ་ང་བཅས་དམིགས་བསལ་གྱི་རྒྱབ་སྐྱོར་ཅིག་དེ་སྦེ་ཕུལ་དོ་ཟེར་ཞུ་ནི་ལགས། གསུམ་པ་ཨིན་ཊརན་ཤིཔ་ཟེར་སླབ་ཞིནམ་ད་དུས་ཡུན་འདི་ཐུང་སུ་ཅིག་སྦེ་ཏེ་གཅིག་གི་ནང་འཁོད་ནང་ལུ་ཏེ་ཁོང་ར་གི་ད་རིག་རྩལ་དང་འདི་ཚུ་གཡོག་བཀོལ་ཐབས་ཀྱི་དོན་ལུ་ཏེ་ལས་རིམ་ཅིག་ཏེ་དབྱེ་ཁག་གསུམ་སྦེ་དེ་སྦེ་བརྩམས་ཏེ་གི་ཡོད་ཟེར་ཞུ་ནི་ལགས། ད་དང་པ་དང་པ་ར་ང་བཅས་ར་གི་སྤྱིར་བཏང་གི་རྒྱབ་སྐྱོར་འདི་ཨིན་པ་ཅིན་ཏེ་ང་བཅས་ཀྱི་ན་གཞོན་ག་ར་གིས་ཏེ་དེ་སྦེ་ཐོབ་ཚུགས་ཟེར་ཞུ་ནི། དེ་ནང་ལུ་ཏེ་ང་བཅས་ཀྱི་ད་ཁོང་གི་ཁྱད་ཚད་ཚང་དགོཔ་དང་འདི་ཚུ་ཏེ་ང་བཅས་ར་གི་ཁྱད་ཚད་ལྡན་དགོཔ་དང་འདི་ཚུ་མ་ཞུ་གི་སྔོན་མ་ལས་རིམ་འདི་བརྒྱུད་དེ་གི་སྦེ་འབད་ཞིནམ་ད་གོ་སྐབས་དང་འདི་ཚུ་ལས་སྡེ་ག་ཅི་བཟུམ་ཅིག་ནང་ལུ་ད་ང་བཅས་ཀྱིས་ཕུལ་དོ་ག་སྐོར་ལས་ཞུ་བ་ཅིན་དང་པ་ང་བཅས་སྤྱིར་བཏང་གི་ད་རྒྱབ་སྐྱོར་གྱི་རྒྱབ་སྐྱོར་འདི་ཨིན་པ་ཅིན་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་ལས་སྡེ་ཟེར་སླབ་སྦེ་ཏེ་ད་ཁག་ང་བཅས་21དེ་ཅིག་ཡོད་ཟེར་ཞུ་ནི་ལགས། 21གི་ནང་ལས་ང་བཅས་ལས་སྡེ་ཁོང་16དེ་ཅིག་ལུ་ཏེ་ང་བཅས་ཨ་ནི་སྦེ་ཕུལ་དོ་ཟེར་ཞུ་ནི། དེ་ཡང་ང་བཅས་ཧེ་མ་གི་ཉམས་མྱོང་ཧེ་མ་གི་ཏེ་ང་བཅས་ར་གི་སྦྱིན་བདག་དང་ང་བཅས་ཀྱི་ན་གཞོན་ཚུ་གི་བསམ་འཆར་དང་འདི་ཚུ་གི་ཐོག་ལས་ར་ཏེ་ང་བཅས་ཀྱིས་ལེགས་བཅོས་དང་བསྒྱུར་བཅོས་དེ་སྦེ་འབད་འབདཝ་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ཧེ་མ་གི་ནང་ལུ་ཏེ་ལས་སྡེ་འདི་ཨ་ནི་བཟུམ་སྦེ་ལས་སྡེ་དང་འདི་ཚུ་གི་ནང་ལུ་ག་ར་གི་ནང་ལུ་གོ་སྐབས་སྤྲོད་སྦེ་འབདཝ་ད་ལུ་ན་གཞོན་མང་ཆེ་བ་ཅིག་གིས་ཁོང་གི་རྒྱུད་ལུ་ཡོད་མི་གི་རིག་རྩལ་དང་འདི་ཚུ་ཡར་རྒྱས་གོང་འཕེལ་ཅིག་ཆེམ་ཅིག་བཏང་མི་ཚུགས་པས། ད་འདི་ཚུ་གི་ནང་ལུ་ཏེ་གོ་སྐབས་མ་བྱིན་རུང་བཏུབ་པས་ཟེར་ནི་འདི་གིས་ད་རེས་ང་བཅས་ལས་ཁག་ད་16དེ་ཅིག་ནང་ལུ་དེ་སྦེ་ཕབ་སྦེ་གོ་སྐབས་དང་འདི་ཚུ་ཕུལ་མི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ད་ང་བཅས་ཀྱི་ཨིན་ཊརན་ཤིཔ་གི་དོན་ལུ་ཨིན་པ་ཅིན་སྤྱིར་བཏང་གི་ཏེ་ད་རྒྱབ་སྐྱོར་འདི་ཨིན་པ་ཅིན་ད་ཅི་གོང་ལུ་ཞུ་དོ་བཟུམ་མའི་གི་ལས་སྡེ་16ནང་ལུ་ཨིན། ཨིན་ཊརན་ཤིཔ་གི་དོན་ལུ་ཨིན་པ་ཅིན་ང་བཅས་རའི་གཞུང་གི་ཡིག་ཚང་ཏེ་ད་གཞུང་མིན་གྱི་ལས་ཚོགས་ཏེ་གཞུང་གི་དབང་བའི་གི་ལས་ཚོགས་དེ་ལས་ལས་འཛིན་ཨ་ནེམ་ཅིག་ཁག་བཞི་ནང་ལུ་ཏེ་ང་བཅས་ཀྱིས་དུས་ཡུན་ཐུང་སུ་ཅིག་གི་རྒྱབ་སྐྱོར་འདི་འདི་ནང་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། དམིགས་བསལ་གྱི་ཏེ་ད་རྒྱབ་སྐྱོར་འདི་ཨིན་པ་ཅིན་ང་བཅས་ར་གི་མི་སྡེ་དང་ཏེ་ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ཕན་ཐོགས་པའི་གི་ལས་འགུལ་འདི་ནང་ཐོན་ནི་ལས་ཏེ་ང་བཅས་ར་གི་ན་གཞོན་དང་འདི་ཚུ་འབྲེལ་གཏོགས་འབད་འབད་ཞིནམ་ད་ལཱ་གཡོག་གི་གོ་སྐབས་སྤྲོད་ཚུགས་པའི་གི་སྤྲོད་ནི་གི་འོས་འབབ་འབད་མི་གི་ལས་འགུལ་དང་འདི་ཚུ་གི་ནང་ལུ་ཏེ་ང་བཅས་གོ་སྐབས་དང་འདི་ཚུ་དམིགས་བསལ་གྱི་རྒྱབ་སྐྱོར་དང་འདི་ཚུ་དེ་བཟུམ་སྦེ་ཕུལ་དོ་ཟེར་ཞུ་ནི་ལགས། ད་ཁོང་ལུ་ཁྱད་ཚད་ཚང་དགོཔ་འདི་ཏེ་ད་གནམ་མེད་ས་མེད་ཆེམ་ཅིག་ག་ནི་ཡང་མེད། ཨིནམ་ད་ལུ་དང་པ་ང་བཅས་ར་གི་འབྲུག་པའི་མི་ཁོ་ཆང་མི་གཅིག། གཉིས་པ་ཏེ་ང་བཅས་ར་གི་ལས་ཁུངས་དང་ལྷན་ཁག་གི་ཏེ་རིམ་ལུགས་ཅིག་དེ་ནང་ལུ་ལཱ་གཡོག་འཚོལ་མི་ཨིན་ཟེར་བའི་གི་ཐོ་བཀོད་ཅིག་དེ་སྦེ་གྲུབ་དགོ། དེ་བཟུམ་སྦེ་ར་ད་དུས་ཅི་གི་ནང་ལུ་ཨིན་པ་ཅིན་མ་འདྲཝ་ཅིག་ཧེ་མ་དང་གཅིག་ཁར་ཕྱདཔ་ད་ལུ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་དམིགས་པ་འདི་ན་གཞོན་ཨིན། ན་གཞོན་ཨིནམ་ད་ལུ་ན་གཞོན་གྱི་སྐྱེས་ལོ་འདི་ཏེ་ད་28ལས་29གི་རིང་ཁར་ལུ་གི་བར་ན་ལུ་ཏེ་ང་བཅས་ཀྱིས་སྤྱིར་བཏང་གི་རྒྱབ་སྐྱོར་འདི་དེ་སྦེ་ཕུལ་དོ། དེ་འབདཝ་ད་ལུ་དམིགས་བསལ་གྱི་རྒྱབ་སྐྱོར་དང་འདི་ཚུ་ཨིན་པ་ཅིན་ཁོང་གི་དོན་ལུ་ཏེ་སྐྱེས་ལོ་གི་ཚད་གཞི་དེ་སྦེ་མེད་ཟེར་ཞུ་ནི་ཨིན་ལགས། ཏེ་ང་བཅས་རའི་ཅིག་ང་བཅས་ར་གི་ན་གཞོན་དང་འདི་ཚུ་དེ་ལས་ང་བཅས་ད་ནཱ་ལས་མར་ད་ནཱ་ལས་ཕར་ཏེ་ད་གོ་སྐབས་ལེན་ནི་ཨིན་མི་གི་ན་གཞོན་ཏེ་ད་ག་འབད་རུང་གི་ཏེ་ད་མཁྱེན་དགོཔ་ཅིག་ག་ཅི་ཡོད་ཟེར་བ་ཅིན་ཧེ་མ་ལས་ར་ཏེ་ཁོང་ར་ལཱ་གཡོག་དང་འདི་ཚུ་གི་ནང་ལུ་གོ་སྐབས་དང་འདི་ཚུ་ལེན་སྦེ་ཡོད་མི་ཚུ་གི་དོན་ལུ་ཨིན་པ་ཅིན་ང་བཅས་གོ་སྐབས་ཕུལ་མི་ཚུགས་ཟེར་ཞུ་ནི་ལགས། དེ་ཡང་ང་བཅས་ཀྱི་ལས་རིམ་གྱི་དམིགས་པ་འདི་ར་ག་ཅི་ཡོད་ཟེར་བ་ཅིན་ད་ལཱ་གཡོག་གི་གོ་སྐབས་ཐོབ་ཐབས་ཀྱི་དོན་ལུ་ལྷན་ཐབས་ཀྱི་ལས་རིམ་ཅིག་སྦེ་བཙུགས་ནི་འདི་གིས་ཏེ་དེ་སྦེ་ཨིན་ཟེར་ཞུ་ནི་ཨིན་ལགས། ལགས། ད་ཅི་ཁྱད་ཚད་ནང་ལུ་ཅིག་རིམ་ལུགས་ཅིག་ཡོད་པའི་ལོ་རྒྱུས་ཅིག་གསུངས་ཏེ་ཨ་ནི་རིམ་ལུགས་ཀྱི་ཁ་གསལ་དུམ་གྲ་ཅིག་རྐྱབ་གནང་ཟེར་ལགས། ལ་ལུ་ཅིག་གིས་ཨ་ནི་རིམ་ལུགས་ནང་ལུ་ཐོ་བཀོད་འབད་ཐངས་ར་ཧ་མ་གོ་བར་འདུག་ལགས། ལགས། ལགས་ལགས། ད་ང་བཅས་ཀྱི་རིམ་ལུགས་འདི་ཨིན་པ་ཅིན་ད་ང་བཅས་ར་གི་ལྷན་ཁག་གི་ནང་ལུ་ Bhutan Labour Market Information System ཟེར་ཡོད་ལགས། BLMI ཟེར་ལགས། ཨ་ནི་གི་ནང་ལུ་བྱོན་སྦེ་འབད་བ་ཅིན་དེ་ནང་ལུ་ཁ་གསལ་ག་ར་དེ་ནང་ལས་ཐོབ་ཚུགས་ཟེར་ཞུ་ནི་ཨིན་ལགས། ཨ་ནི་གི་ནང་ལུ་དང་པ་དང་པ་ད་ང་བཅས་ཀྱི་རྒྱབ་སྐྱོར་གྱི་ལས་རིམ་ནང་ལུ་ཚུད་དགོ་པ་ཅིན་ ལས་རིམ་བརྒྱུད་དེ་གི་གོ་སྐབས་ལེན་དགོ་པ་ཅིན་ད་དང་པ་དང་པ་འདི་ར་ལག་གཡོག་འཚོལ་མི་གི་ཐོ་བཀོད་ཅིག་གནང་། དེ་ལས་དང་པ་ར་སྦྱིན་བདག་དང་འདི་ཚུ་གི་ཧོན་ཏོ་ལས་སྦེ་འབད་ཞིནམ་ད་ཏེ་ང་བཅས་ཀྱི་ཧེ་མ་གི་རིན་པ་དང་འདི་ཚུ་ཅོག་ར་འཐད། དེ་འབདཝ་ད་ལུ་ད་རེས་ནཱ་ལུ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ད་དང་པ་ར་ང་བཅས་སྦྱིན་བདག་དང་འདི་ཚུ་གི་ཧོན་ཏོ་ལས་ག་ཅི་མཛད་དགོཔ་ཡོད་ཟེར་བ་ཅིན་ད་ཁོང་སྦྱིན་བདག་ཨིན། ཁོང་གིས་ལག་གཡོག་གི་གོ་སྐབས་དང་འདི་ཚུ་སྤྲོད་ཚུགས་ཟེར་མི་གི་ཐོ་བཀོད་ཅིག་དེ་སྦེ་གྲུབ་དགོཔ་ཡོད་ཟེར་ཞུ་ནི། འདི་ཧེ་མ་དང་ཅོག་ར་འཐད་ཡོད་ཟེར་ཞུ་ནི་ལགས། གཉིས་པ་གི་ཐད་དུ་སོངམ་ད་ལུ་ད་ཁོང་ར་གི་ཧོན་ཏོ་ལས་ད་ང་བཅས་ར་གི་ན་གཞོན་གྲལ་གཏོགས་དང་འཚོ་ཐབས་ལས་རིམ་བརྒྱུད་དེ་གི་སྦེ་ན་གཞོན་ཚུ་ལུ་གོ་སྐབས་དང་འདི་ཚུ་སྤྲོད་ཚུགས་ཟེར་མི་གི་སྤྲོད་ནི་གོ་སྐབས་དང་འདི་ཚུ་ལེན་དགོ་པས་ཟེར་མི་གི་ཏེ་ཁོང་ང་བཟུམ་ཅིག་ཏེ་ཁོང་གིས་ང་བཅས་ལུ་ཏེ་ད་རིམ་ལུགས་བརྒྱུད་དེ་གི་ར་ང་བཅས་ལུ་གནང་དགོ་ཟེར་ཞུ་ནི་ལགས། དེ་གནང་ཞིནམ་ལས་ཏེ་ང་བཅས་ལས་ཁུངས་དང་འདི་ཚུ་གི་ཧོན་ཏོ་ལས་ཆ་འཇོག་དང་འདི་ཚུ་ཕུལ་འོང་ལགས། དེ་ཕུལ་ཞིནམ་ལས་རྐྱངམ་ཅིག་ང་བཅས་ཀྱི་ལས་སྡེ་དང་སྒེར་སྡེ་འདི་ཚུ་གི་ནང་ལས་ཏེ་ང་བཅས་ར་གི་ས་སྟོང་གསལ་བསྒྲགས་འདི་དེ་སྦེ་འབད་བཏུབ་ཟེར་ཞུ་ནི་ལགས། དེ་མེན་པ་ཅིན་ཏེ་ས་སྟོང་གསལ་བསྒྲགས་འབད་མི་བཏུབ་ལགས། ང་བཅས་ཀྱི་ལས་རིམ་བརྒྱུད་དེ་གི་སྦེ་ན་གཞོན་ཚུ་ལུ་གོ་སྐབས་སྤྲོད་ནི་ཟེར་མི་གི་ས་སྟོང་གསལ་བསྒྲགས་འདི་དེ་འབད་མི་བཏུབ་ཟེར་ཞུ་ནི་ལགས། ཨིན་ཅི་མིན་ཅི་ཏེ་ཨ་ནི་ཁོང་ང་འདི་དེ་སྦེ་མཐར་འཁྱོལ་དགོཔ་ཡོད་ཟེར་ཞུ་ནི་ལགས། སྒེར་སྡེ་དང་ལས་སྡེ་ཁག་གིས་རང་ལུ་དགོས་མཁོ་ཡོད་པ་ཅིན་ཧེ་མ་ལྷན་ཁག་ནང་འོང་དགོཔ་སྨོ། ཡང་ཅིན་ལྷན་ཁག་གིས་སྦེ་འདི་ཚུ་ག་དེ་སྦེ་ཡོད་ག་སྒེར་སྡེ་འདི་ཚུ་དང་མཉམ་འབྲེལ་འབད་དེ་གི་སྦེ་ས་སྟོང་འཚོལ་འོང་སྨོ་ལགས། ལགས། ད་ད་ལྟོ་ང་བཅས་ཧེ་མ་གི་ལས་རིམ་དང་འདི་ཚུ་གི་ཉམས་མྱོང་དང་འདི་ཚུ་བལྟ་སྦེ་འབདཝ་ད་ལུ་ད་ང་བཅས་ཀྱིས་རྒྱབ་སྐྱོར་དགོ་མི་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། དེ་ནང་དོན་ལས་ང་བཅས་ན་གཞོན་ཚུ་ལུ་གོ་སྐབས་སྤྲོད་ཚུགས་མི་གི་ལས་སྡེ་དང་འདི་ཚུ་ཏེ་ད་ལེ་ཤ་ར་ཡོད་ཟེར་ཞུ་ནི་ལགས། སྒེར་སྡེ་དང་ལས་སྡེ་འདི་ཚུ་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཁོང་ཁོང་ར་གི་ཧོན་ཏོ་ལས་སྦེ་འབད་ཞིནམ་ད་ད་ཁོང་གིས་ང་བཅས་ཀྱི་ན་གཞོན་ཚུ་ལུ་གོ་སྐབས་ཅིག་སྤྲོད་ཚུགས་ཟེར་མི་ཅིག་ང་བཅས་ནཱ་རིམ་ལུགས་འདི་ནང་ལུ་དེ་སྦེ་ཐོ་བཀོད་གྲུབ་དགོ་ཟེར་ཞུ་ནི་ལགས། ད་ཐོ་བཀོད་གྲུབ་ཞིནམ་ལས་དེ་ལས་ལྷན་ཁག་གི་འོས་འབབ་དང་དེ་ཅིག་ཨ་ནི་ཐོ་བཀོད་ཀྱི་རིམ་པ་དུམ་གྲ་ཅིག་ཁ་གསལ་རྐྱབ་གསུང་གནང་ཟེར་ལགས། ལགས། ཁྱད་ཚད་དང་ག་དེ་སྦེ་གི་རིམ་པ་ཚུ་ནཱ་ལས་མ་བཏུབ་བཏུབ་སྦེ་གསུངས་ཏེ། ལགས། ཨ་ནི་ཐོ་བཀོད་འབད་ཐངས་ཅིག་ན་གཞོན་ཚུ་གིས་ཐོ་བཀོད་འབདཝ་ད་ལུ་འཇམ་ཏོང་ཏོ་ཅིག་ག་དེ་སྦེ་ཡོད་ག། ལགས། ག་དང་འབྲེལ་བ་འཐབ་དགོ་ག། ག་དེ་སྦེ་འབད་དགོ་ག་ཅིག། ལགས། ལགས། ད་འདི་གི་ཐད་དུ་སོངམ་ད་ལུ་ང་ཁག་གཉིས་སྦེ་ཞུ་གེ་ཟེར་ཞུ་ནི་ལགས། དང་པ་འདི་ང་བཅས་ར་གི་འབྱོར་པ་ཅན་གྱི་སྦྱིན་བདག་སྒེར་སྡེ་དང་འདི་ཚུ་གིས་ཏེ་ད་ཐོ་བཀོད་གྲུབ་དགོ་མི་གི་གཅིག། གཉིས་པ་ང་བཅས་ར་གི་ལག་གཡོག་འཚོལ་མི་ང་བཅས་ན་གཞོན་ཚུ་གིས་ཐོ་བཀོད་གྲུབ་དགོཔ་གི་གཅིག་འབདཝ་ད་ལུ་ཁག་གཉིས་སྦེ་དེ་སྦེ་ཞུ་གེ་ཟེར་ཞུ་ནི་ལགས། དང་པ་འདི་ར་ང་བཅས་ཀྱི་སྦྱིན་བདག་དང་འདི་ཚུ་གི་ཧོན་ཏོ་ལས་ང་བཅས་ར་གི་སྒེར་སྡེ་དང་ལས་སྡེ་ཚུ་གི་ཧོན་ཏོ་ལས་གནང་དགོཔ་ཅིག་ག་ཅི་ཡོད་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་དང་པ་དང་པ་འདི་ར་ཁོང་གིས་ཏེ་ད་ང་བཅས་ན་གཞོན་ཚུ་ལུ་གོ་སྐབས་བྱིན་ཚུགས་ཟེར་མི་གི་ཏེ་ད་ཁོང་སྦྱིན་བདག་ཨིན་པའི་གི་ཏེ་ད་ཐོ་བཀོད་ཅིག་དེ་སྦེ་གྲུབ་དགོ་ཟེར་ཞུ་ནི་ལགས། དེ་གྲུབ་ཚར་ཞིནམ་ལས་ལས་རིམ་བརྒྱུད་དེ་གི་སྦེ་ང་བཅས་ན་གཞོན་ཚུ་ལུ་གོ་སྐབས་སྤྲོད་ནི་ཨིན་ཟེར་བ་ཅིན་ཏེ་ད་ཁོང་ང་བཅས་ཁོང་གི་ཏེ་ད་སྦྱིན་བདག་དང་འདི་ཚུ་གི་ཧོན་ཏོ་ལས་ཡིག་ཚང་དང་འདི་ཚུ་གི་ཧོན་ཏོ་ལས་ང་བཅས་ལུ་དེ་སྦེ་གནང་དགོ་ཟེར་ཞུ་ནི་ལགས། དེ་བཟུམ་སྦེ་དེ་གནང་ཚར་ཞིནམ་ལས་ཏེ་ད་ས་སྟོང་གསལ་བསྒྲགས་དང་འདི་ཚུ་ང་བཅས་རིམ་ལུགས་བརྒྱུད་དེ་གི་ར་ཏེ་ད་ཁོང་གིས་དེ་སྦེ་གནང་དགོ་ཟེར་ཞུ་ནི་ལགས། དེ་གནང་ཚར་ཞིནམ་ལས་ཏེ་ཁོང་གིས་ཏེ་ད་ང་བཅས་ཏེ་ད་དབྱེ་ཁག་གཉིས་སྦེ་ཡོད་པའི་གི་ནང་ལས་དབྱེ་ཁག་དང་པ་འདི་ཨ་ནེམ་ཅིག་སྦེ་མཇུག་བསྡུ་འོང་ཟེར་ཞུ་ནི་ལགས། ད་ཨ་ནེམ་ཅིག་གི་ནང་ལུ་ང་བཅས་ན་གཞོན་ཚུ་གིས་འབད་དགོཔ་ག་ཅི་ཡོདཔ་ཟེར་བ་ཅིན་ན་གཞོན་ཚུ་གི་ཧོན་ཏོ་ལས་ད་ཁོང་ལག་གཡོག་འཚོལ་མི་ཨིན་ཟེར་མི་ཐོ་བཀོད་ཅིག་དེ་སྦེ་གྲུབ་དགོ་ཟེར་ཞུ་ནི་ལགས། ཏེ་རིམ་པ་དང་འདི་ཚུ་ང་བཅས་ཀྱི་ཝེབ་སའིཊ་དང་འདི་ཚུ་འདི་ཏེ་ད་ཅི་ཞུ་དོ་བཟུམ་སྦེ་ཅོག་ར་འཐད། སྦྱིན་བདག་གི་ཐད་དུ་ཨིན་དེ་གི་ར་ཨིན་དེ་གི་འབད་རུང་འདྲ་ང་བཅས་ན་གཞོན་ཚུ་གི་དོན་ལུ་ཨིན་དེ་གི་འབད་རུང་འདྲ་འདི་ཅོག་ར་འཐད་ཟེར་ཞུ་ནི་ལགས། ད་ང་བཅས་ན་གཞོན་ཚུ་གི་ཧོན་ཏོ་ལས་ཁོང་ལག་གཡོག་འཚོལ་མི་གི་ཏེ་ད་ན་གཞོན་ཅིག་ཨིན་ཟེར་སླབ་སྦེ་འབད་ཞིནམ་ད་ཐོ་བཀོད་གྲུབ་ཚར་ཞིནམ་ལས་ཏེ་ཁོང་གིས་ང་བཅས་ཀྱི་ས་སྟོང་གསལ་བསྒྲགས་ལག་གཡོག་གི་ས་སྟོང་གསལ་བསྒྲགས་ཚུ་ག་ར་འདི་ནང་ལུ་མཐོང་ཚུགས་ཟེར་ཞུ་ནི་ལགས། ད་རེས་ཁ་གསལ་ཅིག་ཞུ་སྦེ་འབད་བ་ཅིན་ང་བཅས་ལས་རིམ་བརྒྱུད་དེ་གི་སྦེ་ས་སྟོང་གསལ་བསྒྲགས་གནང་མི་རྐྱངམ་ཅིག་མེན་པར་འབད་ཞིནམ་ད་ཏེ་ལས་རིམ་གཞན་དང་གཞན་དཔེར་ན་འབད་བ་ཅིན་ད་སྦྱོང་བརྡར་འབད་ནི་གི་གོ་སྐབས་དང་འདི་ཚུ་དེ་བཟུམ་སྦེ་ར་ཏེ་ང་བཅས་ར་གི་སྦྱིན་བདག་དང་འདི་ཚུ་གིས་ང་བཅས་ལས་རིམ་བརྒྱུད་དེ་གི་སྦེ་གོ་སྐབས་དང་འདི་ཚུ་མི་དགོ། ཁོང་ཁོང་ར་གི་ཧོན་ཏོ་ལས་ཏེ་དེ་སྦེ་གནང་ནི་ཨིན་ཟེར་མི་གི་ས་སྟོང་གསལ་བསྒྲགས་དང་འདི་ཚུ་ཡང་ཏེ་ང་བཅས་ཀྱི་རིམ་ལུགས་འདི་ནང་ལུ་ཁོང་གིས་ན་གཞོན་ཚུ་གིས་དེ་སྦེ་མཐོང་ཚུགས་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ཀྱི་ཏེ་ད་ལས་རིམ་བརྒྱུད་དེ་གི་སྦེ་རྒྱབ་སྐྱོར་དང་འདི་ཚུ་དགོ་ཟེར་བ་ཅིན་ཏེ་ས་སྟོང་གསལ་བསྒྲགས་ལུ་སྦྱིན་བདག་དང་འདི་ཚུ་གི་ཧོན་ཏོ་ལས་ལས་སྡེ་དང་འདི་ཚུ་གི་ཧོན་ཏོ་ལས་གནང་མི་གི་ནང་ལུ་ཏེ་ཁོང་གིས་ཏེ་ད་ས་སྟོང་གི་དོན་ལུ་ཏེ་ད་ང་བཅས་རིམ་པ་བརྒྱུད་དེ་གི་ར་ཏེ་ཐོ་བཀོད་ཅིག་དེ་སྦེ་གྲུབ་དགོ་ཟེར་ཞུ་ནི་ལགས། ཐོ་བཀོད་གྲུབ་ཚར་ཞིནམ་ལས་ད་ང་བཅས་ཀྱི་ལས་ཁུངས་ཀྱི་ནང་ལས་ཁུངས་ཀྱིས་ཏེ་ད་ཕྱག་ལཱ་གནང་དགོཔ་ཅིག་ག་ཅི་ཡོད་ཟེར་བ་ཅིན་ད་ཐོ་བཀོད་གྲུབ་ཚར་ཞིནམ་ལས་ཉུང་མཐའ་ཉུང་མཐའ་ང་བཅས་བདུན་ཕྲག་གཉིས་དེ་སྦེ་བཞག་པས་ཟེར་ཞུ་ནི་ལགས། བདུན་ཕྲག་གཉིས་ཀྱི་རྒྱབ་ཁ་ལས་ཏེ་ད་ང་བཅས་ན་གཞོན་ག་དང་ག་གིས་ཏེ་ད་འདི་ནང་ལུ་ཐོ་བཀོད་འབད་ནུག་ག་འདི་བལྟ་སྦེ་འབད་ཞིནམ་ད་འདི་ནང་དོན་ཉིད་ལས་ད་ང་བཅས་ར་ཁོང་ཡིག་ཚང་དང་འདི་ཚུ་གི་ཧོན་ཏོ་ལས་ད་ང་བཅས་ས་སྟོང་གསལ་བསྒྲགས་གནང་བའི་སྐབས་ལུ་ར་ཁྱད་ཚད་ག་ཅི་བཟུམ་ཅིག་དགོཔ་ཨིན་ན། ཁོང་གི་ལྕོགས་གྲུབ་ག་བཟུམ་ཅིག་དགོཔ་ཨིན་ན། ཁོང་ལུ་ཏེ་ད་ཤེས་ཚད་ག་བཟུམ་ཅིག་དགོཔ་ཨིན་ན། ག་དེ་ཅིག་དགོཔ་ཨིན་ན། ལགས། འདི་ཚུ་ག་ར་ཁ་གསལ་སྦེ་ཡོད་མི་འདི་ཚུ་ཏེ་ད་ བལྟ་ཐོནམ་མས་ག་མི་ཐོནམ་མས་ག་བལྟ། ང་བཅས་ཀྱིས་བལྟ་སྦེ་འབད་ཞིནམ་ད་ཏེ་ང་བཅས་ཀྱི་ཁྱད་ཚད་ལྡན་པའི་གི་ན་གཞོན་ཚུ་གི་ཏེ་ད་ཐོ་ཅིག་ང་བཅས་རིམ་ལུགས་བརྒྱུད་དེ་གིས་ར་སྦྱིན་བདག་དང་ཏེ་ད་འདི་ཚུ་ལུ་ཨ་ནི་སྦེ་ཕུལ་འོང་ཟེར་ཞུ་ནི་ལགས། དེ་ཕུལ་ཞིནམ་ལས་ད་སྦྱིན་བདག་གི་ཏེ་ད་འགན་ཁུར་གཉིས་པ་འདི་འདི་ནང་ལུ་ཐོན་པས་ཟེར་ཞུ་ནི་ལགས། ཨ་ནི་གཉིས་པ་འདི་ནང་ལུ་ག་དེ་སྦེ་ཡོདཔ་ཟེར་བ་ཅིན་ད་ང་བཅས་རའི་སྦྱིན་བདག་དང་འདི་ཚུ་གི་ཧོངས་ཏོ་ལས་ད་ང་བཅས་ཀྱི་ཐོ་འདི་ནང་ལུ་ཚུད་མི་གི་ན་གཞོན་ཚུ་གི་དོན་ལུ་ད་ཡང་ཅིན་ང་བཅས་ར་ཆོས་རྒྱུགས་དང་འདི་ཚུ་འདྲཝ་ཡང་ཅིན་ད་ང་བཅས་ར་གི་ཅིག་དྲི་བ་དྲིས་ལན་གྱི་ཧོངས་ཏོ་ལས་འབད་ཡང་ཅིན་ད་གདམ་འཐུ་གི་རིམ་པ་དང་འདི་ཚུ་གི་ཐོག་ལས་འབད་ཞིནམ་ད་ད་ཁོང་ར་གི་ཧོངས་ཏོ་ལས་གདམ་འཐུ་དང་འདི་ཚུ་སྦྱིན་བདག་དང་འདི་ཚུ་གིས་ར་དེ་སྦེ་གནང་དགོ་ཟེར་ཞུ་ནི་ལགས། དེ་གནང་ཚར་ཞིནམ་ལས་ཉིནམ་གསུམ་གྱི་ནང་འཁོད་ནང་ལུ་ང་བཅས་ལས་ཁུངས་ནང་ལུ་ལྷོད་དགོ། ལས་ཁུངས་ཀྱིས་འབད་ཞིནམ་ད་ད་དེ་ནང་ལུ་ཡིག་ཆ་ཚང་དགོཔ་དག་པ་ཞུ། འདི་ཚུ་དང་འདི་ཚུ་ཚང་སྦེ་འབད་ཞིནམ་ད་དེ་ལས་ང་བཅས་ཀྱིས་གོ་སྐབས་དང་འདི་ཚུ་ཉིནམ་དེ་ལས་འགོ་བཟུང་སྟེ་ལོ་གཅིག་གི་རིང་ཁར་ལུ་སྤྱིར་བཏང་གི་ལས་རིམ་ནང་ལུ་ཨིན་པ་ཅིན་ལོ་གཅིག་གི་རིང་ཁར་ལུ་དེ་སྦེ་ཕུལ་ཚུགས། ཏེ་ང་བཅས་ཨིན་ཊརན་ཤིབ་ཏེ་ད་དུས་ཡུན་ཐུང་ཀུ་ཅིག་གི་ཏེ་ཨིན་པ་ཅིན་ཟླ་ངོ་གསུམ་གྱི་རིང་ཁར་ལུ་དེ་སྦེ་ཕུལ་ཚུགས་ཟེར་ཞུ། ལགས། ད་རིས་གོ་བརྡ་གི་རིམ་པ་ཅིག་འབདཝ་ད་ལས་རིམ་འདི་ནང་ལུ་སྤྲོ་བ་བསྐྱེད་ནི་གི་ཐབས་ཤེས་ཅིག་ཏེ་འཐུས་སྤྲོད་ལེན་གྱི་རིམ་པ་ཅིག་ཡོད་འདུག་པ་ལགས། ཨ་ནི་འབདཝ་ད་སྒེར་སྡེ་གི་བཅའ་ཅིག་ཨིན་ན་ཡང་ཅིན་གཞུང་གི་ཁ་ཐུག་ལས་བཅའ་ནི་སྦེ་གནང་དོ་ག་དུམ་གྲ་ཅིག་ཨ་ནི་ཁ་གསལ་རྐྱབ་གནང་ཟེར། ལགས་ལགས། ད་ང་བཅས་ལས་རིམ་དབྱེ་ཁག་གསུམ་སྦེ་ཡོད་མི་གི་ནང་ལས་ད་རིས་ཁ་གསལ་ཅིག་འདི་ཞུ་དགོཔ་ཡོད་ཟེར་ཞུ་ནི་ལགས། ང་བཅས་དབྱེ་ཁག་གསུམ་ནང་ལས་དབྱེ་ཁག་གཉིས་ཏེ་ང་བཅས་ཀྱིས་ཆ་འཇོག་དང་འདི་ཚུ་ག་ར་གནང་ཚར་རུང་ལྷན་རྒྱས་གཞུང་ཚོགས་དང་འདི་ཚུ་ཧོངས་ཏོ་ལས་ཆ་འཇོག་དང་འདི་ཚུ་གནང་ཚར། མ་དངུལ་དང་འདི་ཚུ་ཡང་ད་ང་བཅས་ལྷན་ཁག་ནང་ལུ་དེ་སྦེ་ལྷོད་དེ་གི་ཡོད་ཟེར་ཞུ་ནི་ལགས། སྤྱིར་བཏང་གི་རྒྱབ་སྐྱོར་འདི་དང་ཏེ་ཨིན་ཊརན་ཤིབ་ཀྱི་རྒྱབ་སྐྱོར་འདི་ཏེ་ང་བཅས་ནང་ལུ་དེ་སྦེ་ལྷོད་དེ་གི་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་དམིགས་བསལ་གྱི་རྒྱབ་སྐྱོར་འདི་ཨིན་པ་ཅིན་ཡང་ད་ལྟོ་གསུང་གྲོས་དང་འདི་ཚུ་གནང་པའི་སྒང་ལུ་ཡོད། ཏེ་ད་མགྱོགས་པ་ར་ཏེ་ང་བཅས་ཀྱིས་མ་དངུལ་དང་འདི་ཚུ་ཐོབ་ཚུགས་པའི་གི་རེ་བ་དང་འདི་ཚུ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ད་ང་བཅས་སྤྱིར་བཏང་གི་རྒྱབ་སྐྱོར་ནང་ལུ་ཨིན་པ་ཅིན་དཔྱེ་སྦེ་ཞུ་བ་ཅིན་ད་ང་བཅས་ང་ན་གཞོན་བཟུམ་ཅིག་ཨིན་པ་ཅིན་ང་ཐོ་བཀོད་གྲུབ་མི་གི་ན་གཞོན་ཅིག་ཨིན་པ་ཅིན་ང་ལུ་ཤེས་ཚད་མཐོ་རིམ་ཤེས་ཚད་འདུག། མཐོ་རིམ་ཤེས་ཚད་ཀྱི་དོན་ལུ་ལཱ་གཡོག་གི་གོ་སྐབས་དང་འདི་ཚུ་གསལ་བསྒྲགས་འབད་དེ་གི་འདུག། དེ་ནང་ལུ་ང་གིས་ལས་རིམ་འདི་བརྒྱུད་དེ་གི་སྦེ་གོ་སྐབས་ཐོབ་ཅི་པ་ཅིན་ང་བཅས་ལྷན་ཁག་གི་ཧོངས་ཏོ་ལས་ལས་ཁུངས་ཀྱི་ཧོངས་ཏོ་ལས་90000་དེ་སྦེ་སྤྲོད་དོ་ཟེར་ཞུ་ནི་ལགས། ཏེ་སྦྱིན་བདག་དང་འདི་ཚུ་གི་ཧོངས་ཏོ་ལས་ཏེ་ང་བཅས་ཀྱིས་ཨིན་ཅི་མིན་ཅི་འཐུས་ཅིག་དེ་སྦེ་སྤྲོད་དགོཔ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ད་ང་བཅས་ར་གི་གཞུང་གིས་གནང་མི་གི་ཏེ་འཐུས་ཀྱི་ནང་ལུ་ཏེ་ད་དབྱེ་ཁག་དེ་སྦེ་ཏེ་ཁོང་ར་གི་ཤེས་ཚད་དང་གཅིག་ཁར་འཁྲིལ་སྦེ་འབད་ཞིནམ་ད་དབྱེ་ཁག་ཅིག་དེ་སྦེ་བཟོ་དོ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ད་དམིགས་བསལ་གྱི་ལས་རིམ་གྱི་ནང་ལུ་ཨིན་རུང་ཡང་ད་ང་བཅས་ཀྱི་དམིགས་བསལ་གྱི་ལས་རིམ་ནང་ལུ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ད་ང་བཅས་ར་གི་ལས་འགུལ་དང་འདི་ཚུ་གི་ནང་ལུ་ན་གཞོན་དང་འདི་ཚུ་ལུ་ལཱ་གཡོག་གི་གོ་སྐབས་དང་འདི་ཚུ་ཏེ་འབྲེལ་གཏོགས་འབད་ན་གཞོན་དང་འདི་ཚུ་འབྲེལ་གཏོགས་འབད་འབད་ཞིནམ་ད་གོ་སྐབས་དང་འདི་ཚུ་ལཱ་གཡོག་གི་གོ་སྐབས་དང་འདི་ཚུ་སྤྲོད་ནི་གི་ལས་འགུལ་དང་འདི་ཚུ་གི་ནང་ལུ་འབད་ནི་འདི་གིས་ད་ང་བཅས་ཀྱི་ཧོངས་ཏོ་ལས་ད་ན་གཞོན་ཚུ་ལུ་ད་ཁོང་ར་གི་ཤེས་ཚད་དང་གཅིག་ཁར་འཁྲིལ་སྦེ་ད་མཐོ་རིམ་ཤེས་ཚད་ཡན་ཆད་ཀྱི་ན་གཞོན་ཚུ་ལུ་ད་ང་བཅས་ཀྱི་ཧོངས་ཏོ་ལས་15000་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་དབྱེ་ཁག་གསུམ་པ་གི་ནང་ལུ་ང་བཅས་ཨིན་ཊརན་ཤིབ་ཀྱི་ད་རྒྱབ་སྐྱོར་དང་འདི་ཚུ་ཡོད། འདི་ཚུ་གི་ནང་ལུ་ད་ང་བཅས་ཀྱི་ཧོངས་ཏོ་ལས་ད་ཟླ་ངོ་རེ་རེ་ལུ་ད་6000་དེ་སྦེ་ཕུལ་དོ་ཟེར་ཞུ་ནི་ལགས། དེ་བཟུམ་སྦེ་ད་ཅིག་ཁ་གསལ་ཅིག་ག་ཅི་ཞུ་དགོཔ་ཡོད་ཟེར་བ་ཅིན་ང་བཅས་ཀྱི་ད་ཅི་ངོས་འཛིན་ཅན་གྱི་སྡེ་ཚན་ཟེར་ཞུ་ཡི། ངོས་འཛིན་ཅན་གྱི་སྡེ་ཚན་གྱི་ནང་ལུ་ཅིག་ག་ཚུདཔ་ཟེར་བ་ཅིན་ང་བཅས་ཀྱི་ད་ལྟོ་ཁོང་ར་གི་རིག་པ་ལས་བརྟེན་ཏེ་གི་སྦེ་ཚོང་ལཱ་གསརཔ་གསརཔ་འགོ་བཙུགས་མི་གི་འདི་ཚུ་སྡེ་ཚན་ནང་འབད་དེ་གི་འབད་རུང་འདྲ་ངོ་རྐྱང་འབད་དེ་གི་འབད་རུང་འདྲ་ཁོང་ཚུ་གི་དོན་ལུ་ང་བཅས་ཁོང་ལུ་མ་དངུལ་གྱི་གྲོགས་རམ་ཅིག་ག་ཅི་ཕུལ་དོ་ཟེར་བ་ཅིན་ད་རིམ་བཞིན་དུ་ཁོང་གི་དོན་ལུ་ད་6000་ལོ་ངོ་གཅིག་གི་རིང་ཁར་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་གི་སོ་ནམ་གྱི་ལཱ་གི་ནང་ལུ་ན་གཞོན་དང་འདི་ཚུ་གི་ཧོངས་ཏོ་ལས་སྡེ་ཚན་བཟོ་སྦེ་འབད་ཞིནམ་ད་ད་གོ་སྐབས་དང་འདི་ཚུ་ལེན་ནི་ཨིན་པ་ཅིན་ཁོང་ཚུ་གི་དོན་ལུ་ཡང་ད་ང་བཅས་ཀྱི་ལྷན་ཁག་དང་འདི་ཚུ་གི་ཧོངས་ཏོ་ལས་དེ་སྦེ་6000་དེ་ཟླ་ངོ་རེ་ལུ་དེམ་ཅིག་དེ་སྦེ་ང་བཅས་ལྷན་ཁག་གི་ཧོངས་ཏོ་ལས་རྒྱབ་སྐྱོར་དེ་ཚུ་ཕུལ་དོ་ལགས་ཟེར་ཞུ་ནི་ལགས། འཐུས་ཀྱི་སྐོར་ལས་སླབ་དགོ་ལེ་ཤ་སླབ་དགོ་ནི་མས་ལགས། ནཱ་ལས་ཕར་རིམ་པ་དབྱེ་བ་ལེ་ཤ་འདུག་ཟེར། ད་བཅུད་བསྡུ་སུ་ཅིག་སྦེ་ད་འཐུས་ཅིག་ཨ་ནི་སྦེ་སྤྲོད་ནི་ཡོད་ཟེར་སྒང་ལས་དེ་ནང་ལུ་དྭངས་གསལ་དང་འགན་འཁྲི་ཅིག་ག་དེ་སྦེ་འོང་ག་ཟེར་གྱི་དོགས་པ་ཆགས་མི་རེ་འདུག། དེ་ཚུ་འབད་དགོ་པ་ཅིན་ལྟ་རྟོག་དང་དབྱེ་ཞིབ་ཚུ་དུས་དང་དུས་སུ་ལུ་གནང་དགོ་པས་ལགས། ལྟ་རྟོག་དང་དབྱེ་ཞིབ་འབད་སྟབས་མ་བདེཝ་རེ་ཐོན་པ་ཅིན་ག་དང་འབྲེལ་བ་འཐབ་དགོ་ག། ད་བཅུད་བསྡུ་སུ་ཅིག་སྦེ་མཇུག་གི་དྲི་བ་ཞུ་དགོ་ནི་མས་ལགས། ལས་རིམ་འདི་དང་འབྲེལ་བའི་གི་དོགས་པ་རེ་ཡོད་འབྲེལ་བ་རེ་འཐབ་དགོ་བརྡ་དོན་རེ་ལེན་དགོ་པ་ཅིན་འབྲེལ་བ་ག་དང་འཐབ་དགོ་པ་དྲི་བ་ཁག་ནི་ལགས། ལགས། ད་དང་པ་ར་ང་བཅས་ལྟ་རྟོག་དང་འདི་ཚུ་གི་སྐོར་ལས་མ་ཞུ་གི་ཧེ་མ་ང་བཅས་ཀྱི་ལས་རིམ་འདི་ད་ད་རེས་ཀྱི་ལས་རིམ་འདི་ད་ཁོང་ཉམས་མྱོང་མེད་པའི་གི་ད་ན་གཞོན་དང་འདི་ཚུ་འབད་ནི་འདི་གིས་སློབ་སྦྱོང་ལྟེ་བ་མཐོ་རིམ་གྱི་སློབ་གྲྭ་ དེ་ལས་ང་བཅས་ཀྱི་སྦྱོང་བརྡར་སྤེལ་ཁང་དང་འདི་ཚུ་ནང་ལས་མཐར་འཁྱོལ་མི་གི་ན་གཞོན་ཚུ་གི་དོན་ལུ་འབད་ནི་འདི་གིས་ཁོང་ལུ་ཉམས་མྱོང་མེད་ཟེར་ཞུ་ནི་ལགས། ཉམས་མྱོང་མེད་ནི་འདི་གིས་ཁོང་གི་དོན་ལུ་ཏེ་འཐུས་ཅིག་ང་བཅས་ལྷན་ཁག་གི་ཧོངས་ཏོ་ལས་འཐུས་ཅིག་དེ་སྦེ་སྒྲིག་སྟེ་གི་ཕུལ་དོ་ཟེར་ཞུ་ནི་ལགས། ད་ང་བཅས་འཐུས་དང་འདི་ཚུ་ཨ་ནི་སྦེ་ཕུལ་དགོ་པའི་གི་གནས་སྟངས་དང་འདི་ཚུ་གི་ནང་ལུ་རིམ་པ་ཟླ་རིམ་བཞིན་དུ་ང་བཅས་ཁོང་ར་དང་པ་ང་བཅས་ར་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ལྟ་རྟོག་གི་རིམ་པ་དང་འདི་ཚུ་ལས་རིམ་དང་འདི་ཚུ་དེ་སྦེ་ཁག་ལེ་ཤ་ར་དེ་སྦེ་སྒྲིག་སྟེ་ཡོད། དེ་བཟུམ་སྦེ་ད་ཁོང་ང་བཅས་ཟླ་རིམ་བཞིན་དུ་ཏེ་ཁོང་ལུ་ཏེ་འཐུས་དང་འདི་ཚུ་བཏང་ནི་གི་དོན་ལུ་དང་པ་སྦྱིན་བདག་དང་འདི་ཚུ་གི་ཧོངས་ཏོ་ལས་ཁོང་མར་ལུ་ཏེ་ཡོད་ག་མེད་ག་ཟླ་རིམ་བཞིན་དུ་གི་སྙན་ཞུ་ཅིག་ང་བཅས་འབད་སར་ལྷོད་དགོ། ལྷོད་སྦེ་འབད་ཞིནམ་ལས་རྐྱངམ་ཅིག་ཏེ་ང་བཅས་ཀྱིས་ཁོང་གི་འཐུས་འདི་ཏེ་ང་བཅས་ཡར་ལྷན་ཁག་དང་འདི་ཚུ་གི་ཧོངས་ཏོ་ལས་ཕུལ་ཚུགས་ཟེར་ཞུ་ནི་ལགས། ཏེ་ཅིག་ཏེ་ང་བཅས་ར་གི་དྲི་བ་ཅིག་ཏེ་ང་བཅས་ར་གི་ད་འབྲེལ་བ་དང་འདི་ཚུ་འཐབ་དགོ་པའི་གི་གནས་སྟངས་དང་པ་ད་ལས་རིམ་འདི་བརྒྱུད་དེ་གི་སྦེ་ཧེ་མ་གི་ལས་རིམ་གྱི་ཉམས་མྱོང་དང་འདི་ཚུ་ཨིན་ཏེ་གི་ར་འབད་རུང་གནམ་མེད་ས་མེད་དཀའ་ངལ་དང་འདི་ཚུ་ཆེམ་ཅིག་མེད་ཟེར་ཞུ་ནི་ལགས། ང་བཅས་ལྷན་ཁག་གི་ཧོངས་ཏོ་ལས་ལྟ་རྟོག་དང་འདི་ཚུ་ལེགས་ཤོམ་གནང་བའི་གི་གྲུབ་འབྲས་མས། ཏེ་ལས་རིམ་འདི་བརྩམས་པའི་སྒང་ལས་ར་རེ་བ་དང་སྨོན་ལམ་ལེགས་ཤོམ་སྦེ་བཏབ་གནང་བའི་གི་འབྲས་བུ་ཅིག་མས། ད་རེས་ཀྱི་ནང་ལུ་སྨོན་ལམ་དང་འདི་ཚུ་དེ་སྦེ་ར་བཏབ་དོ། ན་གཞོན་དང་འདི་ཚུ་ལུ་ཕན་ཐོགས་བཅུག་ཚུགས། ཏེ་ཕན་ཐོགས་བཅུག། ན་གཞོན་དང་འདི་ཚུ་གི་དོན་ལུ་གོ་སྐབས་ཅིག་ཐོབ་བཅུག། ལཱ་གཡོག་གི་གོ་སྐབས་དང་འདི་ཚུ་སྤྲོད་ཐབས་ཀྱི་དོན་ལུ་ཨིན། དེ་བཟུམ་སྦེ་ར་དུས་ཅི་གི་ལས་རིམ་འདི་གིས་གནམ་མེད་ས་མེད་དཀའ་ངལ་དང་འདི་ཚུ་ཆེམ་ཅིག་མི་ཐོན་འོང་ཟེར་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི་ལགས། ཨིནམ་ད་ལུ་གལ་སྲིད་ཏེ་ད་སྟབས་མ་བདེཝ་དང་འདི་ཚུ་དཀའ་ངལ་དང་འདི་ཚུ་ཐོན་ཡར་སོང་པ་ཅིན་ཏེ་ང་བཅས་ག་ར་གིས་ཤེས་ཟེར་ཞུ་ནི་ལགས། མཁྱེན་ཟེར་ཞུ་ནི་ལགས། ང་བཅས་ན་གཞོན་ཚུ་གིས་ཤེས་ཟེར་ཞུ་ནི་ལགས། ང་བཅས་རའི་གི་རྒྱལ་ཁབ་འདི་ནང་ལུ་ཏེ་ང་བཅས་ལུང་ཕྱོགས་ཀྱི་ཡིག་ཚང་ཏེ་ལགས། དེ་སྦེ་ལྔ་བཙུགས་ཏེ་ཡོད་ཟེར་ཞུ་ནི་ལགས། ང་བཅས་ནཱ་ཐིམ་ཕུག་གི་ཡིག་ཚང་ལྟེ་བ་གི་ཨིན་པ་ཅིན་ཏེ་ང་བཅས་ཐིམ་ཕུག་གི་རྫོང་ཁག་ཏེ་ད་མགར་ས་གི་རྫོང་ཁག་སྤུ་ན་ཁ་དབང་འདུས་ཧཱ་སྤ་རོ་ཨ་ནེམ་ཅིག་ང་བཅས་ཡིག་ཚང་ལྟེ་བ་ནཱ་ཡིག་ཚང་ལྟེ་བ་གི་སྦེ་བལྟ་བའི་ཏེ་ཕུན་ཚོགས་གླིང་གི་ལུང་ཕྱོགས་ཀྱི་ཡིག་ཚང་དེ་ལས་ཀྲོང་གསར་གྱི་ལུང་ཕྱོགས་ཀྱི་ཡིག་ཚང་དགེ་ལེགས་ཕུག་གི་ལུང་ཕྱོགས་ཀྱི་ཡིག་ཚང་དེ་ལས་བསམ་གྲུབ་ལྗོངས་མཁར་གྱི་ལུང་ཕྱོགས་ཀྱི་ཡིག་ཚང་ཏེ་མོང་སྒར་གྱི་ལུང་ཕྱོགས་ཀྱི་ཡིག་ཚང་ལུང་ཕྱོགས་ལྔ། ལགས། ཡིག་ཚང་ལྟེ་བ་འབདཝ་ད་ང་བཅས་འབྲུག་གི་དེ་སྦེ་བལྟ་དོ་ཟེར་ཞུ་ནི་ལགས། དེ་ནང་ལུ་སྟབས་མ་བདེཝ་དང་འདི་ཚུ་ཐོན་ཐོན་སྦེ་འབད་བ་ཅིན་དེ་ནང་ལུ་བལྟ་མི་གི་ལཱ་གཡོག་གི་འགོ་དཔོན་ཏེ་དེ་སྦེ་བཙུགས་ཏེ་གི་ཡོད། ཁོང་དང་གཅིག་ཁར་འབྲེལ་བ་འཐབ་ནི། གཉིས་པ་ཏེ་ང་བཅས་ར་གི་སྟབས་མ་བདེཝ་དང་འདི་ཚུ་ཐོན་ཐོན་པ་ཅིན་ང་བཅས་ར་ད་ཅི་གི་ཞུ་མི་གི་རིམ་པ་གི་ནང་ལུ་ཡང་ཏེ་ཐོ་བཀོད་དང་འདི་ཚུ་འབད་བཏུབ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གིས་དུས་ཚོད་བཏོན་མ་བཏུབ་བཏུབ་སྦེ་གསུངས་ཡི་ལགས། མ་པ་གསུང་དགོཔ་བཅར་དགོཔ་ལེ་ཤ་འདུག། ཨིན་རུང་བཅུད་བསྡུ་སུ་ཅིག་སྦེ་གསུང་དགོཔ་ལས་བརྟེན་ཏེ་གིས་སྦེ་མི་གིས་ག་དེ་སྦེ་ཧ་གོ་འོང་ག་ཟེར་གྱི་མནོ་བསམ་རེ་བཏངམ་ཨིན་པས། ཨིན་རུང་ཡང་ནཱ་གིས་མ་གསལ་གསལཝ་སྦེ་གསུངས་ཏེ་གིས་ག་ར་གིས་ཧ་གོ་ཚུགས་པའི་གི་རེ་བ་ཡོད་ལགས། ལས་རིམ་འདི་ལྷན་ཁག་དང་གཞུང་དང་ལྷན་ཁག་གི་ཁ་ཐུག་ལས་ཨ་ནི་བཟུམ་ཅིག་འགོ་འདྲེན་འཐབ་དོ་ཟེརཝ་ད་ལུ་གཙོ་མི་ཚུ་འདི་རང་རང་གཙོ་ནི་ཨིན་པས་ཟེར། དེ་ནང་ལུ་བཅའ་མར་གཏོགས་ཐངས་ཀྱི་རིམ་པ་འདི་ཚུ་ཧ་གོ་མ་ཤེས་པ་ཅིན་འབྲེལ་བ་འཐབ་ས་གི་ས་གོ་ཚུ་ཡང་རོགས་ནཱ་ལས་མ་བཏུབ་བཏུབ་སྦེ་གསུངས་ཏེ་ལགས། དེ་ཚུ་དང་འབྲེལ་བ་འཐབ་སྦེ་ལས་རིམ་འདི་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་ཡོད་ལགས། དེ་བཟུམ་སྦེ་ལས་རིམ་གཟིགས་མི་ཚུ་གིས་དེ་ཚུ་གོ་བརྡ་གི་ལས་རིམ་ཅིག་འབདཝ་ལས་བརྟེན་ཏེ་གིས་སྦེ་གཞན་ཁར་སྦེ་ལས་རིམ་འདི་ལས་བརྟེན་ཏེ་གིས་སྦེ་ལཱ་གཡོག་གི་དཀའ་ངལ་འདི་ཕབ་ཚུགས་པའི་གི་ཐབས་ཤེས་ཅིག་ལཱ་གཡོག་གི་དཀའ་ངལ་འདི་མེདཔ་བཟོ་ཚུགས་པའི་གི་ཐབས་ཤེས་གནས་སྐབས་སྒྲིག་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་8པ་ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གིས་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གིས་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞིས་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེས་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྤྱི་གཞི་སྒྲུབ་མཆོད་འདི་རང་ཟླ་8པ་ཕྱི་མའི་ཚེས་6ཕྱི་མ་སྤྱི་ཟླ་10པའི་སྤྱི་ཚེས་9ལུ་འཆམ་རྒྱུག་དང་ནང་འཆམ་ཚེས་7དང་8ཕྱེད་དེ་ཚེས་9དང་10སྤྱི་ཟླ་10པའི་སྤྱི་ཚེས་10ལས་12ཉིན་གྲངས་བཞི་གི་རིང་ལུ་གནང་ནི་ཨིནམ་ལས་སྒྲུབ་མཆོད་མཇལ་འདོད་ཡོད་མི་ཚུ་བྱོན་གནང་ཟེར་སྤྱི་གཞི་འགན་འཛིན་གྲྭ་ཚང་གི་འཛིན་སྐྱོང་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མེད་དཀོན་མཆོག་བརྒྱ་རྩ་མཆོད་ནི་འདི་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཨར་ཊི་སི་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་ཨར་ཊི་སི་རྔ་བའི་བུ་བ་ཅོ་དང་མཐའ་གཅིག་གི་རྩེདམོ་འདི་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་འཇུག་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ནང་འཁོད་ལུ་བཏང་ནི་ཨིན་མི་དང་ཟ་ཡི་གི་སྤྲི་དཀར་ཚུ་བྱིན་གྱིས་བརླབས་གནང་ཡི། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་གྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། འབྲུག་གི་ཉ་རྒོད་འགྲན་བསྡུར་དེ་ཧེ་མ་གི་ལོ་ལྔ་གི་རིང་འགོ་འདྲེན་འཐབ་མ་ཚུགས་པར་ལུས་པའི་གི་ཤུལ་དུས་ཅི་ལོག་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ནང་འཁོད་ལུ་ད་ཟ་ཡི་གི་དུས་སྟོན་བརྩི་སྲུང་འབད་མི་ཚུ་གི་དོན་ལུ་བཏང་ནི་ཨིན་མི་ད་ཟ་ཡི་གི་སྤྲི་དཀར་ཚུ་བྱིན་གྱིས་བརླབས་གནང་ནུག། ཏེ་ད་ཟ་ཡི་གི་དུས་སྟོན་སྒང་ཕམ་དང་རྒས་ཤོས་ཚུ་གིས་ཁོང་ར་གི་ཨ་ལུ་ཚུ་ལུ་སྤྲི་དཀར་གནང་སྲོལ་ཡོད་མི་དེ་ཡང་བྱིན་རླབས་དང་སྲུང་སྐྱོབ་འབད་བའི་གི་བརྡ་མཚོན་ཅིག་ཨིན་མས། མི་དབང་མཆོག་གིས་ལོ་ལྟར་བཞིན་དུ་ད་ཟ་ཡི་གི་སྤྲི་དཀར་ཚུ་བྱིན་གྱིས་བརླབས་གནང་དོ་ཡོདཔ་ལས་རྒྱལ་ཁབ་ནང་འཁོད་ཀྱི་བཟའ་ཚང་ཚུ་ཡང་བྱིན་རླབས་ཅན་གྱི་སྤྲི་དཀར་དེ་མི་དབང་མཆོག་གི་ཕྱག་ལས་ར་ཞུ་དོ་བཟུམ་ཅིག་ཨིན་མས། ད་ཟ་ཡི་གི་དུས་སྟོན་འདི་དུས་ཅི་སྤྱི་ཟླ་འདི་གི་སྤྱི་ཚེས་12་ལུ་ཕོག་དོ་ཡོདཔ་ད་དུས་སྟོན་འདི་འབྲུག་ལུ་ཧིན་དུའི་མི་སྡེ་ཚུ་གིས་བརྩི་མི་དུས་སྟོན་ཁག་ཆེ་ཤོས་ཅིག་ཨིན་མས། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ད་རེས་སྤ་རོ་སྤང་སྦིས་ས་ལུ་ཡོད་པའི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་གྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། ད་རུང་རྟེན་འབྲེལ་དེ་ཁར་ལུ་རྒྱ་གར་གྱི་ཁྲིམས་སྤྱི་བློན་པོ་གིས་སྐུ་མགྲོན་གཙོ་བོ་སྦེ་གྲལ་ཞུགས་གནང་ཡོདཔ་ཨིན་མས། ཏེ་རྟེན་འབྲེལ་དེ་ནང་ལུ་ལོ་ངོ་ལྔ་གི་ཁྲིམས་ཀྱི་མཐོ་རིམ་ཤེས་ཚད་མཐར་འཁྱོལ་མི་20་དང་རྒྱལ་ཡོངས་ཁྲིམས་ཀྱི་སློབ་སྦྱོང་ནང་ལུ་གཙུག་ལག་གཞི་རིམ་གོང་མའི་གི་ཤེས་ཚད་མཐར་འཁྱོལ་མི་14་བརྩིས་ཏེ་མཐོ་རིམ་ཤེས་ཚད་མཐར་འཁྱོལ་མི་34་གི་ལག་ཁྱེར་ཚུ་ཐོབ་ནུག། མཐོ་རིམ་ཤེས་ཚད་མཐར་འཁྱོལ་གྱི་རྟེན་འབྲེལ་དེ་ཡང་ས་གོ་ཁག་མ་འདྲཝ་ཚུ་ནང་གོ་རིམ་གསུམ་སྦེ་འགོ་འདྲེན་འཐབ་ནུག། དེ་ཡང་དང་པ་ར་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ལུ་དར་ཚུ་གནང་ཡོདཔ་ད་དེ་གི་ཤུལ་ལས་རྩ་བ་གསུམ་ལུ་དད་དམ་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལ་ནུག། འབྲུག་གི་རྩ་བ་གསུམ་ལུ། འབྲུག་གི་རྩ་བ་གསུམ་ལུ། ཕྱག་ཕྱི་གང་དྲག་ཞུ་ནི། ཕྱག་ཕྱི་གང་དྲག་ཞུ་ནི། ཁས་བླངས་དམ་བཅའ་ཕུལཝ་ཨིན། ཁས་བླངས་དམ་བཅའ་ཕུལཝ་ཨིན། དེ་ལས་མཇུག་ར་ཁོང་ཆ་ཁྱབ་ལུ་མཐོ་རིམ་ཤེས་ཚད་ཀྱི་ལག་ཁྱེར་ཚུ་གནང་ཡོདཔ་ཨིན་མས། ཏེ་ལེགས་བཟང་པ་ཀི་ལ་ལྷ་སྐྱིད་ཀྱིས་ཤེས་ཡོན་གྱི་གྲུབ་འབྲས་ལེགས་ཤོམ་སྦེ་སྟོན་མི་དང་མི་སྡེ་ནང་ཕྱག་ཕྱི་གང་དྲག་ཞུ་ཡོད་པའི་ངོས་འཛིན་ལུ་དམིགས་བསལ་གྱི་གསོལ་རས་ཅིག་ཡང་གནང་ནུག། འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་འདི་རྒྱལ་ཁབ་ནང་ཁྲིམས་ཀྱི་སློབ་སྡེ་དང་པ་ཅིག་ཨིནམ་ད་སློབ་སྡེ་དེ་ཡང་རྒྱལ་པོའི་བཀའ་ཁྲིམས་དང་འཁྲིལ་ཏེ་སྤྱི་ལོ་2015་ལུ་གཞི་བཙུགས་གནང་ནུག། ཏེ་ད་ལྟོ་ཚུན་ཚོད་སློབ་སྡེ་དེ་ནང་ལས་སློབ་ཕྲུག་63་གིས་ཁྲིམས་ཀྱི་མཐོ་རིམ་ཤེས་ཚད་དང་སློབ་ཕྲུག་14་གིས་རྒྱལ་ཡོངས་ཁྲིམས་ཀྱི་སློབ་སྦྱོང་ནང་གཙུག་ལག་གཞི་རིམ་གོང་མའི་ཤེས་ཚད་མཐར་འཁྱོལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱ་གར་ནིའུ་ལྡི་ལི་ལུ་སྦེ་ཤར་ལྷོ་ཨེ་ཤི་ཡ་གི་འཛམ་གླིང་གསོ་བའི་ཚོགས་པའི་ལོ་འཁོར་ཚོགས་ཆུང་གི་ཞལ་འཛོམས་ཐེངས་77་པ་ཚོགས་ས་ལུ་འབྲུག་རྒྱལ་ཁབ་ཀྱི་སྨན་པ་གསོ་བའི་གྲུབ་འབྲས་ནང་ལུ་གསོལ་ར་ཁག་གཉིས་ཐོབ་ནུག། གསོལ་ར་ཚུ་ཡང་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་མི་དང་སྤྱི་ལོ་2030་གི་ནང་འཁོད་ལུ་ལོ་5་མན་ཆད་འབད་མི་ཨ་ལུ་ཚུ་ལུ་ཤི་རྐྱེན་མར་ཕབ་དང་མངལ་སྒོའི་ཀེན་སར་རྩ་མེད་བཏང་ནི་གི་དོན་ལུ་སྨན་ཁབ་དང་བརྟག་དཔྱད་དེ་ལས་སྨན་བཅོས་ཀྱི་ཁྱབ་ཚད་ཚུ་དམིགས་ཡུལ་དང་འཁྲིལ་གྲུབ་ཡོད་པའི་གི་ངོས་འཛིན་ལུ་ཨིན་མས། ཏེ་དམིགས་ཡུལ་དང་འཁྲིལཝ་ད་སྐྱེས་ལོ་15་ཚུན་འབད་མི་བུམོ་ཚུ་90%་ལུ་ནད་འབུབ་HPV་གི་སྨན་ཁབ་རྐྱབ་ནི་དང་སྐྱེས་ལོ་35་དང་45་ཚུན་འབད་མི་ཨམ་སྲུ་70%་ལུ་HPV་གི་བརྟག་དཔྱད་འབད་ནི་དེ་ལས་མངལ་སྒོའི་ནད་གཞི་ཡོད་མི་ཨམ་སྲུ་90%་ལུ་སྨན་བཅོས་འབད་ནི་གི་རྩིས་ཨིན་མས། གཞུང་གིས་ཕྱི་རྒྱལ་ལས་ལོག་མི་འབྲུགཔ་ཚུ་ལུ་ལཱ་གཡོག་འཚོལ་ནི་ལུ་རྒྱབ་སྐྱོར་འབད་ནི་གི་དོན་ལས་ཡིག་ཚང་ཅིག་སྒོ་ཕྱེ་སྟེ་ཡོདཔ་ཨིན། ཨིན་རུང་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནས་སྡུད་དང་འཁྲིལཝ་ད་ཡིག་ཚང་འདི་ནང་ལུ་ཐོ་བཀོད་འབད་མི་འབྲུགཔ་ལེ་ཤ་ཅིག་གིས་ར་སྒེར་གྱི་ལས་སྡེ་ལཱ་གཡོག་ཚུ་ནང་ལུ་དང་འདོད་དེ་ཅིག་ར་མིན་ནུག་ཟེར་ཨིན་མས། ད་རུང་ཡིག་ཚང་འདི་བརྒྱུད་དེ་སེམས་ཁམས་དང་གཟུགས་ཁམས་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལས་བསླབ་སྟོན་གྱི་ཞབས་ཏོག་ཚུ་ཡང་བྱིན་དོ་ཡོདཔ་ཨིན་མས། འབྲུགཔ་ལོག་འོང་མི་ཚུ་ལཱ་གཡོག་ཐོབ་ནི་གི་དོན་ལས་ཡིག་ཚང་ཅིག་སྒོ་ཕྱེ་ཡོད་མི་དེ་ནང་དུས་ཅི་སྤྱི་ཟླ་9་པའི་ནང་འཁོད་ཕྱི་རྒྱལ་ལུ་སྡོད་མི་འབྲུགཔ་400་ལྷགཔ་ཅིག་གིས་ཐོ་བཀོད་འབད་ཡོདཔ་ཨིན་མས། ཏེ་ད་རེས་གཞུང་གི་ཁ་ཐུག་ལས་འབྲུགཔ་ལོག་འོང་མི་ཚུ་ལཱ་གཡོག་ཐོབ་སྦེ་བཟོ་ནིའི་དོན་ལས་ལཱ་ཚུ་འབད་དོ་ཡོད་རུང་ཐོ་བཀོད་འབད་མི་ཚུ་གི་གྲས་ལས་སྒེར་སྡེ་ནང་སྤྲོ་བ་བསྐྱེད་མི་དེ་ཅིག་ར་མི་འཐོན་དོ་ཡོདཔ་ཨིན་མས། ཁོང་ཐོ་བཀོད་འབད་མི་ལེ་ཤ་ཅིག་གིས་ར་སྒེར་སྡེ་གི་ལཱ་གཡོག་ཚུ་ནང་དང་འདོད་དེ་ཅིག་ར་མེད་པའི་རྒྱུ་མཚན་ཚུ་བཀོད་དེ་འདུག། These days, even privates are paying better than government job ལགས། Private, if we have well established contract agreement, དེ་ལས་monthly remunerations འདི་ཚུ་ཡང་par with government ལ་ཡོད་པ་ཅིན, many people would choose to work in private ཟེར་མནོཝ་མས་ལགས། ད་ང་ར་གི་ཐད་ཁར་ལྷོདཔ་ད་འདི་ཏེ་ང་ལུ་འདི་ཁྱད་པར་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ཡིག་ཚང་འདི་གི་ཐོ་བཀོད་འབད་མི་ཚུ་ལུ་ལཱ་གཡོག་གདམ་ཁ་གི་བརྡ་དོན་ཚུ་ལེན་དོ་ཡོདཔ་ཨིན་མས། ཏེ་ང་བཅས་ཀྱི་ཨ་ནི་ལཱ་གཡོག་གི་ས་སྟོང་ག་ཏེ་ཡོད་ས་ལུ་ཏེ་ཁོང་འདི་ཚུ་ང་བཅས་ཀྱིས་བཏང་དོ་ལགས། ཏེ་དེ་གི་ནང་ལུ་ཏེ་ཨིན་ཅི་མིན་ཅི་ང་བཅས་ཀྱིས་དེ་ནང་ལུ་བཙུགས་དགོཔ་སྦེ་ཏེ་ང་བཅས་ཀྱིས་ཞུ་ཞུཝ་ཨིན། ཏེ་ཕར་ས་སྟོང་དང་གཅིག་ཁར་འཁྲིལ་ཏེ་ཁོང་ར་དེ་དང་གཅིག་ཁར་ལུ་དྲི་བ་དྲིས་ལན་རྐྱབ་ནི་ཅིག་ཨིན་ཊར་བིའུ་ཅིག་རྐྱབ་ཞིནམ་ལས་ཏེ་དེ་དང་གཅིག་ཁར་འཁྲིལ་སྦེ་བཙུགས་ནི་འོང་ལགས། ད་རུང་ཁོ་གིས་སླབ་མིའི་ནང་ཐོ་བཀོད་འབད་མི་བརྒྱ་ཆ་50་དེ་ཅིག་ལོག་རྒྱལ་ཁབ་ནང་ལྷོད་དེ་ཡོད་ཟེར་ཨིན་མས། སོ་ཨ་ནི་ཨིན་ཌི་བི་ཇུ་ཨལ་ལུ་ཏེ་ཨ་ནི་བློ་སྟོབས་ཅིག་མོ་ཊི་ཝེ་ཤཱན་ཅིག་འོང་མས་པ་ལགས། ལོག་འགྱོ་རུང་ར་ང་བཅས་ར་གི་ཏེ་ཡར་ལུ་ས་སྟོང་འདུག་སྨ་རེ། ཏེ་ང་བཅས་ཀྱིས་ཨ་རྟག་ཧ་ལུགས་བཟུམ་སྦེ་ལཱ་འབད་ཚུགས་ནི་མས། མི་མང་ཤོས་ཅིག་ཏེ་ཕྱི་ཁར་འགྱོ་ཞིནམ་ལས་ཏེ་ཡར་ལུ་སར་བིསི་ཌི་ལི་ཝ་རི་གི་དོན་ལས་མི་རློབས་མ་ལང་པར་འདུག་པ་ལགས། ཉམས་མྱོང་ཡོད་མི་ལྕོགས་གྲུབ་ཡོད་མི་སྨོ་ལགས། ཨ་ནི་བཟུམ་ཏེ་ལོག་འོང་ནི་གི་ཏེ་སེམས་རེ་ཡོད་པ་ཅིན་ཏེ་ཡར་ལོག་འོང་ཞིནམ་ལས་ཏེ་ང་བཅས་ར་གི་ཏེ་ཨེ་ཇེན་སིས་ནང་ལས་ཕར་ལུ་སྨོ་སར་བིསི་ཌི་ལི་ཝ་རི་གི་ནང་ལས་ཕར་ང་བཅས་ཀྱིས་རྒྱབ་སྐྱོར་འབད་ཚུགས་ནི་མས་སྨོ་ལགས། མི་རློབས་མ་ལང་མི་འདི་ང་བཅས་ཀྱིས་འདི་གིས་ཨ་ཙི་ཙི་དཀའ་ངལ་སེལ་ཚུགས་ནི་མས། ལས་ཁུངས་དང་འཁྲིལཝ་ད་མ་གཞི་སྒེར་གྱི་ལས་སྡེ་ནང་དང་འདོད་བསྐྱེད་མི་དེ་ཅིག་ར་མ་ཐོན་རུང་ཡིག་ཚང་གི་ཁ་ཐུག་ལས་གཞུང་དང་སྒེར་སྡེ་གཉིས་ཆ་ར་ནང་ལཱ་གཡོག་གི་གོ་སྐབས་ཚུ་བཟོ་ནི་རྩིས་རྐྱབ་འོང་ཟེར་ཨིན་མས། ཏེ་ལས་རིམ་འདི་གིས་གཞུང་དང་སྒེར་སྡེ་གི་ལས་སྡེ་ནང་ལཱ་གཡོག་གི་གོ་སྐབས་དང་ལག་རྩལ་གྱི་སྦྱོང་བརྡར་ཚུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ནོར་བུ་དབང་འདུས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་ལུ་ཁ་ཙ་ཁ་ཉིནམ་ཅིག་ཁར་ཚོགས་མི་འབྲུག་གི་གསར་གཏོད་གྲོས་འཛོམས་ནང་ལུ་མཁས་མཆོག་ཚུ་གིས་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་ཟེར་མི་འཕྲུལ་རིག་འདི་གིས་སོ་ནམ་དང་ལྟ་བཤལ་དེ་ལས་ཤེས་རིག་དང་གསོ་བ་ཚུ་བརྩིས་ཏེ་ལས་སྡེ་མ་འདྲཝ་ཚུ་ནང་ལུ་ཕན་ཐོགས་ཡོད་པའི་གི་སྐོར་ལས་བཤད་ནུག། ཏེ་མཁས་མཆོག་ཚུ་གིས་བཤད་མི་ནང་ལུ་ད་རེས་ནངས་པ་གི་འཕྲུལ་རིག་ཚུ་ལམ་ལུགས་དང་འཁྲིལ་ཏེ་ལེགས་ཤོམ་སྦེ་ལག་ལེན་འཐབ་དགོཔ་ཁག་ཆེ་ཟེར་ཨིན་མས། གྲོས་འཛོམས་འདི་ནང་ལུ་འཕྲུལ་རིག་གོང་འཕེལ་དང་བསྟུན་ཏེ་འབྲུག་ལུ་གསར་གཏོད་ཀྱི་ལས་རིམ་འདི་ག་དེ་སྦེ་གོང་འཕེལ་གཏང་ནི་ཨིན་ན་གི་སྐོར་ལས་གྲོས་བསྡུར་འབད་ནུག། གྲོས་བསྡུར་འབད་མི་ཚུ་དང་འཁྲིལཝ་ད་ཨེ་ཨའི་གི་འཕྲུལ་རིག་འདི་ལམ་ལུགས་དང་འཁྲིལ་ཏེ་ལེགས་ཤོམ་སྦེ་ལག་ལེན་འཐབ་པ་ཅིན་སོ་ནམ་དང་ལྟ་བཤལ་དེ་ལས་ཤེས་རིག་དང་གསོ་བའི་ལས་སྡེ་ཚུ་ད་རེས་ནངས་པའི་གནས་སྟངས་དང་མཐུནམ་སྦེ་ཡར་དྲག་གཏང་ཚུགས་པའི་ཁར་འབྲུག་གི་ཡུན་བརྟན་གོང་འཕེལ་ལུ་ཡང་ཕན་ཐོགས་ཟེར་ཨིན་མས། In agriculture, with precision AI, you are able to really སོ་ནམ་ལས་སྡེ་ནང་ཨེ་ཨའི་གི་འཕྲུལ་རིག་ལག་ལེན་འཐབ་མི་དེ་གིས་ལོ་ཐོག་གི་ཐོན་ཤུགས་དང་ཡུན་བརྟན་སོ་ནམ་གྱི་ཐབས་ལམ་དེ་ལས་གནམ་བཟང་ངན་དང་ས་བཅུད་ཚུ་ཧ་གོ་ནི་ལུ་ཕན་ཐོགས། དེ་བཟུམ་སྦེ་ཐོན་ཁུངས་ཚུ་ལེགས་ཤོམ་སྦེ་འཛིན་སྐྱོང་འབད་ནི་ལུ་ཡང་ཕན་ཐོགས་ཚུགས། And to better be able to optimize, like, the resources management that you have. We can definitely incorporate AI into the curriculum and ང་བཅས་ཀྱིས་ཨེ་ཨའི་གི་འཕྲུལ་རིག་འདི་རྩ་གཞུང་ནང་བཙུགས་ཚུགས། ཨིན་རུང་སློབ་ཕྲུག་ཚུ་ལུ་གནད་དོན་མ་འདྲཝ་ཚུ་ནང་བརྡ་དོན་ཚུ་མགྱོགས་སུ་སྦེ་ལེན་ཐབས་ལུ་བསྟན་བྱིན་དགོཔ་ཁག་ཆེ། And also use augmented reality tools to basically visualize what they're learning across many different fields. ཏེ་ཀིའུ་རི་ཨོ་སར་ཨེ་ཨའི་ཟེར་མི་ལས་སྡེ་ནང་ལས་བསོད་ནམས་དཔལ་སྒྲོན་གྱིས་སླབ་མིའི་ནང་འཕྲུལ་རིག་ཚུ་གོང་འཕེལ་མགྱོགས་དྲགས་སྦེ་འགྱོ་མི་དང་བསྟུན་སྲིད་བྱུས་དང་ལམ་ལུགས་ཚུ་ལུ་སྟབས་མ་བདེཝ་ཐོནམ་མས་ཟེར་ཨིན་མས། ཨིན་རུང་མོ་གིས་བཤད་མིའི་ནང་འཕྲུལ་རིག་ཚུ་ལག་ལེན་འཐབ་པའི་སྐབས་མི་གི་བློ་རིག་ཚུ་འགྱུར་བ་མེདཔ་སྦེ་བཞག་དགོཔ་ཁག་ཆེ་ཟེར་ཨིན་མས། We have the tendency to think that every analog problem མི་ཚུ་གིས་སྟབས་མ་བདེཝ་ཚུ་ཐོན་པའི་སྐབས་འཕྲུལ་རིག་གིས་སྦེ་སེལ་ཚུགས་ཟེར་མནོཝ་མས། ཨིན་རུང་ལེགས་ཤོམ་སྦེ་བལྟ་བ་ཅིན་དེ་བ་དྲག་པའི་ཐབས་ལམ་ཚུ་ཡང་འོང་སྲིད། དེ་གིས་སྦེ་འཕྲུལ་རིག་ལག་ལེན་འཐབ་ནི་རྐྱངམ་ཅིག་མེན་ཟེར་མནོཝ་མས། Technology for the sake of it may not necessarily be the answer. ད་རུང་གྲོས་བསྡུར་འབད་མི་ཚུ་གིས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་ཁར་གཞི་བཀོད་ལམ་ལུགས་ཅིག་ཡང་དགོཔ་འདུག་ཟེར་བཤད་ཅི། We need a framework to actually help us to གསར་གཏོད་ཚུ་འགན་འཁྲི་ཅན་དང་ཉེན་སྲུང་ཡོདཔ་བཟོ་ནི་གི་དོན་ལས་གཞི་བཀོད་ལམ་ལུགས་ཅིག་དགོཔ་འདུག། I think that's what we all in the panel we've been speaking. Early on, think about what are འཕྲུལ་རིག་ཚུ་མགྱོགས་དྲགས་སྦེ་གོང་འཕེལ་འགྱོ་དོ་ཡོདཔ་ལས་ལམ་ལུགས་དང་སྲིད་བྱུས་ཚུ་གི་སྐོར་ལས་མནོ་བསམ་བཏང་དགོཔ་ཁག་ཆེ། So fast. དེ་དང་གཅིག་ཁར་གསལ་བཤད་འབད་མི་ཚུ་དང་འཁྲིལཝ་ད་འཕྲུལ་རིག་ཚུ་མི་གི་བརྩི་མཐོང་དང་འཁྲིལ་ཏེ་ལག་ལེན་འཐབ་ཞིན་ན་མི་སྡེ་ནང་ཕན་ཐོགས་ཡོདཔ་བཟོ་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ཁྲོམ་སྡེ་ནམ་མཁའ་གླིང་འདེམས་ཁོངས་ཀྱི་ཁྲོམ་ལམ་བདའ་སྟེ་ཉིན་སྒྲོན་གློག་མེ་བཙུགས་ཡོད་མི་དེ་ལཱ་འབད་མ་བཏུབ་ཐལ་ཡོདཔ་ལས་ས་གནས་དེ་ཁར་སྡོད་མི་ཚུ་ཚ་གྱང་ལངས་ཏེ་འདུག། ཏེ་སྤྱི་ལོ་2019ལུ་དགེ་ལེགས་ཕུག་ཁྲོམ་སྡེ་གི་ཁྲོམ་ལམ་བདའ་སྟེ་ཉིན་སྒྲོན་གློག་མེ་14བཙུགས་ཡོད་ས་ལས་ད་རེས་མེ་འབར་ཐུབ་མི་གཉིས་ལས་བརྒལ་མེདཔ་ཨིན་མས། འཕྲལ་ཁམས་ཅིག་ཁར་ཚོགས་ཡོད་མི་ཁྲོམ་སྡེ་ཚོགས་སྡེ་གི་སྐབས་ལུ་ནམ་མཁའ་གླིང་འདེམས་ཁོངས་ཀྱི་འཐུས་མི་གིས་ཁྲོམ་ལམ་བདའ་སྟེ་མེ་མེད་པའི་དཀའ་ངལ་འདི་སེལ་དགོཔ་སྦེ་ཞུ་བ་ཕུལ་ནུག། ཏེ་ཁོ་གིས་སྤྱི་ལོ་2019ལུ་བཙུགས་ཡོད་མི་མེ་མང་ཤོས་ཅིག་ར་ལཱ་འབད་མ་བཏུབ་ལས་ཕྱི་རུ་ཕར་ཚུར་འགྱོ་ད་སྦུལ་དང་གླངམོ་ཆེ་ཚུ་གིས་གནོདཔ་བཀལ་ནིའི་ཉེན་ཁ་ཆེ་བས་ཟེར་ཨིན་མས། ང་བཅས་ནཱ་ཁྲོམ་སྡེ་ཁ་ཐུག་ལས་རྒྱབ་སྐྱོར་འབད་ནི་ཨིན། ང་བཅས་ཀྱིས་ཨ་ནི་མེན་ཊེ་ནེནསི་གི་དོན་ལུ་ཨ་ནི་པེ་ནལ་ཀི་ལི་ནིང་ཚུ་ར་འབད་ལགས། སི་ཊིལ་ལཱ་འབད་མི་འདུག་པས་ཞུ་ནི་ཨིན་ལགས། ཏེ་ང་བཅས་ལེབ་སིགས་ཨ་ནི་ས་མཚམས་ཀྱི་ཨེ་རི་ཡ་འབད་ནི་དེ་གིས་ས་མཚམས་འབད་ནི་དེ་གིས་དཀའ་ངལ་གནམ་མེད་ས་མེད་འདུག་ལགས། ང་བཅས་ལའིཀ་ཨེ་རི་ཡ་གི་རིསཀ་གི་དེ་ལས་གླངམོ་ཆེ་གི་པོརོབ་ལེམ་ཡང་ང་བཅས་ནཱ་མང་ཤོས་ར་ནམ་མཁའ་གླིང་ཁ་ཐུག་ལས་འབད་དེ་མེན་པ། ཏེ་ཕྱི་རུ་ས་མེད་ང་ཏོག་ཏོ་འབད་དེ་མེན་པ། ཏེ་སི་ཊུ་ཌེནཊསི་ཊིའུ་ཤཱན་ཚུ་སྦེ་ལོག་འོང་ནི་ཡོད། དེ་ལས་ཤོབ་ཀི་པར་ཚུ་ད་ཕྱི་རུ་ཚེ་གེ་ལས་ཆུ་ཐང་ཚན་ཚན་ཡར་དང་མར་འབད་མི་ཡང་ཡོད། ཏེ་དེ་བཟུམ་ལས་ང་ཏོག་ཏོ་འབད་དེ་འདྲ་ཏེ་ཅིག་ད་མ་ཏེ་གནམ་མེད་ས་མེད་དཀོནམ་སྦེ་ཐོན་མི་ཅིག་ང་ལུ་པབ་ལིཀ་ཕིཌ་བེཀ་ཞུ་འོང་མས་པ། སོ་ང་གིས་ད་ལྟོ་སླབ་དགོ་མི་འདི་ད་སོ་སོ་ཨལ་ཊར་ནེ་ཊིབ་འདི་ག་ཅི་ཡོད་ག་ཡོད་ག་མེད་ག་ཨ་ནི་ཅིག། སི་ཊི་རིཊ་ལའིཊ་འདི་དགོཔ་ཅིག་ངེས་ཏིག་འདུག་ཟེར་ཞུ་ནི་སྦེ་ལགས། ནཱ་ལུ་ང་བཅས་ནཱ་ལུ་ཁྲོམ་སྡེ་གི་ཨེ་རི་ཡ་ཅིག་ཨིན་པས་སྨོ་ལགས། ཏེ་མི་འདི་ཚུ་ཡར་དང་མར་འགྱོ་སྟེ་ར་སྡོད་དགོ་པས། ཏེ་སི་ཊི་རིཊ་ལའིཊ་འདི་དགོ་པས་ཟེར་ཞུ་ནི་ལགས། ངེའི་ཁ་ཐུག་ལས་འབད་བ་ཅིན་ནཱ་ལུ་མི་ཡར་དང་མར་འགྱོ་མི་འདི་ཚུ་ལུ་ཨ་ཙི་དཀའ་ངལ་ཐོནམ་མས་ཟེར་ཞུ་ནི་ལགས། ཨ་ནཱ་ལུ་ཅིག་དགོཔ་འདུག་ལགས། ཨ་ནཱ་ལམ་ཁ་ལུ་ཨ་ནི་ཕྱི་རུ་འདི་གནག་དུང་དུང་མས་པ་ལགས། ཨ་ནཱ་ལས་ག་རི་ཡར་འགྱོ་མར་འགྱོ་མི་འདི་ཚུ་ཡར་འགྱོ་མར་འགྱོ་སྦེ་ད། གནད་དོན་འདི་གི་ཐད་ཁར་དགེ་ལེགས་ཕུག་ཁྲོམ་སྡེའི་བཟོ་རིགཔ་གཙོ་འཛིན་གྱིས་སླབ་མིའི་ནང་ནམ་མཁའ་གླིང་འདེམས་ཁོངས་ནང་ཁྲོམ་ལམ་དང་གཡུར་བ་ཚུ་ལེགས་ཤོམ་མེདཔ་ལས་མེ་ཡང་ལེགས་ཤོམ་སྦེ་མ་བཙུགས་པས་ཟེར་ཨིན་མས། ཨིན་རུང་ནམ་མཁའ་གླིང་འདེམས་ཁོངས་ཀྱི་དོན་ལུ་ས་གནས་ས་ཁོངས་འཆར་གཞི་འདི་འཕྲལ་ཁམས་ཅིག་ཁར་ཆ་འཇོག་འབད་ཡོདཔ་ཨིན་མས། ད་རུང་བཟོ་རིགཔ་གཙོ་འཛིན་གྱིས་སླབ་མིའི་ནང་ས་གནས་དེ་ཁར་ཁྲོམ་ལམ་དང་གཡུར་བ་ལེགས་བཅོས་ཀྱི་ལཱ་འདི་མཇུག་མ་བསྡུ་ཚུན་གནས་སྐབས་ཀྱི་ཐབས་ལམ་ཅིག་སྦེ་ཁྲོམ་སྡེ་གིས་དུས་ཅི་ར་གོང་ཉུང་སུ་འབད་མི་ཉིན་དྲོད་ཀྱི་གློག་མེ་ཚུ་བཙུགས་ནི་ཨིན་ཟེར་བཤད་ཅི། ད་ལྟོ་ང་བཅས་ཀྱིས་ཨིན་ཝེསི་ཊི་གེཊ་འབད་འབདཝ་ད་ལུ་ང་བཅས་ཀྱིས་ཨི་ལེག་ཊོ་ནིཀ་གུཌསི་འབདཝ་ལས་བརྟེན་ཏེ་གིས་སྦེ་ནང་ན་གི་པཱཊསི་འདི་ཚུ་འདི་ང་བཅས་འགྲུལ་འཕྲིན་ལས་མི་ཐོབ་པས་ཟེར་ཞུ་ནི་ལགས། མ་མེ་ཊོ་མེ་ཆ་ཁྱབ་འདི་ང་བཅས་ཨི་མི་ཌི་ཡེཊ་ལི་རི་པི་ལེསི་འབད་ནི་གི་འདི་འོས་འབབ་མིན་འདུག། ནཱ་ལུ་ཨེ་ཝེ་ལེ་བཱལ་མིན་འདུག། ང་བཅས་ཀྱི་དང་པ་ང་བཅས་མར་ཀེཊ་ནང་མིན་འདུག་ཟེར་ཞུ་ནི་ལགས། དེ་བ་བེ་ཊར་ཅིག་མི་འོང་ག་ཟེར་བ་ང་བཅས་ཀྱིས་བལྟ་སྦེ་འབདཝ་ད་ད་རུང་ཨ་ནི་འདི་སོ་ལར་ར་ཨིན་མས། དེ་འབདཝ་ད་ཨོལ་ཨིན་ཝན་ཟེར་སླབ་སྦེ་ད་ལྟོ་ང་བཅས་ཀྱི་ཨ་རྟག་ཧ་ལུ་ཨིན་མི་གི་སི་ཊི་རིཊ་ལའིཊ་གི་ཕི་ཊིང་བཟུམ་ཅིག་ལས་མིན་འདུག་ལགས། ཨ་ནི་ཚེ་སའིཛ་ནང་ལས་བལྟ་སྟེ་འབད་རུང་ལགས། ད་གོང་ཚད་ལས་འབད་དེ་ར་འབད་རུང་ཏེ་སྟོང་ཕྲག་ལྔ་དང་བརྒྱད་ཀྱི་བར་ན་ལུ་འདུག་ཟེར། ཨ་ནི་འདི་ང་བཅས་ཀྱི་འོས་འབབ་ཅིག་འདུག་ཟེར། ནམ་མཁའ་གླིང་འདེམས་ཁོངས་འདི་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་གྱི་འོག་ལུ་འབྲུག་དང་རྒྱ་གར་གྱི་ས་མཚམས་འགེགས་སྲུང་གི་སྦོ་ལོགས་ཁར་ཆགས་ཡོདཔ་ད་འདེམས་ཁོངས་འདི་ནང་ཁྱིམ་གུང་པ་300དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཚལ་ལུ་ལུ་གནོདཔ་བཀལ་མི་བྱམ་སི་ཊྲས་ཕུ་རུཊ་ཕ་ལའི་ཟེར་མི་འདི་གིས་ཚལ་ལུ་ཚུ་མ་ཚུགསཔ་ལས་ར་ས་ཁར་ཕུད་དོ་ཡོདཔ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཚལ་ལུ་གི་ལཱ་འབད་མི་ཚུ་ལཱ་ཁག་བཏང་སྟེ་ཡོདཔ་ཨིན་མས། ཏེ་རྩི་རང་རྫོང་ཁག་ནང་ལུ་ཚལ་ལུ་ལུ་གནོདཔ་བཀལ་མི་བྱམ་འདི་གི་དཀའ་ངལ་སེལ་ནི་དང་ཏེ་གོ་བརྡ་སྤེལ་ནི་གི་དོན་ལུ་ཉིནམ་གཉིས་ཀྱི་རིང་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་མི་འདི་ནང་ལུ་མེན་ཊེ་སྒང་རྒེད་འོག་ནང་ལས་ཞིང་ལཱ་འབད་མི་ཚུ་གིས་གྲལ་ཁར་གཏོགས་ནུག། རྩི་རང་འདི་རྒྱལ་ཁབ་ནང་ལུ་ཚལ་ལུ་གི་ལཱ་རྒྱ་སྦོམ་སྦེ་འབད་མི་རྫོང་ཁག་ཅིག་ཨིན་མས། སྦྱོང་བརྡར་འདི་ནང་ཚལ་ལུ་གི་ལཱ་འབད་མི་དང་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ཚུ་བརྩིས་ཏེ་མི་70དེ་ཅིག་གིས་གྲལ་ཁར་གཏོགས་ནུག། ཉིནམ་དང་པའི་སྦྱོང་བརྡར་འདི་མཇུག་བསྡུ་བའི་ཤུལ་ཁོང་ཆ་ཁྱབ་ཀྱིས་མེན་ཊེ་སྒང་རྒེད་འོག་ནང་སྦོ་ལོགས་ཁ་ལུ་ཡོད་པའི་ཚལ་ལུའི་ལྡུམ་ར་ཚུ་ནང་ལྟ་བར་སོང་ཞིནམ་ལས་ས་ཁར་བུད་ཡོད་མི་ཚལ་ལུ་ཚུ་འཇོམས་བཀོ་ཡོདཔ་ཨིན་མས། དེ་ཡང་ཚལ་ལུའི་ལཱ་འབད་མི་ཚུ་ལུ་འབུཔ་རྐྱབ་སྟེ་ཡོད་མི་ཚལ་ལུ་ཚུ་འཛིན་སྐྱོང་འཐབ་ཐངས་སྟོན་ནིའི་དོན་ལུ་ཨིན་མས། པ་ལཱསི་ཊིཀ། པ་ལཱསི་ཊིཀ། ཏེ་ཚལ་ལུ་གི་སྐོར་ལས་ཤེས་མི་མཁས་མཆོག་ཚུ་གིས་སླབ་མིའི་ནང་ད་རེས་ཚལ་ལུ་མ་ཚུགསཔ་ལས་ས་ཁར་བུད་མི་གི་རྒྱུ་རྐྱེན་གཙོ་བོ་ར་ཤིང་འབྲས་ལུ་གནོདཔ་བཀལ་མི་ཕུ་རུཊ་ཕ་ལའི་ཟེར་མི་བྱམ་འདི་ཨིན་ཟེར་བཤད་ཅི། དེ་ཡང་བྱམ་མོ་ཚུ་གིས་སྤྱི་ཟླ་དྲུག་པ་སྐོར་ཆ་ལུ་ཚལ་ལུའི་རྡོག་མ་ཆུང་ཀུ་སྦེ་སྡོད་པའི་སྐབས་དེ་ཚུ་གུ་སྒོང་རྡོག་བུད་དེ་བཞགཔ་ལས་དེ་ཚུ་འབུཔ་ལུ་འགྱུར་ཏེ་ཤིང་འབྲས་ཚུ་མེདཔ་བཏང་དོ་ཡོདཔ་ལས་ཚལ་ལུ་70དེ་ཅིག་མེདཔ་བཏང་དོ་ཡོདཔ་སྦེ་ཨིན་མས། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་བྱམ་འདི་ལས་བརྟེན་ཧེ་མའི་ལོ་ཚུ་ནང་ཚལ་ལུ་གི་ཐོན་ཤུགས་མེདཔ་བཏང་སྟེ་འོང་འབབ་ལུ་ཐོ་སྦོམ་སྦེ་ར་ཕོག་ཡོདཔ་ལས་ད་རེས་ཀྱི་སྦྱོང་བརྡར་འདི་ཐོབ་སྟེ་ཀྲིག་ཀྲི་ཡར་སོང་ཡི་ཟེར་བཤད་ཅི། མ་གཞི་རྩི་རང་གི་ཞིང་ལཱ་འབད་མི་ཚུ་གིས་ཧེ་མ་ཡང་དེ་བཟུམ་གྱི་སྦྱོང་བརྡར་འབད་ཡོད་རུང་ཐབས་ལམ་ཚུ་ལེགས་ཤོམ་སྦེ་ལཱ་མ་བཀོལཝ་ཨིན་མས། ཟླཝ་ད་ཨོག་ཊོ་བར་དང་ད་ནོ་བེམ་བར་ནང་འདི་གནམ་མེད་ས་མེད་བུད་ནི་འགོ་བཙུགས་མས་པ་ལགས། ཏེ་ཕན་མ་ཐོགས་ནི་ཅིག་འདི་ཨ་ནི་ཨིན་ལགས། ག་ཅི་སྨོ་ཟེར་ན་སྨན་དུས་ཚོད་ལུ་བཏབ་མ་ཚུགསཔ་སྦེ་ང་གིས་མེན་ཊེ་སྒང་རྒེད་འོག་ཅིག་འདི་ཏེ་ལོ་རེ་ཅིག་ར་ང་གིས་ར་འབག་དོ་ལགས། ཏེ་འབགཔ་ད་ལུ་ད་ཐོན་ཤུགས་འདི་ག་དེ་ཨིན་ཟེར་བ་ཅིན་ལ་ལུ་ཧ་ཏོ་ལུ་འདི་ཐོན་ཤུགས་ལེགས་ཤོམ་མེད་རུང་ལེགས་ཤོམ་འབད་མི་ལུ་ ཏེ་མེད་མི་འདི་ཏེ་ལེགས་ཤོམ་ཏེ་སྨན་འདི་ལེགས་ཤོམ་མ་བཏབ་པས། ཧེ་མ་ཐོབ་ནི་འདི་ཐོབ་ཅི་ལགས། ཨིན་རུང་ད་ལྟོ་བཟུམ་ཅིག་འབད་བ་ཅིན་ལགས་ད་ང་བཅས་ཀྱིས་ད་ལྟོ་ཚུན་ཚོད་ཨ་ནི་ཚལ་ལུ་གི་ཨ་ནི་ག་ཅི་ལོ་ད་ས་ཁར་འབད་འགྱོ་མི་འདི་ཚུ་འདི་ང་བཅས་ཀྱིས་ག་ད་ཨ་ནི་ག་ནི་མེན་པར་སྦེ་ཨ་ནི་སྦེ་ར་བཀོ་བཞག་ཡི་ལགས། ད་ལྟོ་འབད་བ་ཅིན་དང་པ་ང་བཅས་ཀྱིས་སྡོང་དཔེ་བཞིནམ་ལས་ས་ནང་ན་བཙུགས་དགོཔ་ཨིན་པས། དེ་མ་ཚད་ད་ད་ལྟོ་ཙམ་ཅིག་སྦེ་ལགས་ཨ་ནི་ས་ཁར་འབད་འགྱོ་མི་འདི་གིས་ཨ་ནི་སྦེ་བཀོ་བཞག་ནི་མེན་ཞིནམ་ལས་ལགས། འཐུ་ཞིནམ་ལས་ཏེ་ང་བཅས་ཌམ་ཅིག་ནང་བཙུགས་སྦེ་འབད་བ་ཅིན་ད་ཨ་ནི་འདི་གིས་ལུད་སྦེ་འགྱོ་བཏུབ་དོ་ཨིན་པས་པ་ལགས། དབང་འདུས་ཕོ་བྲང་བ་འཇོ་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་རྩི་རང་ལུ་ཡོད་པའི་རྒྱལ་ཡོངས་བཅུད་རིགས་བཞག་བཅོལ་ཁང་ལས་འགོ་དཔོན་ཚུ་གིས་སླབ་མིའི་ནང་ཐབས་ལམ་འདི་ཚུ་གོང་ཁེ་བའི་ཁར་ཕན་ཐོགས་ཆེཝ་སྦེ་ཡོད་ཟེར་ཨིན་མས། ཨིན་རུང་ཚལ་གཡོག་གི་ལཱ་འབད་མི་ཚུ་གིས་ཐབས་ལམ་འདི་ལེགས་ཤོམ་སྦེ་གཡོག་མི་བཀལ་དོ་ཡོདཔ་ལས་ལྕངམ་འདི་བཀག་ཚུགས་པ་ལུ་ལཱ་ཁག་བཏངམ་མས་ཟེར་ཨིན་མས། ཨིན་རུང་ད་ལས་ཕར་འབད་བ་ཅིན་ཐབས་ལམ་འདི་ཚུ་ལྟ་རྟོག་འབད་དེ་ལག་ལེན་འཐབ་ནིའི་འཆར་གཞི་ཡོད་ཟེར་ཨིན་མས། སི་ཊྲས་ཕུ་ཊ་ཕ་ལའི་གི་དཀའ་ངལ་འདི་ཧེ་མ་ལས་ར་འདི་ལགས། ཏེ་ཧེ་མ་ལས་ར་འདི་འདི་ནང་ལུ་ང་བཅས་ཀྱིས་ཞིབ་འཚོལ་མ་བཏུབ་བཏུབ་སྦེ་འབད། དེ་ལས་བཀག་ཐབས་འདི་ཚུ་ང་བཅས་ཀྱིས་མ་བཏུབ་བཏུབ་སྦེ་བཏོན་ཚར་ཡི། ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་ད་ལྟོ་ཚུན་ཚོད་ཨ་ནི་འབུཔ་འདི་བཀག་ཐབས་འབད་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་མི་སྡེ་གིས་བཅའ་མར་ལེགས་ཤོམ་ཅིག་སྦེ་གཏོགས་མ་ཚུགས། ག་ར་གིས་སྤྱི་རུབ་ཀྱི་ཐོག་ལས་ཀྱིས་འབད་མ་ཚུགས་ནི་འདི་གིས་འཆར་གཞི་13པ་ནང་ལུ་ལོ་ངོ་ལྔ་འདི་ཏེ་ང་བཅས་ནད་འབུཔ་བཀག་ཐབས་འདི་ག་ར་གིས་སྤྱི་རུབ་ཀྱི་ཐོག་ལས་སྦེ་འབད་ནི་སྦེ་ད་རིས་ཀྱི་ང་བཅས་ཀྱི་ཞལ་འཆམ་དེ་སྦེ་བྱུང་ཡི་ཟེར་ཞུ་ནི་ལགས། ཏེ་མི་སེར་འདི་ཚུ་གིས་འབད་རུང་ཏེ་ཁས་བླངས་དེ་སྦེ་ར་ལེན་སྦེ་ང་བཅས་ཀྱིས་ག་ར་གིས་དེ་སྦེ་འབད་ནི་ཟེར། མེ་ནེཇ་མེནཊ་ང་བཅས་ཨོ་བར་ཨོལ་གཅིག་ཁར་སྦེ་འབད་དགོ་པ་ལགས། ག་ར་མཉམ་རུབ་ཀྱི་ཐོག་ལས་ད་གཡུས་སྒོ་གཅིག་འབད་བ་ཅིན་གཡུས་སྒོ་གཅིག་ནང་གི་མི་གིས་མཉམ་རུབ་ཀྱི་ཐོག་ལས་སྦེ་འཐུ་དགོ་པ་ལགས། ཏེ་ད་ཨ་ནི་གཅིག་གིས་འབད་གཅིག་གིས་མ་འབད་བ་ཅིན་འགྱོ་མི་བཏུབ་ལགས། ཏེ་སི་ཊྲས་ཕུ་ཊ་ཕ་ལའི་གཅིག་གིས་འབད་གཅིག་གིས་ས་གོ་སོ་སོ་ནང་འགྱོ་ནི་གི་ཉེན་ཁ་སྦོམ་ཡོད་པ་ལགས། ད་ང་བཅས་ལོག་སྟེ་ཨ་ནི་ཨོག་ཊོ་བར་དེ་ཅིག་ཁར་ལོག་དོ་རུང་ཕོ་ལོ་ཨཔ་འབད་འོང་ནི་ལགས། ད་ནཱ་མི་འདི་ཚུ་གིས་སྒྲོམ་དེ་ག་མ་སྡོདཔ་མས་ག། སོ་ནམ་པ་ཚུ་གིས་འབད་རུང་ཐབས་ལམ་ཚུ་ཧེ་མ་བཟུམ་སྦེ་མ་བཞག་པར་ལེགས་ཤོམ་སྦེ་ར་གཡོག་བཀོལ་འོང་ཟེར་བཤདཔ་ཨིན་མས། ད་རེས་ལས་ཕར་ད་ང་བཅས་ཀྱིས་ཨ་ནི་ཨེག་རི་མེནཊ་སའིན་བཟུམ་སྦེ་ར་ད་ཁ་ཙ་ང་བཅས་ཊེ་ནིང་འབད་བའི་སྐབས་སུ་ལུ་ཨ་ནི་སྦེ་གསུངས་ཏེ་ཏེ་ད་ཨེག་རི་མེནཊ་བཟུམ་སྦེ་ལགས་གན་རྒྱ་བཟུམ་སྦེ་བཟོ་སྦེ་ཏེ་ང་བཅས་མི་སེར་འདི་ཚུ་ག་ར་ཁ་འཆམ་འདི་གིས་སྦེ་ལགས། ད་ག་ར་ཨིན་ཅི་མིན་ཅི་ད་ང་བཅས་ཀྱིས་ལཱ་འདི་ཚུ་འབད་དགོ་པས། ཏེ་ག་ར་གིས་འབད་ནི་སྦེ། དེ་ལས་ང་བཅས་ཀྱིས་འབད་ཞིནམ་ལས་ཏེ་ག་དེམ་ཅིག་སྦེ་འབད་མ་བཏུབ་མི་རེ་ཡོདཔ་འདྲཝ་ཅིག་འབད་བ་ཅིན་ཚོགས་པ་ལུ་སྙན་ཞུ་འབད་ཞིནམ་ལས། གཡུས་ཁ་ལས་ཕར་ཡོད་པ་ལགས། ཏེ་ད་ལྟོ་ཨ་ནི་སྦྱོང་བརྡར་ནང་བཅའ་མར་མ་གཏོགས་མི་འདི་ཚུ་ད་ཁོང་དང་གཅིག་ཁར་ཡང་ལོ་རྒྱུས་སླབ། ཏེ་ཁ་ཙ་གི་པི་རེ་ཛེན་ཊེ་ཤཱན་ཡང་ལོག་སྟེ་ར་ཁོང་ལུ་བཤད་དེ་སླབ། དེ་ལས་ཕན་པ་དང་གནོད་པ་ག་དེ་སྦེ་འདུག་ག་ཕན་པ་ག་དེ་སྦེ་འདུག་ག་ཨ་ནི་ཚུ་ག་ར་བཤད་དེ་སྦེ་སྤྱི་འོག་ལེ་ཝལ་ནང་འགྱོ། སྤྱི་འོག་ལེ་ཝལ་ནང་ལུ་འགོ་འདྲེན་འཐབ། ཏེ་ཁོང་ལུ་ག་ར་བཤད་སླབ་ཚར་བའི་ཤུལ་ལུ་ཏེ་ང་བཅས་ཀྱིས་SOP་ཅིག་ཡང་ཌི་ཝེ་ལོབ་འབད། ཏེ་SOP་ཅིག་པབ་ལིཀ་ཅིག་ཁར་ཌིསི་ཀཱས་འབད། ཏེ་ཨ་ནི་SOP་དང་འཁྲིལ་ཏེ་ང་བཅས་ཀྱིས་ཕོ་ལོ་ཨཔ་འབད་ནི་གི་འཆར་གཞི་ཡོད་ཟེར་ཞུ་ནི། ད་རེས་རྩི་རང་རྫོང་ཁག་གི་རྒེད་འོག་12ག་ར་ནང་ལྕངམ་འདི་བཀག་ནི་གི་དོན་ལུ་ཐབས་ལམ་ཚུ་ག་ར་གིས་ལག་ལེན་འཐབ་ནིའི་དོན་ལུ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ལག་ལེན་གྱི་བྱ་རིམ་ཅིག་ཡང་བཟོ་ནུག། ཏེ་ན་ཧིང་རྩི་རང་རྫོང་ཁག་ནང་ལས་ཚལ་ལུ་མེ་ཊིག་ཊཱན་3000ལྷགཔ་ཅིག་ཐོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་གི་ཉ་གི་འགྲན་བསྡུར་འདི་ཧེ་མ་གི་ལོ་ལྔ་གི་རིང་འགོ་འདྲེན་འཐབ་མ་ཚུགས་པར་ལུས་པའི་གི་ཤུལ་དུས་ཅི་ལོག་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་རྫོང་ཁག་གི་གནས་ཚད་ཁར་ལུ་ཉ་གི་འགྲན་བསྡུར་འདི་སྤྱི་ཟླ་འདི་གི་སྤྱི་ཚེས་6གི་ཚེ་ཧཱ་རྫོང་ཁག་ནང་ལས་སྦེ་འགོ་བཙུགས་ནུག། དེ་ཁར་མི་ངོམ་བདུན་གྱི་གྲལ་ཁར་གཏོགས་ཡོད་རུང་ཁོང་གཉིས་རྐྱངམ་གཅིག་གིས་འགྲན་བསྡུར་འདི་མཐར་སྐྱེལ་ཚུགས་ཏེ་ཡོདཔ་ཨིན་མས། ཏེ་འགྲན་བསྡུར་འགོ་འདྲེན་འཐབ་མི་སྡེ་ཚན་འདི་གིས་རྫོང་ཁག་ཆ་མཉམ་ནང་ལུ་འགྲན་བསྡུར་འགོ་འདྲེན་འཐབ་པར་འགྱོ་ནི་ཨིནམ་ད་འགྲན་བསྡུར་འདི་ཤུལ་མ་གི་ཟླཝ་གི་སྤྱི་ཚེས་16གི་ཚེ་ཆུ་ཁ་རྫོང་ཁག་ནང་ལས་སྦེ་མཇུག་བསྡུ་ནི་ཨིན་མས། ཏེ་རྫོང་ཁག་གི་གནས་ཚད་ལས་དྲག་ཤོས་ཐོན་མི་ཉ་རྒོད་ཚུ་གི་བར་ན་མཐའ་དཔྱད་འདི་རྒྱལ་ཡོངས་དུས་ཆེན་དང་འབྲེལ་སྤྱི་ཟླ་12པའི་གི་སྤྱི་ཚེས་17གི་ཚེ་ཐིམ་ཕུག་ལྕང་གླིང་མི་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། སྤྱི་ཚེས་5གི་ཕྱི་རུ་BOB་Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ཐིམ་ཕུག་སི་ཊི་FC དང་Transport United་FC གཉིས་ཀྱི་བར་ན་ལུ་རྩེད་འགྲན་འབད་བའི་སྐབས་ཐིམ་ཕུག་སི་ཊི་FC གིས་བྷུ་ཊཱན་པི་རི་མི་ཡར་ལིག་གི་སྒྲིག་གཞི་ལས་འགལ་ཡོདཔ་སྦེ་བདའ་ཟུན་ནུག། དེ་ཡང་སྒྲིག་གཞི་དང་འཁྲིལ་བ་ཅིན་རྩེད་འགྲན་གྱི་སྐབས་ལུ་སྟབས་གཅིག་ལུ་ཕྱི་རྒྱལ་གྱི་རྐང་རྩེདཔ་བཞི་ལས་བརྒལ་བཙུགས་མ་ཆོགཔ་སྦེ་ཡོད་རུང་ཐིམ་ཕུག་སི་ཊི་FC གིས་ཕྱི་རྒྱལ་གྱི་རྐང་རྩེདཔ་ལྔ་བཙུགས་ནུག་ཟེར་ཨིན་མས། ཏེ་མ་གཞི་རྩེད་འགྲན་གྱི་སྐབས་ལུ་སྡེ་ཚན་གཉིས་ཆ་ར་གིས་གོལ་ལྔ་ལྔ་རེ་བཙུགས་ཏེ་རྒྱལ་ཁ་ཕྱེ་མ་ཚུགསཔ་ཨིན་རུང་ཐིམ་ཕུག་སི་ཊི་FC གིས་སྒྲིག་གཞི་ལས་འགལ་ཡོདཔ་ལས་རྒྱལ་ཁ་དེ་ཊེན་སི་པོརཊ་ཡུ་ནའི་ཊེཌ་ཀྱིས་ཐོབ་པ་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ནང་འཁོད་ལུ་བཏང་ནི་ཨིན་མི་ད་སའི་གི་སྤྲི་དཀར་ཚུ་བྱིན་གྱིས་བརླབས་གནང་ཡི། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་གྱི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། འབྲུག་གི་ཉ་གི་འགྲན་བསྡུར་འདི་ཧེ་མ་གི་ལོ་ལྔ་གི་རིང་འགོ་འདྲེན་འཐབ་མ་ཚུགས་པར་ལུས་པའི་གི་ཤུལ་དུས་ཅི་ལོག་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པ་ཤུལ་མམ་གྱི་ཚེས་6གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉེནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་གི་རྟེན་འབྲེལ་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ཏེ་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པ་ཤུལ་མམ་གྱི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་རྟེན་འབྲེལ་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གཟིགས་གནང་། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་8ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞིས་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISOལས་ངོ་སྦྱོར་ཡོད་པའི་ཏེག་ཊི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་NSལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་གཞིས་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྤྱི་གཞིས་སྒྲུབ་མཆོད་འདི་རང་ཟླ་8པ་ཕྱི་མའི་ཚེས་6ཕྱི་མ་སྤྱི་ཟླ་10པའི་སྤྱི་ཚེས་9ལུ་འཆམ་མཇུག་དང་ནང་འཆམ་ཚེས་7དང་8ཕྱེད་དེ་ཚེས་9དང་10སྤྱི་ཟླ་10པའི་སྤྱི་ཚེས་10ལས་12ཉིན་གྲངས་བཞི་གི་རིང་ལུ་གནང་ནི་ཨིནམ་ལས་སྒྲུབ་མཆོད་མཇལ་འདོད་ཡོད་མི་ཚུ་བྱོན་གནང་ཟེར་སྤྱི་གཞིས་འགན་འཛིན་གྲྭ་ཚང་གི་འཛིན་སྐྱོང་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་དེ་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་1716685གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཨར་ཊི་སི་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་ཨར་ཊི་སི་རྔ་བའི་བུ་བ་ཅོ་དང་མཐའ་གཅིག་གི་རྩེདམོ་འདི་ལྕང་གླིང་མི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་འཇུག་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་གི་འོག་ལུ་ཏེ་ང་བཅས་ར་ནཱ་ཏེ་ཧེ་པི་ནེསི་ཕཱརམ་ཟེར་མི་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་ཡང་མར་ང་བཅས་ར་ཏེ་ཆུ་འཛོམས་ལས་སྦེ་འབད་བ་ཅིན་ཏེ་ཀི་ལོ་མི་ཊར་6དེ་ཅིག་ལུ་ཏེ་འོང་བའི་གི་སྐབས་ལུ་ཏེ་ད་རིས་ནཱ་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ལྷོདཔ་ཨིན་མས་ཟེར་ཞུ་ནི་ལགས། ཏེ་ད་རིས་ནཱ་ཧེ་པི་ནེསི་གི་ཕཱརམ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་སོ་ནམ་གྱི་ལཱ་འདི་ཚུ་ཤུགས་སྦེ་ར་ཏེ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་ཏེ་ཇ་པཱན་ལས་ཐོན་མི་གི་ཏེ་ཇ་པ་ནིསི་གི་ཏེ་ལི་ཨིན་མས། དེ་ལས་ཇ་པ་ནིསི་གི་ཨེ་པཱལ་ཨིན་མས། དེ་ལས་ཏེ་དེ་བཟུམ་སྦེ་ཇ་པ་ནིསི་གི་ཏེ་རྟ་མགོ་ཏེ་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་གི་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ཨ་ནི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ད་སོ་ནམ་རང་མགོ་རང་འདྲོངས་བཟོ་དགོ་པ་ཅིན་ད་ང་བཅས་ར་སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པ་ཅིན་ཨ་ནི་བཟུམ་མའི་གི་ཏེ་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་དེ་གི་སྦེ་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་དགོ་པ་ཅིན་ཏེ་འདི་ཚུ་ཕྱག་ལཱ་མཛད་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ང་བཅས་ར་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ཨ་ནི་བཟུམ་མའི་གི་ཏེ་སོ་ནམ་གྱི་ཏེ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་བཙུགས་ཏེ་གི་སྦེ་ཏེ་ལཱ་འབད་མི་འདི་ཏེ་ད་རིས་ཏེ་སྦྱིན་བདག་འབད་རུང་ཏེ་འདི་ནང་ལུ་ཏེ་གཞི་བཙུགས་འབད་མི་འབད་རུང་ཏེ་རྡོ་རྗེ་ཏེ་ཁོ་གིས་སྦེ་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ཨ་ནི་བཟུམ་མའི་གི་ས་གོ་ནང་ལུ་ད་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་ཤིང་འབྲས་འདི་ཚུ་ཏེ་ནཱ་བཙུགས་གཞི་བཙུགས་འབད་འབདཝ་ད་ལུ་དང་པ་དང་པ་ར་ཁྱེད་ཀྱིས་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ད་ཨ་ནི་བཟུམ་མའི་གི་ལཱ་ཅིག་འབད་དགོ་པས་ཟེར་ག་དེ་སྦེ་མནོ་བསམ་ཅིག་བཏང་སྦེ་འགོ་བཙུགས་ཡི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ཨ་ནི་ང་བཅས་ཀྱི་ད་ཧེ་པི་ནེསི་ཕཱརམ་ཟེར་ཨ་ནི་ཤིང་ཏོག་ད་ནཱ་གིས་གསུངས་མི་གི་ཨ་ནི་རིགས་གསུམ། འདི་དང་ལྷག་སྦེ་ད་རུང་གཞན་མི་ཡོད། དེ་འབདཝ་ཁག་ཆེ་ཤོས་འདི་ར་ཨ་ནི་གསུམ་ཨིན་ལགས། ད་འགོ་བཙུགས་དགོ་མི་འདི་ང་བཅས་ར་གི་དམིགས་ཡུལ་ནང་ལས་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་མགོ་རང་འདྲོངས་ཟེར་ཏེ་ཡར་ལས་འདི་བཀའ་འདི་མ་བཏུབ་བཏུབ་སྦེ་འདུག་ལགས། སྲིད་བྱུས་འདི་ལེགས་ཤོམ་སྦེ་ར་འདུག། ཏེ་ཨ་ནི་བཟུམ་སྦེ་གི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལོ་རེ་གི་ང་བཅས་ར་རྩིས་ཕབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ཨ་ནི་མ་ཐོན་མི་གི་ཕྱི་རྒྱལ་ལས་གནམ་མེད་ མེད་ས་མེད་ཉོ་ཚོང་ཚོང་འབྲེལ་གནམ་མེད་ས་མེད་སྦོམ་འཐབ། ཕྱི་ཁ་ལས་ཀྱི་ནང་འདྲེན་གནམ་མེད་ས་མེད་ནང་འདྲེན་སྦོམ་སྦེ་ར་འབད་དེ་མས་ལགས། ཏེ་ནང་འདྲེན་ཨ་ནི་བཟུམ་སྦེ་འབདཝ་ད་ལུ་ཏེ་དེ་ནང་ལུ་དང་པ་ཅིག་ལུ་གནམ་མེད་ས་མེད་སྨན་རྫས་གནམ་མེད་ས་མེད་ལཱ་ཁག་འདུག་ལགས། ང་བཅས་ར་གི་གཟུགས་ཁ་ལུ་གནོད་པའི་གི་སྨན་རྫས་དེ་ནང་ལུ་ང་བཅས་ར་རྒྱལ་ཁབ་ཀྱི་ཏི་རུ་པུ་ར་ཕྱི་ཁར་ཌོ་ལར་འབད་རུང་རུ་པི་འབད་རུང་འདྲ་གནམ་མེད་ས་མེད་འགྱོཝ་མས། ཏེ་དེ་མི་ཨ་ནི་བཟུམ་མའི་གི་ཏེ་ཨ་ཙི་ཅིག་མར་ཕབ་འབད་ནི་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་རང་གིས་ཨ་ཙི་ཅིག་ཆུང་ཀུ་ཅིག་འབད་འབད་བ་ཅིན་ཏེ་རྒྱལ་ཁབ་ལུ་ཕན་ནི་མས་དང་པ་ཅིག་ལུ། གཉིས་པ་ལུ་རང་ལུ་ཡང་ཕན་ཐོགས་པས་པ། རང་གི་པོ་ཀེཊ་ཟེར་སླབ་མས་པ། ད་ཨ་ནི་འདི་ཡང་ཕན་པའི་ཚོར་བ་ཐོབ་པས་པ་ལགས། ཏེ་ཨ་ནི་བཟུམ་མའི་གི་ད་རུང་གཞན་མི་གི་ཨ་ནི་སེམས་ཤུགས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་ཚུགསཔ་ཟེར་མི་གི་ཏེ་ཨ་ཙི་ཅིག་འགོ་ཐོག་དང་པ་འགོ་བཙུགསཔ་ད་འདི་ཨ་ཙི་ལཱ་ཁག་འདུག་ལགས། དེ་འབདཝ་ད་མི་མང་ཤོས་ཅིག་གིས་ར་ཨ་ཙི་ཅིག་ལཱ་འབད་འབད་དེ་ལས་བཀོ་བཞགཔ་མས་པ་ལགས། ཏེ་ཨ་ནི་མ་བཞག་པར་འབད་ཞིནམ་ལས་ཏེ་ཨ་ནི་བལྟ་སྦེ་ཨ་ནི་མི་འདི་གིས་འབད་དེ་མས། ད་འབདན་ང་བཅས་འགོ་བཙུགས་འབད་ནི་ཟེར། དཔྱེ་འབད་ང་བཅས་ར་ནཱ་གཡུས་ཁ་གི་ཨིན་ལགས། ཨ་ནི་ཇ་པཱན་གྱི་ཌི་ལི་འདི་འགོ་བཙུགསཔ་ད་ལུ་ག་ཡང་མེད་ལགས། ང་རྐྱངམ་ད་ཅིག་ཨ་ནི་ཞུ་དགོ་པས་པ་ལགས། ད་རིས་ས་གོ་འབད་བ་ཅིན་ས་གོ་ནང་ས་གོ་ག་དེམ་ཅིག་དེ་ཅིག་གི་ནང་ལུ་ད་རིས་ཁྱོད་ཀྱིས་ད་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་ཡོདཔ་ཨིན་ན། དེ་ལས་མི་སྡེ་ནང་ལུ་ད་རིས་ཁྱོད་ཀྱིས་དཔེ་སྟོན་བཏུབ་པའི་གི་ཕྱག་ལཱ་ཅིག་མཛད་དོ་བཟུམ་ཅིག་ཚོར་ཡི་ལགས། དང་པ་ཁྱོད་ཀྱིས་བཙུགས། དེ་ལས་དེ་ནང་ལུ་འབབ་ཁུངས་རེ་ཐོབ་པའི་སྒང་ལས་ག་ར་གིས་བཙུགས་དོ་བཟུམ་མའི་གི་ཚོར་སྣང་ཅིག་བྱུང་ཡི། དེ་ཚུ་ག་དེ་སྦེ་ཨིན་ན་ལོ་རྒྱུས་ཚུ་སླབ་གནང་པ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་ང་ལོ་དགུ་བཅུ་ཐམ་དེ་ཅིག་འགྱོ་ཡི་ལགས། འགོ་བཙུགསཔ་ད་ལུ་ད་གཞན་མི་གི་ནཱ་མི་སེར་ཨ་ནི་གཡུས་སྒོ་གི་ནང་འདི་ནཱ་པུ་ར་རྣམ་རྟོག་ལངས་ཏེ་མས། ཁོང་ལ་ལུ་གིས་ང་ལུ་འདི་མ་སླབ་ཕྲང་སྦེ་སླབ་ས་གོ་ཡི། ཨ་ནི་མི་འདི་འབདན་ཏེ་ཨ་ནི་འབདན་ཏེ་ཨེ་པཱལ་བཙུགས་པ་ཅིན་འདྲ་ཏེ་ཌི་ལི་བཙུགས་པ་ཅིན་འབདན་ཏེ་སྐྱེ་ས་སྐྱེ་འོང་། ད་ག་ཏེ་འགྱོ་མ་བཏུབ་པའི་གི་གླིང་ཨིན་ཟེར། ག་ནི་ཡང་མ་ཤེས་པའི་གི་ཨ་ནི་ཅིག་ཚོར་སྣང་ཅིག་མས། དེ་འབད་རུང་ཁྱིམ་ཨིན་ཟེར་སླབ། ད་ང་འགོ་བཙུགས་ཡི། དེ་ནང་ལས་དང་པ་ཅིག་འདི་ཨ་ནི་ཕྱི་ཁ་ལས་ག་ཅི་མེན་ན་ང་ར་གི་སྤུན་ཆ་གི་ནང་ན་བཟའ་ཚང་ནང་ཡང་ཁོང་གིས་ཨ་ནེམ་ཅིག་མ་བཙུགས་ཟེར། ནཱ་ང་བཅས་ནཱ་གནམ་མེད་ས་མེད་ཨ་ནི་བློ་ཐོན་ཡི་ལགས། ད་ད་རེས་ཨ་ནི་འགོ་བཙུགས་སྦེ་ད་མི་སྡེ་ནང་ལུ་ད་ཨ་ནི་ལོ་ངོ་ད་གསུམ་བཞི་ལྔ་དེ་ཅིག་ཡར་སོ་ཡི། ད་ཁོང་གིས་ང་ལུ་དཔྱེ་ད་ད་འདི་མི་ཨ་ནི་དེ་ལས་འགོ་བཙུགས་ནི་འགོ་བཙུགས་ཡི་ལགས། ཨ་ནི་བཙུགས་ནི་ཤིང་ཨ་ནི་ཇབ་ནིས་ཀྱི་གླིང་འདི། ད་ཏེ་ཁོང་གཞན་མི་ཨ་ནི་ཤིང་གི་ལྕངམ་ཡང་མ་ཐོབ་པར་ང་ག་ཏེ་ལས་ལེན་ཡི་ག་ང་ལུ་སླབ། ང་གིས་སྦེ་ལེན་སྦེ་ཏེ་ཁོང་ལུ་བྱིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གིས་ད་རེས་ང་གནམ་མེད་ས་མེད་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་ད་ཨ་ནི་གླིང་འདི་གིས་གནམ་མེད་ས་མེད་རྡོག་མ་བཏགས། ད་བཙོང་ནི་འགོ་བཙུགས། ཁོང་ར་ཡང་ཏེ་འོང་འབབ་ཡར་སེང་། ཁོང་མི་སེར་ཚུ་གནམ་མེད་ས་མེད་སེམས་དགའ་སྟེ་ཡོད་ལགས་ནཱ་ལུ། ད་ཁྱད་པར་ཅིག་ག་ཅི་ཚོརཝ་མས་ལགས། ད་སྤྱིར་བཏང་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་དུས་དུས་རྒྱུན་དུ་ར་ང་བཅས་ཆུང་ཀུ་སྒང་ལས་ར་མི་སེར་སོ་ནམ་པ་སྦེ་སྡོད། དེ་ལས་ལཱ་འདི་ཚུ་འབད་ཁོ་ར་གིས་འབད་མི་འདི་ཚུ་དཔྱེ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་ཏེ་གཡུས་ཁ་ལས་འབད་བཟུམ་ཅིག་འབད་བ་ཅིན་ང་བཅས་ར་ཆུ་ཁ་ཏེ་ཆུང་ཀུ་སྒང་ལས་ར་ཏེ་དེ་བཟུམ་མའི་གི་སོ་ནམ་གྱི་ཏེ་ལཱ་འབད་དེ་གིས་སྦེ་ཏེ་སྡོད་པའི་གི་ཏེ་མི་ངོམ་ཅིག་འབད་འབདཝ་ད་ལུ་ང་བཅས་ཀྱིས་ཧ་གོ་པས་པ་ལགས། ང་བཅས་ཀྱིས་ལོ་གཅིག་འདི་ནང་ལུ་ལོ་ཐོག་བཏབ་ལཱ་འབད་ཏེ་ལོ་གཅིག་ལངམ་སྦེ་རང་རྐྱངམ་ཅིག་ལངམ་སྦེ་བཟའ་སྦེ་སྡོདཔ་ཨིན་པ་ལགས། ད་ད་རེས་འབད་བའི་སྒང་ལས་ང་བཅས་ར་གི་མནོ་བསམ་བཏང་ཐངས་འདི་ཏེ་མནོ་བསམ་བཏང་ཐངས་ཡང་ང་བཅས་ར་གིས་རྒྱ་སྦོམ་སྦེ་བཏང་ལཱ་འབད་ཐངས་ཡང་རྒྱ་སྦོམ་སྦེ་འབད་བའི་སྒང་ལས་སྤྱིར་བཏང་འདི་གིས་རྒྱལ་ཁབ་ཀྱི་སྲིད་བྱུས་ལུ་ཡང་ཕན་ཐོགས། ང་བཅས་ར་གིས་ཏེ་མ་འོངས་པ་ནང་ལུ་ཤུལ་ལས་གོ་ལེ་གོ་ལེ་སྦེ་འདི་ནང་ལུ་ཕྱི་ཁ་ལུ་ཡང་ཕྱིར་ཚོང་རེ་འབད་ཚུགས་པ་ཅིན་དེ་ལས་ང་བཅས་ར་གི་ཕྱི་གི་རྒྱལ་སྤྱི་གི་གནས་ཚད་ནང་ཡང་ཏེ་ཚོང་འབྲེལ་གྱི་འདི་ནང་ལུ་འབད་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་ག་དེ་སྦེ་ཅིག་མནོ་བསམ་བཏང་དོ་ལགས། ལགས། ད་ཨ་ནི་ང་བཅས་ར་གི་ལཱ་འབདཝ་ད་ལུ་འདི་སོ་ནམ་གྱི་ལཱ་འདི་མ་པ་ད་ད་ལྟོ་ཨ་ནི་ནཱ་བུ་ཚུ་གཟིགསཔ་ད་ལུ་བརྒྱ་ཆ་གཅིག་གནམ་མེད་ས་མེད་ལེགས་ཤོམ་སྦེ་ཏེ་གཟིགས་དོ་བཟུམ་སྦེ་གི་ཏེ་ཨ་ནི་འཇམ་ཏོང་ཏོ་འདི་མེད་ལགས། གནམ་མེད་ས་མེད་དཀའ་ངལ་འདི་སྦོམ་སྦེ་ཡོད། དེ་འབདཝ་ད་ལུ་ང་བཅས་ར་གི་སེམས་ཤུགས་བསྐྱེད་དེ་ལཱ་འབད་ར་འབད་བ་ཅིན་ཏེ་གོ་སྐབས་འདི་གནམ་མེད་ས་མེད་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་རེས་ཁོང་གི་ཁ་ཐུག་ལས་ག་དེ་སྦེ་གཞི་བཙུགས་འབད་དེ་གིས་སྦེ་འདི་ཚུ་ཏེ་ལཱ་འབད་བའི་གི་ནམ་དུས་ལུ་འབད་རུང་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་ཏེ་ང་གིས་དྲི་ལན་འབད་ཚར་ཡི་ལགས། ད་ནཱ་ལུ་ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ནཱ་ཏེ་ལས་རིམ་ཅིག་བཟོ་བར་འོང་། འདི་དང་འཁྲིལ་ཏེ་གིས་སྦེ་ད་ལྟོ་ནཱ་ཏེ་སྦྱིན་བདག་རྡོ་རྗེ་ཁོ་ར་གིས་སླབ་དོ་བཟུམ་སྦེ་ཨིན་ལགས། ད་མ་འགྲིག་པའི་གི་རྟེན་འབྲེལ་འགྲིག་འགྲིགཔ་བཟུམ་ཅིག་སྦེ་ད་རིས་ཏེ་འོ་ཕྱི་ཁ་ལས་ཡང་ཏེ་ད་རིས་ང་བཅས་ར་གི་འབྲུག་ཏེ་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འབད་རུང་ད་ད་རིས་ཁོ་ར་ནཱ་ལུ་ཏེ་ཤིང་འབྲས་ཀྱི་རིགས་འདི་ཚུ་མ་འདྲཝ་ལེ་ཤ་ཅིག་ར་འདུག་ཟེར་མནོ་སྟེ་གིས་སྦེ་ད་ད་ལས་ཕར་ཁོང་གི་ཁ་ཐུག་ལས་འབད་རུང་འདི་ཚུ་ཏེ་ཁོང་གིས་ཉོ་འབག་སྟེ་གིས་སྦེ་ཁོང་ར་གི་ཁ་ཐུག་ལས་འབད་རུང་བཙོང་ནི་གི་འཆར་གཞི་དང་དེ་ལས་ཏེ་རང་བཞིན་ལས་བརྟེན་པའི་གི་ཏེ་ང་བཅས་ར་སྨན་རྫས་ཀྱི་རིགས་ག་ནི་ཡང་མེད་པར་རང་བཞིན་གྱི་ཐོན་ཁུངས་ཀྱི་ད་ང་བཅས་ར་གི་ཤིང་འབྲས་འདི་ཚུ་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཁོང་དང་གཅིག་ཁར་ལུ་ཏེ་ངེའི་ཆ་རོགས་ཕུན་ཚོགས་ཀྱིས་སྦེ་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ལགས་སོ། ད་རིས་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ང་བཅས་ནཱ་ལས་རིམ་བཟོ་ས་གི་ས་གོ་ནང་ལུ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་པདྨ་བདེ་སྐྱིད་ནཱ་བྱོན་ཏེ་གིས་སྦེ་འདུག་ཟེར། ག་དེམ་ཅིག་སྦེ་བྱོན་ཡི་ག་ཅི་དང་པ་ར་ཨ་ནི་ཅིག། ལགས་བཀའ་དྲིན་ཆེ་ལགས། ང་བཅས་ནཱ་ལུ་ང་བཅས་ད་ནཱ་འབྲུག་རྒྱལ་ཁབ་ནང་ལུ་གནམ་ག་ནི་བ་ཁག་ཆེ་བའི་གི་ལས་འགུལ་ཅིག་མི་དབང་མངའ་བདག་རིན་པོ་ཆེ་གིས་བརྩམས་བཞག་མི་གི་ལས་འགུལ་རྒྱལ་སྲུང་ཟེར་མི་འདི་ནང་ལུ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ག་ར་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གོ་སྐབས་དང་འབྲེལ་ཏེ་གིས་སྦེ་ཏེ་ད་རིས་ནཱ་ལུ་འོང་དགོ་མི་འདི་ང་བཅས་ཨེ་པཱལ་དང་ལི་ ནཱ་ཧེ་པི་ནེསི་ཕཱརམ་ནང་ལས་ལེན་ནི་སྦེ། དེ་ཚེ་གཅིག་ཁར་ལུ་ང་བཅས་མཚན་རྟགས་ཅིག་བཀོད་སྦེ་ད་རེས་ཨ་ནི་ལེན་པར་འོངམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐེངས་དང་པ་འདི་ང་བཅས་ད་རེས་གཟའ་སྤེནམ་ལུ་ཡང་ཁོ་ཐང་ཁ་རྒྱལ་སྲུང་ལྟེ་བ་ནང་ལུ་བསྐྱལ་དགོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་གནངས་ཚེ་གཟའ་པ་སངས་ལུ་མར་ལུ་བསྐྱལ་དགོ་ལགས། ཨ་ནི་གི་དོན་ལས་བསམ་རྩེ་དང་ཁོ་ཐང་ཁ་གི་དོན་ལས་ཨེ་པཱལ་དང་ལི་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཨེ་པཱལ་ཤིང་འབྲས་ཀྱི་རིགས་འབད་རུང་ཚོད་བསྲེ་གི་རིགས་འབད་རུང་ང་བཅས་ར་གི་རྒྱལ་ཁབ་ནང་ལས་ཐོན་མི་ཚུ་ག་ར་རྒྱལ་ཁབ་ནང་ལས་ར་ལེན་ནི་གི་ལོ་རྒྱུས་སྦེ་ང་བཅས་ཀྱིས་དེ་སྦེ་གོཝ་ཨིན་པས་ཟེར། ཨ་ནི་འབདཝ་ད་གཞན་མི་ཡང་ཡོདཔ་འོང་པ་ལགས། ཨ་ནི་བཟུམ་མའི་གི་ལཱ་འབད་མི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ཧེ་པི་ནེསི་ཕཱརམ་འདི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ལགས་ལགས། ད་ད་ལྟོ་ནཱ་གིས་གསུང་མི་འདི་ཐུགས་བདེན་ལགས། ང་བཅས་ཀྱི་ཚོད་བསྲེ་གི་རིགས་རྣམས་འདི་ཚུ་འབད་བ་ཅིན་ལགས་ང་བཅས་ར་རྒྱལ་སྲུང་གི་ལས་འགུལ་འདི་ད་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་སྤེལ་འབད་དགོ་ཟེར་འགོ་བཙུགས་པའི་གི་ཉིནམ་ལས་ང་བཅས་དབང་འདུས་རྫོང་ཁག་ནང་འབད་ནི་འདི་གིས་དང་པ་ར་དབང་འདུས་རྫོང་ཁག་གི་སོ་ནམ་པ་ཚུ་དང་གཅིག་ཁར་ཁ་སླབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་སླབ་སྟེ་གི་སྦེ་ཕར་ལུ་འབད་བ་ཅིན་ང་བཅས་སྡེ་ཚན་བརྒྱད་དང་གཅིག་ཁར་མཚན་རྟགས་བཀོད་དེ་ཡོད་ལགས། ཏེ་མཚན་རྟགས་བཀོད་དེ་གི་སྦེ་ད་དེ་ཚེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ང་བཅས་རྒྱལ་སྲུང་གི་ཡིག་ཚང་ལྟེ་བ་ནང་ལས་ང་བཅས་ལུ་སཔ་ལའི་ཨོར་ཌར་ལྷོད་ཅི་ལགས། ཏེ་ཨ་ནི་དང་འཁྲིལ་ཏེ་གི་སྦེ་ད་མི་སེར་ལུ་ལོག་སྟེ་ར་ཕར་འགྱོ་ཁོང་དང་གཅིག་ཁར་བསྟུན་གྲོས་རྐྱབ། ཁོང་ནང་ལུ་ག་ཅི་ར་ཐོན་ནི་ཨིན་ན། སབ་ཅི་འབད་ཚོད་བསྲེ་གི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ཤིང་འབྲས་ཀྱི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ལེགས་ཤོམ་སྦེ་བསྟུན་གྲོས་རྐྱབ་སྟེ་གི་སྦེ་ད་ལྟཝ་ད་ལུ་ཕར་དབང་འདུས་རྫོང་ཁག་ནང་ལུ་ང་བཅས་ཨེ་པཱལ་དང་ལི་འདི་མིན་འདུག་ལགས། ཏེ་མེདཔ་ལས་བརྟེན་ཏེ་གི་སྦེ་ད་ང་བཅས་གཞན་ཁར་འཚོལ་དགོ། ང་བཅས་ར་གི་ལས་རིམ་དང་འཁྲིལ་བ་ཅིན་ཕར་མེད་པ་ཅིན་ང་བཅས་རྩི་རང་དང་སྤུ་ན་ཁ་ཨིན་ལགས། ཏེ་ཕར་ཡང་མེད་པ་ཅིན་ཐིམ་ཕུག་དང་སྤ་རོ་ལས་འཚོལ་ནི་སྦེ་ང་བཅས་ཀྱི་ལས་རིམ་འདི་དེ་སྦེ་ཡོད་ལགས། ཏེ་མ་པ་ལས་ར་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་མ་པ་ལས་ར་མེདཔ་འདྲཝ་ཅིག་འབད་བ་ཅིན་ནང་འདྲེན་འཐབ་ནི་ཨིན་ཟེར་ང་བཅས་ཀྱི་ལས་རིམ་དེ་སྦེ་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འཁྲིལ་ཏེ་གི་སྦེ་ད་ང་བཅས་ལི་དང་ཨེ་པཱལ་གྱི་སཔ་ལའི་ཡར་ཅིག་འཚོལ་བའི་སྐབས་སུ་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱི་སྦྱིན་བདག་གིས་ག་དེ་སྦེ་མཁྱེན་མཁྱེནམ་ཨིན་ན་མ་ཤེས་ལགས། ཏེ་ཡ་དོ་རུང་འདི་ཡང་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ར་ཡར་སོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཨོ་ཕིས་ནང་ལུ་ཨེབ་ལི་ཀེ་ཤཱན་ཅིག་ལྷོད་ཅི་ལགས། ཁོ་གིས་སྤྲོ་བ་ཡོད། རྒྱལ་སྲུང་གི་སྐོར་ལས་ལེགས་ཤོམ་སྦེ་ར་ཁོ་གིས་ཧ་གོ་ཡི། ཏེ་ཨ་ནི་འབད་ནི་འདི་གིས་ད་ཁོ་གི་ནང་ལས་ཕཱརམ་ནང་ལས་ཨེ་པཱལ་དང་ལི་ཐོབ། ཏེ་ག་དེམ་ཅིག་དགོ་རུང་ར་ཁོ་ར་གིས་སཔ་ལའི་འབད་གེ་ཟེར། ཏེ་གོང་ཚད་ཀྱི་ཐད་ཁར་འབད་རུང་ཡང་རུང་ང་བཅས་ཀྱིས་ག་སླབ་སྦེ་ར་ཁོ་གིས་ཐུགས་ཨེག་སེཔཊ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཧེ་པི་ནེསི་ཕཱརམ་དང་གཅིག་ཁར་ཁ་ཉིནམ་གཞེས་ཉིནམ་ཅིག་ཁར་ལུ་ང་བཅས་ཨེག་རི་མེནཊ་ཅིག་སའིན་རྐྱབ་སྦེ་ཏེ་ད་རེས་ཕརསཊ་སཔ་ལའི་འདི་ད་རེས་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། མ་པ་སྦྱིན་བདག་ཁོ་ར་ལུ་དཔེ་བལྟ་སྟེ་གི་སྦེ་ས་གོ་ཡར་ལས་ཕར་ཨ་མ་ལས་ཕར་ཡང་ཨེ་པཱལ་དང་ལི་བཙུགས་མི་ལེ་ཤ་ཅིག་ར་མཐོང་ཡི་ལགས་ང་བཅས་ཀྱིས། ཨ་ནི་འབདཝ་ད་ནཱ་ཁོ་ལས་རྐྱངམ་ཅིག་ལེན་དོ་ག་གཞན་ཁ་ལས་ཡང་ག་དེ་སྦེ་བསྡུ་དོ་ག་ཟེར་ལགས། ད་མ་པ་ཨིན་པས་ལགས། ང་ར་ད་དེ་ཚེ་ནཱ་ལུ་ཨེག་རི་མེནཊ་སའིན་འབད་འོངམ་ད་ལུ་ལས་ཀྱི་མ་ཤེས་ལགས། ནཱ་ལུ་ཨེ་པཱལ་དང་ལི་དེ་སྦེ་ཡོདཔ་ཨིན། ཏེ་ང་བཅས་མ་པ་ཨིན་ནི་འདི་རྫོང་ཁག་གི་ཨེག་རི་ཀལ་ཅར་ཨོ་ཕི་སར་འདི་ཚུ་དང་གཅིག་ཁར་ཡང་ཚར་གཅིག་འབྲེལ་བ་འཐབ་ད་ཡི་ལགས། ཏེ་ལྟཝ་ད་ལུ་ད་ང་བཅས་ཀྱི་ཨ་རུ་ནཱ་ཧེ་པི་ནེསི་ཕཱརམ་གྱིས་ང་བཅས་ལུ་པོརོ་པོ་ཟཱལ་ལྷོད་ཅི་པ་ལགས། ཏེ་པོརོ་པོ་ཟཱལ་ལྷོདཔ་ད་ལུ་ཏེ་ཁོ་གིས་འདི་གནམ་མེད་ས་མེད་ཨོར་གེ་ནིཀ་ཨིན་ཟེར། ཏེ་སྨན་རྫས་འདི་ཚུ་ཡང་མ་བཏབ་པའི་གི་ཨིན། ཤུལ་ལས་ང་བཅས་ར་འཚོ་བ་གནས་སྟངས་ལུ་ཡང་འདི་གིས་ར་ཕན་ཐོགས། ང་བཅས་ར་གི་གཟུགས་ཁམས་འབད་རུང་ཡང་འདི་གིས་ར་ཕན་ཐོགས་ཟེར་ང་བཅས་ར་ནང་ནས་བསྟུན་གྲོས་དེ་སྦེ་ར་རྐྱབ་སྦེ་དེ་ལས་ཁོ་དང་གཅིག་ཁར་ང་བཅས་ཨེག་རི་མེནཊ་སའིན་འབད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཧེ་པི་ནེསི་ཕཱརམ་ནང་འབད་བ་ཅིན་གཅིག་འདི་ག་ཅི་འདུག་ཟེར་བ་ཅིན་གཞན་དང་མ་འདྲ་བའི་གི་ལས་རིམ་ཅིག་འདི་འཐུས་མི་གི་གྲལ་ཁར་འཛུལ་ཏེ་གི་སྦེ་མཐུན་རྐྱེན་སྤྱོད་ནི་དང་ས་གོ་འདི་ནང་འོང་སྟེ་གི་སྦེ་ཞབས་ཏོག་འདྲ་མི་འདྲ་སྤྱོད་ནི་འདི་ཨིན་པས་ཟེར། ད་ཞབས་ཏོག་ནང་འཛུལ་མི་མི་ངོམ་ཅིག་ད་ལྟོ་ང་ར་དང་གཅིག་ཁར་ཡོད་ལགས། དང་པ་ར་ནཱ་གི་ངོ་སྤྲོད་ཅིག་དང་ནཱ་ཞབས་ཏོག་འཐུས་མི་གི་གྲལ་ཁར་འཛུལ་ཐངས་ཀྱི་རིམ་པ་ཅིག་ག་དེ་སྦེ་ར་འདུག་ག་ཟེར། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཅིག་རེ་རྣམ་རྟོག་མེད་ཟེར་སྦེ་ང་བཅས་ནཱ་ད་རིས་ནཱ་ཨེ་པཱལ་དང་ལི་བཏོག་པར་འོང་ཡི་ལགས། ད་ཨ་ནི་འཐུས་མི་སྦེ་འཛུལ་ནི་འདི་ང་ཡང་མདང་ཞག་ཁམས་ཟླཝ་གཅིག་གི་ཧེ་མ་ནཱ་ཕཱརམ་ཧེ་པི་ནེསི་ཕཱརམ་འདི་ག་དེ་སྦེ་ཡོད་ག་ཟེར་ང་བཅས་བལྟ་བར་འོངམ་ཅིག་འདི་ནཱ་ལུ་གནམ་མེད་ས་མེད་དགའ་ཏོག་ཏོ་སེམས་བག་ཆགས་ཏོག་ཏོ། འདི་ནང་འདི་ཅིག་ལས་ཡང་ཕཱརམ་འདི་ཚུ་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་འདི་ནང་ལུ་ང་བཅས་ཀྱིས་ནཱ་འོང་ད་འབདཝ་ད་ལུ་འདི་ནང་ཧེ་པི་ནེསི་ཕཱརམ་གྱིས་གསུངས་ཏེ་ཏེ་ནཱ་སྡོད་འབད་བ་ཅིན་ཁྱེད་ར་གོ་སྐབས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་ལི་ཅིག་དང་ཨེ་པཱལ་ཅིག་ཏེ་ང་བཅས་ཀྱིས་ཨེ་ཌོཔ་འབད་བ་ཅིན་ཏེ་ལི་ག་ལི་ཏེ་ང་བཅས་ཀྱི་ལི་ག་ལི་ཟེར་མི་འདི་ང་བཅས་ར་གི་ཐོབ་ཐང་ཨིན་ཟེར། ལོ་གཅིག་འདི་ང་བཅས་ར་ག་དེ་འབད་རུང་འབད་ཏེ་ཨ་ནི་འདི་ང་བཅས་ཏེ་ལཱ་ཁོང་གིས་འབད་བྱིན་འོང་ཟེར། ཏེ་ང་བཅས་ག་ནི་འབད་མི་དགོ་པས། ཏེ་ང་བཅས་ནཱ་འོང་སྦེ་ཏེ་ཨ་ནི་འདི་ང་བཅས་ཀྱིས་ཨ་ནི་ཨེ་ཌོཔ་འབད་བཞག། ཏེ་དེ་ལས་ང་བཅས་ར་ནཱ་འོང་ལི་འདི་བཏོག་འབག། དེ་མ་ཚད་ཏེ་ང་བཅས་ནཱ་ཧེ་པི་ནེསི་ཕཱརམ་གྱི་རུམ་དགའ་ཏོག་ཏོ་འདུག་པ་ལགས། གནམ་མེད་ས་མེད་དགའ་ཏོག་ཏོ་ལེགས་ཤོམ་འདུག་ལགས། ཏེ་ཊུ་རིསཊ་གི་སི་ཊེན་ཌརཌ་བ་ལྷག་སྟེ་གི་སྦེ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ལོ་གཅིག་ནང་ལུ་རུམ་གཉིས་སྟོང་པ་ཐོབ་པས་ལགས། འཐུས་མི་སྦེ་འཐུས་མི་སྦེ་འཛུལཝ་ད་འཐུས་མི་གི་གྲལ་ཁར་སྦེ་འཛུལཝ་ད་ལུ་རུམ་གཉིས་འདི་ནམ་ར་འོང་སྟེ་འབད་རུང་ང་བཅས་ཀྱིས་སྤྱོད་ཚུགས་པས། དེ་ལས་བཞེས་སྒོ་སྟོང་པ་ཐོབ་པས། བྲེག་ཕཱསཊ་ཐོབ་པས། ལཱནཆ་ཐོབ་པས། འདི་འདི་ཐོབ་ཐང་ཨིན་མས་ལགས། དེ་འབདཝ་ད་ལུ་དེ་བ་ལྷག་སྟེ་གི་སྦེ་ནཱ་ལུ་གནམ་མེད་ས་མེད་དགའ་སྐྱིད་འདུག་ཟེར་ཞུ་ནི་ལགས། ང་བཅས་ཐིམ་ཕུག་ཨ་རྟག་ར་ཐིམ་ཕུག་འདི་ལཱ་དཀའཝ་སྤྱད་ འུ་སྡུག་ཐང་ཆད་འབདཝ་ད་ལུ་ནཱ་འོངམ་ད་ར་ཨ་ཙི་ཅིག་སེམས་ཧིང་སངས་ས་ལཱ་ག་དེ་སྦེ་ར་དགའ་དྲགས་ཡོད་དེ་འབད་དེ་འབད་རུང་ནཱ་ལྷོད་པའི་གུ་ལས་གནམ་མེད་ས་མེད་སེམས་ཧིང་སངས་ས་འགྱོཝ་མས་ལགས། ལགས། གཅིག་འདི་ནཱ་ལྟ་བཤལ་ལག་ལེན་པ་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་གོང་འཕེལ་འདི་འགྱོ་བའི་སྒང་ར་འདུག། ད་ལྟོ་སྦོམ་སྦེ་ར་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལྟ་བཤལ་པ་ཡང་འཁྱིད་ས་གོ་འདི་ནང་བྱོན་འབདཝ་ད་ལྟ་བཤལ་གྱི་དོན་ལུ་འོང་འབབ་ལྟ་བཤལ་གྱི་དོན་ལུ་གོ་སྐབས་ག་ཅི་ར་ཡོདཔ་སྦེ་གཟིགསཔ་མས་ག་ཟེར། ལགས་སོ་བཀའ་དྲིན་ཆེ་ལགས། ངེ་གི་མིང་ཀརྨ་རྣམ་རྒྱལ་ཟེར་སླབ་ཨིན་ལགས། ངེ་གི་ཊུར་ཀམ་པ་ནི་གི་མིང་འདི་མར་ཀུ་རི་བྷུ་ཊཱན་ཊེ་རེ་ཝལ་ཟེར་སླབ་ཨིན་ལགས། ང་ལྟ་བཤལ་ནང་ལཱ་འབད་དེ་ད་ལོ་25་དེ་ཅིག་འགྱོ་དོ་ལགས། ཨ་ནི་འབད་ནི་འདི་གིས་ད་རིས་ང་བཅས་ནཱ་ལཱ་ཁག་སྦེ་ང་ནཱ་ཁ་ཙ་ཁ་ཉིནམ་འོང་མི་འདི་རྣམ་ཅོ་གོཝ་ཅིག་ར་ནཱ་འོང་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་གྱི་ས་གོ་ཏེ་ཨ་ནི་བཟུམ་ཅིག་གི་ཊུ་རིསཊ་གི་པོརོ་ཌཀ་ཟེར་སླབ་མས་པ་ལགས། མཐུན་རྐྱེན། ཏེ་ཨ་ནི་འདི་ཚུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཁག་ཆེ་ཏོག་ཏོ་ཟེར་བ་ཅིན་ཨ་ནི་འདི་ཚུ་འདི་སཱས་ཊེ་ནེ་བཱལ་ཊུ་རི་ཛམ་གྱི་དོན་ལས་ང་བཅས་ལོ་གཅིག་བ་ལོ་གཅིག་ང་བཅས་ཀྱི་མགྱོནམ་འདི་ཚུ་ནཱ་འཁྱིད་འོང་། དེ་ལས་ཁོང་ལུ་ཨེགསི་པི་རི་ཡེནསི་ཟེར་ཁོང་ལུ་ནཱ་ལེགས་ཤོམ་སྦེ་བལྟ་བཅུག། ནཱ་སྡོད་ནི་གི་དོན་ལས་གནམ་མེད་ས་མེད་ང་བཅས་ཀྱི་དོན་ལས་ལྟ་བཤལ་གྱི་དོན་ལས་འདི་ཁག་ཆེ་ཏོག་ཏོ་ཅིག་ཨིན་ལགས། འདི་ཡལ་འགྱོ་ནི་གི་ས་གོ་མེན་ལགས། འདི་ལོ་གཅིག་བ་ལོ་གཅིག་ཡར་རྒྱས་བཏང་ནི་གི་ཨིན་ལགས། ལགས་སོ། ད་ནཱ་ལྟ་བཤལ་ནང་ཕྱག་ལཱ་གནང་སྟེ་གི་སྦེ་ཡོདཔ་ཅིག་ལོ་ངོ་25་དེ་ཅིག་ཡར་སོང་འདུག། ང་བཅས་ཀྱིས་ལོ་རྒྱུས་རེ་ཉན་དེ་ལས་ཞིབ་འཚོལ་རེ་འབད་ལྟ་བཤལ་པ་ཚུ་དང་གཅིག་ཁར་ལོ་རྒྱུས་རེ་སླབ་ནི་གི་གོ་སྐབས་ཐོབ་འབདཝ་ད་ལོག་ཅི་འདི་ཨ་ནི་བཟུམ་ཚུ་བལྟ་བར་འོངམ་ཨིན་པས་པ་ལགས། ལྟ་བཤལ་པ་ཚུ་ས་གོ་གཞན་ཁར་ཡང་ཨ་ནི་བཟུམ་ཡོད་ག་ལགས། མེད་པ་ཅིན་ད་ལས་ཕར་བཟོ་བ་ཅིན་བཟོ་ནི་གི་གོ་སྐབས་དང་ས་གོ་རེ་ག་དེ་སྦེ་གཟིགསཔ་མས་ག་ཟེར། འདི་གནམ་མེད་ས་མེད་དྲི་བ་ལེགས་ཤོམ་ཨིན་པས་ལགས། ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འགྱོ་རུང་དགའ་ཏོག་ཏོ་ཨིན་ལགས། ནཱ་སྤ་རོ་ཟེར་མི་ཐིམ་ཕུག་ཟེར་མི་ཧོལ་བྷུ་ཊཱན་ང་བཅས་འབྲུག་རྒྱལ་ཁབ་ནང་ལུ་ཁོང་ཁོ་ར་གི་དབྱིབས་དང་བསྟུན་ཏེ་གི་སྦེ་ས་གོ་ག་ནི་བ་དགའ་ཏོག་ཏོ་ཡོད་ལགས། ཧོམ་སི་ཊེ་ཕཱམ་ཧའུསི་གེསཊ་ཧའུསི་ག་ཏེ་འགྱོ་སྟེ་འབད་དེ་འབད་རུང་དགའ་ཏོག་ཏོ་ཡོད། དེ་འབདཝ་ད་ལུ་ཧེ་པི་ནེསི་ཕཱམ་འདི་ག་ཅི་འདུག་ཟེར་བ་ཅིན་ཨ་ནི་ང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་པས། ཧེ་པི་ནེསི་ཕཱམ་ལུ་ཁོ་གིས་མནོ་བསམ་རྒྱ་ཆེ་ས་མནོ་བསམ་བཏང་ཞིནམ་ད་ལས་པེ་ཀེ་ཇིང་ཟེར་སླབ་འོང་པ་ལགས། ང་བཅས་ཀྱི་ཊུར་པོརོ་ཌཀ་པེ་ཀེ་ཇིང་མཐུན་རྐྱེན་འདི་ཁོ་གིས་གནམ་མེད་ས་མེད་སེམས་ཤུགས་བསྐྱེད་ནུག་ལགས། ཁོ་གིས་ང་བཅས་མགྱོནམ་རྐྱངམ་ཅིག་མེན་པར་ང་བཅས་ར་ཨ་ནི་འདི་ད་ནཱ་གི་འདི་ང་བཅས་ཊུ་རིསཊ་འདི་ལུ་རྐྱངམ་ཅིག་མེན་མས་པ་ལགས། ང་བཅས་ར་ལོ་ཀཱལ་འདི་ཚུ་ལུ་ཨིན་པས། ཏེ་ནཱ་ལུ་འོང་ཕཱར་མིང་འབད། ནཱ་ལུ་འོང་ཆུ་འབག། ནཱ་ལུ་འོང་ཐ་ན་ནུབ་མོ་ནཱ་སེམས་ཅན་བལྟ་ནི་གི་གོ་སྐབས་ཡང་འདུག་ལགས། ཏེ་ཨ་ནེམ་ཅིག་ཕཱམ་ནང་ལུ་བལྟ་ནི་གི་གོ་སྐབས་ལེ་ཤ་འདུག། འབད་ནི་གི་གོ་སྐབས་ལེ་ཤ་འདུག། ཨ་ནི་ཅིག་མ་འདྲཝ་འདུག་ལགས། ད་གཞན་ཁར་ལུ་འབད་བ་ཅིན་རུམ་སྡོད་ནི་རྐྱངམ་ཅིག་མས་ལགས། བཟའ་ནི་དང་འཐུང་ནི་རྐྱངམ་ཅིག། ཏེ་ཁོ་གིས་ནཱ་ཧེ་པི་ནེསི་ཕཱམ་ནང་འོང་པ་ཅིན་སྡོད་ནི་འདུག། ཕཱམ་ཧའུསི་ནང་འགྱོ་ནི་འདུག། དོ་རུང་ནཱ་ལས་ཕར་ཧའི་ཀིང་འགྱོ་ནི་འདུག་ལགས། ནཱ་ལས་ཕར་གཡུས་ལེ་ཤ་འདུག་ལགས། ཧའི་ཀིང་འདུག། ཨ་ནེམ་ཅིག་ས་གོ་ནང་ར་ཊུ་རིསཊ་གི་པེ་ཀེཇ་ལེ་ཤ་འདུག་ལགས། ཊུ་རིསཊ་ཕར་ཚུར་འགྱོ་མི་དགོ་པས་ལགས། ཨ་ནཱ་འཁྱིད་འོང་སྦེ་གེསཊ་ཧའུསི་ནང་འདུག། ཏེ་ཨ་ནི་གི་གོ་སྐབས་ཨ་ནི་ཅིག་མ་འདྲཝ་འདུག་ལགས། ནཱ་ལུ་བྱུང་སྟེ་ཐེངས་པ་གཅིག་ཁར་འདི་གོ་སྐབས་བཏང་ནི་མི་འོང་ལགས། ད་རིས་ནཱ་འདི་ནི་ཤིང་འབྲས་བཏོག་པར་འོང་བྱོན་ཡི། ལྟ་བཤལ་འཁྱིད་དེ་བྱོན་ཡི་ལགས། ད་རིས་ཨ་ནི་ང་ར་གི་ཤིང་འབྲས་སོ་སོ་ནུག་ཟེར་ནཱ་ལས་ཧེ་པི་ནེསི་ཕཱམ་གྱིས་གསུངས་དེས་པ་ལགས། ད་ང་ཟླཝ་གཅིག་ཡར་སོ་ཡི་ལགས། ཨ་ནི་ཨེ་ཌོཔ་འབད་དེ། ལགས་སོ། ཏེ་ཟླཝ་གཅིག་ནང་ངེ་གི་ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་སོ་སོ་ནུག་ལགས། ལགས་སོ། ད་ཨ་ནི་མི་འདི་ད་རིས་བཏོག་པར་འོང་ཡི་ལགས། དོ་རུང་ཤིང་ཅིག་བེ་ལེནསི་ཡོད་ལགས། ལགས་སོ། ད་ད་ལྟོ་ནཱ་འདི་ཧེ་པི་ནེསི་ཕཱམ་ཟེར་ད་ང་བཅས་ར་ནཱ་སློབ་དཔོན་རྡོ་རྗེ་ད་ཁོ་ར་གིས་ད་གཞི་བཙུགས་འབད་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་འོང་ལྟཝ་ད་ལུ་ད་ང་བཅས་ར་གི་རང་བཞིན་དང་ད་མཐུན་པའི་གི་སེམས་ཤུགས་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱིས་ནཱ་འོང་སྦེ་ལྟཝ་ད་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་སྦོ་ལོགས་ཁ་ལུ་ར་ད་ནཱ་ག་ར་གིས་མཐོང་ས་ཨིན་མས་ལགས། ད་ང་བཅས་ར་ཇེ་པ་ནིསི་གི་ལི་འདི་ཚུ་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། ད་ཨ་ནི་བཟུམ་མའི་གི་ལཱ་འབད་མི་འདི་ད་རེས་ནངས་པ་ཏེ་དཀོན་སུ་ཅིག་འདུག་ཟེར་ཞུ་ནི་ལགས། འདི་ནང་དོན་ནི་ལས་ཡང་ཏེ་སློབ་དཔོན་རྡོ་རྗེ་ཁོ་ར་ཏེ་མཐོ་རིམ་ཤེས་ཚད་དེ་ལས་ང་བཅས་ར་གི་ཏེ་གཙུག་ལག་ཤེས་རིག་གི་ཏེ་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་འབད་ཞིནམ་ལས་ཚུར་ད་རིས་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འབད་འོང་མི་འདི་ད་རིས་དཀོན་སུ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་ར་ལོག་སྟེ་སློབ་དཔོན་རྡོ་རྗེ་དང་གཅིག་ཁར་ལུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གཞུང་གཡོགཔ་ནང་ལུ་ཏེ་ལོ་ངོ་18་དེ་ཅིག་འདི་ནང་ལུ་ཕྱག་ཞུ། ད་ཨ་ནི་བཟུམ་མའི་གི་ད་སོ་ནམ་གྱི་ལཱ་ཅིག་འབད་དགོ་པས་ཟེར་ཏེ་མནོ་བསམ་ཅིག་བཏང་། དེ་ལས་ཐག་བཅད་དེ་གིས་སྦེ་ཏེ་གཞུང་གཡོགཔ་ནང་ལས་དགོངསམ་ཞུ་བའི་སྒང་ལས་མནོ་བསམ་ཅིག་ག་དེ་སྦེ་ཐག་བཅད་མ་ཚུགས། འདི་ཚུ་ག་དེ་སྦེ་སེམས་ཁ་ལུ་ག་དེ་སྦེ་ཚོར་སྣང་ཚུ་ག་ཅི་བཟུམ་འོངམ་མས་ལགས། ཨ་ནི་འབད་བའི་སྒང་ལས་ལགས། ལགས། ད་མ་པ་ང་ཧེ་མ་འབྲུག་རང་བཞིན་བློ་གཏད་སྲུང་སྐྱོབ་མ་དངུལ་ནང་ལུ་ཏེ་ད་ལས་རིམ་གཙོ་འཛིན་འགོ་དཔོན་ངོ་ཚབ་སྦེ་ཏེ་ལཱ་འབད་ཕྱག་ཞུ་དོ། ཏེ་ཨ་ནི་འབད་རུང་མ་པ་འབྲུག་རང་བཞིན་གནས་སྟངས་ནང་ལུ་ལཱ་འབདཝ་ད་ལུ་ར་གཟའ་ཉིམ་དང་ཟླཝ་ལུ་ཏེ་ཨ་རྟག་ར་ང་ར་ནཱ་འོང་ལཱ་འབད་ནི་ཡོད་ལགས། དེ་འབདཝ་ད་ལུ་ད་རེས་ཕར་འབདན་ཨ་ཙི་ཅིག་ང་ར་ནཱ་གི་ལས་འགུལ་འདི་ཨ་ཙི་ཅིག་ལེགས་ཤོམ་སྦེ་མཐར་ཕྱིནམ་སྦེ་ལེགས་ཤོམ་སྦེ་འབད་དགོ་པས་ཟེར་ཐག་བཅད། དེ་ལས་གཞུང་གཡོག་ནང་ལས་དགོངསམ་ཞུ། ཏེ་དགོངསམ་ཞུ་ད་འདི་ཏེ་ཚར་གཅིག་གཉིས་འདི་བཏང་ཡང་མ་བཏུབ། དེ་རུ་ལོག་ཞུ། ང་ར་གིས་ལོག་ཞུ་སྦེ་ཏེ་ཐག་བཅད་སྦེ་ཏེ་དགོངསམ་ཞུ་ནི་གི་ཐག་བཅད་སྦེ་ཏེ་འོངམ་ད་ལུ་ཏེ་མ་པ་ཨ་ནི་འགོ་ཐོག་དང་པ་ཟླཝ་འདི་ནང་ལུ་ཨ་ཙི་ཅིག་ཧེ་མ་གནམ་མེད་ས་མེད་མནོ་བསམ་ཅིག་ཏེ་ག་ནི་ཡང་མ་བཏང་ལགས། ཏེ་ཤུལ་ལས་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་ཝའི་ཟླཝ་ཤིཝ་ད་ལུ་འགོ་ཐོག་དང་པ་ནང་ཏོ་ལོབ་ཨ་ནི་ང་བཅས་རའི་མོ་བཱའིལ་གུ་ཏིང་ཟེར་ཅིག་འོང་ནི་ཅིག་འདུག་པ། ཟླཝ་ཤིཝ་ཅིག་གཉིད་ཕོག་སྟེ། ཏེ་ཟླཝ་ཨ་ནི་གཅིག་མཇུག་བསྡུ་བའི་སྒང་ལས་ཏིང་ཟེར་འོང་ནི་མིན་འདུག་ལགས། དེ་ནང་ལུ་ད་ཨ་ནི་སྦེ་མེད་དེ་ར་འབད་རུང་ད་ཁྱིམ་མི་ད་ང་བཅས་རའི་མི་ཚེ་ནང་ལུ་ཏི་རུ་གི་ཏི་རུ་འདི་ཁག་ཆེ། དེ་འབདཝ་ད་ཏི་རུ་གཞན་མི་གི་དགའ་བ་ད་སྤྲོ་བ་ཡོད་མི་གི་གཞན་གྱིས་ཐོབ་པས་པ། ཏི་རུ་གཅིག་གིས་མེན་མས་པ་ལགས། མ་ཏི་རུ་འདི་ཁག་འདི་ཆེ། ཞི་བདེ། ནཱ་འོང་ནཱ་ལཱ་འབད་སྡོད། ད་དཔེ་འབད་ཞུ་བ་ཅིན་ད་ལྟོ་དུས་ཚོད་ཟེར་མཇལ་མི་ལགས། ད་དུས་ཚོད་ཟེར་མེད། ང་བཅས་ལུ་ལཱ་འབདཝ་ད་ལུ་ནཱ་ལུ་དེ་ལས་ཀྱི་ང་བཅས་རའི་གི་གཟའ་སྐར་ཨ་ནི་གི་ཉིནམ་ལེགས་ཤོམ་ཨིན་ན་བཟོཔ་ཨིན་ན་ཟེར་འདི་བལྟ་ནི་མེད་ལགས། མི་སེར་ཚུ་གཟའ་སྐར་བལྟ་སྡོད། དུས་ཚོད་བལྟ་སྡོད། ཉིནམ་ག་ཅི་ཨིན་ན་ཟེར་བལྟ་སྡོད་པ་ཅིན་སྐྱེ་ས་སྐྱེ་ཡི་ལགས། དེ་ལས་བཏུབ་ར་མི་བཏུབ། ད་ལཱ་འདི་ཚུ་ག་དེ་སྦེ་འབད་དོ་ལགས། ད་ཨ་ནི་བཟུམ་སྦེ་གི་འཛིན་སྐྱོང་འབད་དགོཔ་ལེ་ཤ་འདུག་སྨོ་ལགས། ད་ཤིང་འབད་བ་ཅིན་ག་དེམ་ཅིག་དེ་ཅིག་ཡོདཔ་ཨིན་ན། འདི་ཚུ་འཛིན་སྐྱོང་འདི་ཚུ་ག་དེ་སྦེ་འབད་ཚུགས་པས་ལགས། ད་ཨ་ནི་འཛིན་སྐྱོང་འབད་དོ་མ་པ་ང་བཅས་ར་གི་ད་ལྟོ་ལཱ་འབད་དོ་ལུ་ད་ལོ་གཅིག་ནང་ཟླཝ་12་འདུག། ཟླཝ་12་ཡོད་པའི་གི་ནང་ལུ་ཏེ་ཟླཝ་12་འདི་ང་བཅས་ར་ནཱ་ཨ་ནི་གནམ་མེད་ས་མེད་ལཱ་མེད་པ་ལགས། ང་བཅས་ར་གི་ལོ་ཐོག་ད་དངུལ་ཐོག་ཨ་ནི་སྨོ་ལགས། ཚར་གཅིག་ལས་བསྡུ་ནི་མེད་ལོ་གཅིག་ནང་ལུ། དེ་འབདཝ་ད་ལུ་ད་ལྟོ་ང་བཅས་ར་གི་ད་ལྟོ་འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དུས་ཚོད་ཅིག་ཨིན། ང་བཅས་ར་ཟླཝ་བཞི་པ་ལྔ་པ་ནང་ལས་འབད་དེ་ད་ལྟོ་ཟླཝ་བརྒྱད་དགུ་པ་ཚུན་ཚོད་འདི་ཏེ་ཕྱེད་ཐག་ཐག་ལཱ་ར་ཨིན། ཏེ་ཨ་ནི་བཟུམ་སྦེ་འབད་དེ་ལས་མེན་ཨ་རམ་ངལ་གསོ་གི་ཨ་ཙི་ཅིག་དུས་ཚོད་ཅིག་ཡོད་པས་ཟེར་ཞུ་ནི་སྦེ། ཏེ་ཨ་ནི་གི་ཨ་ཙི་ཅིག་ང་བཅས་ཀྱིས་ལས་རིམ་ཅིག་བཟོ་དགོ་ལགས། དུས་ཚོད་སོན་ནམ་བཏབ་ནི་ཨིན་ན། དཔེ་འབད་ན་སབ་ཇི་གི་བཙུགསཔ་ད་ལུ་སོན་ནམ་བཏབ་ནི་ཨིན་ན། ཨ་ནི་ཆུ་ནམ་བླུག་ནི་ཨིན་ན། དེ་ལས་པྲུ་ནིང་ཟེར་ལྟོ་བཀོ་ནི་གི་མ་བཏུབ་མི་གི་ནད་གཞི་ཨ་ནི་བཟུམ་ཡོད་པ་ཅིན་ཤིང་བཅོ་ཁ་རྐྱབ་ནི་གི་ནམ་འབད་དགོཔ་ཨིན་ན། ཨ་ནི་ཚུ་ཁྱད་ཆོས་ཚུ་ཤེས་དགོ་ལགས། ད་ད་རེས་ཨ་ནི་རྐྱངམ་ཅིག་མེན་པར་ནཱ་གི་ཁ་ཐུག་ལུ་ད་ང་བཅས་ར་ཤིང་འབྲས་ཀྱི་རིགས་རྐྱངམ་ཅིག་མེན་པར་འབད་ཞིནམ་ལས་གཞན་ལ་ལུ་ད་འདི་ནང་ལུ་ཇམ་གསོ་སྐྱོང་འབད། དེ་ལས་ཨ་ནི་བཟུམ་མའི་གི་འདི་ཚུ་ཡང་ཏེ་མཛད་པའི་གི་ལོ་རྒྱུས་ཚུ་ད་ལྟོ་གནས་སྟངས་འདི་ཚུ་བལྟ་བའི་བར་ད་ལུ་ཨ་ནི་ཚུ་ཡང་ཏེ་ནཱ་གིས་ལཱ་འབད་བའི་གི་ད་འདི་ཚུ་ང་བཅས་ཀྱི་མཐོང་སྣང་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། འདི་ཚུ་ཡང་ག་དེ་སྦེ་ག་ཅི་ག་ཅི་བཟུམ་ར་འབད་དོ་ལགས། ལགས་སོ། ད་ང་བཅས་ར་ནཱ་འདི་ཧེ་པི་ནེསི་ཕཱརམ་ཟེར་ས་ལུ་ད་ང་བཅས་ར་ནཱ་གི་དངུལ་ཐོག་ཨ་ནི་ད་ཇ་པཱན་གྱི་ལི་མེན་སྨོ་ཤིག་ལགས། ལི་ཨེ་པཱལ་དང་རྟ་རྡོ་གསུམ་རྐྱངམ་ཅིག་གིས་མ་དོ་བར་ང་བཅས་ར་གི་ནཱ་ལུ་མི་གིས་ནཱ་ཞག་བཞུགས་བཏུབ་པའི་གི་ཏེ་རི་ཟོརཊ་བཟུམ་སྦེ་ད་སྡོད་ནི་གི་ཏེ་ཉམས་མྱོང་ཁྱད་ཆོས་ཨ་ནི་མ་འདྲཝ་སྦེ་ཐོབ་ནི་གི་དོན་ལུ་ཞག་ཨ་ནི་ནཱ་ཧོ་ཊེལ་བཟུམ་སྦེ་ར་སྡོད་ནི་གི་ལས་རིམ་ཅིག་ཡོད་པ་ལགས། ནཱ་འདི་མང་ཤོས་ར་ཐབ་ཚང་ནང་འཛུལ་ད་མི་ཆོག་ལགས། དེ་འབདཝ་ང་བཅས་ནཱ་ལུ་མགྱོནམ་ཚུ་ནཱ་བྱོན་མི་ཚུ་ང་བཅས་རའི་ལྡུམ་ར་ནང་འགྱོ་ལྟོ་ཨེ་མ་དར་ཚིལ་ཅིག་བཟོ་རུང་ཡང་ཅིན་ཀ་ཀུར་གྱི་སུབ་ཅིག་བཟོ་ནི་ཟེར་སྒོང་རྡོག་དར་ཚིལ་ཅིག་བཟོ་ནི་ཟེར་འབད་རུང་ཨ་ནི་ཁོ་ར་ར་འོང་འཐུ་ཨ་ནི་ཨེ་མ་ལས་འགོ་བཟུང་འཐུ་ནཱ་འབད་འབད་ཨ་ནི་བཞེས་སྒོ་བཟོ་ནི་གི་ལས་རིམ་ཨ་ནི་ཁོང་ལུ་ཨ་ནི་བྱིན་ཏེ་ཡོད། ཨ་ནི་ཀུ་ཀིང་ཀི་ལཱསི་ཟེར་གཉིས། ད་གསུམ་པ་ལྷོདཔ་ད་ལུ་ད་སྒོང་རྡོག་འཐུ་ནི་གི་ལགས། ད་མང་ཤོས་ར་སྒོང་རྡོག་འཐུ་ནི་གི་ད་བྱམོ་ཡོད། ལ་ལུ་འདི་བྱམོ་ཨ་ནི་བཟུམ་ཡོད་ཟེར་བའི་གི་ཨ་ནི་ཚོར་སྣང་ཡང་མིན་འདུག་ལགས། ཏེ་ཨ་ནི་བཟུམ་སྦེ་མདང་ཞག་ཁོང་ཡུ་ཨེསི་ནང་ལས་སློབ་ཕྲུག་ཨ་ལུ་ཚུ་འོང་སྦེ་ཏེ་རྣམ་རྟོག་ལངས་ཏེ་མས། ཏེ་ནཱ་བྱམོ་ཨ་ནི་བཟུམ་ཅིག་སྒོང་རྡོག་ཨ་ནི་ཐོབ་མི་འདི་ཨ་ནི་ཨིནམ་འདྲས་སྨོ་ཟེར་མས། ཏེ་ད་ཨ་ནི་བཟུམ་གྱི་བྱམོ་མཐོང་ར་མ་མཐོང་པས། ཏེ་ནཱ་ཁག་ཆེ་ཤོས་འདི་ར་ང་བཅས་ར་གི་ཨ་ནི་ཨོར་གེ་ནིག་ཟེར་རྫས་སྨན་རྫས་ག་ནི་མ་ལོ་སྦེ་ཨ་ནི་འདི་ཏེ་ཕྱག་མི་དགོ་མ་པ་ཨ་ནི་སྦེ་བཞེས་ད་ཨ་ནི་ཞུ་དགོ་པས་འོང་ལགས། ད་ང་བཅས་ཀྱིས་ཨ་ནི་ངོ་མ་ད་ད་རེས་ཨ་ནི་བཟུམ་ནཱ་གི་ཁ་ཐུག་ལས་ཞུ་ཡོདཔ་ནང་ལུ་ཕྱག་ལཱ་མ་ཧེ་ཟེབ་ཅིག་མཛད། ད་རེས་སོ་ནམ་པ་སྦེ་བྱོན་ས་གོ་ནང་ལུ་ལཱ་འབད། ཨ་ནི་སྦེ་འབདཝ་ད་ལུ་ད་ད་རེས་ང་བཅས་ར་གི་ན་གཞོན་འདི་ཚུ་གི་ལུ་ད་འདི་ནང་ལུ་ནཱ་གི་ཁ་ཐུག་ལས་བསླབ་བྱ་ཅིག་འདྲཝ་ཅིག་འབད་རུང་ར་ད་ད་ལྟོ་མང་ཤོས་ཅིག་ང་བཅས་ར་ཏེ་གཡུས་ཁ་ལས་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་ཏེ་དུས་ཚོད་ཁ་ལུ་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྲོམ་ཁ་ལས་ཏེ་ང་བཅས་ར་ནཱ་ཏེ་གྲོང་གསེབ་གཡུས་ཚན་ནང་ལུ་འོང་སྟེ་གི་སྦེ་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་གདོང་ལེན་འདི་འདུག། ཨིན་རུང་ད་ང་བཅས་ར་གི་ཏེ་ནཱ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་རེ་འབད་མི་ཡོད་པ་ཅིན་སེམས་ཤུགས་རེ་བསྐྱེད་འདི་ནང་ལུ་ཏེ་བསླབ་བྱ་རེ་ག་ཅི་ར་རྐྱབ་ནི་ཡོད་རུང་ར་ཞུ་ཅི་ལགས། ད་ཨ་ནི་འདི་མ་པ་ང་བཅས་ར་གི་ད་ན་གཞོན་ཚུ་མས་ཏེ་མ་པ་ལཱ་འབད་དོ་འདི་དཀའ་ངལ་འདི་ཡོད། དེ་འབད་རུང་ཏེ་ང་འབདན་རྒྱལ་ཁབ་ཕྱི་ཁ་ལུ་ཨོསི་ཊྲེ་ལི་ཡ་ལུ་མི་ཌལ་ཨིསཊ་ལུ་འདི་ནང་ལུ་འགྱོ་དགོཔ་མེད་ཟེར་ཞུ་ནི་སྦེ་ཨིན། ལཱ་འབད་ར་འབད་ཁ་དང་ལགཔ་ལྟག་མཐུད་དཀའཝ་སྤྱད་ཚུགས་པ་ཅིན་ནཱ་བྷུ་ཊཱན་ང་བཅས་རའི་རྒྱལ་ཁབ་ནང་ར་འོང་འབབ་བཟོ་ཚུགསཔ་དགའ་ཏོག་ཏོ་སྐྱིད་ཏོག་ཏོ་ཡོད། ང་བཅས་རྒྱལ་ཁབ་གཞན་དང་མི་འདྲ། ག་ཅི་ར་འབད་རུང་བདེ་ཏོག་ཏོ་ཡོད། ཏེ་ནཱ་སྡོད་སྦེ་ལཱ་འབད་བ་ཅིན་ནཱ་ར་དྲག་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ད་ལས་འགུལ་ལེ་ཤ་བརྩམས་ཏེ་ད་དཔེ་འབད་ཅིག་ད་ཅི་ང་ཨ་ནི་ཞུ་ཡི། ད་མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྲུང་གི་འཆར་གཞི་སྨོ་ལགས། ཐུགས་ཀྱི་དགོངས་ཐུགས་ཀྱི་ཨ་ནི་མས། འཁྲུངས་འཁྲུངས་པའི་གི་ལས་འགུལ་ཅིག་མས། ཨ་ནཱ་ལུ་ཏེ་སབ་ཇི་ད་མས་ལགས། ཚོད་བསྲེ་གི་ཤིང་འབྲས་ལས་ག་ཅི་འབད་རུང་ཤ་སྒོང་རྡོག་ཟླ་ཚིགས་མར་ཁུ་ག་ཅི་ག་དེམ་ཅིག་འགྱོ་ནི་མས། ཏེ་ད་འདི་ལོ་གཅིག་གཉིས་ཀྱི་ལས་འགུལ་མེན་ཏེ་ལགས། སོ་སོ་གི་ལས་འགུལ་ཚུ་འབདན་ཏེ་མཇུག་བསྡུ་ཅིག་ཏེ་ག་ར་མཇུག་བསྡུ་བས། ཨ་ནི་འདི་ཤ་ར་མས། ཏེ་ཁོང་གིས་རུང་ག་དེམ་ཅིག་ཨིན་རུང་ཁོང་གིས་འབག་འགྱོ་ནི་མས། ད་འོང་ལགས། བཟའ་སྤྱོད་ལས་ཁུངས་ཀྱི་ཁ་ཐུག་ལས་གནམ་མེད་ས་མེད་དང་པ་ང་བཅས་རའི་མི་སེར་ཚུ་ལུ་གནང་མས་གོ་སྐབས། ཨ་ནི་ལུ་ཕུལ། འདི་དང་བསྟུན་ཚུ་ལུ་ངེ་གི་ཞུ་ནི་ཟེར་རུང་གསོལ་འདེབས་ཟེར་རུང་ལཱ་འདི་ཨ་ཙི་རྩ་འགེངས། ང་བཅས་ར་གི་གོ་སྐབས་ཚོང་གི་ད་རིག་པ་ལྗགས་རྩིས་འདུག། ད་བསྒྱུར་བཅོས་ང་ད་ཅི་བཟུམ་ཡོད། ཚན་རིག་གི་ཁ་ཐུག་ལས་ད་སྨོ་ལགས། ད་ལཱ་ཏོག་ཙི་ཨ་ནི་སྦེ་བཀོ་དགོཔ་ར་མེད་པ། ད་པ་ཝར་ཊི་ལར་འཕྲུལ་ཆས་ཀྱི་ཐོག་ད་སི་མཱརཊ་ཕོན་གྱི་ཡུསི་ཌིརིཔ་ཨི་རི་གེ་ཤཱན་ཌོརོན་ཡུསི་འབད་དེ་སོན་རིགས་ཚུ་ད་གཞུང་གི་ཁ་ཐུག་ལས་སོན་ཨ་ནི་ལུད་འདི་ཡང་ཏེ་ཨ་ནི་སྨན་རྫས་མེན་པའི་ཨོར་གེ་ནིཀ་གི་ཕར་ཊི་ལའི་ཛར་ཟེར་ཨ་ནི་ཡང་ནང་འདྲེན་འབད་ནི་དང་བཟོ་ནི་གི་ཧ་ལམ་ཅིག་གནས་ཚུལ་ཨ་ཙི་ཅིག་གོ་ཡི། ཨ་ནི་བཟུམ་འོང་པ་ཅིན་ཏེ་འཇམ་ར་འཇམ་ལགས། ཨ་ནི་སྦེ་ཏེ་ཏི་རུ་འདི་ནཱ་ར་ཡོད། དེ་འབདཝ་ད་ཏི་རུ་འདི་མཐོང་དགོ་པས། ཏེ་དེ་འབདཝ་ད་ལུ་ཁ་དང་ལགཔ་ལྟག་མཐུན་སྦེ་ཨ་ཙི་དཀའཝ་སྤྱད་མ་ཚུགས་པ་ཅིན་ཨ་ཙི་ལཱ་ཁག་ཡོད། ཏེ་ཨ་ནི་ཟེར་བ་ཅིན་རྒྱལ་ཁབ་ཀྱི་ཕྱག་ཞུ་ནི་ཟེར་རུང་འདྲ། མ་འོངས་པ་གི་ག་ཅི་ཟེར་རུང་ང་བཅས་ར་གི་ན་གཞོན་ཚུ་མས། ཏེ་ཨ་ནི་གི་ཏེ་གོ་སྐབས་འདི་ལེགས་ཤོམ་སྦེ་ར་ཡོད། གོ་སྐབས་གཞུང་ཞབས་ལས་ར་འདུག། ཏེ་ལཱ་འདི་ཟེར་སྦེ་ཏེ་ཁྱོད་ར་ཆ་རོགས་རེ་འབད་དགོ་པ་ཅིན་ད་ང་ངེའི་མི་ཚེ་གཅིག་དང་ཨ་ནི་བཟུམ་ལཱ་འབད་ནི་གི་སྤྲོ་བ་ཨིན། ཏེ་ང་གིས་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ཨ་ནི་བཟུམ་ད་ང་བཅས་ར་ད་དཔེ་སྟོན་བཏུབ་པའི་གི་ཏེ་ད་རིས་མི་སེར་སོ་ནམ་པ་ཅིག་ཨིན་ཟེར་ཞུ་ནི་ལགས། ཁོ་ར་ཏེ་གཞུང་གཡོག་ནང་ལུ་ལོ་18་དེ་ཅིག་དེ་ནང་ལུ་ཕྱག་ཞུ། ད་རིས་མནོ་བསམ་ཅིག་བཏང་སྟེ་གིས་སྦེ་ད་ང་བཅས་ར་ས་གོ་ག་ཏེ་ར་སྡོད་དེ་གིས་སྦེ་དེ་སྦེ་ཞུ་རུང་འདི་ཕྱག་ཞུ་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་གྱི་ལཱ་འབད་དེ་གིས་སྦེ་དེ་སྦེ་ཞུ་རུང་འདི་ཕྱག་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་ས་གོ་ནང་འོང་། ད་རིས་སྤ་རོ་རྫོང་ཁག་ནང་ལུ་ཨིན་མས། ད་ང་བཅས་ར་ཆུ་འཛོམས་ལས་ཀི་ལོ་མི་ཊར་6་དེ་ཅིག་གི་ཏེ་ས་གནས་ནང་ལུ་ད་ད་རིས་ཁོ་གི་ནང་ལུ་ད་ཨེ་ཀར་འབད་བ་ཅིན་ང་བཅས་ར་ས་ཆ་ད་ཨེ་ཀར་4་དེ་ཅིག་གི་ནང་ལུ་ད་ང་བཅས་ར་ཇ་པ་ནིསི་གི་འདི་ནང་ལུ་ལི་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། དེ་ལས་སྟར་གོ་འདི་ཚུ་བཙུགས། དེ་གིས་མ་དོ་བར་ད་གཞན་སོ་སོ་ད་ང་བཅས་ར་ཚོད་བསྲེ་གི་ལཱ་འདི་ཚུ་ཡང་འབད། སེར་སྦྱངམ་གི་ད་གསོ་སྐྱོང་འབད་ནི་གི་ལཱ་འདི་ཚུ་ཡང་འབད་དེ་གིས་སྦེ་ཏེ་ད་རིས་དཔེ་སྟོན་བཏུབ་པའི་གི་ད་རིས་ལྡུམ་ར་ཅིག་ནང་ལུ་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ལས་རིམ་འདི་གཙོ་བོ་ར་ཕུལ་དགོ་མི་འདི་ཏེ་གནད་དོན་ཏེ་ངོ་མ་ར་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཏེ་ཁོང་གི་ཁ་ཐུག་ལས་རྩ་འགེངས་ཏེ་གིས་སྦེ་ལཱ་འབདཝ་ལས་བརྟེན་ཏེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་8པ་ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞིས་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15་ དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་གཞིས་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྤྱི་གཞིས་སྒྲུབ་མཆོད་འདི་རང་ཟླ་8པ་ཕྱི་མའི་ཚེས་6ཕྱི་མ་སྤྱི་ཟླ་10པའི་སྤྱི་ཚེས་9ལུ་འཆམ་མཇུག་དང་ནང་འཆམ། ཚེས་7དང་8ཆད་དེ་ཚེས་9དང་10སྤྱི་ཟླ་10པའི་སྤྱི་ཚེས་10ལས་12ཉིན་གྲངས་བཞི་གི་རིང་ལུ་གནང་ནི་ཨིནམ་ལས་སྒྲུབ་མཆོད་མཇལ་འདོད་ཡོད་མི་ཚུ་བྱོན་གནང་ཟེར་སྤྱི་གཞིས་འགན་འཛིན་གྲྭ་ཚང་གི་འཛིན་སྐྱོང་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་འདི་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་RTC་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་RTC་རྔ་བའི་བུ་བ་ཅོ་དང་མཐའ་གཅིག་གི་རྩེདམོ་འདི་ལྕང་གླིང་མི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་Bhutan Vaccine System གི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ནང་འཁོད་ལུ་བཏང་ནི་ཨིན་མི་ད་ཟ་ཡི་གི་སྤྲི་དཀར་ཚུ་བྱིན་གྱིས་བརླབས་གནང་ཡི། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་གྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། འབྲུག་གི་ཉ་རྒོད་འགྲན་བསྡུར་དེ་ཧེ་མ་གི་ལོ་ལྔ་གི་རིང་འགོ་འདྲེན་འཐབ་མ་ཚུགས་པར་ལུས་པའི་གི་ཤུལ་དུས་ཅི་ལོག་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ནང་འཁོད་ལུ་ད་ཟ་ཡི་གི་དུས་སྟོན་བརྩི་སྲུང་འབད་མི་ཚུ་གི་དོན་ལུ་བཏང་ནི་ཨིན་མི་ད་ཟ་ཡི་གི་སྤྲི་དཀར་ཚུ་བྱིན་གྱིས་བརླབས་གནང་ནུག། ཏེ་ད་ཟ་ཡི་གི་དུས་སྟོན་སྒང་ཕམ་དང་རྒས་ཤོས་ཚུ་གིས་ཁོང་ར་གི་ཨ་ལུ་ཚུ་ལུ་སྤྲི་དཀར་གནང་སྲོལ་ཡོད་མི་དེ་ཡང་བྱིན་རླབས་དང་སྲུང་སྐྱོབ་འབད་བའི་གི་བརྡ་མཚོན་ཅིག་མས། མི་དབང་མཆོག་གིས་ལོ་ལྟར་བཞིན་དུ་ད་ཟ་ཡི་གི་སྤྲི་དཀར་ཚུ་བྱིན་གྱིས་བརླབས་གནང་དོ་ཡོདཔ་ལས་རྒྱལ་ཁབ་ནང་འཁོད་ཀྱི་བཟའ་ཚང་ཚུ་ཡང་བྱིན་རླབས་ཅན་གྱི་སྤྲི་དཀར་དེ་མི་དབང་མཆོག་གི་ཕྱག་ལས་ར་ཞུ་དོ་བཟུམ་ཅིག་མས། ད་ཟ་ཡི་གི་དུས་སྟོན་འདི་དུས་ཅི་སྤྱི་ཟླ་འདི་གི་སྤྱི་ཚེས་12ལུ་ཕོག་དོ་ཡོདཔ་ད་དུས་སྟོན་འདི་འབྲུག་ལུ་ཧིན་དུའི་མི་སྡེ་ཚུ་གིས་བརྩི་མི་དུས་སྟོན་ཁག་ཆེ་ཤོས་ཅིག་མས། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ད་རེས་སྤ་རོ་སྤང་སྦིས་ས་ལུ་ཡོད་པའི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་གྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། ད་རུང་རྟེན་འབྲེལ་དེ་ཁར་ལུ་རྒྱ་གར་གྱི་ཁྲིམས་སྤྱི་བློན་པོ་གིས་སྐུ་མགྲོན་གཙོ་བོ་སྦེ་གྲལ་བཞུགས་གནང་ཡོདཔ་ཨིན་མས། ཏེ་རྟེན་འབྲེལ་དེ་ནང་ལུ་ལོ་ངོ་ལྔ་གི་ཁྲིམས་ཀྱི་མཐོ་རིམ་ཤེས་ཚད་མཐར་འཁྱོལ་མི་20དང་རྒྱལ་ཡོངས་ཁྲིམས་ཀྱི་སློབ་སྦྱོང་ནང་ལུ་གཙུག་ལག་གཞི་རིམ་གོང་མའི་གི་ཤེས་ཚད་མཐར་འཁྱོལ་མི་14བརྩིས་ཏེ་མཐོ་རིམ་ཤེས་ཚད་མཐར་འཁྱོལ་མི་34གི་ལག་ཁྱེར་ཚུ་ཐོབ་ནུག། མཐོ་རིམ་ཤེས་ཚད་མཐར་འཁྱོལ་གྱི་རྟེན་འབྲེལ་དེ་ཡང་ས་གོ་ཁག་མ་འདྲཝ་ཚུ་ནང་གོ་རིམ་གསུམ་སྦེ་འགོ་འདྲེན་འཐབ་ནུག། དེ་ཡང་དང་པ་ར་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ལུ་དར་ཚུ་གནང་ཡོདཔ་ད་དེ་གི་ཤུལ་ལས་རྩ་བ་གསུམ་ལུ་དད་དམ་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལ་ནུག། འབྲུག་གི་རྩ་བ་གསུམ་ལུ། འབྲུག་གི་རྩ་བ་གསུམ་ལུ། ཕྱག་ཕྱི་གང་དྲག་ཞུ་ནི། ཕྱག་ཕྱི་གང་དྲག་ཞུ་ནི། ཁས་བླངས་དམ་བཅའ་ཕུལཝ་ཨིན། ཁས་བླངས་དམ་བཅའ་ཕུལཝ་ཨིན། དེ་ལས་མཇུག་ར་ཁོང་ཆ་ཁྱབ་ལུ་མཐོ་རིམ་ཤེས་ཚད་ཀྱི་ལག་ཁྱེར་ཚུ་གནང་ཡོདཔ་ཨིན་མས། དེ་ལེགས་བཟང་པ་ཀི་ལ་ལྷ་སྐྱིད་ཀྱིས་ཤེས་ཡོན་གྱི་གྲུབ་འབྲས་ལེགས་ཤོམ་སྦེ་སྟོན་མི་དང་མི་སྡེ་ནང་ཕྱག་ཕྱི་གང་དྲག་ཞུ་ཡོད་པའི་ངོས་འཛིན་ལུ་དམིགས་བསལ་གྱི་གསོལ་རས་ཅིག་ཡང་གནང་ནུག། འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་དེ་རྒྱལ་ཁབ་ནང་ཁྲིམས་ཀྱི་སློབ་སྡེ་དང་པ་ཅིག་ཨིནམ་ད་སློབ་སྡེ་དེ་ཡང་རྒྱལ་པོའི་བཀའ་ཁྲིམས་དང་འཁྲིལ་ཏེ་སྤྱི་ལོ་2015ལུ་གཞི་བཙུགས་གནང་ནུག། ཏེ་ད་ལྟོ་ཚུན་ཚོད་སློབ་སྡེ་དེ་ནང་ལས་སློབ་ཕྲུག་63གིས་ཁྲིམས་ཀྱི་མཐོ་རིམ་ཤེས་ཚད་དང་སློབ་ཕྲུག་14གིས་རྒྱལ་ཡོངས་ཁྲིམས་ཀྱི་སློབ་སྦྱོང་ནང་གཙུག་ལག་གཞི་རིམ་གོང་མའི་ཤེས་ཚད་མཐར་འཁྱོལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱ་གར་ནིའུ་ལྡི་ལི་ལུ་སྦེ་ཤར་ལྷོ་ཨེ་ཤི་ཡ་གི་འཛམ་གླིང་གསོ་བའི་ཚོགས་པའི་ལོ་འཁོར་ཚོགས་ཆུང་གི་ཞལ་འཛོམས་ཐེངས་77པ་ཚོགས་ས་ལུ་འབྲུག་རྒྱལ་ཁབ་ཀྱི་སྨན་པ་གསོ་བའི་གྲུབ་འབྲས་ནང་ལུ་གསོལ་ར་ཁག་གཉིས་ཐོབ་ནུག། གསོལ་ར་ཚུ་ཡང་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་མི་དང་སྤྱི་ལོ་2030གི་ནང་འཁོད་ལུ་ལོ་5མན་ཆད་འབད་མི་ཨ་ལུ་ཚུ་ལུ་ཤི་རྐྱེན་མར་ཕབ་དང་མངལ་སྒོའི་ཀེན་སར་རྩ་མེད་བཏང་ནི་གི་དོན་ལུ་སྨན་ཁབ་དང་བརྟག་དཔྱད་དེ་ལས་སྨན་བཅོས་ཀྱི་ཁྱབ་ཚད་ཚུ་དམིགས་ཡུལ་དང་འཁྲིལ་གྲུབ་ཡོད་པའི་གི་ངོས་འཛིན་ལུ་ཨིན་མས། ཏེ་དམིགས་ཡུལ་དང་འཁྲིལཝ་ད་སྐྱེས་ལོ་15ཚུན་འབད་མི་བུམོ་ཚུ་བརྒྱ་ཆ་90ལུ་ནད་འབུབ་HPVགི་སྨན་ཁབ་རྐྱབ་ནི་དང་སྐྱེས་ལོ་35དང་45ཚུན་འབད་མི་ཨམ་སྲུ་བརྒྱ་ཆ་70ལུ་HPVགི་བརྟག་དཔྱད་འབད་ནི་དེ་ལས་མངལ་སྒོའི་ནད་གཞི་ཡོད་མི་ཨམ་སྲུ་བརྒྱ་ཆ་90ལུ་སྨན་བཅོས་འབད་ནི་གི་རྩིས་ཨིན་མས། གཞུང་གིས་ཕྱི་རྒྱལ་ལས་ལོག་མི་འབྲུགཔ་ཚུ་ལུ་ལཱ་གཡོག་འཚོལ་ནི་ལུ་རྒྱབ་སྐྱོར་འབད་ནི་གི་དོན་ལས་ཡིག་ཚང་ཅིག་སྒོ་ཕྱེ་སྟེ་ཡོདཔ་ཨིན། ཨིན་རུང་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནད་དོན་དང་འཁྲིལཝ་ད་ཡིག་ཚང་འདི་ནང་ལུ་ཐོ་བཀོད་འབད་མི་འབྲུགཔ་ལེ་ཤ་ཅིག་གིས་ར་སྒེར་གྱི་ལས་སྡེ་ལཱ་གཡོག་ཚུ་ནང་ལུ་དང་འདོད་དེ་ཅིག་ར་མིན་ནུག་ཟེར་ཨིན་མས། ད་རུང་ཡིག་ཚང་འདི་བརྒྱུད་དེ་སེམས་ཁམས་དང་གཟུགས་ཁམས་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལས་བསླབ་སྟོན་གྱི་ཞབས་ཏོག་ཚུ་ཡང་བྱིན་དོ་ཡོདཔ་ཨིན་མས། འབྲུགཔ་ལོག་འོང་མི་ཚུ་ལཱ་གཡོག་ཐོབ་ནི་གི་དོན་ལས་ཡིག་ཚང་ཅིག་སྒོ་ཕྱེ་ཡོད་མི་དེ་ནང་དུས་ཅི་སྤྱི་ཟླ་དགུ་པའི་ནང་འཁོད་ཕྱི་རྒྱལ་ལུ་སྡོད་མི་འབྲུགཔ་400ལྷགཔ་ཅིག་གིས་ཐོ་བཀོད་འབད་ཡོདཔ་ཨིན་མས། ཏེ་ད་རེས་གཞུང་གི་ཁ་ཐུག་ལས་འབྲུགཔ་ལོག་འོང་མི་ཚུ་ལཱ་གཡོག་ཐོབ་སྦེ་བཟོ་ནིའི་དོན་ལས་ལཱ་ཚུ་འབད་དོ་ཡོད་རུང་ཐོ་བཀོད་འབད་མི་ཚུ་གི་གྲས་ལས་སྒེར་སྡེ་ནང་སྤྲོ་བ་བསྐྱེད་མི་དེ་ཅིག་ར་མི་འཐོན་དོ་ཡོདཔ་ཨིན་མས། ཁོང་ཐོ་བཀོད་འབད་མི་ལེ་ཤ་ཅིག་གིས་ར་སྒེར་སྡེ་གི་ལཱ་གཡོག་ཚུ་ནང་དང་འདོད་དེ་ཅིག་ར་མེད་པའི་རྒྱུ་མཚན་ཚུ་བཀོད་དེ་འདུག། These days, even privates are paying better than government job la. Private, if we have well established contract agreement, དེ་ལས་ monthly remunerations འདི་ཚུ་ཡང་ par with government ལུ་ཡོད་པ་ཅིན, many people would choose to work in private ཟེར་མནོཝ་མས་ལགས། ད་ང་ར་གི་ཐད་ཁར་ལྷོདཔ་ད་འདི་ང་ལུ་འདི་ཁྱད་པར་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ཏེ་ཡིག་ཚང་འདི་གིས་ཐོ་བཀོད་འབད་མི་ཚུ་ལུ་ལཱ་གཡོག་གདམ་ཁ་གི་བརྡ་དོན་ཚུ་ལེན་དོ་ཡོདཔ་ཨིན་མས། ཏེ་ང་བཅས་ཀྱི་ཨ་ནི་ལཱ་གཡོག་གི་ས་སྟོང་ག་ཏེ་ཡོད་ས་ལུ་ཏེ་ཁོང་འདི་ཚུ་ང་བཅས་ཀྱིས་བཏང་དོ་ལགས། ཏེ་དེ་གི་ནང་ལུ་ཏེ་ཨིན་ཅི་མིན་ཅི་ང་བཅས་ཀྱིས་དེ་ནང་ལུ་བཙུགས་དགོ་པས། ཏེ་ང་བཅས་ཀྱིས་ཞུ་ཞུཝ་མེན། ཏེ་ཕར་ས་སྟོང་དང་གཅིག་ཁར་འཁྲིལ་ཏེ་ཁོང་ར་དེ་དང་གཅིག་ཁར་ལུ་དྲི་བ་དྲིས་ལན་རྐྱབ་ནི་ཅིག་ཨིན་ཊར་བིའུ་ཅིག་རྐྱབ་ཞིནམ་ལས་ཏེ་དེ་དང་གཅིག་ཁར་འཁྲིལ་སྦེ་བཙུགས་ནི་འོང་ལགས། ད་རུང་ཁོ་གིས་སླབ་མིའི་ནང་ཐོ་བཀོད་འབད་མི་བརྒྱ་ཆ་50དེ་ཅིག་ལོག་རྒྱལ་ཁབ་ནང་ལྷོད་དེ་ཡོད་ཟེར་ཨིན་མས། སོ་ཨ་ནི་ཨིན་ཌི་བི་ཇུ་ཨལ་ལུ་ཏེ་ཨ་ནི་བློ་སྟོབས་ཅིག་མོ་ཊི་ཝེ་ཤཱན་ཅིག་འོང་མས་པ་ལགས། ལོག་འགྱོ་རུང་ར་ང་བཅས་ར་གི་ཏེ་ཡར་ལུ་ས་སྟོང་འདུག་སྨ་རེ། ཏེ་ང་བཅས་ཀྱིས་ཨ་རྟག་ཧ་ལུགས་བཟུམ་སྦེ་ལཱ་འབད་ཚུགས་ནི་མས། མི་མང་ཤོས་ཅིག་ཏེ་ཕྱི་ཁར་འགྱོ་ཞིནམ་ལས་ཏེ་ཡར་ལུ་སར་བིསི་ཌི་ལི་ཝ་རི་གི་དོན་ལས་མི་རློབས་མ་ལང་པར་འདུག་པ་ལགས། ཉམས་མྱོང་ཡོད་མི་ལྕོགས་གྲུབ་ཡོད་མི་སྨོ་ལགས། ཨ་ནི་བཟུམ་ཏེ་ལོག་འོང་ནི་གི་ཏེ་སེམས་རེ་ཡོད་པ་ཅིན་ཏེ་ཡར་ལོག་འོང་ཞིནམ་ལས་ཏེ་ང་བཅས་ར་གི་ཏེ་ཨེ་ཇེན་སིས་ནང་ལས་ཕར་ལུ་སྨོ་སར་བིསི་ཌི་ལི་ཝ་རི་གི་ནང་ལས་ཕར་ང་བཅས་ཀྱིས་རྒྱབ་སྐྱོར་འབད་ཚུགས་ནི་མས་སྨོ་ལགས། མི་རློབས་མ་ལང་མི་འདི་ང་བཅས་ཀྱིས་འདི་གིས་ཨ་ཙི་ཙི་དཀའ་ངལ་སེལ་ཚུགས་ནི་མས། ལས་ཁུངས་དང་འཁྲིལཝ་ད་མ་གཞི་སྒེར་གྱི་ལས་སྡེ་ནང་དང་འདོད་བསྐྱེད་མི་དེ་ཅིག་ར་མ་འཐོན་རུང་ཡིག་ཚང་གི་ཁ་ཐུག་ལས་གཞུང་དང་སྒེར་སྡེ་གཉིས་ཆ་ར་ནང་ལཱ་གཡོག་གི་གོ་སྐབས་ཚུ་བཟོ་ནི་རྩིས་རྐྱབ་འོང་ཟེར་ཨིན་མས། ཏེ་ལས་རིམ་འདི་གིས་གཞུང་དང་སྒེར་སྡེ་གི་ལས་སྡེ་ནང་ལཱ་གཡོག་གི་གོ་སྐབས་དང་ལག་རྩལ་གྱི་སྦྱོང་བརྡར་ཚུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ནོར་བུ་དབང་འདུས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་ལུ་ཁ་ཙ་ཁ་ཉིནམ་ཅིག་ཁར་ཚོགས་མི་འབྲུག་གི་གསར་གཏོད་གྲོས་འཛོམས་ནང་ལུ་མཁས་མཆོག་ཚུ་གིས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་མི་འཕྲུལ་རིག་འདི་གིས་སོ་ནམ་དང་ལྟ་བཤལ་དེ་ལས་ཤེས་རིག་དང་གསོ་བ་ཚུ་བརྩིས་ཏེ་ལས་སྡེ་མ་འདྲཝ་ཚུ་ནང་ལུ་ཕན་ཐོགས་ཡོད་པའི་གི་སྐོར་ལས་བཤད་ནུག། ཏེ་མཁས་མཆོག་ཚུ་གིས་བཤད་མི་ནང་ལུ་ད་རེས་ནངས་པ་གི་འཕྲུལ་རིག་ཚུ་ལམ་ལུགས་དང་འཁྲིལ་ཏེ་ལེགས་ཤོམ་སྦེ་ལག་ལེན་འཐབ་དགོཔ་ཁག་ཆེ་ཟེར་ཨིན་མས། གྲོས་འཛོམས་འདི་ནང་ལུ་འཕྲུལ་རིག་གོང་འཕེལ་དང་བསྟུན་ཏེ་འབྲུག་ལུ་གསར་གཏོད་ཀྱི་ལས་རིམ་འདི་ག་དེ་སྦེ་གོང་འཕེལ་གཏང་ནི་ཨིན་ན་གི་སྐོར་ལས་གྲོས་བསྡུར་འབད་ནུག། གྲོས་བསྡུར་འབད་མི་ཚུ་དང་འཁྲིལཝ་ད་ཨེ་ཨའི་གི་འཕྲུལ་རིག་འདི་ལམ་ལུགས་དང་འཁྲིལ་ཏེ་ལེགས་ཤོམ་སྦེ་ལག་ལེན་འཐབ་པ་ཅིན་སོ་ནམ་དང་ལྟ་བཤལ་དེ་ལས་ཤེས་རིག་དང་གསོ་བའི་ལས་སྡེ་ཚུ་ད་རེས་ནངས་པའི་གནས་སྟངས་དང་མཐུནམ་སྦེ་ཡར་དྲག་གཏང་ཚུགས་པའི་ཁར་འབྲུག་གི་ཡུན་བརྟན་གོང་འཕེལ་ལུ་ཡང་ཕན་ཐོགས་ཟེར་ཨིན་མས། In agriculture, with precision AI, you are able to really སོ་ནམ་ལས་སྡེ་ནང་ཨེ་ཨའི་གི་འཕྲུལ་རིག་ལག་ལེན་འཐབ་མི་དེ་གིས་ལོ་ཐོག་གི་ཐོན་ཤུགས་དང་ཡུན་བརྟན་སོ་ནམ་གྱི་ཐབས་ལམ་དེ་ལས་གནམ་བཟང་ངན་དང་ས་བཅུད་ཚུ་ཧ་གོ་ནི་ལུ་ཕན་ཐོགས། དེ་བཟུམ་སྦེ་ཐོན་ཁུངས་ཚུ་ལེགས་ཤོམ་སྦེ་འཛིན་སྐྱོང་འབད་ནི་ལུ་ཡང་ཕན་ཐོགས་ཚུགས། And to better be able to optimize, like, the resources management that you have. We can definitely incorporate AI into the curriculum and ང་བཅས་ཀྱིས་ཨེ་ཨའི་གི་འཕྲུལ་རིག་འདི་རྩ་གཞུང་ནང་བཙུགས་ཚུགས། ཨིན་རུང་སློབ་ཕྲུག་ཚུ་ལུ་གནད་དོན་མ་འདྲཝ་ཚུ་ནང་བརྡ་དོན་ཚུ་མགྱོགས་སུ་སྦེ་ལེན་ཐབས་ལུ་བརྟེན་བྱིན་དགོཔ་ཁག་ཆེ། And also use augmented reality tools to basically visualize what they're learning across many different fields. ཏེ་ཀིའུ་རི་ཨོ་སར་ཨེ་ཨའི་ཟེར་མི་ལས་སྡེ་ནང་ལས་བསོད་ནམས་དཔལ་སྒྲོན་གྱིས་སླབ་མིའི་ནང་འཕྲུལ་རིག་ཚུ་གོང་འཕེལ་མགྱོགས་དྲགས་སྦེ་འགྱོ་མི་དང་བསྟུན་སྲིད་བྱུས་དང་ལམ་ལུགས་ཚུ་ལུ་སྟབས་མ་བདེཝ་ཐོནམ་མས་ཟེར་ཨིན་མས། ཨིན་རུང་མོ་གིས་བཤད་མིའི་ནང་འཕྲུལ་རིག་ཚུ་ལག་ལེན་འཐབ་པའི་སྐབས་མི་གི་བློ་རིག་ཚུ་འགྱུར་བ་མེདཔ་སྦེ་བཞག་དགོཔ་ཁག་ཆེ་ཟེར་ཨིན་མས། We have the tendency to think that every analog problem མི་ཚུ་གིས་སྟབས་མ་བདེཝ་ཚུ་ཐོན་པའི་སྐབས་འཕྲུལ་རིག་གིས་སྦེ་སེལ་ཚུགས་ཟེར་མནོཝ་མས། ཨིན་རུང་ལེགས་ཤོམ་སྦེ་བལྟ་བ་ཅིན་དེ་བ་དྲག་པའི་ཐབས་ལམ་ཚུ་ཡང་འོང་སྲིད། དེ་གིས་སྦེ་འཕྲུལ་རིག་ལག་ལེན་འཐབ་ནི་རྐྱངམ་ཅིག་མེན་ཟེར་མནོཝ་མས། Technology for the sake of it may not necessarily be the answer. ད་རུང་གྲོས་བསྡུར་འབད་མི་ཚུ་གིས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་ཁར་གཞི་བཀོད་ལམ་ལུགས་ཅིག་ཡང་དགོཔ་འདུག་ཟེར་བཤད་ཅི། We need a framework to actually help us to གསར་གཏོད་ཚུ་འགན་འཁྲི་ཅན་དང་ཉེན་སྲུང་ཡོདཔ་བཟོ་ནི་གི་དོན་ལས་གཞི་བཀོད་ལམ་ལུགས་ཅིག་དགོཔ་འདུག། I think that's what we all in the panel we've been speaking. Early on, think about what are འཕྲུལ་རིག་ཚུ་མགྱོགས་དྲགས་སྦེ་གོང་འཕེལ་འགྱོ་དོ་ཡོདཔ་ལས་ལམ་ལུགས་དང་སྲིད་བྱུས་ཚུ་གི་སྐོར་ལས་མནོ་བསམ་བཏང་དགོཔ་ཁག་ཆེ། So fast. དེ་དང་གཅིག་ཁར་གསལ་བཤད་འབད་མི་ཚུ་དང་འཁྲིལཝ་ད་འཕྲུལ་རིག་ཚུ་མི་གི་བརྩི་མཐོང་དང་འཁྲིལ་ཏེ་ལག་ལེན་འཐབ་ཞིན་ན་མི་སྡེ་ནང་ཕན་ཐོགས་ཡོདཔ་བཟོ་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ཁྲོམ་སྡེ་ནམ་མཁའ་གླིང་འདེམས་ཁོངས་ཀྱི་ཁྲོམ་ལམ་བདའ་སྟེ་ཉིན་སྒྲོན་གློག་མེ་བཙུགས་ཡོད་མི་དེ་ལཱ་འབད་མ་བཏུབ་ཐལ་ཡོདཔ་ལས་ས་གནས་དེ་ཁར་སྡོད་མི་ཚུ་ཚ་གྱང་ལངས་ཏེ་འདུག། ཏེ་སྤྱི་ལོ་2019ལུ་དགེ་ལེགས་ཕུག་ཁྲོམ་སྡེ་གི་ཁྲོམ་ལམ་བདའ་སྟེ་ཉིན་སྒྲོན་གློག་མེ་14བཙུགས་ཡོད་ས་ལས་ད་རེས་མེ་འབར་ཐུབ་མི་གཉིས་ལས་བརྒལ་མེདཔ་ཨིན་མས། འཕྲལ་ཁམས་ཅིག་ཁར་ཚོགས་ཡོད་མི་ཁྲོམ་སྡེ་ཚོགས་སྡེ་གི་སྐབས་ལུ་ནམ་མཁའ་གླིང་འདེམས་ཁོངས་ཀྱི་འཐུས་མི་གིས་ཁྲོམ་ལམ་བདའ་སྟེ་མེ་མེད་པའི་དཀའ་ངལ་འདི་སེལ་དགོཔ་སྦེ་ཞུ་བ་ཕུལ་ནུག། ཏེ་ཁོ་གིས་སྤྱི་ལོ་2019ལུ་བཙུགས་ཡོད་མི་མེ་མང་ཤོས་ཅིག་ར་ལཱ་འབད་མ་བཏུབ་ལས་ཕྱི་རུ་ཕར་ཚུར་འགྱོཝ་ད་སྦུལ་དང་གླངམོ་ཆེ་ཚུ་གིས་གནོདཔ་བཀལ་ནིའི་ཉེན་ཁ་ཆེ་བས་ཟེར་ཨིན་མས། ང་བཅས་ནཱ་ཁྲོམ་སྡེ་ཁ་ཐུག་ལས་རྒྱབ་སྐྱོར་འབད་ནི། ཕར་ཕྱོགས་ཀྱི་ཨ་ནི་མེན་ཊེ་ནེནསི་གི་དོན་ལུ་ཨ་ནི་པེ་ནལ་ཀི་ལི་ནིང་ཚུ་ད་སི་ཊིལ་ལཱ་འབད་མི་ཚུ་འབད་ཞུ་མི་ལགས། ཏེ་ང་བཅས་ལེབ་སིགསི་ཨ་ནི་ས་མཚམས་ཀྱི་ཨེ་རི་ཡ་འབད་ནི་དེ་གིས་ས་མཚམས་འབད་ནི་དེ་གིས་དཀའ་ངལ་གནམ་མེད་ས་མེད་འདུག་ལགས། ང་བཅས་ལའིཀ་ཨེ་རི་ཡ་རིསཀ་གི་དེ་ལས་གླངམོ་ཆེ་གི་པོརོབ་ལེམ་ཡང་ང་བཅས་ནཱ་མང་ཤོས་ར་ནམ་མཁའ་གླིང་ཁ་ཐུག་ལས་འབད་དེ་མེན་པ། ཏེ་ཕྱི་རུ་སེམས་ནང་ཏོག་ཏོ་འབད་དེ་མེན་པ་ད་ཏེ་སི་ཊུ་ཌེནཊསི་ཊིའུ་ཤཱན་ཚུ་སྦེ་ལོག་འོང་ནི་ཡོད། དེ་ལས་ཤོབ་ཀི་པར་སི་ཚུ་ད་ཕྱི་རུ་ཚུ་གི་ཆུ་ཐང་ཐེན་ཐེན་ཡར་དང་མར་འབད་མི་ཡང་ཡོད། ཏེ་དེ་བཟུམ་སྦེ་ནང་ཏོག་ཏོ་འབད་དེ་འདྲ་དེ་ཅིག་ད་མ་དེ་གནམ་མེད་ས་མེད་སྦོམ་སྦེ་ཐོན་མི་ཅིག་ནང་ལུ་པབ་ལིཀ་ཕིཌ་བེཀ་ཅིག་འོང་མས་པ། སོ་ང་གིས་ད་ལྟོ་སླབ་དོ་མི་འདི་ད་སོ་སོ་ཨལ་ཊར་ནེ་ཊིབ་འདི་ག་ཅི་ཡོད་ག་ཡོད་ག་མེད་ག། སི་ཊི་རིཊ་ལའིཊ་འདི་དགོཔ་ཅིག་ངེས་ཏིག་འདུག་ཟེར་ཞུ་ནི་སྦེ་ལགས། ནཱ་ལུ་ང་བཅས་ནཱ་ལུ་ཁྲོམ་སྡེ་གི་ཨེ་རི་ཡ་ཅིག་ཨིན་པས་སྨོ་ལགས། ཏེ་མི་འདི་ཚུ་ཡར་དང་མར་འགྱོ་སྟེ་ར་སྡོད་དགོ་པས། ཏེ་སི་ཊི་རིཊ་ལའིཊ་འདི་དགོ་པས་ཟེར་ཞུ་ནི་ལགས། ངེའི་ཁ་ཐུག་ལས་འབད་བ་ཅིན་ནཱ་ལུ་མི་ཡར་དང་མར་འགྱོ་མི་འདི་ཚུ་ལུ་ཨ་ཙི་དཀའ་ངལ་ཐོན་པས་ཟེར་ཞུ་ནི་ལགས། ཨ་ནཱ་ལུ་ཅིག་དགོཔ་འདུག་ལགས། ཨ་ནཱ་ལམ་ཁ་ལུ་ཨ་ནི་ཕྱི་རུ་འདི་གནག་དུང་དུང་མས་པ་ལགས། ཨ་ནཱ་ལས་ག་རི་ཡར་འགྱོ་མར་འགྱོ་མི་འདི་ཚུ་ཡར་འགྱོ་མར་འགྱོ་སྦེ་ད། གནད་དོན་འདི་གི་ཐད་ཁར་དགེ་ལེགས་ཕུག་ཁྲོམ་སྡེའི་བཟོ་རིགཔ་གཙོ་འཛིན་གྱིས་སླབ་མིའི་ནང་ནམ་མཁའ་གླིང་འདེམས་ཁོངས་ནང་ཁྲོམ་ལམ་དང་གཡུར་བ་ཚུ་ལེགས་ཤོམ་མེདཔ་ལས་མེ་ཡང་ལེགས་ཤོམ་སྦེ་མ་བཙུགས་པས་ཟེར་ཨིན་མས། ཨིན་རུང་ནམ་མཁའ་གླིང་འདེམས་ཁོངས་ཀྱི་དོན་ལུ་ས་གནས་ས་ཁོངས་འཆར་གཞི་འདི་འཕྲལ་ཁམས་ཅིག་ཁར་ཆ་འཇོག་འབད་ཡོདཔ་ཨིན་མས། ད་རུང་བཟོ་རིགཔ་གཙོ་འཛིན་གྱིས་སླབ་མིའི་ནང་ས་གནས་དེ་ཁར་ཁྲོམ་ལམ་དང་གཡུར་བ་ལེགས་བཅོས་ཀྱི་ལཱ་འདི་མཇུག་མ་བསྡུ་ཚུན་གནས་སྐབས་ཀྱི་ཐབས་ལམ་ཅིག་སྦེ་ཁྲོམ་སྡེ་གིས་དུས་ཅི་ར་གོང་ཉུང་སུ་འབད་མི་ཉིན་སྒྲོན་གྱི་གློག་མེ་ཚུ་བཙུགས་ནི་ཨིན་ཟེར་བཤད་ཅི། ད་ལྟོ་ང་བཅས་ཀྱིས་ཨིན་ཝེསི་ཊི་གེཊ་འབད་འབདཝ་ད་ལུ་ང་བཅས་ཀྱིས་ཨི་ལེག་ཊོ་ནིག་གུཌསི་འབདཝ་ལས་བརྟེན་ཏེ་གིས་སྦེ་ནང་ན་གི་པཱཊསི་འདི་ཚུ་འདི་ང་བཅས་འགྲུལ་འཕྲིན་ལས་མི་ཐོབ་པས་ཟེར་ཞུ་ནི་ལགས། མར་མེ་འགྱོ་མི་ཆ་ཁྱབ་འདི་ང་བཅས་ཨི་མི་ཌི་ཡེཊ་ལི་རི་པི་ལེསི་འབད་ནི་གི་འདི་འོས་འབབ་མིན་འདུག། ནཱ་ལུ་ཨེ་ཝེ་ལེ་བཱལ་མིན་འདུག། ང་བཅས་ཀྱི་དང་པ་ང་བཅས་མར་ཀེཊ་ནང་མིན་འདུག་ཟེར་ཞུ་ནི་ལགས། དེ་བ་བེ་ཊར་ཅིག་མི་འོང་ག་ཟེར་མནོ་སྦེ་ང་བཅས་ཀྱིས་བལྟ་སྦེ་འབདཝ་ད་ད་རུང་ཨ་ནི་འདི་སོ་ལར་ར་ཨིན་མས། དེ་འབདཝ་ད་ཨོལ་ཨིན་ཝན་ཟེར་སླབ་སྦེ་ད་ལྟོ་ང་བཅས་ཀྱི་ཨ་རྟག་ཧ་ལུ་ཨིན་མི་གི་སི་ཊི་རིཊ་ལའིཊ་གི་ཕི་ཊིང་བཟུམ་ཅིག་ལས་མིན་འདུག་ལགས། ཨ་ནི་སའིཛ་ནང་ལས་བལྟ་སྟེ་འབད་རུང་ལགས། ད་གོང་ཚད་ལས་འབད་དེ་ར་འབད་རུང་ཏེ་སྟོང་ཕྲག་ལྔ་དང་བརྒྱད་ཀྱི་བར་ན་ལུ་འདུག་ཟེར། ཨ་ནི་འདི་ང་བཅས་ཀྱི་འོས་འབབ་ཅིག་འདུག་ཟེར། ནམ་མཁའ་གླིང་འདེམས་ཁོངས་འདི་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་གྱི་འོག་ལུ་འབྲུག་དང་རྒྱ་གར་གྱི་ས་མཚམས་འགེགས་སྲུང་གི་སྦོ་ལོགས་ཁར་ཆགས་ཡོདཔ་ད་འདེམས་ཁོངས་འདི་ནང་ཁྱིམ་གུང་པ་300དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ཚལ་ལུ་ལུ་གནོདཔ་བཀལ་མི་བྱམ་སི་ཊྲས་ཕུ་རུཊ་ཕ་ལའི་ཟེར་མི་འདི་གིས་ཚལ་ལུ་ཚུ་མ་ཚུགསཔ་ལས་ར་ས་ཁར་ཕུད་དོ་ཡོདཔ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཚལ་ལུ་གི་ལཱ་འབད་མི་ཚུ་ལཱ་ཁག་བཏང་སྟེ་ཡོདཔ་ཨིན་མས། ཏེ་རྩི་རང་རྫོང་ཁག་ནང་ལུ་ཚལ་ལུ་ལུ་གནོདཔ་བཀལ་མི་བྱམ་འདི་གི་དཀའ་ངལ་སེལ་ནི་དང་ཏེ་གོ་བརྡ་སྤེལ་ནི་གི་དོན་ལུ་ཉིནམ་གཉིས་ཀྱི་རིང་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་མི་འདི་ནང་ལུ་མེན་ཏེ་སྒང་རྒེད་འོག་ནང་ལས་ཞིང་ལཱ་འབད་མི་ཚུ་གིས་གྲལ་ཁར་གཏོགས་ནུག། རྩི་རང་འདི་རྒྱལ་ཁབ་ནང་ལུ་ཚལ་ལུ་གི་ལཱ་རྒྱ་སྦོམ་སྦེ་འབད་མི་རྫོང་ཁག་ཅིག་ཨིན་མས། སྦྱོང་བརྡར་འདི་ནང་ཚལ་ལུ་གི་ལཱ་འབད་མི་དང་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ཚུ་བརྩིས་ཏེ་མི་70དེ་ཅིག་གིས་གྲལ་ཁར་གཏོགས་ནུག། ཉིནམ་དང་པའི་སྦྱོང་བརྡར་འདི་མཇུག་བསྡུ་བའི་ཤུལ་ཁོང་ཆ་ཁྱབ་ཀྱིས་མེན་ཏེ་སྒང་རྒེད་འོག་ནང་སྦོ་ལོགས་ཁ་ལུ་ཡོད་པའི་ཚལ་ལུའི་ལྡུམ་ར་ཚུ་ནང་ལྟ་བར་སོང་ཞིནམ་ལས་ས་ཁར་བུད་ཡོད་མི་ཚལ་ལུ་ཚུ་འཇོམས་བཀོ་ཡོདཔ་ཨིན་མས། དེ་ཡང་ཚལ་ལུའི་ལཱ་འབད་མི་ཚུ་ལུ་འབུཔ་རྐྱབ་སྟེ་ཡོད་མི་ཚལ་ལུ་ཚུ་འཛིན་སྐྱོང་འཐབ་ཐངས་སྟོན་ནིའི་དོན་ལུ་ཨིན་མས། པ་ལཱསི་ཊིཀ། པ་ལཱསི་ཊིཀ། ཏེ་ཚལ་ལུ་གི་སྐོར་ལས་ཤེས་མི་མཁས་མཆོག་ཚུ་གིས་སླབ་མིའི་ནང་ད་རེས་ཚལ་ལུ་མ་ཚུགསཔ་ལས་ས་ཁར་བུད་མི་གི་རྒྱུ་རྐྱེན་གཙོ་བོ་ར་ཤིང་འབྲས་ལུ་གནོདཔ་བཀལ་མི་ཕུ་རུཊ་ཕ་ལའི་ཟེར་མི་བྱམ་འདི་ཨིན་ཟེར་བཤད་ཅི། དེ་ཡང་བྱམ་མོ་ཚུ་གིས་སྤྱི་ཟླ་6པ་འགོ་ཆ་ལུ་ཚལ་ལུའི་རྡོག་མ་ཆུང་ཀུ་སྦེ་སྡོད་པའི་སྐབས་དེ་ཚུ་གུ་སྒོང་རྡོག་བུད་དེ་བཞགཔ་ལས་དེ་ཚུ་འབུཔ་ལུ་འགྱུར་ཏེ་ཤིང་འབྲས་ཚུ་མེདཔ་བཏང་དོ་ཡོདཔ་ལས་ཚལ་ལུ་70དེ་ཅིག་མེདཔ་བཏང་དོ་ཡོདཔ་སྦེ་ཨིན་མས། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་འཇམ་འདི་ལས་བརྟེན་ཧེ་མའི་ལོ་ཚུ་ནང་ཚལ་ལུ་གི་ཐོན་ཤུགས་མེདཔ་བཏང་སྟེ་འོང་འབབ་ལུ་ཐོ་སྦོམ་སྦེ་ར་ཕོག་ཡོདཔ་ལས་ད་རེས་ཀྱི་སྦྱོང་བརྡར་འདི་ཐོབ་སྟེ་ཀྲིག་ཀྲི་ཡར་སོང་ཡི་ཟེར་བཤད་ཅི། མ་གཞི་རྩི་རང་གི་ཞིང་ལཱ་འབད་མི་ཚུ་གིས་ཧེ་མ་ཡང་དེ་བཟུམ་གྱི་སྦྱོང་བརྡར་འབད་ཡོད་རུང་ཐབས་ལམ་ཚུ་ལེགས་ཤོམ་སྦེ་ལཱ་མ་བཀོལཝ་ཨིན་མས། ཟླཝ་ད་ཨོག་ཊོ་བར་དང་ད་ནོ་བེམ་བར་ནང་འདི་གནམ་མེད་ས་མེད་འབད་ནི་འགོ་བཙུགསཔ་མས་པ་ལགས། ཏེ་ཕན་མ་ཐོགས་ནི་ཅིག་འདི་ཨ་ནི་ཨིན་ལགས། ག་ཅི་སྨོ་ཟེར་སྨན་འདི་ཚུ་ལུ་བཏབ་མ་ཚུགས་པས། ང་གིས་སྨན་ར་ང་རྒེད་འོག་ཅིག་འདི་ཏེ་ལོ་རེ་ཅིག་ར་ང་གིས་ར་འབག་དོ་ལགས། ཏེ་འབགཔ་ད་ལུ་ད་ང་ཐོན་ཤུགས་འདི་ག་དེ་ཨིན་ཟེར་བ་ཅིན་ལ་ལུ་ཧ་ཏོ་འདི་ཐོན་ཤུགས་ལེགས་ཤོམ་མེད་རུང་ལེགས་ཤོམ་འབད་མི་ལུ་ཏེ་མེད་མི་འདི་ཏེ་ལེགས་ཤོམ་ཏེ་སྨན་འདི་ལེགས་ཤོམ་མ་བཏབ་པས། ཧེ་མ་ཐོབ་ནི་འདི་ཐོབ་ཅི་ལགས། ཨིན་རུང་ད་ལྟོ་བཟུམ་ཅིག་འབད་བ་ཅིན་ལགས་ད་ང་བཅས་ཀྱིས་ད་ལྟོ་ཚུན་ཚོད་ཨ་ནི་ཚལ་ལུ་གི་ཨ་ནི་ག་ཅི་ལོ་ད་ས་ཁར་འབད་འགྱོ་མི་འདི་ཚུ་འདི་ང་བཅས་ཀྱིས་ག་ད་ཨ་ནི་ག་ནི་མེན་པར་སྦེ་ཨ་ནི་སྦེ་ར་བཀོ་བཞག་ཡི་ལགས། ད་ལྟོ་འབད་བ་ཅིན་དང་པ་ང་བཅས་ཀྱིས་དོང་སྦེ་ཞིནམ་ལས་ས་ནང་ན་བཙུགས་དགོཔ་ཨིན་པས། དེ་མ་ཚད་ད་ད་ལྟོ་ཙམ་ཅིག་སྦེ་ལགས་ཨ་ནི་ས་ཁར་འབད་འགྱོ་མི་འདི་གིས་ཨ་ནི་སྦེ་བཀོ་བཞག་ནི་མེན་ཞིནམ་ལས་ལགས། འཐུ་ཞིནམ་ལས་ཏེ་ང་བཅས་ཌམ་ཅིག་ནང་བཙུགས་སྦེ་འབད་བ་ཅིན་ད་ཨ་ནི་འདི་གིས་ལུད་སྦེ་འགྱོ་བཏུབ་དོ་ཨིན་པས་པ་ལགས། དབང་འདུས་ཕོ་བྲང་བ་འཇོ་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་རྩི་རང་ལུ་ཡོད་པའི་རྒྱལ་ཡོངས་བཅུད་རིགས་ཞག་སྐྱེལ་ཁང་ལས་འགོ་དཔོན་ཚུ་གིས་སླབ་མིའི་ནང་ཐབས་ལམ་འདི་ཚུ་གོང་ཁེ་བའི་ཁར་ཕན་ཐོགས་ཆེཝ་སྦེ་ཡོད་ཟེར་ཨིན་མས། ཨིན་རུང་ཚལ་ལུ་གི་ལཱ་འབད་མི་ཚུ་གིས་ཐབས་ལམ་འདི་ལེགས་ཤོམ་སྦེ་གཡོག་མི་བཀོལ་དོ་ཡོདཔ་ལས་འཇམ་འདི་བཀག་ཚུགས་པ་ལུ་ལཱ་ཁག་བཏངམ་མས་ཟེར་ཨིན་མས། ཨིན་རུང་ད་ལས་ཕར་འབད་བ་ཅིན་ཐབས་ལམ་འདི་ཚུ་ལྟ་རྟོག་འབད་དེ་ལག་ལེན་འཐབ་ནིའི་འཆར་གཞི་ཡོད་ཟེར་ཨིན་མས། སི་ཊྲས་ཕྲུཊ་ཕ་ལའི་གི་དཀའ་ངལ་འདི་ཧེ་མ་ལས་ར་འདི་ལགས། ཏེ་ཧེ་མ་ལས་ར་འདི་འདི་ནང་ལུ་ང་བཅས་ཀྱིས་ཞིབ་འཚོལ་མ་བཏུབ་བཏུབ་སྦེ་འབད། དེ་ལས་བཀག་ཐབས་འདི་ཚུ་ང་བཅས་ཀྱིས་མ་བཏུབ་བཏུབ་སྦེ་བཏོན་ཚར་ཡི། ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་ད་ལྟོ་ཚུན་ཚོད་ཨ་ནི་འབུཔ་འདི་བཀག་ཐབས་འབད་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་མི་སྡེ་གི་བཅའ་མར་ལེགས་ཤོམ་ཅིག་སྦེ་གཏོགས་མ་ཚུགས། ག་ར་གིས་སྤྱི་རུབ་ཀྱི་ཐོག་ལས་ཀྱིས་འབད་མ་ཚུགས་ནི་འདི་གིས་འཆར་གཞི་13པ་ནང་ལུ་ལོ་ངོ་ལྔ་འདི་ཏེ་ང་བཅས་ནད་འབུཔ་བཀག་ཐབས་འདི་ག་ར་གིས་སྤྱི་རུབ་ཀྱི་ཐོག་ལས་སྦེ་འབད་ནི་སྦེ་ད་རིས་ཀྱི་ང་བཅས་ཀྱི་ཞལ་འཆམ་དེ་སྦེ་བྱུང་ཡི་ཟེར་ཞུ་ནི་ལགས། ཏེ་མི་སེར་འདི་ཚུ་གིས་འབད་རུང་ཏེ་ཁས་བླངས་དེ་སྦེ་ར་ལེན་སྦེ་ང་བཅས་ཀྱིས་ག་ར་གིས་དེ་སྦེ་འབད་ནི་ཟེར། མེ་ནེཇ་མེནཊ་ང་བཅས་ཨོ་བར་ཨོལ་གཅིག་ཁར་སྦེ་འབད་དགོ་པས་ལགས། ག་ར་མཉམ་རུབ་ཀྱི་ཐོག་ལས་ད་གཡུས་སྒོ་གཅིག་འབད་བ་ཅིན་གཡུས་སྒོ་གཅིག་ནང་མི་གིས་མཉམ་རུབ་ཀྱི་ཐོག་ལས་སྦེ་འཐུ་དགོ་པས་ལགས། ཏེ་ད་ཨ་ནི་གཅིག་གིས་འབད་གཅིག་གིས་མ་འབད་བ་ཅིན་འགྱོ་མི་བཏུབ་ལགས། ཏེ་སི་ཊྲས་ཕྲུཊ་ཕ་ལའི་གཅིག་གིས་འབད་གཅིག་གིས་ས་གོ་སོ་སོ་ནང་འགྱོ་ནི་གི་ཉེན་ཁ་སྦོམ་ཡོད་པས་ལགས། ང་བཅས་ལོག་སྟེ་ཨ་ནི་ཨོག་ཊོ་བར་དེ་ཅིག་ཁར་ལོག་ད་རུང་ཕོ་ལོ་ཨཔ་འབད་འོང་ནི་ལགས། ད་ནཱ་མི་འདི་ཚུ་གིས་སྒྲོམ་དེ་ག་མ་སྡོདཔ་མས་ག། སོ་ནམ་པ་ཚུ་གིས་འབད་རུང་ཐབས་ལམ་ཚུ་ཧེ་མ་བཟུམ་སྦེ་མ་བཞག་པར་ལེགས་ཤོམ་སྦེ་ར་གཡོག་བཀོལ་འོང་ཟེར་བཤདཔ་ཨིན་མས། ད་རེས་ལས་ཕར་ད་ང་བཅས་ཀྱིས་ཨ་ནི་ཨེག་རི་མེནཊ་སའིན་བཟུམ་སྦེ་ར་ད་ཁ་ཙ་ང་བཅས་ཊེ་ནིང་འབད་བའི་སྐབས་སུ་ལུ་ཨ་ནི་སྦེ་གསུངས་ཏེ་ཏེ་ད་ཨེག་རི་མེནཊ་བཟུམ་སྦེ་ལགས་གན་རྒྱ་བཟུམ་སྦེ་བཟོ་སྦེ་ཏེ་ང་བཅས་མི་སེར་འདི་ཚུ་ག་ར་ཁ་འཆམ་འདི་གིས་སྦེ་ལགས། ད་ག་ར་ཨིན་ཅི་མིན་ཅི་ད་ང་བཅས་ཀྱིས་ལཱ་འདི་ཚུ་འབད་དགོ་པས། ཏེ་ག་ར་གིས་འབད་ནི་སྦེ། དེ་ལས་ང་བཅས་ཀྱིས་འབད་ཞིནམ་ལས་ཏེ་ག་དེམ་ཅིག་སྦེ་འབད་མ་བཏུབ་མི་རེ་ཡོདཔ་འདྲཝ་ཅིག་འབད་བ་ཅིན་ཚོགས་པ་ལུ་སྙན་ཞུ་འབད་ཞིནམ་ལས། གཡུས་ཁ་ལས་ཕར་ཡོད་པ་ལགས། ཏེ་ད་ལྟོ་ཨ་ནི་སྦྱོང་བརྡར་ནང་བཅའ་མར་མ་གཏོགས་མི་འདི་ཚུ་ད་ཁོང་དང་གཅིག་ཁར་ཡང་ལོ་རྒྱུས་སླབ། ཏེ་ཁ་ཙ་གི་པི་རེ་ཛེན་ཊེ་ཤཱན་ཡང་ལོག་སྟེ་ར་ཁོང་ལུ་བཤད་དེ་སླབ། དེ་ལས་ཕན་པ་དང་གནོད་པ་ག་དེ་སྦེ་འདུག་ག་ཕན་པ་ག་དེ་སྦེ་འདུག་ག་ཨ་ནི་ཚུ་ག་ར་བཤད་དེ་སྦེ་སྤྱི་འོག་ལེ་ཝལ་ནང་འགྱོ། སྤྱི་འོག་ལེ་ཝལ་ནང་ལུ་འགོ་འདྲེན་འཐབ། ཏེ་ཁོང་ལུ་ག་ར་བཤད་སླབ་ཚར་བའི་ཤུལ་ལུ་ཏེ་ང་བཅས་ཀྱིས་SOP ཅིག་ཡང་ཌི་ཝེ་ལོབ་འབད། ཏེ་SOP ཅིག་པབ་ལིཀ་ཅིག་ཁར་ཌིསི་ཀཱས་འབད། ཏེ་ཨ་ནི་SOP དང་འཁྲིལ་ཏེ་ང་བཅས་ཀྱིས་ཕོ་ལོ་ཨཔ་འབད་ནི་གི་འཆར་གཞི་ཡོད་ཟེར་ཞུ་ནི། ད་རེས་རྩི་རང་རྫོང་ཁག་གི་རྒེད་འོག་12ག་ར་ནང་འཇམ་འདི་བཀག་ནི་གི་དོན་ལུ་ཐབས་ལམ་ཚུ་ག་ར་གིས་ལག་ལེན་འཐབ་ནིའི་དོན་ལུ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ལག་ལེན་གྱི་བྱ་རིམ་ཅིག་ཡང་བཟོ་ནུག། ཏེ་ན་ཧིང་རྩི་རང་རྫོང་ཁག་ནང་ལས་ཚལ་ལུ་མེ་ཊིག་ཊཱན་3000ལྷགཔ་ཅིག་ཐོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་གི་ཉ་གི་འགྲན་བསྡུར་འདི་ཧེ་མ་གི་ལོ་ལྔ་གི་རིང་འགོ་འདྲེན་འཐབ་མ་ཚུགས་པར་ལུས་པའི་གི་ཤུལ་དུས་ཅི་ལོག་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་རྫོང་ཁག་གི་གནས་ཚད་ཁར་ལུ་ཉ་གི་འགྲན་བསྡུར་འདི་སྤྱི་ཟླ་འདི་གི་སྤྱི་ཚེས་6གི་ཚེ་ཧཱ་རྫོང་ཁག་ནང་ལས་སྦེ་འགོ་བཙུགས་ནུག། དེ་ཁར་མི་ངོམ་བདུན་གྱིས་གྲལ་ཁར་གཏོགས་ཡོད་རུང་ཁོང་གཉིས་རྐྱངམ་གཅིག་གིས་འགྲན་བསྡུར་འདི་མཐར་སྐྱེལ་ཚུགས་ཏེ་ཡོདཔ་ཨིན་མས། ཏེ་འགྲན་བསྡུར་འགོ་འདྲེན་འཐབ་མི་སྡེ་ཚན་འདི་གིས་རྫོང་ཁག་ཆ་མཉམ་ནང་ལུ་འགྲན་བསྡུར་འགོ་འདྲེན་འཐབ་པར་འགྱོ་ནི་ཨིནམ་ད་འགྲན་བསྡུར་འདི་ཤུལ་མ་གི་ཟླཝ་གི་སྤྱི་ཚེས་16གི་ཚེ་ཆུ་ཁ་རྫོང་ཁག་ནང་ལས་སྦེ་མཇུག་བསྡུ་ནི་ཨིན་མས། ཏེ་རྫོང་ཁག་གི་གནས་ཚད་ལས་དྲག་ཤོས་ཐོན་མི་ཉ་རྒོད་ཚུ་གི་བར་ན་མཐའ་དཔྱད་འདི་རྒྱལ་ཡོངས་དུས་ཆེན་དང་འབྲེལ་སྤྱི་ཟླ་12པའི་གི་སྤྱི་ཚེས་17གི་ཚེ་ཐིམ་ཕུ་ལྕང་གླིང་མི་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། སྤྱི་ཚེས་5གི་ཕྱི་རུ་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཐིམ་ཕུ་སི་ཊི་ཨེཕ་སི་དང་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་གཉིས་ཀྱི་བར་ན་ལུ་རྩེད་འགྲན་འབད་བའི་སྐབས་ཐིམ་ཕུ་སི་ཊི་ཨེཕ་སི་གིས་བྷུ་ཊཱན་པི་རི་མི་ཡར་ལིག་གི་སྒྲིག་གཞི་ལས་འགལ་ཡོདཔ་སྦེ་བདའ་ཟུན་ནུག། དེ་ཡང་སྒྲིག་གཞི་དང་འཁྲིལ་བ་ཅིན་རྩེད་འགྲན་གྱི་སྐབས་ལུ་སྟབས་གཅིག་ལུ་ཕྱི་རྒྱལ་གྱི་རྐང་རྩེདཔ་བཞི་ལས་བརྒལ་བཙུགས་མ་ཆོགཔ་སྦེ་ཡོད་རུང་ཐིམ་ཕུ་སི་ཊི་ཨེཕ་སི་གིས་ཕྱི་རྒྱལ་གྱི་རྐང་རྩེདཔ་ལྔ་བཙུགས་ནུག་ཟེར་ཨིན་མས། ཏེ་མ་གཞི་རྩེད་འགྲན་གྱི་སྐབས་ལུ་སྡེ་ཚན་གཉིས་ཆ་ར་གིས་གོལ་ལྔ་ལྔ་རེ་བཙུགས་ཏེ་རྒྱལ་ཁ་ཕྱེ་མ་ཚུགསཔ་ཨིན་རུང་ཐིམ་ཕུག་སི་ཊི་ཨེཕ་སི་གིས་སྒྲིག་གཞི་ལས་བརྒལ་ཡོདཔ་ལས་རྒྱལ་ཁ་དེ་ཊེན་སི་པོརཊ་ཡུ་ནའི་ཊེཌ་ཀྱིས་ཐོབ་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ནང་འཁོད་ལུ་བཏང་ནི་ཨིན་མི་ད་ཟའི་གི་སྤྲི་དཀར་ཚུ་བྱིན་གྱིས་བརླབས་གནང་ཡི། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་གྱི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། འབྲུག་གི་གཉའ་གི་འགྲན་བསྡུར་དེ་ཧེ་མ་གི་ལོ་ལྔ་གི་རིང་འགོ་འདྲེན་འཐབ་མ་ཚུགས་པར་ལུས་པའི་གི་ཤུལ་དུས་ཅི་ལོག་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་8པ་ཤུལ་མམ་གྱི་ཚེས་6གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་གི་རྟེན་འབྲེལ་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ཏེ་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པ་ཤུལ་མམ་གྱི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་རྟེན་འབྲེལ་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། རྡོར་གླིང་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞི་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་8ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞི་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞི་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་ཏེག་ཊི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NS ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23260000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་གཞིས་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྤྱི་གཞིས་སྒྲུབ་མཆོད་འདི་རང་ཟླ་བརྒྱད་པ་ཕྱི་མའི་ཚེས་6་ཕྱི་མ་སྤྱི་ཟླ་10པའི་སྤྱི་ཚེས་9ལུ་འཆམ་རྒྱུགས་དང་ནང་འཆམ། ཚེས་7དང་8ཆད་དེ་ཚེས་9དང་10སྤྱི་ཟླ་10པའི་སྤྱི་ཚེས་10ལས་12ཉིན་གྲངས་བཞི་གི་རིང་ལུ་གནང་ནི་ཨིནམ་ལས་སྒྲུབ་མཆོད་མཇལ་འདོད་ཡོད་མི་ཚུ་མཇལ་གནང་ཟེར་སྤྱི་གཞིས་འགན་འཛིན་གྲྭ་ཚང་གི་འཛིན་སྐྱོང་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་འདི་རང་ཟླ་བརྒྱད་པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་RTC་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་RTC་རྔ་བའི་བུ་བ་ཅོ་དང་མཐའ་གཅིག་གི་རྩེདམོ་འདི་ལྕང་གླིང་མི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་Bhutan Vaccine Systemགི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། ལགས་སོ། དང་པ་ར་ལས་རིམ་གཟིགས་བཞུགས་མི་ག་ར་ལུ་བསོད་ནམས་གཡུ་སྒྲོན་ང་གིས་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རིས་ཀྱི་ལས་རིམ་ནང་ལུ་འབད་བ་ཅིན་རང་ལུགས་ཚོགས་གཞིས་ཀྱི་སྐོར་ལས་དྲི་བ་དྲིས་ལན་གྱི་ལས་རིམ་ཐུང་ཀུ་ཅིག་ཕུལ་ནི། ཏེ་ད་རིས་ལས་རིམ་ནང་ལུ་མགྱོནམ་སྦེ་ནཱ་བྱོན་མི་དཀོན་མཆོག་སྒྲོལ་དཀར་ཁོ་ར་བཟུམ་ཅིག་འབད་བ་ཅིན་ད་ལྟོ་ཚུན་ཚོད་རང་ལུགས་ཚོགས་གཞིས་ནང་ལུ་ཞིབ་འཚོལ་འབད་དེ་གིས་སྦེ་གནམ་མེད་ས་མེད་སྤྲོ་བ་དང་དང་འདོད་བསྐྱེད་དེ་མི་ཅིག་ཨིན་མས་ཟེར་ཞུ་ནི། ཏེ་ཁོ་གིས་ད་ལྟོ་ཚུན་ཚོད་ཤིང་དང་ཤིང་འབྲས་ཁམས་མ་འདྲཝ་300དེམ་ཅིག་ནང་ལུ་མོ་བཏབ་འོས་འབབ་ག་དེ་སྦེ་ཡོད་ག་མེད་ག་ཚུ་བལྟ་སྟེ་གིས་སྦེ་རང་བཞིན་གྱི་ཚོགས་གཞིས་ཚུ་བཟོ་སྦེ་འདུག་ཟེར་ཞུ་ནི། ད་དྲི་བ་དང་པ་འདི་ར་ལགས། ད་ང་བཅས་ཀྱི་སྤྱིར་བཏང་ལུ་ད་མི་སེར་ལྟདམོ་གཟིགས་མི་ཚུ་དང་དེ་ལས་ན་གཞོན་ཚུ་ལུ་ལགས། ཏེ་རང་ལུགས་ཀྱི་ཚོགས་གཞིས་ཟེར་མི་འདི་ག་བཟུམ་ཅིག་ལུ་ཧ་གོཝ་ཨིན་ན། ཏེ་སྤྱིར་བཏང་གི་ཚོགས་རྐྱབ་ཐངས་དང་རང་ལུགས་ཀྱི་ཚོགས་གཞིས་ཀྱི་ཏེ་ཁྱད་པར་ག་ཅི་ར་ཡོདཔ་ཨིན་ན་ལགས། ཨ་ནི་ཅིག་གསུང་གནང་ཟེར་ཞུ་ནི། ད་ཨིན་གོང་ལས་ར་ཕམ་ཚུ་གིས་ཕམ་རྒན་རྒས་ཚུ་གིས་ལཱ་འབད་དེ་སྡོད་པའི་ཚོགས་གཞིས་འདི་ཡེ་མ་བཅོ་བར་ད་ལྟོ་ཚུན་ཚོད་བཞག་སྟེ་འདུག་ལགས། འབད་སྲོལ་འདུག། ཏེ་ད་རེས་སྐབས་ཅིག་ནང་ལྷོདཔ་ད་ལུ་འབདན་ཏེ་ཨ་ཙི་རེ་ཨ་ཙི་རེ་ཉམས་འགྱོ་ས་མཐོང་སྟེ་དེ་ལས་ད་ང་གིས་ང་ཨ་ཙི་ཅིག་ང་ར་གིས་ཤེས་མཐོང་འབད་ནི་འདི་གིས་ཏེ་ད་ཨ་ནཱ་ལས་ཕར་ཉམས་འགྱོ་མ་བཅུག་པར་ཤུལ་ལས་ང་བཅས་ར་གི་བུ་གཞི་ཚུ་གི་སྐབས་ལུ་ཡང་དང་ཕུ་གི་ཕམ་ཚུ་གིས་འབད་མི་གི་ལམ་ལུགས་སྲོལ་འདི་ང་བཅས་བར་ན་གོངམ་གི་ཕམ་ཚུ་གིས་བདག་འཛིན་འབད་དེ་འདུག། ད་ལྟོ་ང་བཅས་ཀྱི་སྐབས་ལུ་ཡང་འབད་སྲོལ་སྦེ་འདུག་ཟེར་ང་བཅས་ཀྱི་ལམ་ལུགས་སྲོལ་ལྟར་འབད་རུང་ངེ་ར་ནི་ད་དཔའ་ཉམས་འགྱོ་ནི་གི་དོན་ལས་སྦེ་ཏེ་ང་བདག་འཛིན་འབད་མི་ཨ་ནི་ཨིན། ཏེ་གཉིས་པ་གི་ཐད་ཁར་གཉིས་པ་ལུ་Professor Robin Slonkett, Director to the Grimwade Centre for Material and Cultural Conservation, University of Melbourne, Australia ལུ། ཏེ་ཁོང་གིས་རང་གི་ཚོགས་གཞིས་རྐྱབ་མི་གི་ལམ་ལུགས་སྲོལ་འདི་ད་ལྟོ་ཡང་ཡེ་མ་འགྱོ་བར་ནཱ་ར་འདུག། ཏེ་ཨ་ནི་འདི་ཁོང་གིས་ཤེས་ཞིནམ་ལས་ད་ནཱ་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ཏེ་མར་ཨོསི་ཊ੍ރེ་ལི་ཡ་གི་ཡུ་ནི་ཝར་སི་ཊི་ནང་ལུ་ཡང་ཅིག་ཨ་ནི་གི་སྐོར་ལས་ཚར་ཅིག་བསྟན་གནང་ཟེར་སླབ་སྦེ་དེ་ལས་མར་ཨོསི་ཊ੍ރེ་ལི་ཡ་ལུ་ཡང་ ལོ་རེ་ནང་ཚར་རེ་ཨ་རྟག་ར་འགྱོ་དོ་ཟེར་ཞུ་དོ་ལགས། ཏེ་གནམ་ལོ་2022ལུ་ཚར་གཅིག་འགྱོ་ཡི། དེ་ལས་2024ལུ་ཚར་གཅིག་འགྱོ་ཡི་ལགས། ཏེ་ད་གསུམ་པ་གི་ཐད་ཁར་ལྷོདཔ་ད་ང་ར་གི་ཕམ་སྤུན་ཆ་ད་ལྟོ་ས་ཚུ་ག་ར་ལུ་རྒྱབ་སྐྱོར་འབད་གནང་སྦེ་ཏེ་ད་ལྟོ་ཨ་ནི་འཚོ་རྐྱབ་ནི་གི་ལམ་ལུགས་ཟེར་འདི་ཡེ་མ་འགྱོ་བར་བདག་འཛིན་འབད་བཞག་ཚུགས་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ང་བཅས་ར་གི་དང་ཕུ་ལས་འབད་མི་གི་འཚོ་གཞེས་ཀྱི་སྐོར་ལས་ཞུ་ད་པ་ཅིན་ཏེ་ང་བཅས་ར་གི་སྔོན་མ་ལས་ཕམ་ཚུ་གིས་འབད་བའི་སྐབས་ལུ་ཏེ་ད་རིས་ནངས་པ་བཟུམ་སྦེ་ང་བཅས་ར་གི་ཚལ་མ་ནང་འགྱོ་ཤིང་གི་འདབ་མ་ཚུ་བཏོག་འབག་འོང་བཙོ། ཏེ་འདི་སྐྱིབས་འདི་བཟོ་ས་གི་བཟོ་ནི་དང་སྐྱིབས་བཟོ་ས་གི་ཨ་ནི་འདི་ང་བཅས་ནཱ་འབྲུག་རྒྱལ་ཁབ་ནང་མིན་ནུག། ཏེ་ཨིན་ཅི་མིན་ཅི་ང་བཅས་ཕྱི་ཁ་ལས་ར་ཉོ་དགོ་པས། ཏེ་མར་ལས་ཉོཝ་ད་སྐྱིབས་དཀརཔོ་སྦེ་ནཱ་ཉོ་འབག་འོང་། དེ་ལས་ཤིང་གི་འདབ་མ་ཚུ་ག་ར་བཏོག་སྦེ་བཙོ་སྦེ་ཏེ་སྐྱིབས་དཀརཔོ་སྦེ་ནང་ན་བཙུགས་ད་པ་ཅིན་འདི་ནང་ལུ་རྫས་སྦྱོར་སྨན་དང་ག་ནི་ཡང་བླུག་མ་དགོ་པས། འདབ་མ་ང་བཅས་གཟུགས་ལུ་མ་གནོདཔ་གཉིས་པ་ང་བཅས་ར་གི་རང་བཞིན་གནས་སྟངས་ལུ་མ་གནོདཔ་སྦེ་ཨ་ནི་ཅིག་འདུག་ལགས། ཕྱི་ཁ་ལུ་འབད་འབདཝ་བཟུམ་གྱི་འཚོ་གཞེས་རྐྱབ་པ་ཅིན་གནམ་མེད་ས་མེད་འཇམ་ཏོང་ཏོ་ཨིན་མས་ལགས། ཏེ་སྨན་དང་རྫས་སྦྱོར་ཚུ་ཉོ། དེ་ལས་ཨ་ནི་ཆུ་ཚ་ཏོམ་འདི་ནང་ལུ་བླུག། ཏེ་ཨ་ནི་འཚོ་གཞེས་བཟོ། སྐྱིབས་འདི་ནང་ན་བཙུགས་སྦེ་ཏེ་ཕྱི་ཁར་བཏོན་ཞིནམ་ལས་རང་གི་མནོ་མནོ་ས་གི་འཚོ་གཞེས་ཀྱི་སྐྱིབས་ཀྱི་འཚོ་གཞེས་ཐོན་འོང་ཟེར་དེ་སྦེ་ཞུ་ནི་ལགས། ལགས་སོ། ཏེ་ནཱ་གིས་གསུངས་དེ་སྦེ་ལགས། ད་ཅི་ཏེ་ད་རང་ལུགས་ཀྱི་འཚོ་གཞེས་འདི་བཟོཝ་ད་ལུ་ཏེ་སྔོན་དང་ཕུ་ལས་བཟོ་མི་བཟུམ་ཅིག་འབད་བ་ཅིན་ལགས། ད་རྫས་སྦྱོར་ག་ཅི་ཡང་མ་བླུག་པར་བཟོ་མི་བཟུམ་ཅིག་འབད་བ་ཅིན་ཏེ་གནམ་གཤིས་གནས་སྟངས་དང་དེ་ལས་ང་བཅས་ཀྱི་མཐའ་འཁོར་གནས་སྟངས་ག་ཅི་ལུ་ཡང་ཏེ་མ་གནོད་པར་ཡོད་ཟེར་ལགས། ཏེ་ཨ་ནི་བཟུམ་གྱི་ད་ནཱ་འབད་རུང་ཡང་ད་སློབ་དཔོན་དཀོན་མཆོག་ཁྱོད་ར་ད་ལྟོ་ཚུན་ཚོད་རང་ལུགས་ཀྱི་འཚོ་གཞེས་ནང་ལུ་ཏེ་ཞིབ་འཚོལ་ཅིག་འབད་འབད་ཞུ་ནུག་པ་ལགས། ཏེ་ད་ཞིབ་འཚོལ་འབདཝ་ད་ལུ་ག་གིས་ད་ལྟོ་ཚུན་ཆ་རོགས་འབད་ཡི་ག། དེ་ལས་ནཱ་གིས་ཞིབ་འཚོལ་འབད་བའི་སྐབས་ལུ་ག་ཏེ་ལས་ལྷབ་ཅི་ག་ལགས། སྔོན་མ་ལས་འབད་མི་གི་འཚོ་གཞེས་ཀྱི་ལམ་ལུགས་ཟེར་འདི་འབད་བ་ཅིན་འདི་ལུ་ང་བཅས་ལུ་གནོད་པ་ག་ནི་ཡང་མིན་ནུག། དང་ང་བཅས་ལུ་མི་ལུ་མིན་ནུག། གནོད་པ་རང་བཞིན་གནས་སྟངས་གནོད་པ་ག་ནི་ཡང་མིན་ནུག་ལགས། ག་ཅི་ཟེར་བ་ཅིན་ཚལ་མ་ནང་འགྱོ་ཤིང་ར་ཏོ་ཁ་ལས་ར་བརྡབ་བཏང་ནི་གི་མེན་ལགས། ཤིང་གི་ཐོག་ཁར་འཛེགས་ད་ཟེར་མི་ལགཔ་གིས་སྦེ་ཏེ་འདབ་མ་རྐྱངམ་ཅིག་བཏོག་སྦེ་དེ་ལས་འབག་འོང་ནི་ཅིག་ཨིན། དེ་ལས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལོ་ཨ་རྟག་ར་ཤིང་ལྕངམ་བཙུགས་ནི་འདི་གི་ཨ་ནི་ཉིནམ་ཅིག་ཡང་ཡོད་ལགས། ཨ་ནི་སྐབས་ལུ་ཏེ་དུས་ཅི་བཟུམ་ཅིག་ཤིང་30དེ་ཅིག་གི་འདབ་མ་བཏོག་བཏོག་འབད་བ་ཅིན་ཏེ་སང་ཕོད་བཟུམ་ཅིག་ཤིང་60དེ་ཅིག་རང་གིས་བཙུགས་སྦེ་དེ་ལས་སྦོམ་འགྱོ་བཅུག་ནི་གི་འདི་གོ་སྐབས་འདུག་ལགས། ཏེ་ཅིག་ཨ་ནི་གི་སྦེ་ཞུ་ཞུཝ་ཨིན། ཏེ་གཉིས་པ་གི་ཐད་ཁར་ལྷོདཔ་ད་ང་བཅས་ཀྱི་ཨ་ནི་ཚལ་མ་ནང་ལས་འབག་འོང་མི་ཤིང་གི་འདབ་མ་འདི་བཙོ་ཞིནམ་ལས་ཏེ་འདི་ང་གིས་འཐུང་ཡང་འཐུང་ཡི། ཏེ་ང་ག་གིས་འབད་རུང་འཐུང་སྟེ་འབད་རུང་མི་འདི་ཨ་ནི་ལས་ཤི་ཤིཝ་ད་ན་ནཝ་ཟེར་དཔེ་དང་ཟེར་ར་མིན་ནུག་ལགས། ཏེ་ཤི་བ་ཅིན་ང་ར་ར་ཤི་དགོ་པས། ད་ཚུན་ཚོད་ང་གིས་ཨ་ནི་ལཱ་འབད་ཆུ་ཡང་ང་གིས་འཐུང་ཡི། ག་ཅི་ཡང་ང་གིས་འབད་དེ་ཏེ་ང་ན་ནཝ་ཚ་ཚཝ་ད་ཨ་ནི་ཚུ་ག་ནི་ཡང་མེད་ལགས། ད་ཕྱི་ཁ་ལས་འབག་འོང་མི་གི་སྨན་འདི་ཚུ་བཙོ་སྦེ་ང་ལུ་འཐུང་ཟེར་སླབ་པ་ཅིན་ང་གིས་འཐུང་མི་ཚུགས་ལགས། ཏེ་ཨ་ནི་ཆུ་འདི་ང་བཅས་ཀྱིས་སྐྱིབས་ཚོ་རྐྱབ་ཚར་ཞིནམ་ལས་ཆུ་གི་ཡུར་བ་ནང་འབོཝ་ད་ལུ་དེ་ཆུ་ཕྲང་ཕྲང་ས་མར་གཙང་ཆུ་ནང་འགྱོཝ་མས་ལགས། ཏེ་རང་གིས་འབད་ས་མིག་ཏོ་མ་མཐོངམ་གཙང་ཆུ་ནང་གི་སེམས་ཅན་ཚུ་ལུ་གནམ་མེད་ས་མེད་གནོད་པ་རྐྱབ་དོ་འོང་ལགས་སྨན་འདི་གིས། ཏེ་ང་བཅས་ར་གི་ཤིང་གི་འདབ་མ་བཙོ་མི་འདི་གི་ཆུ་འདི་མར་གཙང་ཆུ་ནང་འབོཝ་ད་མར་བཀོ་བཏངམ་ད་ལུ་ཏེ་དེ་གིས་ང་གིས་འབད་བ་ཅིན་རང་བཞིན་གནས་སྟངས་ལུ་གནོད་དགོཔ་ཅིག་དང་ཆུ་ནང་གི་སེམས་ཅན་ཚུ་ལུ་གནོད་དགོཔ་ཅིག་ག་ནི་མིན་ནུག་ཟེར་ཞུ་ནི་ལགས། ལགས་སོ་ལགས། ཏེ་ནཱ་གིས་ད་རང་ལུགས་ཀྱི་འཚོ་གཞེས་ནང་ལུ་ད་རྒྱུ་ཆ་ཟེར་རུང་ཡང་ད་ཤིང་འདི་ལག་ལེན་འཐབ་མས་པ་ལགས། ཤིང་གི་འདབ་མ་ར་ཏོ་འདི་ཚུ། ཏེ་ད་ཤིང་འབདཝ་ད་ལུ་ཡང་ད་ཤིང་ལྷམ་པ་མ་འདྲཝ་ལེ་ཤ་འདུག་སྨོ་ལགས། ཏེ་ཤིང་ག་བཟུམ་ཅིག་ལག་ལེན་འཐབ་དོ་ག། ཏེ་ཨ་ནི་རྒྱུ་ཆ་ཚུ་ད་ས་གོ་འབད་བ་ཅིན་ས་གོ་ག་ཏེ་ལས་ར་ཐོབ་དོ་ཨིན་ན་སྨོ་ལགས། བཀའ་དྲིན་ཆེ་ལགས། ཏེ་ད་ཤིང་གི་སྐོར་ལས་ཞུ་ད་པ་ཅིན་ཤིང་ང་བཅས་ར་གི་ནཱ་རང་བཞིན་གནས་སྟངས་ནང་ལུ་ཤིང་ལྷམ་པ་མ་འདྲཝ་མ་འདྲཝ་རྣམ་པ་སྣ་ཚོགས་འདུག་ལགས། ཏེ་དེ་གི་ནང་དོན་ནང་ལས་ད་ཚུན་ཚོད་ང་གིས་ཤིང་300དེ་ཅིག་གི་འདབ་མ་དང་པགས་ཀོ་འདི་ཚུ་གིས་འབད་ད་ཡི། ཏེ་ཨ་ནི་ནང་གསེས་300གི་ནང་གསེས་ནང་ལས་100་130དེ་ཅིག་གི་ཤིང་གི་འཚོ་གཞེས་འདི་ཡུན་རིངམོ་སྦེ་སྡོདཔ་མས་ལགས། ཏེ་ལ་ལུ་ཅིག་གིས་ཡུན་རིངམོ་སྦེ་སྡོད་མི་ཚུགས་པས་ལགས། དཔེ་འདི་དྲག་སྟེ་ཞུ་བ་ཅིན་ད་ལྟོ་ཨ་ནི་ལགས། ཏེ་ད་རྫོང་ཁ་ནང་ག་ཅི་སླབ་ཨིན་ན་ང་གིས་མིང་མི་ཤེས། ཏེ་ཨིང་ལིཤ་ནང་ལུ་འབད་བ་ཅིན་ཝའི་བར་ནམ་པ་ལཱནཊ་ཟེར་སླབ་འོང་ལགས། ཏེ་དང་ཕུ་འབད་བ་ཅིན་ང་བཅས་ར་གི་ཁྱིམ་གཡུས་ཁ་གི་ཁྱིམ་གྱི་ནང་གསེས་ནང་ཨེན་ཏ་དབུབ་ད་ལུ་ཏེ་ཨེན་ཏ་ཧུད་ཆིམ་ཆིམ་སྦེ་སེརཔོ་སྦེ་ཐོན་ས་གི་མཐོང་ཡི་ལགས་ང་གིས། ཏེ་དཔེ་འབད་བ་ཅིན་ཨ་ནི་ཤིང་འདི་དང་ཨ་ནི་ཤིང་ཅོག་ར་གཅིགཔ་སྦེ་འདུག་ལགས། ད་ཚོ་རྐྱབ་ད་ལུ་ཨ་ནི་ཤིང་འདི་གིས་ཡང་བཏུབ་ལགས། ཏེ་ཨ་ནི་ཤིང་འདི་གིས་བཏུབ། དེ་འབདཝ་ད་ཨ་ནི་ཤིང་གིས་ལོ་གཉིས་དེ་ཅིག་འཚོ་སྐྱིབས་གུ་འཚོ་གཞེས་ཤེས་སྦེ་སྡོད་ད་པ་ཅིན་ཨ་ནི་འདི་གིས་ལོ་10་15དེ་ཅིག་འདུག་ལགས། ད་འདི་གི་སྐོར་ལས་ད་ནང་གསེས་ནང་ལུ་ག་དེ་སྦེ་ཡོདཔ་ཨིན་ན་འདི་ཏེ་ང་གིས་ཤེས་མི་ཚུགས་པས། ཏེ་དེ་འབདཝ་ད་ང་གིས་ད་ལྟོ་ཚུན་ཚོད་ཡུན་དུས་ཡུན་ཨམ་ཅིག་གི་ནང་འཁོད་ནང་ལུ་འབད་ས་བལྟཝ་ད་ལུ་ཏེ་ཨ་ནི་ཤིང་གི་འཚོ་གཞེས་ཚོ་རྐྱབ་མི་སྐྱིབས་འདི་གིས་ལོ་མང་ཟེར་ཅིག་སྡོདཔ་མས། ཏེ་ཨ་ནི་གིས་ལོ་ལྔ་དྲུག་དེ་ཅིག་ནང་ལས་དེ་ལས་ཀ་ལར་འཚོ་གཞེས་ཚུ་ཐོན་འགྱོ་ནི་འགོ་བཙུགས་མས་ལགས། ད་རང་བཞིན་འཚོ་གཞེས་ཀྱི་ལཱ་ཟེར་མི་འདི་ང་བཅས་སྤྱིར་བཏང་ལུ་གོ་བ་ལེན་ཐངས་ག་དེ་སྦེ་འདུག་ཟེར་བ་ཅིན་ག་ར་ད་ཨམ་སྲུ་གིས་རྐྱངམ་ཅིག་འབད་འོང་ཟེར། སྤྲོ་བ་ཡང་ད་ཨམ་སྲུ་གིས་རྐྱངམ་ཅིག་བསྐྱེད་འོང་ཟེར་འདུག་པ་ལགས། ཏེ་ནཱ་ཕོ་སྐྱེས་ཅིག་ཨིན་མས་སྨོ་ལགས། ཏེ་སློབ་དཔོན་དཀོན་མཆོག་ཁྱོད་ར་བཟུམ་ཅིག་འབད་བ་ཅིན་རང་བཞིན་འཚོ་གཞེས་ལུ་གནམ་མེད་ས་མེད་སྤྲོ་བ་དང་དང་སྣང་བསྐྱེད་དེ་འདུག། ཏེ་སྤྲོ་བ་དང་དང་སྣང་འདི་ད་འགོ་དང་པ་ག་དེ་སྦེ་བསྐྱེད་བསྐྱེདཔ་ཨིན་ན། ལཱ་ཚུ་ག་དེ་སྦེ་འགོ་བཙུགས་ཡི་ལགས། འདི་ནཱ་གིས་ལན་མ་ཞུ་ལས་སྔོན་མ་ང་ཅིག་ཞུ་སྟེ་གིས་འདི་གོང་ལས་ཞུ་དོ་བཟུམ་ཨིན། རང་རང་སོ་སོ་གི་སྤྲོ་བ་ལེན་སྤྲོ་བ་གི་ཐོག་ལས་སྦེ་ར་ཨིན་ཟེར་ཞུ་ནི་ཨིན་ལགས། ཏེ་དང་པ་ང་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ཏེ་དེ་སྒང་ངེ་གི་ཕམ་སྤུན་ཆ་ཚུ་ག་ར་ཕར་ཤར་ཕྱོགས་ལུང་པ་བཀྲ་ཤིས་སྒང་ལུ་སྡོད་འོང་ལགས། ཏེ་དེ་སྒང་ལུ་ངེ་གི་ཨ་པ་འདི་ཁ་གླིང་National Handloom Development Project ནང་ལུ་ལཱ་འབད་འོང་ལགས། ཏེ་དེ་སྒང་ལུ་ཨ་པ་ལཱ་འབད་དེ་ལས་གཞན་མི་ཡིག་ཚང་ནང་ལཱ་འབད་མི་ཚུ་ཁོང་ཚུ་ག་ར་གཅིག་ཁར་ལཱ་འབད། ཏེ་དེ་སྒང་རང་ཨ་ལུ་ཆུང་ཀུ་སྦེ་ཁོང་དང་གཅིག་ཁར་འདྲན་འདྲ་ཚལ་མ་ནང་འགྱོ་ཤིང་གི་འདབ་མ་ཚུ་བཏོག་མར་འབག་འོང་བཙོ། དེ་ལས་བཙོ་ཞིནམ་ལས་སྐུདཔ་དཀརཔོ་འདི་ཆུ་གི་ནང་ཟེར་ནང་བཙུགས། ནང་ན་ལས་ཕྱི་ཁར་བཏོནམ་ད་ལུ་ཚོས་གཞི་མ་འདྲཝ་སྦེ་ཐོན་འོངམ་ད་ལུ་ཏེ་རང་གི་རང་མི་ཨ་ལུ་ཆུང་ཀུ་འབད་ནི་འདི་རང་གི་མིག་ཏོ་ཁ་ལུ་མིག་འཕྲུལ་བཟུམ་ཅིག་སྦེ་མཐོང་། དེ་ལས་རང་ཡང་གནམ་མེད་ས་མེད་དེ་ནང་ལས་སྤྲོ་བ་སྐྱེ་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ཨིན་ཅི་མིན་ཅི་ཨམ་སྲུ་གིས་འབད་དགོ་ཕོ་སྐྱེས་ཀྱིས་འབད་དགོ་ཟེར་མེད། རང་སོ་སྤྲོ་བ་ལེན་ཐངས་ཀྱི་ཐོག་ལས་སྦེ་ཨིན། གཅིག་སྤྲོ་བ་ལེན་ཐངས། ཏེ་གཉིས་པ་འདི་རང་སོ་སོ་གི་རྣམ་ཀུན་ལས་དང་རྣམ་ཀུན་ཨིནམ་འོང་ཟེར་མནོཝ་མས་ལགས། ཏེ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གཅིག་འདི་སྨོ་ལགས། ང་བཅས་ལམ་སྲོལ་འདི་ཉམས་སྲུང་འབད་དགོཔ་སྦེ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ད་རང་ལུགས་ཀྱི་ཚོས་གཞི་གིས་ལགས་ང་བཅས་ཀྱི་ལམ་སྲོལ་འདི་ག་དེ་སྦེ་ར་ཉམས་སྲུང་འབད་ཚུགས་ལགས། རང་སོ་སོ་གི་སྤྲོ་བ་བསྐྱེད་དེ་སྦེ་ཨིན། ད་དཔེ་སྦེ་ཞུ་བ་ཅིན་ང་གིས་ད་ང་གིས་ཤེས་ཟེར་མེན། ང་གིས་ད་ལྟོ་ཚུན་ཚོད་འབད་འབདཝ་གི་ཤེས་ཤེས་མིག་ཏོ་གིས་མཐོང་མཐོངམ་འདི་འབདཝ་ད་ལུ་ད་ང་གི་སྤྲོ་བ་འདི་ཚོས་རྐྱབ་ནི་ནང་ལུ་བསྐྱེད་དེ་སྦེ་འབདཝ་མས། ད་མི་ང་གིས་ང་ར་གིས་ཤེས་མི་ཅིག་ནང་ལུ་ང་གིས་སྤྲོ་བ་བསྐྱེད་དེ་སྦེ་འབདཝ་མས། དེ་ལས་ད་རུང་སོ་སོ་མི་གཅིག་གིས་ད་རུང་སོ་སོ་ཅིག་ནང་ལུ་སྤྲོ་བ་བསྐྱེད་དེ་འབད་བ་ཅིན་ཨིན་ཅི་མིན་ཅི་ང་བཅས་ར་གི་གཞུང་གིས་འབད་དགོ་རོགས་ཀྱིས་འབད་དགོ་ཟེར་མེད་ལགས། མི་རང་གིས་ར་གདོང་ཁར་འཐོན་སྦེ་འབད་སྦེ་རང་གི་ལམ་ལུགས་སྲོལ་འདི་རང་གིས་ར་བདག་འཛིན་འབད་དགོ། རང་གི་རྒྱལ་ཁབ་འདི་རང་གིས་ར་བདག་འཛིན་འབད་དགོ་ལགས། སོ་ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གཅིག་ནང་ལུ་ལམ་ལུགས་སྲོལ་བདག་འཛིན་འབད་དགོ་ཟེར་འདུག། ཏེ་གོ་དང་དཀྱི་ར་གྱོན་ནི་གི་འདི་ང་བཅས་ར་གི་འབྲུག་གི་རྒྱན་ཆ་ཨིན། འདི་ང་བཅས་ར་གི་ངོ་རྟགས་ཨིན། ཏེ་ངོ་རྟགས་འདི་གྱོན་ནི་གི་དོན་ལས་ང་བཅས་ར་སྐུདཔ་དགོ་པས། སྐུདཔ་དགོཔ་ད་ལུ་སྐུདཔ་ཚོས་གཞི་མ་འདྲཝ་མ་འདྲཝ་སྦེ་དགོ་པས། ཏེ་ཨ་ནི་ཚོས་གཞི་མ་འདྲཝ་མ་འདྲཝ་འདི་ཏེ་ང་བཅས་ར་ནཱ་ཚལ་མ་ནང་ལུ་ཤིང་གི་འདབ་མ་ཚུ་བཏོག་སྦེ་འབད་བ་ཅིན་ཏེ་ཚོས་གཞི་མ་འདྲཝ་མ་འདྲཝ་ཐོནམ་མས། ཏེ་འདི་འཐག་འཐག་སྦེ་གྱོན་པ་ཅིན་ཏེ་ང་བཅས་ར་གི་ལམ་ལུགས་སྲོལ་བདག་འཛིན་འབདཝ་མས། ཏེ་བདག་འཛིན་འབདཝ་ད་ར་ཏེ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་འགྲུབ་ནི་མས། འགྲུབ་ནི་བཟུམ་མཐོངམ་མས་ཟེར་ཞུ་ནི་ལགས། ལགས་སོ་ལགས། ཏེ་སློབ་དཔོན་དཀོན་མཆོག་ཁྱོད་ར་བཟུམ་ཅིག་འབད་བ་ཅིན་སྨོ་ལགས། ད་རང་ལུགས་ཀྱི་ཚོས་གཞི་ལུ་རྐྱངམ་ཅིག་ཏེ་ད་ཞིབ་འཚོལ་འབད་དེ་སྡོད་ནི་མེན་པར་ཞིན་ན་ནཱ་སློབ་དཔོན་གྱིས་ཏེ་ཀི་དེབ་ཅིག་ཡང་པར་སྐྲུན་འབད་ནུག་པ་ལགས། ཏེ་ཨ་ནི་ཀི་དེབ་པར་སྐྲུན་འབད་དགོ་པའི་གི་གནད་དོན་འདི་ག་ཅི་ཨིན་ན། ཏེ་ཨ་ནི་ཀི་དེབ་ནང་ལས་ང་བཅས་ཀྱིས་ག་ཅི་ར་ཧ་གོ་ཚུགས་ག་སྨོ་ལགས། ཡང་ནཱ་གི་ལཱ་རྐྱངམ་ཅིག་ཨིན་ན་ཡང་ཅིན་རང་ལུགས་ཀྱི་ཚོས་གཞི་གི་སྐོར་ལས་ར་ཏེ་སོ་སོ་སྦེ་ར་པར་སྐྲུན་འབད་དེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་ལགས། གནམ་ལོ་2017ལུ་ང་ར་གི་ཨའི་གྱོངས་ཅི་ལགས། ཏེ་འདི་མ་གྱོངམ་གི་སྔོན་མ་ལོ་ལྔ་དེ་ཅིག་གི་སྔོན་མ་ལུ་ང་ལུ་ལོག་ཅི་ལོག་ཅི་སླབ་དེས་ལགས་ཨའི་གིས། ད་རང་གིས་ཤེས་མི་མཐོང་མཐོངམ་ཅིག་འདི་རང་གིས་ཀི་དེབ་ཅིག་ནང་ལུ་བྲིས། དེ་ལས་རོགས་ལུ་བྱིན། ཨ་ནི་བཟུམ་འབད་བ་ཅིན་ཏེ་རང་གི་ཡོན་ཏན་འདི་སྤེལ་ཏེ་སྤེལ་ཏེ་འགྱོ་འོང་ཟེར་དེ་སྦེ་སླབ་དེས་ལགས། ཏེ་དེ་སྒང་ལུ་ཨའི་གིས་སླབ་ད་ལུ་ང་གིས་མ་ཉན་ལགས། ཉན་ཡང་མ་ཉན། ནངས་པ་འབད་གེ་ནངས་པ་འབད་གེ་གནངས་ཚེ་འབད་གེ་ཟེར་བཀོ་བཞག་སྟེ་དེ་ལས་གནམ་ལོ་2017ལུ་མོ་གྱོངས་ཅི་ལགས། ཏེ་མོ་གྱོངམ་ད་ལུ་མོ་གིས་ང་བ་མངམ་ང་བ་ལོག་ལྟབ་གཉིས་ལྟབ་གསུམ་ལྟབ་མོ་གིས་ཚོས་གཞི་གི་སྐོར་ལས་ཤེས་ལགས། ཏེ་ད་མོ་གྱོངམ་ཅིག་ད་མོ་དང་གཅིག་ཁར་མོ་གིས་ཤེས་མི་དང་ཚུ་ག་ར་མོ་དང་གཅིག་ཁར་ཡར་སོ་ནུག་ལགས། ཏེ་ཨ་ནཱ་ལས་མོ་གྱོངས་ཞིནམ་ལས་ཚུར་འབདན་གནམ་མེད་ས་མེད་ལོ་རྒྱུས་འབད་ཡི་ལགས། ཏེ་དེ་སྒང་སླབ་ད་ལུ་ར་ཀི་དེབ་གུ་བྲིས་ད་པ་ཅིན་ད་ལྟོ་ཨ་ནེམ་ཅིག་ནང་ལུ་མོ་གིས་ཤེས་ཤེསཔ་ང་གིས་ཤེས་ཤེསཔ་ངེ་གི་ཨ་པ་གིས་ཤེས་ཤེསཔ་ང་བཅས་གསུམ་གྱིས་ཤེས་ཤེསཔ་གསུམ་བསྡོམས་ད་པ་ཅིན་ལོ་200དེ་ཅིག་གི་ཐབས་དང་གནས་སྐབས་ཐབས་ཤེས་ང་བཅས་ར་གི་ལམ་ལུགས་སྲོལ་བདག་འཛིན་འབད་ཚུགས་ནི་གི་ཨ་ནི་ཅིག་འབྱུང་འབྱུང་འོང་ཟེར་ཨ་ནི་ལོ་རྒྱུས་འབད་དེ་དེ་ལས་འབདན་ཏེ་གནམ་ལོ་2018དེ་ཅིག་ནང་ལས་དེ་ལས་ང་ད་ལྟོ་པར་སྐྲུན་འབད་མི་ཀི་དེབ་འདི་ཏེ་འབྲི་ནི་གི་འགོ་བཙུགས་ཡི་ལགས། ཨ་ནི་ལས་ཏེ་རྐྱངམ་ཅིག་དེ་ལས་ང་ཀི་དེབ་འདི་ཨ་ནི་བཀྲམ་སྤེལ་འབད་ཡི་ལགས། ཏེ་ང་བཅས་ཀྱིས་ད་ལྟོ་ད་སློབ་དཔོན་གྱིས་ཞུ་མི་ཚུ་ཉན་སྦེ་བལྟཝ་ད་ལུ་ཏེ་ད་རང་ལུགས་ཀྱི་ཚོས་གཞི་ཟེར་མི་འདི་ང་བཅས་ལམ་སྲོལ་དང་འབྲེལ་བ་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ཏེ་ད་ལམ་སྲོལ་དང་འབྲེལ་བ་སྦོམ་སྦེ་ཨིན་ནི་འདི་གིས་ལྷན་ཁག་དང་ལས་སྡེ་སོ་སོ་ཚུ་གིས་མ་པ་རྒྱབ་སྐྱོར་སྦོམ་སྦེ་ར་འབད་དགོཔ་འདུག། ཨིན་རུང་ཡང་ཏེ་རང་རང་སོ་སོ་གི་སྨོ་ལགས་ངོ་རྐྱང་གི་གནས་ཚད་ཁར་ལུ་འབད་བ་ཅིན་ལགས་ཏེ་ལམ་ལུགས་སྲོལ་འདི་ཚུ་བདག་འཛིན་འཐབ་ནི་གི་དོན་ལུ་ཏེ་ག་ཅི་ར་འབད་དགོཔ་འདུག་ལགས། བཀའ་དྲིན་ཆེ་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཡོདཔ་མེདཔ་ག་ར་གཞུང་གིས་འབད་དགོ་རྒྱལ་ཁབ་ཀྱིས་འབད་དགོ་ཟེར་མེད་ལགས། རང་རང་སོ་སོ་གི་མི་རང་རྐྱང་གིས་མནོ་བསམ་བཏང་རང་གི་རྒྱལ་ཁབ་ཀྱི་དོན་ལས་མཐའ་དོན་རྒྱལ་ཁབ་ཀྱི་མཐའ་དོན་མ་འོངས་པ་བུ་གཞི་ཚུ་གི་མཐའ་དོན་ལས་མནོ་བསམ་བཏང་ཤེས་མི་དང་བཏང་པ་ཅིན་ཨིན་ཅི་མིན་ཅི་གཞུང་གིས་འབད་དགོཔ་ལོ་རོགས་ཀྱིས་འབད་དགོཔ་ཟེར་མེད། རང་གིས་ཤེས་མི་འདི་རང་གིས་འབད་ར་བདའ་ཆི་བ་ཅིན་རང་གི་རྒྱལ་ཁབ་ཀྱི་ལམ་ལུགས་སྲོལ་དང་ལམ་ལུགས་སྲོལ་ཚུ་བདག་འཛིན་འབད་དེ་ལུས་འོང་ལགས། དཔེ་ད་འདི་ཞུ་བ་ཅིན་ད་ལྟོ་ང་གིས་གནམ་ལོ་2095ལས་འགོ་བཙུགས་མི་ད་ཚུན་ཚོད་ང་ཨ་ནི་སྐུདཔ་ཚོས་རྐྱབ་ནི་གི་ལཱ་འབད་རི་སརཆ་ཚུ་འབད་དེ་སྡོད་ནི་འདི་གིས་ཏེ་ད་ལྟོ་དུས་ཨ་ནེམ་ཅིག་ཁར་ལུ་ཏེ་རོགས་ཕྱི་ཁ་ལས་University of Melbourne གིས་རང་ལཱ་འབད་འབདཝ་གི་ནང་ལུ་ཧ་ལས་ཏེ་ཡིད་ཆེས་ཏེ་ཏེ་རོགས་ཁོང་གིས་མར་ཡུ་ནི་ཝར་སི་ཊི་ནང་ལས་ཕར་དཔེ་ཆ་སྟོན་ནི་གི་འབོཝ་མས་ལགས། ཏེ་ང་གིས་འབད་བ་ཅིན་ཏེ་ཨ་ནི་འདི་རང་སོ་སོ་གི་རང་རྐྱང་གིས་སྦེ་འབད་རུང་མ་བཏུབ་ཅིག་ག་ནི་མིན་ནུག་ཟེར་ཞུ་ནི་ལགས། ལགས་སོ། ད་ལྟོ་ད་ང་བཅས་ངོ་རྐྱང་གི་གནས་ཚད་ཁར་ག་ཅི་ར་འབད་དགོཔ་འདུག་ག་དེའི་སྐོར་ལས་ཞུཝ་ད་ལུ་ལགས། ཏེ་ད་རང་ལུགས་ཀྱི་འཚོ་གཞེས་ཟེར་མི་འདི་སྨོ་ལགས། ང་བཅས་ད་ལྟོ་བཟུམ་ཅིག་འབད་བ་ཅིན་ལགས་འཕྲུལ་ཆས་དང་ཡོངས་འབྲེལ་གྱི་དུས་ཅིག་ཨིན་མས་པ་ལགས། ཏེ་ད་དེང་སང་གི་དུས་ལུ་འབད་བ་ཅིན་ལགས་ན་གཞོན་ཚུ་གིས་སྤྲོ་བ་ག་དེ་སྦེ་ར་བསྐྱེདཔ་མས་ལགས། ཏེ་ག་དེམ་ཅིག་སྦེ་ད་སྤྲོ་བ་མ་བསྐྱེད་པར་སྨོ་ལགས་ཉམས་ཉེས་བཟུམ་ཅིག་མཐོང་པ་ཅིན་ད་གཞུང་གིས་འབད་རུང་སྨོ་ལགས་རང་རྐྱང་གི་ཐོག་ལས་འབད་རུང་ཡང་ག་ཅི་འབད་དགོཔ་འདུག་ལགས། བུ་གཞི་ཚུ་གིས་ད་ང་བཅས་ར་མ་འོངས་ད་ལྟོ་གི་མི་ཚུ་གིས་སྤྲོ་བ་གནམ་མེད་ས་མེད་མ་བསྐྱེད་མི་འདི་དང་པ་ཁོང་གིས་མ་ཤེས་པས་ལགས། ཨ་ནི་གི་སྐོར་ལས་འཚོ་གཞེས་ང་བཅས་ར་ཚལ་མ་ནང་ལས་ཤིང་ཚུ་གིས་ཨ་ནི་སྦེ་འཚོ་གཞེས་ཐོན་དོ་ཟེར་སླབ་སྦེ་ཨ་ནི་རོགས་ཀྱིས་ཁོང་གིས་ཧ་མ་གོ་ཁོང་གིས་ཧ་མ་གོ་བར་འདུག་ལགས། ཏེ་གཉིས་པ་ཁོང་གིས་ལག་ལེན་འཐབ་འཐབ་སྦེ་མིན་ནུག་ལགས། ཏེ་ད་ལག་ལེན་འཐབ་ད་ཤེས་མཐོང་འབད་ད་པ་ཅིན་དེ་ལས་ཏེ་ཁོང་གིས་རོགས་ཨ་ནཱ་ལས་སྤྲོ་བ་བསྐྱེད་དེ་སྦེ་འབད་ནི་གི་ཨ་ནི་གོ་སྐབས་ཅིག་འདུག་ལགས། ང་ག་དེ་སྦེ་ཤེས་ཅི་ཟེར་བ་ཅིན་ཏེ་དཔེ་འབད་བ་ཅིན་ད་ལྟོ་ང་ཨོསི་ཊྲེ་ལི་ཡ་འགྱོ་ས་ནང་ལུ་ཁོང་གིས་ཡང་ག་ལས་ག་ནི་ཡང་མ་ཤེས་པས་ལགས། དེའི་སྐོར་ལས་ཁོང་ཡང་ང་ལུ་ཡོངས་འབྲེལ་གྱི་ཁ་ཐུག་ཐོག་ལས་སྦེ་ང་ནཱ་ལཱ་འབད་ས་ཚུ་མཐོང་ཞིནམ་ལས་དེ་ལས་ཁོང་སྤྲོ་བ་བསྐྱེད་དེ་སྦེ་ང་མར་འབོ། ད་སྔོན་མ་ང་འགོ་དང་པ་འགྱོཝ་ད་ཁོང་གིས་ག་ནི་ཡང་མི་ཤེས་ལགས། ད་ཚར་གཉིས་ཟེར་འགྱོཝ་ད་ལུ་ད་ལས་ཁོང་གིས་ད་ཨ་ནི་ཤིང་འདི་གིས་ཨ་ནི་འཚོ་གཞེས་ཅིག་ཐོན་ནི་མས་ཟེར་ཏེ་ཁོང་གིས་ཤེསཔ་མས་ལགས། ཏེ་དེ་ཅོག་ར་གཅིག་སྦེ་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་མི་ཚུ་འབད་རུང་ང་བཅས་ར་སློབ་གྲྭ་ནང་གི་ཨ་ལུ་སློབ་ཕྲུག་ཚུ་འབད་དེ་འབད་རུང་ཏེ་ཚལ་མ་ནང་ཚར་གཅིག་ད་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་རྒྱང་མཐོང་སྦེ་སྟོན་ཞིནམ་ལས་ཏེ་ལྟ་མི་ཚུ་གིས་ལྟ་དེ་ལས་སྤྲོ་བ་ད་བདག་ཉིད་ཚུ་བསྐྱེད་དེ་སྦེ་ཐོན་འོང་ཟེར་མནོ་བའི་རེ་བ་ཡོད་ལགས། ལགས་ལགས། ཏེ་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་སྨོ་ལགས་ལེགས་པའི་དཀོན་མཆོག་ཁྱོད་ར་ཡང་ཏེ་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་སློབ་ཕྲུག་ཚུ་ལུ་ལགས་དཔེ་ཆ་སྟོན་པར་འགྱོ་དོ་ཟེར་ཧ་གོ་ཡི་ཟེར་ཞུ་ནི་ལགས། ཏེ་འཕྲལ་ཁམས་ཅིག་ཁར་ཡུ་ནའི་ཊེཌ་ཀིང་ཌམ་ལུ་ཡང་ད་འགྱོ་བར་འགྱོ་ནི་ཨིན་ཟེར་ཧ་གོ་ཡི་ཟེར་ཞུ་དོ་ལགས། ཏེ་ནཱ་གིས་ད་ཕྱི་རྒྱལ་ལུ་ཨ་ནི་སྦེ་འགྱོཝ་ད་ལུ་ལགས་ཏེ་ནཱ་གི་མཐོང་སྣང་ག་དེ་སྦེ་ར་ཡོདཔ་ཨིན་ན་སྨོ་ལགས། དེ་ལས་སློབ་ཕྲུག་ཚུ་གི་ཕར་ལུ་ངོས་ལེན་ག་དེ་སྦེ་ར་འདུག་ལགས། འདི་མ་ཞུ་ལས་སྔོན་མ་ང་བཅས་ར་ནཱ་རྒྱལ་ཁབ་ནང་གི་སྐོར་ལས་ཞུ་ད་གེ། དང་པ་ང་བཅས་ར་རྒྱལ་ཁབ་ནང་ད་ལྟོ་གནམ་མེད་ས་མེད་སྤྲོ་བ་བསྐྱེད་དེ་སྦེ་མ་ཐོན་མི་འདི་དང་པ་ང་བཅས་ཀྱི་ནཱ་མི་ཚུ་གིས་མ་ཤེས་པར་ཏེ་སློབ་ཕྲུག་གི་ཨ་ལུ་སློབ་ཕྲུག་ཡོད་མི་ཨ་ལུ་ཚུ་གིས་མ་མཐོང་པར་ཨིནམ་འོང་ཟེར་མནོཝ་མས་ལགས། ད་རོགས་ཕྱི་ཁ་གི་ཐད་ཁར་ལྷོདཔ་ད་ལུ་ནཱ་ང་ཨིན་ཊར་ནེཊ་ནང་མཐོང་ང་ལཱ་ག་དེ་སྦེ་འབདཝ་ཨིན་ན་འཚོ་གཞེས་ག་དེ་སྦེ་ཐོནམ་ཨིན་ན་ཨ་ནི་ཚུ་མཐོང་ཞིནམ་ལས་དེ་ལས་ང་མར་ཡུ་ནི་ཝར་སི་ཊི་གི་འབོ། དེ་ལས་མར་སློབ་ཕྲུག་ཚུ་དང་གཅིག་ཁར་ལུ་ལཱ་གཅིག་ཁར་འབད་འབྲེལ་བ་གཅིག་ཁར་སྦེ་འབད་འབད་ལཱ་འབད་བལྟཝ་ད་ལུ་ཁོང་སྔོན་མ་ལས་མ་མཐོངམ་གི་ཅིག་འབད་ནི་འདི་གིས་ཏེ་ད་ལྟོ་ཚུན་ཚོད་ག་ར་སྨན་ཚུ་དང་གཅིག་ཁར་ཚོད་རྐྱབ་རྐྱབ་གི་རྐྱངམ་ཅིག་མཐོང་ནི་འདི་གིས་ཏེ་རང་བཞིན་ནང་ལས་ཏེ་ང་བཅས་ར་གི་ཤིང་གི་འདབ་མ་ཚུ་གིས་འབདཝ་ད་ལུ་ཁོང་གནམ་མེད་ས་མེད་ཧ་ལས་ཏེ་འདུག་ལགས། ཏེ་དེ་མ་ཚད་གནམ་མེད་ས་མེད་སྤྲོ་བ་བསྐྱེད་དེ་ང་ལུ་མར་ལུ་ཟླཝ་གཅིག་སྡོདཔ་ད་ལུ་ཉིནམ་གཅིག་ཟེར་མི་འདི་ཡང་སྟོངམ་སྦེ་མ་བཞག་པར་འགོ་བཙུགས་བཙུགས་པའི་གི་ཉིནམ་ནང་ལས་མཇུག་མ་བསྡུ་ཚུན་ཚོད་ཀྱི་ནང་འཁོད་ནང་ལུ་གནམ་མེད་ས་མེད་སྤྲོ་བ་བསྐྱེད་དེ་ཤིང་མ་འདྲཝ་མ་འདྲཝ་ཁོང་ར་གིས་སྦེ་འཐུ་འབག་འོང་སྦེ་ཏེ་ང་བཅས་ར་ཨ་ནི་སྦེ་སྤྲོ་བ་བསྐྱེད་དེ་སྦེ་ར་ཏེ་རོགས་གནམ་མེད་ས་མེད་སྤྲོ་བ་ཐོནམ་མས་ཟེར་ཞུ་ནི་ཨིན་ལགས། ཡུ་ནའི་ཊེཌ་ཀིང་ཌམ་གྱི་ཐད་ཁར་ལྷོདཔ་ད་ལུ་ཏེ་དེ་ཨོསི་ཊྲེ་ལི་ཡ་ཡུ་ནི་ཝར་སི་ཊི་དང་གཅིག་ཁར་ལུ་མེན་ལགས། སོ་སོ་སྦེ་ར་ཨིན། ད་ལྟོ་ང་ད་ལྟོ་ཨ་ནི་ན་ཧིང་འགྱོ་འགྱོ་དང་དུས་ཅི་འགྱོ་འགྱོ་གི་གཉིས་ཀྱི་ལཱ་འབད་མི་ཚུ་ཡུ་ནི་ཝར་སི་ཊི་ཨོཕ་མེལ་བོརན་གྱིས་ཁོང་ར་གི་ཝེབ་སའིཊ་ནང་བཙུགས་སྦེ་བཏང་ནི་འདི་གིས་ཏེ་ཕར་ཡུ་ནའི་ཊེཌ་ཀིང་ཌམ་གྱི་ས་མར་སི་ཀུལ་ཟེར་ཅིག་འདུག་ལགས། སོ་ཨ་ནཱ་གི་མི་ཚུ་གིས་ཨ་ནི་སྐོར་ལས་མཐོང་མཐོངམ་མས། ཨ་ནི་འབད་ནི་འདི་གིས་ཏེ་མགྱོགས་པ་ར་ཟླཝ་གཅིག་གཉིས་དེ་ཅིག་གི་རྒྱབ་ཁ་ལས་ཏེ་བདུན་ཕྲག་གཉིས་ཀྱི་དུས་ཚོད་ནང་ལུ་ཏེ་ཕར་ཁོང་གི་གཙུག་སྡེ་ནང་ལུ་འོང་སྦེ་ཏེ་བདུན་ཕྲག་གཉིས་ཅིག་སྟོན་གནང་ཟེར་ང་བཅས་ར་གི་ནཱ་ལམ་ལུགས་སྲོལ་ག་དེ་སྦེ་འབདཝ་ཨིན་ན་ག་དེ་སྦེ་འཚོ་གཞེས་རྐྱབ་ཨིན་ན་ཨ་ནི་སྟོན་གནང་ཟེར་ཨ་ནི་སྦེ་སླབ་སྟེ་ཡོད་ལགས། ནཱ་ལེགས་པའི་དཀོན་མཆོག་བཟུམ་ཅིག་འབད་བ་ཅིན་ཞིབ་འཚོལ་འབད་དེ་གིས་སྦེ་རང་ལུགས་འཚོ་གཞེས་ནང་ལུ་ར་ལཱ་འབད་དེ་གིས་ལོ་ཡང་མང་རབས་ཅིག་ར་འགྱོ་ནུག་པ་ལགས། ཏེ་ད་ཨ་ནི་བཟུམ་གྱི་ནང་ལུ་ལགས་ཞིབ་འཚོལ་འབད་དེ་གིས་སྦེ་ལོ་ངོ་ལེ་ཤ་འགྱོ་ཞིནམ་ལས་ལགས་ནཱ་གི་ད་འཚོ་གཞེས་དྲག་ཤོས་ཡང་ཅིན་འཚོ་གཞེས་དགའ་ཤོས་ཅིག་ཡོད་ག་སྨོ་ལགས། ཏེ་ག་དེམ་ཅིག་སྦེ་ད་ཡོད་པ་ཅིན་འདི་ག་ཅི་སྦེ་འཚོ་གཞེས་འདི་དགའ་ཤོས་ཡང་ཅིན་ནཱ་གི་དྲག་ཤོས་ཅིག་ཨིན་ན་འདི་གསུང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ད་ང་གིས་ཞིབ་འཚོལ་གྱི་སྐོར་ལས་ཞུ་ད་པ་ཅིན་ཏེ་ད་གོང་ལུ་ཞུ་དོ་བཟུམ་སྦེ་གནམ་ལོ་2095ལས་ད་ལྟོ་ཚུན་ཚོད་ང་གིས་ག་ར་ཞིབ་འཚོལ་འབད་བཞག་བཞགཔ་ཨིན། ཏེ་ཀི་དེབ་སྦེ་འདི་གནམ་ལོ་2021ལུ་ཏེ་ཀི་དེབ་ཅིག་སྦེ་ང་གིས་བཟོ་སྦེ་ཏེ་བཀྲམ་སྤེལ་འབད་ཡི། ད་ཞིབ་འཚོལ་གྱི་ཐད་ཁར་ལྷོདཔ་ད་འབདན་ཏེ་ང་ར་རྐྱངམ་ཅིག་གིས་འབད་མ་ཚུགས་པར་ཏེ་ཡུ་ནི་ཝར་སི་ཊི་ཨོཕ་མེལ་བོརན་གྱི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ཨ་ནི་ལོ་མཇུག་ཁམས་ཅིག་དང་སང་ཕོད་ཀྱི་ལོ་འགོ་བཙུགས་ཁམས་ཅིག་ནང་ལུ་ཏེ་ང་གིས་ཞིབ་འཚོལ་འབད་མི་ཚུ་ག་ར་ཐོན་འོང་ཟེར་ཞུ་ནི་ཨིན་ལགས། དེ་ལས་ད་ང་གིས་མཚོ་རྐྱབ་ས་གི་ནང་ལས་ཤིང་ཧམ་པ་མ་འདྲཝ་ཅིག་མ་འདྲཝ་མང་སུ་ནང་ལས་ད་ཅིག་ཡོད་ལགས། ང་བཅས་ར་གི་ཨ་ནི་རྫོང་ཁ་ནང་སླབ་སྲོལ་འདི་རམ། ཏེ་ཨིང་ལིཤ་ནང་འབད་བ་ཅིན་ཨིན་ཌི་གོ། ཏེ་འཚོ་གཞེས་འབད་བ་ཅིན་ཀ་ལར་ཧོནམ་ཐོན་འཚོ་གཞེས་ཧོནམ་ཐོན་མི་ལགས། ཨ་ནི་ཤིང་འདི་འབདན་ཏེ་འདམ་ག་མནོ་ས་ཁོ་མི་སྐྱེ་ལགས། མོང་སྒར་ལྕགས་མཁར་སྤམ་ལུ་རྐྱངམ་ཅིག་སྐྱེ་དོ་ལགས། ཏེ་དེ་ནང་ཡང་མི་ཚུ་གིས་བདག་འཛིན་འབད་བཞག་དགོ་མི་འདི་ལོ་ལྟར་བཞིན་དུ་ཁོང་ར་ལོ་གཅིག་ནང་ ཆོ་ག་རིམ་གྲོ་འབད་རུང་ཆོ་ག་འབད་རུང་ཚར་གཅིག་རྐྱབ་མས་ལགས། ཨ་ནི་རྐྱབ་ད་ལུ་ཏེ་ཨ་ནི་རམ་ཤིང་གི་འདབ་མ་གཅིག་གཉིས་འདི་ཅིག་ཁོང་ར་གིས་ཡར་མཆོད་བཤམ་ནང་བསྐྱལ་དགོ་པའི་ལམ་ལུགས་ཟེར་འདུག་ལགས། ཨ་ནི་འབད་ནི་འདི་གིས་ཏེ་མི་གུང་པ་གཅིག་གཉིས་འདི་ཅིག་གིས་ཏེ་ཨ་ནི་རམ་འདི་བདག་འཛིན་འབད་འབད་བཞག་ནུག་ལགས། ཏེ་དེ་སྒང་ལས་ར་ང་བཅས་དང་ཕུ་གི་མི་ཚུ་གིས་ཡང་ཏེ་ཧེམ་བཟོ་ནི་གི་དོན་ལས་ཏེ་ཨ་ནི་རམ་ཟེར་མི་འདི་ལག་ལེན་འཐབ་འཐབ་ས་འདུག། ཨ་ནི་འབད་ནི་འདི་གིས་ཨ་ནི་སྐྱིབས་ཧེམ་བཟོ་ནི་གི་དོན་ལས་ཟླཝ་ཟླཝ་ལོག་སྦེ་དགོཔ་མས་ལགས། ཨ་ནི་འབད་ནི་འདི་གིས་ཏེ་ང་འདི་སྤྲོ་བ་མངམ་ར་ཤིང་ཡོད་པའི་ཡོད་སའི་གི་ནང་ན་ལས་མངམ་ར་ཨ་ནི་ཚོས་གཞི་ཧེམ་བཟོ་ནི་འདི་ལུ་གནམ་མེད་ས་མེད་སྤྲོ་བ་ཐོནམ་མས་ཟེར་ཞུ་ནི་ལགས། ཨ་ནི་ལཱ་འབདཝ་ད་ལུ་ས་ཁར་སྡོད་ནི་དང་ཤེས་ཐོག་བརྡུང་སྡོད་ནི་གི་གོ་སྐབས་མ་པ་ལས་ར་མེད་པས་ལགས། ཨིན་ཅི་མིན་ཅི་ཨ་ནི་ལཱ་འབད་མི་དང་གཅིག་ཁར་ལཱ་འབད་འཕྲོ་སྦེ་ར་བཞག་དགོཔ་འབད་ནི་འདི་གིས་ཏེ་ཨ་ནཱ་ལུ་སྤྲོ་བ་མངམ་བྱུངམ་མས་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ལས་བལྟ་བ་ཅིན་ང་བཅས་ད་ལྟོ་མི་སེར་འཚོ་བ་འདི་ཡར་དྲག་གཏང་དགོ་པ་ཅིན་མ་པ་ར་ཚོང་འབྲེལ་ནང་ཡང་ཅིན་ཏི་རུ་ཅིག་མ་པ་ར་ནང་ན་དགོ་པས་པ་ལགས། ཏེ་ནཱ་གིས་ད་ལྟོ་ཚུན་ཚོད་ལགས་རང་བཞིན་གྱི་ཚོས་གཞི་འདི་བཟོ་ཞིནམ་ལས་ད་ཚོང་འབྲེལ་གྱི་ཐད་ཁར་ལུ་ག་དེ་སྦེ་བཅའ་མར་གཏོགས་ཡི་ག་མ་གཏོགས་ག་ཅིག་གསུང་གནང་ཟེར་ཞུ་ནི་ལགས། ཏེ་མ་པ་ནཱ་གིས་གསུང་དོ་བཟུམ་སྦེ་འབད་བ་ཅིན་འདི་ད་རང་བཞིན་གྱི་ཚོས་གཞི་བཟོ་ནི་འདི་ནཱ་གི་སྤྲོ་བ་ཨིན་མས་པ་ལགས། ཏེ་སྤྲོ་བ་འབད་ཞིནམ་ལས་ད་མ་འོངས་པ་ལུ་ལགས་ཨ་ནི་སྤྲོ་བ་འདི་ད་མ་ཉམས་པར་བཞག་ནི་གི་དོན་ལུ་ཡང་ཏེ་ནཱ་གིས་ག་དེ་སྦེ་ར་འབད་ནི་སྦེ་འཆར་གཞི་བརྩམ་དོ་ལགས། ད་ལྟོ་ཚུན་ཚོད་ང་གིས་ང་ལཱ་འབད་མི་འདི་ཏེ་ང་ཚོང་འབྲེལ་གྱི་དོན་ལས་འབད་འབདཝ་རྩ་དང་སྤུ་ལས་ར་མེད། དང་པ་ང་ར་གི་སྤྲོ་བ། གཉིས་པ་ར་ང་བཅས་ར་གི་ལམ་ལུགས་སྲོལ་ཨིན་མས་ཟེར་མནོ་སྦེ་ཏེ་འདི་བདག་འཛིན་འབད་གི་འབད་འབད་བཞག་ནི་གི་འགན་ཁུར་འདི་ང་བཅས་ལུ་ར་ཕོག་འོང་ཟེར་མནོ་སྦེ་འབད་ནི་འདི་གིས་ཏེ་བདག་འཛིན་འབད་བཞག་བཞགཔ་ཨིན་ལགས། ཏེ་ཤུལ་མ་གི་ང་བཅས་ར་གི་བུ་གཞི་སྐབས་ལུ་གི་དོན་ལུ་འདི་ཏེ་ད་ང་གིས་གོང་ལུ་ཞུ་ཡི། ཞིབ་འཚོལ་འབད་མི་འདི་ལོ་མཇུག་ཁམས་ཅིག་དང་སང་ཕོད་ཀྱི་ལོ་འགོ་བཙུགས་ཁམས་ཅིག་ལུ་ཐོན་འོང་། ཨ་ནི་འབད་ཞིནམ་ལས་ཏེ་ཤུལ་ལས་ཀྱི་ཨ་ལུ་ཚུ་གིས་ཏེ་དེ་ནང་བལྟ་རུང་བཏུབ་མ་བཏུབ་མེད་ཟེར་ཞུ་ནི། དང་པ་ཨ་ནི། གཉིས་པ་ནཱ་འབྲུག་རྒྱལ་ཁབ་ནང་ལུ་ང་ར་སྡོད་སྡོདཔ་ཚུན་ཚོད་དེ་ལས་ང་གིས་ཤེས་ཤེསཔ་མཐོང་མཐོངམ་ཚུ་དེ་རུང་སྤྲོ་བ་བསྐྱེད་དེ་ལྷབ་པར་འོང་མི་ཚུ་ལུ་ང་རྒྱབ་སྐྱོར་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་ང་མི་གཅིག་དང་གཉིས་ལུ་དེ་སྦེ་སྤྲོ་བ་བསྐྱེད་དེ་སྦེ་འོང་རྒྱབ་སྐྱོར་ཕུལ་ད་པ་ཅིན་ཏེ་དེ་མི་དེ་གིས་ད་རུང་གཉིས་གསུམ་དེ་ཅིག་ལུ་སྤྲོ་བ་བསྐྱེད་དེ་སྦེ་རྒྱབ་སྐྱོར་ཕུལ་ཏེ་སྦེ་ཏེ་ད་ཨ་ནི་སྦེ་ང་བཅས་ར་གིས་ཉམས་མ་བཅུག་པར་བཞག་ནི་གི་སེམས་བསམ་དང་སེམས་ཡོད་ནི་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་དྲི་བ་མཇུག་ར་ལགས། ལས་རིམ་གཟིགས་མི་ཡོངས་དང་དེ་ལས་ན་གཞོན་རང་ལུགས་ཀྱི་ཚོས་གཞི་ནང་ལུ་སྤྲོ་བ་དང་དང་འདོད་ཡོད་མི་ཚུ་ལུ་ནཱ་གིས་བསླབ་སྟོན་ཡང་ཅིན་བསླབ་བྱ་ཐུང་ཀུ་ཅིག་ཕུལ་གནང་ཟེར་ཞུ་ནི་ལགས། སྤྲོ་བ་དང་དང་འདོད་ཡོད་འབད་བ་ཅིན་ཏེ་རང་གི་སྤྲོ་བ་དང་དང་འདོད་འདི་ནེ་ཅིག་སྦེ་བཀོ་མ་བཞག། རང་གིས་ཤེས་འབད་བ་ཅིན་ཏེ་མ་ཤེས་ཤེས་ཤེསཔ་མ་ཤེསཔ་རང་གིས་འབད་ད་ཚར་གཅིག་འབད་མ་འབདཝ་ཙམ་ཅིག་ཨིན་མས། ཚར་གཅིག་འབད་ཞིནམ་ལས་འབད་མ་ཚུགསཔ་ལོ་མ་ཤེསཔ་ལོ་ཟེར་མི་འདི་མ་པ་ལས་ར་མིན་ནུག། ཏེ་ཨ་ནི་འབད་ནི་འདི་གིས་ཏེ་རང་གིས་ཨ་ཙི་ཙི་ཤེས་པ་ཅིན་ཏེ་ཉམས་འགྱོ་མ་བཅུག་བཀོ་མ་བཞག། ཏེ་ཨ་ནི་སྦེ་ར་འབད་འཕྲོ་མཐུད་དེ་སྦེ་ར་འབད་ཟེར་ཞུ་ནི་ཅིག་དང་ཏེ་གལ་སྲིད་ག་དེམ་ཅིག་སྦེ་མ་པ་ལས་ར་མ་ཤེས་ག་དེམ་ཅིག་གུ་ཅིག་བར་ན་ཁོམ་ལས་ཐོགས་ཆེ་བ་ཅིན་ཏེ་ང་དང་གཅིག་ཁར་འབྲེལ་བ་འབད་གནང་། ཏེ་ང་གིས་ཤེས་ཤེསཔ་མཐོང་མཐོངམ་ཅིག་ང་གིས་བསྟན་བྱིན་འོང་ཟེར་ཞུ་ནི་ཨིན་ལགས། ལགས། ད་རིས་ཀྱི་ད་རང་བཞིན་ཚོས་གཞི་གི་དྲི་བ་གི་དྲིས་ལན་གྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ཨིན་ལགས། ཏེ་རང་བཞིན་གྱི་ཚོས་གཞི་ཟེར་མི་འདི་ང་བཅས་ཀྱི་ལམ་སྲོལ་ལུ་ཉམས་སྲུང་འབད་དགོཔ་འདི་ག་དེམ་ཅིག་ཁག་ཆེཝ་ཨིན་ན་སློབ་དཔོན་དཀོན་མཆོག་ཁོ་ར་གིས་གསལ་རི་རི་སྦེ་ནཱ་ལུ་གསུངས་གནང་ཡི་ཟེར་ཞུ་ནི། ཏེ་སློབ་དཔོན་དཀོན་མཆོག་ཁོ་ར་ནཱ་ལུ་དུས་ཚོད་བཏོན་ཏེ་གིས་སྦེ་ནཱ་བཅར་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་དེ་བཟུམ་སྦེ་ར་ད་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། རྡོར་གླིང་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞི་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་བརྒྱད་ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞི་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞི་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་གཞིས་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྤྱི་གཞིས་སྒྲུབ་མཆོད་འདི་རང་ཟླ་8པ་ཕྱི་མའི་ཚེས་6་ཕྱི་མ་སྤྱི་ཟླ་10པའི་སྤྱི་ཚེས་9ལུ་འཆམ་རྒྱུག་དང་ནང་འཆམ་ཚེས་7དང་8ཕྱེད་དེ་ཚེས་9དང་10་སྤྱི་ཟླ་10པའི་སྤྱི་ཚེས་10ལས་12་ཉིན་གྲངས་བཞི་གི་རིང་ལུ་གནང་ནི་ཨིནམ་ལས་སྒྲུབ་མཆོད་མཇལ་འདོད་ཡོད་མི་ཚུ་བྱོན་གནང་ཟེར་སྤྱི་གཞིས་འགན་འཛིན་གྲྭ་ཚང་གི་འཛིན་སྐྱོང་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12་དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་འདི་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛོལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཨར་ཊི་སི་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་ཨར་ཊི་སི་རྔ་བའི་ཕུ་བ་ཅོ་དང་མཐའ་དཔྱད་ཀྱི་རྩེདམོ་འདི་ལྕང་གླིང་མི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལུ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་8པ་ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གིས་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞིས་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15་ དྲོ་པ་ཆུ་ཚོད་10ཐམ་དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་གཞིས་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྤྱི་གཞིས་སྒྲོམ་ཆེན་འདི་རང་ཟླ་8པ་ཕྱི་མའི་ཚེས་6་ཕྱི་མ་སྤྱི་ཟླ་10པའི་སྤྱི་ཚེས་9ལུ་འཆམ་རྒྱུགས་དང་ནང་འཆམ་ཚེས་7དང་8ཕྱེད་དེ་ཚེས་9དང་10ཐམ་སྤྱི་ཟླ་10པའི་སྤྱི་ཚེས་10ཐམ་ལས་12ཉིན་གྲངས་བཞི་གི་རིང་ལུ་གནང་ནི་ཨིནམ་ལས་སྒྲོམ་ཆེན་མཇལ་འདོད་ཡོད་མི་ཚུ་མཇལ་གནང་ཟེར་སྤྱི་གཞིས་དགེ་འཛིན་གྲྭ་ཚང་གི་འཛིན་སྐྱོང་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་ཁ་རྫོང་ཁག་སྡོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་འདི་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཨར་ཊི་སི་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་ཨར་ཊི་སི་རྔ་བའི་བུ་བ་ཅོ་དང་མཐའ་དཔྱད་ཀྱི་རྩེདམོ་འདི་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྒྲ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10ཐམ་དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤ་ སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཉམས་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the English news on BBS with me, Kipchu. In the headlines. His Majesty the King blesses Dashain Tika being sent to districts across the country. Her Royal Highness Princess Sonam Dechen Wangchuck graces JSW School of Law graduation ceremony. And Druki Nyage Tendo resumes after a 5-year hiatus. His Majesty the King blessed the Dashain Tika being sent to districts across the country for people celebrating the festival. On Dashain, parents and elders put tika on their children as a symbol of their blessings and protection. It is tradition for His Majesty the King to bless the Dashain Tika each year, and for families across Bhutan, this is equal to receiving the sacred tika from His Majesty himself. Dashain, which falls on the 12th of October this year, is the most important festival celebrated by the Hindu community in Bhutan. Her Royal Highness Princess Sonam Dechen Wangchuck attended the graduation ceremony for the third cohort of graduates from the Jigme Singye Wangchuck School of Law at Pamesa in Paro today. The Chief Justice of India was the chief guest at the event. 34 graduates received their graduation certificates, including 20 from the 5-year Bachelor of Laws program and 14 from the Postgraduate Diploma in National Law program. The graduation ceremony featured three stages held at different locations on campus, each representing the school's core values of wisdom, service, and justice. Graduates first received scarves and medals as symbols of the knowledge they had acquired. They then proceeded to the JSW pillar, where they took an oath to uphold justice, service, and wisdom in service to the རྩ་བ་གསུམ། འབྲུག་གི་རྩ་བ་གསུམ་ལུ། འབྲུག་གི་རྩ་བ་གསུམ་ལུ། ཕྱག་ཕྱི་གང་དྲག་ཞུ་ནི། ཕྱག་ཕྱི་གང་དྲག་ཞུ་ནི། ཁས་བླངས་དམ་བཅའ་ཕུལཝ་ཨིན། ཁས་བླངས་དམ་བཅའ་ཕུལཝ་ཨིན། Finally, they were awarded their degrees, marking their official entry into the legal profession. A special Mirror of Wisdom Award was presented to graduate Lekzangpa Kila Lhaki for her exceptional academic achievement and community contributions. Firstly, I'm deeply humbled and honored to receive this award, la. And this award is symbolic not only of my individual efforts, but also of the efforts of those around me, and especially JSW School of Law. This award would serve as a reminder for me to serve our country with the utmost dedication and also to uphold the values of justice, service, and wisdom, values that are imparted by the school, la. The Jigme Singye Wangchuck School of Law is Bhutan's first and only law school established by Royal Charter in 2015. So far, 63 students have graduated with a Bachelor of Laws and 14 students have completed the postgraduate diploma in national law from the school. For Namgay Wangchuck in Paro, this is Sonam Yuden for BBS News. Bhutan received two Public Health Achievement Awards today during the 77th session of the WHO Regional Committee for Southeast Asia at New Delhi in India. The achievements include meeting the Sustainable Development Goals and Global 2030 targets for reducing under-5 mortality and stillbirth rates, as well as achieving the interim 90-70-90 targets for the elimination of cervical cancer as a public health problem. The interim targets aim for 90% of girls to be fully vaccinated against human papillomavirus by 15 years of age, 70% of women to be screened with a high-performance test by 35 and 45 years of age, and 90% of women identified with cervical disease to receive treatment. Now, the government introduced the National Reintegration Program to assist Bhutanese returning from abroad in finding suitable job opportunities. However, recent data from the Ministry of Industry, Commerce and Employment show that many registered participants have expressed a limited interest in private sector jobs upon their return. The program also provides psychosocial support to address emotional and psychological well-being. As of September, over 400 Bhutanese living abroad have registered for the National Reintegration Program. While the government is making significant efforts to support returnees in securing employment, many applicants still find private sector jobs less appealing. This raises important questions about the challenges faced by those looking to reintegrate into the workforce back home. Applicants highlighted several factors that contribute to the low interest in private sector jobs. These days, even privates are paying better than government. These days, even private companies are paying better than government jobs. However, well-established contract agreements and consistent monthly remunerations similar to government jobs would make private sector jobs more attractive. I think many people would choose to work in private. In my case, as long as there is a clear contract and job satisfaction, I am open to opportunities in either sector. If there is an opportunity, I would choose any one la. In my opinion, applicants may have avoided private sector job due to job insecurity compared to public sector, lesser benefit like pension, lower pay in some sector, and limited career advancement. The reintegration program collects information on applicants' preferred areas of employment during the registration phase. It largely depends on the availability of the vacancies. The program actually will refer them depending on the vacancies to both public and private sectors in line, aligning with their skills, knowledge, as well as their field of interest la. He added that around 50% of the registered applicants have returned to the country. The program has offered reassurance to some of these applicants. With the recent change in 35 years of age requirement and other personal reasons, there is an increased number of Bhutanese returning. The National Reintegration Program offers several advantages for Bhutanese returning from Australia, including job support, helping returnees transition back into job market with vocational training and employment assistance. ཨིན་ཌི་བི་ཇུ་ཝལ་ལུ་ད་ཨ་ནི་བློ་སྟོབས་ཅིག་མོ་ཊི་ཝེ་ཤཱན་ཅིག་འོང་མས་པ་ལགས། ལོག་འགྱོ་རུང་ར། The program motivates individuals to return as it offers an opportunity to continue their work. With many professionals leaving for opportunities abroad, there is a significant shortage of human resources in service delivery. Experienced and talented Bhutanese who want to return can contribute to agencies and improve service delivery, helping to reduce the burden in these sectors. མི་རློབས་མ་ལང་མི་འདི་ང་བཅས་ཀྱིས་འདི་ཨ་ཙི་ཙི་དཀའ་ངལ་སེལ་ཚུགས་ནི་མས། According to the department, although private sector jobs may not be as popular among returnees, the National Reintegration Program remains committed to facilitating job opportunities in both sectors. The program offers a range of services including employment referrals, vocational training, and assistance in navigating the public and private job markets. With camera person Norbu Wangdi, this is Deki Lhazom for BBS News. Now, at the recent Bhutan Innovation Forum, experts explored how artificial intelligence and augmented reality can benefit sectors such as agriculture, tourism, education, and health. Experts said that there is a need to balance the use of cutting-edge technologies with ethical considerations while valuing human intelligence. The discussion focused on how Bhutan's future innovation can thrive in the world of AI and augmented reality. Artificial intelligence is the ability of machines to perform tasks that normally require human intelligence, such as reasoning, natural communication, and problem solving. On the other hand, augmented reality is a technology that adds digital elements such as images, videos, and information on top of the real world. According to panelists, integration of AI, when done thoughtfully and ethically, has the potential to modernize agriculture, tourism, education, and health sectors and help sustainable development in Bhutan. In agriculture, with precision AI, you are able to really get data-driven insight that allows you to optimize your crop yields, to come up with data-driven, like, farming, like, sustainable farming solutions, to predict the weather patterns, to understand the soil health, and to better be able to optimize, like, the resources management that you have. We can definitely incorporate AI into the curriculum and basically not look as a threat, but basically teach students to leverage AI to process information faster and also use augmented reality tools to basically visualize what they're learning across many different fields. Sonam Pelden, the co-founder of Curiouser AI, said that the policies and regulations struggle to keep up with the rapid advancements in technology. However, she said at all times, human intelligence should take precedence over artificial intelligence in the Bhutanese context. We have the tendency to think that every analog problem or offline problem we have could be solved with a digital solution, when in fact, sometimes there might be simpler, more rudimentary options available. So using AI or technology for the sake of it may not necessarily be the answer, but really looking at how it could really cater to and serve Bhutanese people rather than have Bhutanese people serving them. Further, the panelists called for the need for a framework in the world of artificial intelligence. We need a framework to actually help us to create conditions to innovate safely and responsibly. I think that's what we all in the panel we've been speaking. Early on, think about what are some of the regulation or some of the policies, 'cause as you mentioned, technology is developing so fast. Meanwhile, the panelists discussed that artificial intelligence should be used consciously to align technology with human values, ensuring it benefits the society rather than harming it, while promoting mindful development. Kinzang Lhaden, BBS News. In Gelephu Thromde, residents of Namkhaling Demkhong are concerned about the malfunctioning of most of the solar street lights in their community. Of the 14 street lights installed by the Thromde office in 2019, only two are working today. During the recent Thromde Tshogde, the Themi of Namkhaling Demkhong requested the Tshogde to address the lack of street lighting in their neighborhood. He said that most of the solar lights installed in 2019 are no longer functioning, making it dangerous for residents to commute at night in an area frequented by snakes and wild elephants. The Thromde office tried to repair them, but they still do not work. Our area is risky because wild elephants frequently visit. Students return home late from tuition, and shopkeepers come back after closing their shops around 8 to 10 p.m. Is there any alternative support available for us? Residents are also calling for the installation of street light facilities in the area. སི་ཊིཊ་ལའིཊ་འདི་དགོཔ་ཅིག་ངེས་ཏིག་འདུག་ཟེར་ཞུ་ནི་སྦེ་ལགས། Street lights are necessary here as the area is under the Thromde's jurisdiction. Moreover, there are people using the road frequently, and it is difficult for them to commute in the darkness. ནཱ་ལུ་མི་ཡར་དང་མར་འགྱོ་མི་འདི་ཚུ་ལུ་ཨ་ཙི་དཀའ་ངལ་ཐོན་མས་ཟེར་ཞུ་ནི་ལགས། A street light is necessary in this area because both vehicles and pedestrians travel here in complete darkness. Meanwhile, the Gelphou Thromde's chief engineer said that proper street lights were not installed in Namkhaling Demkhong due to the lack of a proper road and drainage system. However, the local area plan for Namkhaling Demkhong was recently approved. The chief engineer added that, as a temporary solution, the Thromde office will install low-cost, more efficient solar lights in the current financial year until the road and drainage system are completed. Our research indicates that sourcing replacement parts for the current solar lights is challenging due to their electronic components, making quick repairs difficult. We have identified an alternative brand of all-in-one solar lights, which are smaller and cost between 5,000 and 8,000 ngultrum. Namkhaling Demkhong is located below the Gelphou Trongsa Highway, near the Bhutan-India border gate at Dhatkari, and consists of around 300 households. For Karma Wangdi in Gelphou, this is Singye Dema for BBS News. Mandarin growers across the country continue to struggle with fruit drops caused by citrus fruit flies, leading to the premature dropping of fruits before they fully ripen. To address this, farmers from Mendegang Gewog in Tsirang recently participated in a two-day citrus fruit fly management training and awareness program. Tsirang is one of the major mandarin growing districts in the country. Around 70 mandarin growers and Gewog Agriculture Extension supervisors attended the training and awareness campaign. After completing a day of in-house training, the trainers and participants visited nearby mandarin orchards in Mendegang Gewog. They collected and disposed of all fallen fruits in pits, encouraging mandarin growers to address the infestation effectively. Plastic. Plastic. Mandarin experts said that the current fruit drop is primarily caused by Chinese fruit flies. The female fruit flies lay eggs on the fruits when they are about the size of a marble, usually around June. The eggs develop into larvae and remain in the citrus fruits until October. Infected fruits then turn prematurely yellow and fall, affecting up to 70% of mandarin production. Participants said that the training is timely, as citrus fruit flies have severely impacted mandarin orchards in recent years, significantly affecting their income. Although mandarin growers in Tsirang have previously attended similar trainings, they have not consistently adhered to control measures. A significant number of fruits start dropping from October till November. This may be because we are not spraying pesticides on time. I have been buying majority of mandarin from the Gewog every year. Some orchards have good mandarin production, but some do not have. ལ་ལུ་ཧ་ཏོ་ལི་ཐུན་ཤུ་ལེགས་ཤོམ་མེད་རུང་ལེགས་ཤོམ་འབད་མི་ལུ། We attended similar awareness programs in the past, but we have not implemented pick and dump practice like today. Through the training, we also knew that the affected mandarins can be dumped and used as manure. Officials from the Agriculture Research and Development Center in Pajhor and the National Citrus Repository in Tsirang said that the control measures are both inexpensive and effective. However, they added that the lack of consistent practice among mandarin growers has hindered the proper management of citrus fruit flies. The officials plan to monitor the implementation of the control measures closely moving forward. Citrus fruit fly had been a very chronic problem for so long. As long as I remember, I remember when I was little boy. So still it is a problem, and it's still going to be a problem because generator technology is not adopted by our farmers. So that's why we have organized this campaign just to give awareness to the growers that we need to control this fruit fly timely. If we don't control this fruit fly at this time of the year, then This fruit fly will take over our citrus production in the years to come. Management ང་བཅས་ཨོ་བར་ཨོལ་གཅིག་ཁར་སྦེ་ It requires the whole community's support to manage the citrus fruit fly. If one follows the practice and others don't do it, it won't work because there is risk of citrus fruit fly spreading to others. So we will be revisiting the gewog within this month for follow-up to see whether mandarin growers are dumping the damaged fruits in pits or not. ས་བླུགས་འབདན་ཨ་ནི་པུ་ར་པ་ལཱསི་ཊིཀ་པེཀ་རྐྱབ་སྦེ། Unlike in the past, farmers have said that they will implement the measures seriously this time. From now, we will be exploring the possibility of signing agreements among mandarin growers to implement the pick and dump practice. After complying with the technique, and if some are not serious about it, we will be reporting the matter to the respective Chiyok Tshogpas. ཏེ་ག་ར་གིས་འབད་ནི་སྦེ། Some of the mandarin growers could not attend the training this time, so for them, I will be meeting them separately at the Chiyok level and will brief them on what we have learned during the training. ཅི་ཡོག་ལེ་ཝེལ་ནང་འགྱོ་ཅི་ཡོག་ལེ་ཝེལ་ནང་ལུ་འགོ་འདྲེན་འཐབ། The National Citrus Repository at the Agriculture Research and Development Sub-Center in Tsirang has developed a standard operating procedure for uniform implementation of control measures across all 12 gewogs in the district. Last year, Tsirang produced over 3,000 metric tons of mandarins. For Pema Tshewang in Tsirang, this is Sherab Dorji, BBS News. Now in sports, after a 5-year hiatus, the Druk Nyagi Thendu, Bhutan's strongman competition, has returned. The district level competition began in Haa on Sunday, where only two of the seven participants managed to complete the event. The organizing team will visit all the districts, concluding the district level competition in Chhukha on the 16th of next month. The finals will take place at Changlimithang Stadium during the National Day celebrations on the 17th of December. And in football, in a controversial decision, Thimphu City FC was found in violation of Bhutan Premier League regulations for fielding five foreign players in their match against Transport United on Saturday. The league rules permit only four foreign players to play at a time in a match. Consequently, the game, which ended in a 5-5 draw at Changlimithang Stadium, has been forfeited, awarding Transport United a 3-0 victory and 3 points. Now a reminder of the headlines. His Majesty the King blesses Dashain Tika being sent to districts across the country. Her Royal Highness Princess Sonam Dechen Wangchuck graces JSW School of Law graduation ceremony. And Druk Nyagi Thendu resumes after a 5-year hiatus. In the weather forecast from the NCHM, mostly cloudy to cloudy weather with isolated light rain is expected over the country during the next 3 days. Thunderstorms with gusty winds are also expected at isolated places over the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The Organization for Youth Empowerment announces the availability of three slots in Indian Ambassadors Scholarship. Therefore, the organization invites applications from the Bhutanese students currently studying in India through self-financing. Please visit the application link www.indembthimphu.gov.in/pages/mzcw for details. please call 17871411 or email at bhutanoye@gmail.com. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website www.bbs.bt. For more details, please contact HR section at 322-600 during office hours. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air. And the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Tsey Gewog, will be organizing 10th Jomolhari Mountain Festival 2024 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 02322600 during office hours or log on to www.bbs.bt. Kuzuzangpo la, here's what's coming up for our special month of October. Get ready for an exciting journey with Andrew Fezar as he explores and shares some of his captivating travel experiences, highlighting stunning landscapes and unique cultures. On air every Monday at 8:30 p.m. from 7 October. In the third episode of the Sustainable Finance for Tiger Landscape Conference, we present a session titled Closing the Funding Gap in the Conservation of Tiger Landscapes. This episode talks about innovative strategies required to mobilize and sustain the necessary funding for the long-term preservation of tiger habitats. On 18 October at 7:30 p.m. Experience the inspiring journey of resilience and dedication as 97 senior citizens take part in the special 66th batch of the Desuung training program. Witness their unwavering spirit, proving that age is no barrier to embracing new challenges, service, and personal growth. On air, 25th October at 7:30 p.m. And stay tuned for an insightful interview with world-renowned wildlife photographer Roie Galitz, as he shares with us the inspiration that drives his passion, the remarkable journey that shaped his career, and the challenges he has faced in capturing nature's raw beauty. On air on 28th October at 7 p.m. Finally, explore a captivating journey through the cosmos and beyond with the fourth season of Reuniverse. Learn about topics like exoplanet, time travel through the cosmos, deep space phenomena, and the most mysterious places on Earth. Every Tuesday and Thursday at 7 p.m. from 29th October. For more information and an archive of our home production, Do visit our social media pages and YouTube channel. BBS Channel 3, learn something. Kuzuzangpo and welcome. I'm Devika Pradhan, and with me today I have an enthusiast and traditional dyeing expert who has experimented with plants, fruits and whatnot for almost three decades. Kencho Dekar is a researcher who has experimented with over 300 plants. Moreover, Kencho has also published a book titled Traditional Dyeing in Bhutan, The Natural Way in 2020. Kencho has also been teaching in one of the universities in Australia, that is Melbourne University. So today it is a pleasure to introduce Kencho Dekar and engage in a conversation with him and of course put up a few questions that we are curious about. Welcome, sir. Thank you very much. First of all, I would like to thank Bhutan Broadcasting Service for giving me this opportunity to share what I am doing and what I'll be doing in future, so that our future generation can see with their eye, feel with their hand the art of dyeing. Secondly, I would like to thank Professor Robin Sloan-Gates, Director to the Grimwade Centre for Material and Culture Conservation, the entire team of the Melbourne University for giving me this opportunity to share what I had been doing back in the country, to share with the students of the university as well as with the faculties. Thirdly, I would like to thank family, relative, friends and well-wisher for supporting me. ལགས། Welcome, sir, and I hope to engage in a very meaningful conversation with you today ལགས། So to begin with, can you tell us what traditional dyeing means to you and the difference it has from synthetic dye to our audience, especially to those younger generation who might not have much idea on traditional dyeing ལགས? Thank you. Traditional dyeing means, from my point of view, the collecting of raw materials from the forest, getting down to the workplace, boil it without using any chemical substance or a chemical particles in it, just purely using the solution residue of the plants. Whereas for synthetic, they tend to use the chemical, which seems to be a bit dangerous for the environment as well as for the aquatic life in the water. So with that, with the organic materials which we collect from the forest, that even if we drink it, nothing happens to me. Nothing happens. So example, I have drank many times the solution of plants. Yes, of course, it's bitter in taste, but doesn't harm the human body. But example, if someone asks me to drink that synthetic or the chemical, so I'm sorry that I cannot drink that thing directly. That's the difference between the organic and the synthetic. ལགས། Thank you for breaking it down and making it simpler for us ལགས། From what I've learned so far, you were born and brought up in a professional dyer's family, and it is very interesting that later you decided to take this path in life. So can you share us how the background also shaped what you decided to do today ལགས, and have been doing so far? Thank you. Initially, I started this from year 1995 or 96, and till today, I had been doing the same work which I started from 1995. So during those days, my father was working in National Handloom Development Project in Khaling. It's under Trashigang Dzongkhag. So there they used to do a dyeing and all with the plants and all. And my father, he studied in India at Indian Institute of Handloom Technology, which was fully dealing with the textile dyeing and weaving and all. So my father with other teams, they used to work in the office. So where I was a young boy, as a school goer, and then whenever I get time, so I used to go with them to the forest, collect the materials, get the leaves, boil it, make the solution, and get a white yarn, dip in, and when they just take it out from the solution, the color seems to be with different varieties of color. And then, as a young boy, I thought that it's like a magical thing happening that I can see with my eye. So from there I started to develop my interest, and then I continued till date I had been continuing. And in between 1995 and 2024, so in between I was writing down everything. So whatever the result, whatever the colors provided, given by the different varieties of plants. So till today I have dyed 300 different types of plants with 300 colors, but out of which 60, 70 plants seems to be lasting the color for 20 to 30 years, while some plants, they just last the color for 1-2 years, and after 1-2 years, they tend to shed the color. So somewhere in 2020, I have just published a book known as Traditional Dyeing in Bhutan, The Natural Way. If you go through that book, so in that book particularly, I have given those plants which I started to dye from 1995 till date. Those are the plants which they doesn't shed their color within a short span of time. They tend to last for a longer duration. So still I have some samples of dyed yarn as well as the textile product which are of 30 to 35, 36 to 40 years old. Still the color are very bright. We can just say it that yesterday the yarn has been dyed and today the textile has been produced from that yarn. That's how I have given that thing in the book, as well as the complete true procedure of the dyeing process with indigo and lac. Thank you so much for sharing the details. So from what you have mentioned, you have been doing this since the 90s, starting from 1995. But back then, you were also going to the school and doing it in your free time. So when was that moment or juncture in your life when you decided to fully immerse yourself in traditional dyeing? Thank you very much. From 1995 till 99, I was studying here in Bhutan only. So till that, 1995 till 1999, I took it as an interest. And then from 1999 till 2005, I was in India studying my graduation. I was doing my degree. So from there, during 1999 and 2005, from there I started to make it as a professional, so that thinking that our future generation can have a look that our elderly people have preserved our culture, dyeing culture. Thank you so much for sharing the details. So we know that you have been doing this work for all these years with full dedication and interest. So how do you think you can contribute to the preservation of dyeing culture in Bhutan, which is fast fading? Thank you very much. Firstly, to keep this dyeing art alive, firstly, I have been doing research from the 90s and till date, I have been continuously doing this research. With the support from the University of Melbourne, soon, by end of this year or maybe by the beginning of the next year, my research papers and the articles will be published by the university. Those people who are interested to learn about this dyeing art, they can go through the university website and they can get the information from the internet. As well as I have published a book which I have already mentioned. In it, if someone has an interest, they can go through that book and they will know the procedure, how it has been done and how it's going to be happening, the entire process with the book. So because I have given there the detailed procedure, how to get the color from one plant. So in that way, I think that we can preserve the culture of our country. Okay, thank you, sir. So personally, I also went through the book, and it is interesting and fascinating at the same time to see all the details provided there, step by step. And I was just wondering, sir, were there any specific reasons that you decided to publish this book back in 2022 after two decades of working on it? Honestly, I started to think of publishing book after 2017 only, because in the year 2017, my mom, she got expired. So before 2017, she used to say that to publish a book or not to publish a book, to write down whatsoever she knows about the dyeing and whatsoever I know about the dyeing. But at that time, I didn't listen to her. So after 2017, when she expired, after that only I came to realize that the knowledge which she was having has all been gone away with her. So there's no other way to get back the knowledge as like she had. So in case if something happens to me, again, the knowledge which I'm having will go along with me. So because of that fear, then I published that book and the research paper I submitted to the University of Melbourne. That's really interesting to hear. I mean, to have a personal reason and also bring out knowledge out to the world. That's really interesting, sir. So to move on, we're already aware about the importance of traditional dyeing and the art of traditional dyeing and the role that it plays in our traditional culture, sir. So what do you have to say about the sustainability of traditional dyeing and some of the measures that you have adopted to make it sustainable? As I have mentioned earlier, that sustainability means So I just wanted to keep this art alive for the longer duration so that our future generation can have a look on the art of dyeing, as well as they can feel proud that the elderly people, they have preserved our culture, and then till date it had been preserving. So from there they can still continue the preservation of the dyeing art culture. So example, today when I go to the Melbourne University, I feel pretty much proud because the forefather, my father, have preserved this dyeing culture till date, and I'm continuously doing it. So I feel proud to represent my country in Australia by giving classes on this topic. So likewise, I want our next generation to feel proud that our parents have preserved this dyeing art culture, so that they can continue the preservation process. ལགས་སོ། So apart from the research paper and the books that, the record that you keep, I'm curious about the raw materials that you use, because you worked with over 300 plants, and are there any specific plants that you have also adopted to planting around the house so that you could use it in the future? Those plants, we have equally growth of plants. I cannot say that the plant which grows in Trashigang doesn't grow in Thimphu. It's not like that. It grows, but with different, bit slightly different in their leaves, colors and all. But among all, the indigo plant, which is grown only in Mongar, Chaskar Pam. So now I'm trying to grow it over here in Thimphu. So I had been trying this for back for 10 years. So still, there is an improvement. There is a growth of the indigo plant here in Thimphu, but has to follow lots, many of procedure. The procedure itself takes lots of time to make that indigo plant to grow here in Thimphu. That's the plant I'm trying to grow here in Thimphu, and that's only the plant which doesn't grow everywhere in the country. It just grows in one particular area. So it sounds like it's going to be a lengthy process. Yes, yes, it is. So to carry on, can you tell us how we as an individual can play a part in traditional dyeing and support it? So from my point of view, I think that it's not that being a Bhutanese, we have to know that our culture, our traditional. It's not that the government is going to do, other people are they going to do. So if, example, since I know and I had been doing this dyeing, so if I try to preserve this art, dyeing art for a longer duration, indirectly I'm trying to preserve a culture. So it depends upon the individual. So if other people knows, a bit expert in other field, they can try to preserve that art so that our country's culture has been preserved by someone else. It's not necessary that particular department or a government has to do it. It depends upon the individual. So in line with that, traditional dyeing art, the art of traditional dyeing has given you opportunity, and indeed it is also a reward for taking interest and hard work all these years. So you have been already teaching to international students in one of the universities in Australia, and now we have also heard that you received an invitation from one of the universities in the UK. So can you tell us more about it? Yes, so that also I have to thank the University of Melbourne for giving me this platform to share the ideas with the students, faculties and all. So after coming back from Australia, I received an invitation from UK. It's a social organization for summer school camp where they have invited me for 14 days dyeing course on it. So maybe they have seen it through the university website or a Facebook page, and maybe they liked the procedure, how I'm trying to preserve the culture as well as in terms of business and all. So maybe I don't think about in terms of business, but maybe they thought about if they do it as for a business perspective, then it might have a good income, because organic these days, people tend to go for organic instead of synthetic and all. So maybe based on that thing, so they have invited me. Yes, so here, maybe here after 2-3 months, I might go to United Kingdom for the teaching. Yes, sir. So at this juncture, where most of the Bhutanese are opting to go out abroad for studies, and On the other hand, you have been invited from the universities abroad to teach to international students. So it must be a different experience going out there and talking about traditional dyeing and teaching them the art of traditional dyeing to international students. So can you share about your experience and any particular observations that you have made about international students or the interest in traditional dyeing? So out here in our country, maybe most of people, they doesn't know about the dyeing, but the students over there in Australia, they are pretty much interested in the dyeing because maybe it's first time for some, and maybe it's some had been doing already from the beginning itself. So I don't know about it, but because of their interest and all, they just collect their leaves by their own, from their own garden and get it to the university lab. So where we test it with different plants, with the different mordants and all. Yes, they have the interest and potential to keep this dyeing art as a hobby, as an interest and all. So we are aware that you have experimented with over 300 plants, and I believe that experiment with every different plant must have been different, the color you derive from each plant. But I'm just curious, was there any specific experiment that is really close to your heart, or the result of that experiment came out something out of your expectation? Is there something in particular that you would like to share, a specific experiment that is really close to your heart? The different plants have a different procedure of dyeing. Since 1995 till today, I had dealt with 300 plants, but amongst 300 plants, I found that indigo plant very interesting because it just grows in eastern Bhutan. It doesn't grow out here in the western or in southern. Previously, I heard about that indigo gives blue and green color, but I didn't knew about it. For that, we have to take a fermentation process, so which I have given everything in the book. If you go through the book, you will find out the details over there. So indigo was the only the plant which I found it very interesting, and it consumed lots of time to get blue and green color. So likewise, it's preserved in Mongar, Chaskarpam, why the people they preserve that plant is that, so once in a year when they perform a ritual, they have to take a bunch of indigo leaves as a main ingredient in the altar room. And for that, few people have preserved that thing, and I heard about it that it gives blue and green. So later we have to take the fermentation process and all. So I took the fermentation process maybe 100, 200 times. Maybe I made a mistake in such a way that slight mistakes, if we make a slight mistake during the fermentation process, the entire color we get will be different thing. Instead of blue, we will get brown, pink, purple and all. So that's the plant which I'm much interested on it, and then at present I'm concentrating much on this indigo and lac plant. That's very interesting, sir. Not just the traditional dyeing aspect, but it is interesting to hear how it also has religious significance. So to move on, you have been working hard for all these years with full dedication and interest, and also keeping record of it so that your legacy can be passed on to the future. So how do you plan on following your passion and continue contributing to the arena of traditional dyeing in the history of Bhutan? So as mentioned earlier, I'm not doing it for a business purpose or to make income out of what I am doing. I'm just trying to preserve our country's culture, which had been preserving, doing by our forefathers. So I want to pass down to my legacy as well as to those who wants to learn about it, because we have lots of plants, fruits, nuts, shell, and here in our country only. It's not that we have to get it from other places. We pay buy. We just need to go to forest, collect it, do it by ourselves. So that's how what I'm trying to keep this thing alive. Thank you so much, sir. It also gives us a hope that in the future, more people might take up this interest and want to contribute to the preservation of traditional dyeing. I also understand that there might be some people, our audience, who might be interested in this, or some of the youths in the future might want to take up this field, or they might take it as a hobby. So, do you have any message for aspiring youths willing to take up traditional dyeing and to our audience as a whole? Thank you very much. So I would like to suggest that if particular people, a person or a guy have an interest on this art of dyeing, so I would like to suggest keep continue doing the working on the hobby, and in case if you face any problem with the segregation of the yarns, the finding of plants and all, so do contact me. I'll be happily helping whatsoever I know it. Last, thank you so much, sir. It has been a pleasure to engage in this conversation, not only hear about traditional dyeing, but also the background story that, you know, ultimately shaped the person you are today and the reason why you wanted to continue this and take up this interest as a lifelong hobby. So I wish you all the best, and we hope to see more research papers in the future. We wrap ourselves in clothes woven with intricate patterns, but we often forget from where the dye comes. So today, it has been a pleasure to engage in this meaningful conversation and know more about traditional dyeing. Thank you and Tashi Delek. Have a look that our elderly people have preserved our cultural dyeing culture. The Organization for Youth Empowerment announces the availability of three slots in Indian Ambassadors Scholarship. Therefore, the organization invites applications from the Bhutanese students currently studying in India through self-financing. Please visit the application link www.indembthimpu.gov.in/pages/mzcw. For details, please call 17871411 or email at bhutanoye@gmail.com. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website www.bbs.bt. For more details, please contact HR section at 322-600 during office hours. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air. And the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Tsey Gewog, will be organizing 10th Jomolhari Mountain Festival 2024 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 02322600 during office hours or log on to www.bbs.bt. སྐུ་གཟུགས་བཟང་པོ་ལགས། Here's what's coming up for our special month of October. Get ready for an exciting journey with Andrew Fezar as he explores and shares some of his captivating travel experiences, highlighting stunning landscapes and unique cultures. On air every Monday at 8:30 p.m. from 7 October. In the third episode of the Sustainable Finance for Taiga Landscape Conference, we present a session titled Closing the Funding Gap in the Conservation of Taiga Landscapes. This episode talks about innovative strategies required to mobilize and sustain the necessary funding for the long-term preservation of taiga habitats on 18 October at 7:30 p.m. Experience the inspiring journey of resilience and dedication as 97 senior citizens take part in the special 66 batch of the Desuung training program. Witness their unwavering spirit, proving that age is no barrier to embracing new challenges, service, and personal growth. On air, 25th October at 7:30 p.m. And stay tuned for an insightful interview with world-renowned wildlife photographer Rory Galletts, as he shares with us the inspiration that drives his passion, the remarkable journey that shaped his career, and the challenges he has faced in capturing nature's raw beauty. On air on 28th October at 7 p.m. Finally, explore a captivating journey through the cosmos and beyond with the fourth season of Reuniverse. Learn about topics like exoplanet, time travel through the cosmos, deep space phenomena, and the most mysterious places on Earth. Every Tuesday and Thursday at 7 p.m. from 29th October. For more information and an archive of our home production, do visit our social media pages and YouTube channel. BBS Channel 3, learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the English news on BBS with me, Kipchu. In the headlines, His Majesty the King blesses Dashain Tika being sent to districts across the country. Her Royal Highness Princess Sonam Dechen Wangchuck graces JSW School of Law graduation ceremony. And Druk Nyage Throndus resumes after a 5-year hiatus. His Majesty the King blessed the Dashain Tika being sent to districts across the country for people celebrating the festival. On Dashain, parents and elders put tika on their children as a symbol of their blessings and protection. It is tradition for His Majesty the King to bless the Dashain Tika each year, and for families across Bhutan, this is equal to receiving the sacred tika from His Majesty himself. Dashain, which falls on the 12th of October this year, is the most important festival celebrated by the Hindu community in Bhutan. Her Royal Highness Princess Sonam Dechen Wangchuck attended the graduation ceremony for the third cohort of graduates from the Jigme Singye Wangchuck School of Law at Pamesa in Paro today. The Chief Justice of India was the chief guest at the event. 34 graduates received their graduation certificates, including 20 from the 5-year Bachelor of Laws program and 14 from the Postgraduate Diploma in National Law program. The graduation ceremony featured three stages held at different locations on campus, each representing the school's core values of wisdom, service, and justice. Graduates first received scarves and medals as symbols of the knowledge they had acquired. They then proceeded to the JSW pillar, where they took an oath to uphold justice, service, and wisdom in service to the Tsawasum. འབྲུག་གི་རྩ་བ་གསུམ་ལུ། འབྲུག་གི་རྩ་བ་གསུམ་ལུ། ཕྱག་ཕྱི་གང་དྲག་ཞུ་ནི། ཕྱག་ཕྱི་གང་དྲག་ཞུ་ནི། ཁས་བླངས་དམ་བཅའ་ཕུལཝ་ཨིན། ཁས་བླངས་དམ་བཅའ་ཕུལཝ་ཨིན། Finally, they were awarded their degrees, marking their official entry into the legal profession. A special Mirror of Wisdom Award was presented to graduate Lekzang Pakila Lhaki for her exceptional academic achievement and community contributions. Firstly, I'm deeply humbled and honored to receive this award, la. And this award is symbolic not only of my individual efforts, but also of the efforts of those around me, and especially JSW School of Law. This award would serve as a reminder for me to serve our country with the utmost dedication and also to uphold the values of justice, service, and wisdom, values that are imparted by the school, la. The Jigme Singye Wangchuck School of Law is Bhutan's first and only law school established by Royal Charter in 2015. So far, 63 students have graduated with a Bachelor of Laws and 14 students have completed the postgraduate diploma in national law from the school. For Namgay Wangchuk in Paro, this is Sonam Yuden for BBS News. Bhutan received two Public Health Achievement Awards today during the 77th session of the WHO Regional Committee for Southeast Asia at New Delhi in India. The achievements include meeting the Sustainable Development Goals and Global 2030 targets for reducing under-5 mortality and stillbirth rates, as well as achieving the interim 90-70-90 targets for the elimination of cervical cancer as a public health problem. The interim targets aim for 90% of girls to be fully vaccinated against human papillomavirus by 15 years of age, 70% of women to be screened with a high-performance test by 35 and 45 years of age, and 90% of women identified with cervical disease to receive treatment. Now, the government introduced the National Reintegration Program to assist Bhutanese returning from abroad in finding suitable job opportunities. However, recent data from the Ministry of Industry, Commerce and Employment show that many registered participants have expressed a limited interest in private sector jobs upon their return. The program also provides psychosocial support to address emotional and psychological well-being. As of September, over 400 Bhutanese living abroad have registered for the National Reintegration Program. While the government is making significant efforts to support returnees in securing employment, many applicants still find private sector jobs less appealing. This raises important questions about the challenges faced by those looking to reintegrate into the workforce back home. Applicants highlighted several factors that contribute to the low interest in private sector jobs. These days, even privates are paying better than government. These days, even private companies are paying better than government jobs. However, well-established contract agreements and consistent monthly remunerations similar to government jobs would make private sector jobs more attractive. I think many people would choose to work in private. In my case, as long as there is a clear contract and job satisfaction, I am open to opportunities in either sector. If there is an opportunity, I would choose anyone. In my opinion, applicants may have avoided private sector job due to job insecurity compared to public sector, lesser benefit like pension, lower pay in some sector, and limited career advancement. The reintegration program collects information on applicants' preferred areas of employment during the registration phase. It largely depends on the availability of the vacancies. The program actually will refer them, depending on the vacancies, to both public and private sectors, in line, aligning with their skills, knowledge, as well as their field of interest la. He added that around 50% of the registered applicants have returned to the country. The program has offered reassurance to some of these applicants. With the recent change in 35 years of age requirement and other personal reasons, there is an increased number of Bhutanese returning. The National Reintegration Program offers several advantages for Bhutanese returning from Australia, including job support, helping returnees transition back into job market with vocational training and employment assistance. ཨིན་ཌི་བི་ཇུ་ཝལ་ལུ་ད་ཨ་ནི་བློ་སྟོབས་ཅིག་མོ་ཊི་བེ་ཤཱན་ཅིག་འོང་མས་པ་ལགས། ལོག་འགྱོ་རུང་། The program motivates individuals to return, as it offers an opportunity to continue their work. With many professionals leaving for opportunities abroad, there is a significant shortage of human resources in service delivery. Experienced and talented Bhutanese who want to return can contribute to agencies and improve service delivery, helping to reduce the burden in these sectors. མི་རློབས་མ་ལང་མི་འདི་ང་བཅས་ཀྱིས་འདི་ཨ་ཙི་ཙི་དཀའ་ངལ་སེལ་ཚུགས་ནི་མས། According to the department, although private sector jobs may not be as popular among returnees, the National Reintegration Program remains committed to facilitating job opportunities in both sectors. The program offers a range of services including employment referrals, vocational training, and assistance in navigating the public and private job markets. With camera person Norbu Wangdi, this is Deki Lhazom for BBS News. Now, at the recent Bhutan Innovation Forum, experts explored how artificial intelligence and augmented reality can benefit sectors such as agriculture, tourism, education, and health. Experts said that there is a need to balance the use of cutting-edge technologies with ethical considerations while valuing human intelligence. The discussion focused on how Bhutan's future innovation can thrive in the world of AI and augmented reality. Artificial intelligence is the ability of machines to perform tasks that normally require human intelligence, such as reasoning, natural communication, and problem solving. On the other hand, augmented reality is a technology that adds digital elements such as images, videos, and information on top of the real world. According to panelists, integration of AI, when done thoughtfully and ethically, has the potential to modernize agriculture, tourism, education, and health sectors and help sustainable development in Bhutan. In agriculture, with precision AI, you are able to really get data-driven insight that allows you to optimize your crop yields, to come up with data-driven, like, farming, like, sustainable farming solutions, to predict the weather patterns, to understand the soil health, and to better be able to optimize, like, the resources management that you have. We can definitely incorporate AI into the curriculum and basically not look as a threat, but basically teach students to leverage AI to process information faster and also use augmented reality tools to basically visualize what they're learning across many different fields. Sonam Pelden, the co-founder of Curiouser AI, said that the policies and regulations struggle to keep up with the rapid advancements in technology. However, she said at all times, human intelligence should take precedence over artificial intelligence in the Bhutanese context. We have the tendency to think that every analog problem or offline problem we have could be solved with a digital solution, when in fact, sometimes there might be simpler, more rudimentary options available. So using AI or technology for the sake of it may not necessarily be the answer, but really looking at how it could really cater to and serve Bhutanese people rather than have Bhutanese people serving them. Further, the panelists called for the need for a framework in the world of artificial intelligence. We need a framework to actually help us to create conditions to innovate safely and responsibly. I think that's what we all in the panel we've been speaking. Early on, think about what are some of the regulation or some of the policies, 'cause as you mentioned, technology is developing so fast. Meanwhile, the panelists discussed that artificial intelligence should be used consciously to align technology with human values, ensuring it benefits the society rather than harming it, while promoting mindful development. Kinzang Lhaden, BBS News. In Gelephu Thromde, residents of Namkhaling Demkhong are concerned about the malfunctioning of most of the solar street lights in their community. Of the 14 street lights installed by the Thromde office in 2019, only two are working today. During the recent Thromde Tshogde, the Themi of Namkhaling Demkhong requested the Tshogde to address the lack of street lighting in their neighborhood. He said that most of the solar lights installed in 2019 are no longer functioning, making it dangerous for residents to commute at night in an area frequented by snakes and wild elephants. The Thromde office tried to repair them, but they still do not work. Our area is risky because wild elephants frequently visit. Students return home late from tuition, and shopkeepers come back after closing their shops around 8 to 10 p.m. Is there any alternative support available for us? Residents are also calling for the installation of street light facilities in the area. སི་ཊི་རིཊ་ལའིཊ་འདི་དགོཔ་ཅིག་ངེས་ཏིག་འདུག་ཟེར་ཞུ་ནི་ཨིན་ལགས། Street lights are necessary here as the area is under the Thromde's jurisdiction. Moreover, there are people using the road frequently, and it is difficult for them to commute in the darkness. ནཱ་ལུ་མི་ཡར་དང་མར་འགྱོ་མི་འདི་ཚུ་ལུ་ཨ་ཙི་དཀའ་ངལ་ཐོནམ་མས་ཟེར་ཞུ་ནི་ཨིན་ལགས། A street light is necessary in this area because both vehicles and pedestrians travel here in complete darkness. Meanwhile, the Gelephu Thromde's chief engineer said that proper street lights were not installed in Namkhaling Demkhong due to the lack of a proper road and drainage system. However, the local area plan for Namkhaling Demkhong was recently approved. The chief engineer added that, as a temporary solution, the Thromde office will install low-cost, more efficient solar lights in the current financial year until the road and drainage system are completed. Our research indicates that sourcing replacement parts for the current solar lights is challenging due to their electronic components, making quick repairs difficult. We have identified an alternative brand of all-in-one solar lights, which are smaller and cost between 5,000 and 8,000 ngultrum. Namkhaling Demkhong is located below the Gelephu Trongsa Highway, near the Bhutan-India border gate at Dhatkari, and consists of around 300 households. For Karma Wangdi in Gelephu, this is Singye Dema for BBS News. Mandarin growers across the country continue to struggle with fruit drops caused by citrus fruit flies, leading to the premature dropping of fruits before they fully ripen. To address this, farmers from Mendegang Gewog in Tsirang recently participated in a two-day citrus fruit fly management training and awareness program. Tsirang is one of the major mandarin growing districts in the country. Around 70 mandarin growers and Gewog Agriculture Extension supervisors attended the training and awareness campaign. After completing a day of in-house training, the trainers and participants visited nearby mandarin orchards in Mendegang Gewog. They collected and disposed of all fallen fruits in pits, encouraging mandarin growers to address the infestation effectively. Plastic. Plastic. Mandarin experts said that the current fruit drop is primarily caused by Chinese fruit flies. The female fruit flies lay eggs on the fruits when they are about the size of a marble, usually around June. The eggs develop into larvae and remain in the citrus fruits until October. Infected fruits then turn prematurely yellow and fall, affecting up to 70% of mandarin production. Participants said that the training is timely, as citrus fruit flies have severely impacted mandarin orchards in recent years, significantly affecting their income. Although mandarin growers in Tsirang have previously attended similar trainings, they have not consistently adhered to control measures. A significant number of fruits start dropping from October till November. This may be because we are not spraying pesticides on time. I have been buying majority of mandarin from the Gewog every year. Some orchards have good mandarin production, but some do not have. ལ་ལུ་ཧ་ཏོ་ལི་ཐོན་ཤུགས་ལེགས་ཤོམ་མེད་རུང་ལེགས་ཤོམ་འབད་མི་ལུ། ཧེ་མ་ཐོབ་ནི་འདི་ཐོབ་ཅི་ལགས། We attended similar awareness programs in the past, but we have not implemented pick and dump practice like today. Through the training, we also knew that the affected mandarins can be dumped and used as manure. དོང་པེ་ཞིམ་ལས་ས་ནང་ན་བཙུགས་དགོཔ་ཨིན་པས། འདི་མ་ཚད་ད་ད་ལྟོ་ཙམ་ཤེས་པས་ལགས། Officials from the Agriculture Research and Development Center in Bajo and the National Citrus Repository in Tsirang said that the control measures are both inexpensive and effective. However, they added that the lack of consistent practice among mandarin growers has hindered the proper management of citrus fruit flies. The officials plan to monitor the implementation of the control measures closely moving forward. Citrus fruit fly had been a very chronic problem for so long. As long as I remember, I remember when I was little boy. So still it is a problem, and it's still going to be a problem because generator technology is not adopted by our farmers. So that's why we have organized this campaign just to give awareness to the growers that we need to control this fruit fly timely. If we don't control this fruit fly at this time of the year, then this fruit fly will take over our citrus production in the years to come. Management ང་བཅས་ཨོ་བར་ཨོལ་གཅིག་ཁར་སྦེ་ It requires the whole community's support to manage the citrus fruit fly. If one follows the practice and others don't do it, it won't work because there is risk of citrus fruit fly spreading to others. So we will be revisiting the Gewog within this month for follow-up to see whether mandarin growers are dumping the damaged fruits in pits or not. ས་བླུགས་འབདན་ཨ་ནི་པུ་ར་པ་ལཱསི་ཊིཀ་པེཀ་རྐྱབ་སྦེ། Unlike in the past, farmers have said that they will implement the measures seriously this time. ད་རེས་ལས་ཕར་ད་ང་བཅས་ཀྱིས་ From now, we will be exploring the possibility of signing agreements among mandarin growers to implement the pick and dump practice. After complying with the technique, and if some are not serious about it, we will be reporting the matter to the respective Chiyok Tshogpas. ཏེ་ག་ར་གིས་འབད་ནི་སྦེ། ཨི་ཁ་ལས་ཕར་ཡོད་པ་ལགས། ཏེ་ད་ལྟོ་ Some of the mandarin growers could not attend the training this time. So, for them, I will be meeting them separately at the Chiyok level and will brief them on what we have learned during the training. ཅི་ཡོག་ལེ་ཝེལ་ནང་འགྱོ་ཅི་ཡོག་ལེ་ཝེལ་ནང་ལུ་འགོ་འདྲེན་འཐབ། The National Citrus Repository at the Agriculture Research and Development Sub-Center in Tsirang has developed a standard operating procedure for uniform implementation of control measures across all 12 gewogs in the district. Last year, Tsirang produced over 3,000 metric tons of mandarins. For Pema Tshewang in Tsirang, this is Sherab Dorji, BBS News. Now in sports, after a 5-year hiatus, the Drukgyey Nyagyey Tendü, Bhutan's strongman competition, has returned. The district level competition began in Haa on Sunday, where only two of the seven participants managed to complete the event. The organizing team will visit all the districts, concluding the district level competition in Chhukha on the 16th of next month. The finals will take place at Changlimithang Stadium during the National Day celebrations on the 17th of December. And in football, in a controversial decision, Thimphu City FC was found in violation of Bhutan Premier League regulations for fielding five foreign players in their match against Transport United on Saturday. The league rules permit only four foreign players to play at a time in a match. Consequently, the game, which ended in a 5-5 draw at Changlimithang Stadium, has been forfeited, awarding Transport United a 3-0 victory and 3 points. Now a reminder of the headlines. His Majesty the King blesses Dashain Tika being sent to districts across the country. Her Royal Highness Princess Sonam Dechung Wangchuck graces JSW School of Law graduation ceremony. And Drukgyey Nyagyey Tendü resumes after a 5-year hiatus. In the weather forecast from the NCHM, mostly cloudy to cloudy weather with isolated light rain is expected over the country during the next 3 days. Thunderstorms with gusty winds are also expected at isolated places over the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The Organization for Youth Empowerment announces the availability of three slots in Indian Ambassadors Scholarship. Therefore, the organization invites applications from the Bhutanese students currently studying in India through self-financing. Please visit the application link www.indembthimphu.gov.in/pages/mzcw. For details, please call 17871411 or email at bhutanoye@gmail.com. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website www.bbs.bt. For more details, please contact HR section at 322-600 during office hours. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air. And the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Se Gewog, will be organizing 10th Jomolhari Mountain Festival 2024 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 02322600 during office hours or log on to www.bbs.bt. Kuzuzangpo la, here's what's coming up for our special month of October. Get ready for an exciting journey with Andrew Fezar as he explores and shares some of his captivating travel experiences, highlighting stunning landscapes and unique cultures. On air every Monday at 8:30 p.m. from 7 October. In the third episode of the Sustainable Finance for Tiger Landscape Conference, we present a session titled Closing the Funding Gap in the Conservation of Tiger Landscapes. This episode talks about innovative strategies required to mobilize and sustain the necessary funding for the long-term preservation of tiger habitats. On 18 October at 7:30 p.m. Experience the inspiring journey of resilience and dedication as 97 senior citizens take part in the special 66th batch of the Desuung training program. Witness their unwavering spirit, proving that age is no barrier to embracing new challenges, service, and personal growth. On air, 25th October at 7:30 p.m. And stay tuned for an insightful interview with world-renowned wildlife photographer Rory Gallagher, as he shares with us the inspiration that drives his passion, the remarkable journey that shaped his career, and the challenges he has faced in capturing nature's raw beauty. On air on 28th October at 7 p.m. Finally, explore a captivating journey through the cosmos and beyond with the fourth season of Reuniverse. Learn about topics like exoplanet, time travel through the cosmos, deep space phenomena, and the most mysterious places on Earth. Every Tuesday and Thursday at 7 p.m. from 29th October. For more information and an archive of our home production, do visit our social media pages and YouTube channel. BBS Channel 3, learn something. Kuzuzangpo and welcome. I'm Devika Pradhan, and with me today I have an enthusiast and traditional dyeing expert who has experimented with plants, fruits and whatnot for almost three decades. Kincho Dekar is a researcher who has experimented with over 300 plants. Moreover, Kincho has also published a book titled Traditional Dyeing in Bhutan, The Natural Way in 2020. Kincho has also been teaching in one of the universities in Australia, that is Melbourne University. So today it is a pleasure to introduce Kincho Dekar and engage in a conversation with him and of course put up a few questions that we are curious about. Welcome, sir. Thank you very much. First of all, I would like to thank Bhutan Broadcasting Service for giving me this opportunity to share what I am doing and what I'll be doing in future, so that our future generation can see with their eye, feel with their hand the art of dyeing. Secondly, I would like to thank Professor Robin Sloan-Gates, Director to the Grimwald Centre for Material and Culture Conservation, the entire team of the Melbourne University, for giving me this opportunity to share what I had been doing back in the country, to share with the students of the university as well as with the faculties. Thirdly, I would like to thank family, relative, friends and well-wisher for supporting me. ལགས། Welcome, sir, and I hope to engage in a very meaningful conversation with you today, la. So to begin with, can you tell us what traditional dyeing means to you and the difference it has from synthetic dye to our audience, especially to those younger generation who might not have much idea on traditional dyeing, la? Thank you. Traditional dyeing means, from my point of view, the collecting of raw materials from the forest, getting down to the workplace, boil it without using any chemical substance or chemical particles in it, just purely using the solution residue of the plants. Whereas for synthetic, they tend to use the chemical, which seems to be a bit dangerous for the environment as well as for the aquatic life in the water. So with that, with the organic materials which we collect from the forest, that even if we drink it, nothing happens to me. Nothing happens. So example, I have drank many times the solution of plants. Yes, of course, it's bitter in taste, but doesn't harm the human body. But example, if someone asks me to drink that synthetic or the chemical, so I'm sorry that I cannot drink that thing directly. That's the difference between the organic and the synthetic. Yes, thank you for breaking it down and making it simpler for us, la. From what I've learned so far, you were born and brought up in a professional dyer's family, and it is very interesting that later you decided to take this path in life. So can you share us how the background also shaped what you decided to do today, la, and have been doing so far? Thank you. Initially, I started this from year 1995 or 96, and till today, I had been doing the same work which I started from 1995. So during those days, my father was working in National Handloom Development Project in Khaling. It's under Trashigang Dzongkhag. So there they used to do a dyeing and all with the plants and all. And my father, he studied in India at Indian Institute of Handloom Technology, which was fully dealing with the textile dyeing and weaving and all. So my father with other teams, they used to work in the office. So where I was a young boy, as a school goer, and then whenever I get time, so I used to go with them to the forest, collect the materials, get the leaves, boil it, make the solution, and get a white yarn, dip in, and when they just take it out from the solution, the color seems to be with different varieties of color. And then, as a young boy, I I thought that it's like a magical thing happening that I can see with my eye. So from there I started to develop my interest, and then I continued till date. I had been continuing, and in between 1995 and 2024, so in between I was writing down everything. So whatever the result, whatever the colors provided, given by the different varieties of plants. So till today, I have dyed 300 different types of plants with 300 colors, but out of which 60, 70 plants seems to be lasting the color for 20 to 30 years, while some plants, they just last the color for 1, 2 years, and after 1, 2 years, they tend to shed the color. So somewhere in 2020, I have just published a book known as Traditional Dyeing in Bhutan, The Natural Way. If you go through that book, so in that book particularly, I have given those plants which I started to dye from 1995 till date. Those are the plants which they doesn't shed their color within a short span of time. They tend to last for a longer duration. So still I have some samples of dyed yarn as well as the textile product, which are of 30 to 35, 36 to 40 years old. Still the color are very bright. We can just see it that yesterday the yarn has been dyed and today the textile has been produced from that yarn. That's how I have given that thing in the book, as well as the complete true procedure of the dyeing process with indigo and lac. Thank you so much for sharing the details. So from what you have mentioned, you have been doing this since the 90s, starting from 1995. But back then, you were also going to the school and doing it in your free time. So when was that moment or juncture in your life when you decided to fully immerse yourself in traditional dyeing? Thank you very much. From 1995 till 99, I was studying here in Bhutan only. So till that, 1995 till 1999, I took it as an interest. And then from 1999 till 2005, I was in India studying my graduation. I was doing my degree. So from there, during 1999 and 2005, from there I started to make it as a professional, so that thinking that our future generation can have a look that our elderly people have preserved our culture, dyeing culture. Thank you so much for sharing the details. So we know that you have been doing this work for all these years with full dedication and interest. So how do you think you can contribute to the preservation of dyeing culture in Bhutan, which is fast fading? Thank you very much. Firstly, to keep this dyeing art alive, firstly, I have been doing research from the 90s and till date, I have been continuously doing this research. With the support from the University of Melbourne, soon, by end of this year or maybe by the beginning of the next year, my research papers and the articles will be published by the university. Those people who are interested to learn about this dyeing art, they can go through the university website and they can get the information from the internet. As well as I have published a book which I have already mentioned. In it, if someone has an interest, they can go through that book and they will know the procedure, how it has been done and how it's going to be happening, the entire process with the book. So because I have given there the detailed procedure, how to get the color from one plant. So in that way, I think that we can preserve the culture of our country. Okay, thank you, sir. So personally, I also went through the book, and it is interesting and fascinating at the same time to see all the details provided there, step by step. And I was just wondering, sir, were there any specific reasons that you decided to publish this book back in 2022 after two decades of working on it? Honestly, I started to think of publishing book after 2017 only, because in the year 2017 my mom, she got expired. So before 2017, she used to say that to publish a book or not to publish a book, to write down whatsoever she knows about the dyeing and whatsoever I know about the dyeing. But at that time, I didn't listen to her. So after 2017, when she expired, after that only I came to realize that the knowledge which she was having has all been gone away with her. So there's no other way to get back the knowledge as like she had. So in case if something happens to me, again, the knowledge which I'm having will go along with me. So because of that fear, then I published that book and the research paper I submitted to the University of Melbourne. That's really interesting to hear. I mean, to have a personal reason and also bring out knowledge out to the world. That's really interesting, sir. So to move on, we're already aware about the importance of traditional dyeing and the art of traditional dyeing and the role that it plays in our traditional culture, sir. So what do you have to say about the sustainability of traditional dyeing and some of the measures that you have adopted to make it sustainable? As I have mentioned earlier, that sustainability means, so I just wanted to keep this art alive for the longer duration so that our future generation can have a look on the art of dyeing, as well as they can feel proud that the elderly people, they have preserved our culture, and then till date it had been preserving. So from there they can still continue the preservation of the dyeing art culture. So example, today when I go to the Melbourne University, I feel pretty much proud because the forefather, my father, have preserved this dyeing culture till date, and I'm continuously doing it. So I feel proud to represent my country in Australia by giving classes on this topic. So likewise, I want our next generation to feel proud that our parents have preserved this dyeing art culture so that they can continue the preservation process. Yes, sir. So apart from the research paper and the books that, the record that you keep, I'm curious about the raw materials that you use, because you worked with over 300 plants, and are there any specific plants that you have also adopted to planting around the house so that you could use it in the future? Those plants, we have equally growth of plants. I cannot say that the plant which grows in Trashigang doesn't grow in Thimphu. It's not like that. It grows, but with different, with slightly different in their leaves, colors and all. But among all, the indigo plant, which is grown only in Mongar, Chaskar Pam. So now I'm trying to grow it over here in Thimphu. So I had been trying this for back for 10 years. So still, there is an improvement. There is a growth of the indigo plant here in Thimphu, but has to follow lots, many of procedure. The procedure itself takes lots of time to make that indigo plant to grow here in Thimphu. That's the plant I'm trying to grow here in Thimphu, and that's only the plant which doesn't grow everywhere in the country. It just grows in one particular area. So it sounds like it's going to be a lengthy process. Yes, yes, it is. So to carry on, can you tell us how we as an individual can play a part in traditional dyeing and support it? So from my point of view, I think that it's not that being a Bhutanese, we have to know that our culture, our traditional. It's not that the government is going to do, other people are they going to do. So if, example, since I know and I had been doing this dyeing, so if I try to preserve this art, dyeing art for a longer duration, indirectly I'm trying to preserve a culture. So it depends upon the individual. So if the other people knows, are a bit expert in other field, they can try to preserve that art so that our country's culture has been preserved by someone else. It's not necessary that particular department or a government has to do it. It depends upon the individual. So in line with that, traditional dyeing art, the art of traditional dyeing has given you opportunity, and indeed it is also a reward for taking interest and hard work all these years. So you have been already teaching to international students in one of the universities in Australia, and now we have also heard that you received an invitation from one of the universities in the UK. So can you tell us more about it? Yes, so that also I have to thank the University of Melbourne for giving me this platform to share the ideas with the students, faculties and all. So after coming back from Australia, I received an invitation from UK. It's a social organization for summer school camp where they have invited me for 14 days dyeing course on it. So maybe they have seen it through the university website or a Facebook page, and maybe they liked the procedure, how I'm trying to preserve the culture as well as in terms of business and all. So maybe I don't think about in terms of business, but maybe they thought about if they do it as for a business perspective, then it might have a good income, because organic these days, people tend to go for organic instead of synthetic and all. So maybe based on that thing, so they have invited me. Yes, so here, maybe here after 2-3 months, I might go to United Kingdom for the teaching. Yes, sir. So at this juncture, where most of the Bhutanese are opting to go out abroad for studies, and on the other hand, you have been invited from the universities abroad to teach to international students. So it must be a different experience going out there and talking about traditional dyeing and teaching them the art of traditional dyeing to international students. So can you share about your experience and any particular observations that you have made about international students or the interest in traditional dyeing? So out here in our country, maybe most of people, they doesn't know about the dyeing, but the students over there in Australia, they are pretty much interested in the dyeing, because maybe it's first time for some, and maybe it's some had been doing already from the beginning itself. So I don't know about it, but because of their interest and all, they just collect their leaves by their own, from their own garden, and get it to the university lab. So where we test it with different plants, with the different models and all. Yes, they have the interest and potential to keep this dyeing art as a hobby, as an interest and all. So we are aware that you have experimented with over 300 plants, and I believe that experiment with every different plant must have been different, the color you derive from each plant. But I'm just curious, was there any specific experiment that is really close to your heart, or the result of that experiment came out something out of your expectation? Is there something in particular that you would like to share, a specific experiment that is really close to your heart? The different plants have a different procedure of dyeing. Since 1995 till today, I had dealt with 300 plants, but amongst 300 plants, I found that indigo plant very interesting, because it just grows in eastern Bhutan. It doesn't grow out here in the western or in southern. Previously, I heard about that indigo gives blue and green color, but I didn't knew about it. For that, we have to take a fermentation process, so which I have given everything in the book. If you go through the book, you will find out the details over there. So indigo was the only the plant which I found it very interesting, and it consumed lots of time to get blue and green color. So likewise, it's preserved in Mongar, Chaskar Pam, why the people they preserve that plant is that, so once in a year when they perform a ritual, they have to take a bunch of indigo leaves as a main ingredient in their altar room. And for that, few people have preserved that thing, and I heard about it that it gives blue and green. So later we have to take the fermentation process and all. So I took the fermentation process maybe 100, 200 times. Maybe I made a mistake in such a way that slight mistakes, if we make a slight mistake during the fermentation process, the entire color we get will be different thing. Instead of blue, we will get brown, pink, purple and all. So that's the plant which I'm much interested on it, and then at present I'm concentrating much on this indigo and lac plant. That's very interesting, sir. Not just the traditional dyeing aspect, but it is interesting to hear how it also has religious significance. So to move on, you have been working hard for all these years with full dedication and interest, and also keeping record of it so that your legacy can be passed on to the future. So how do you plan on following your passion and continue contributing to the arena of traditional dyeing in the history of Bhutan? So as mentioned earlier, I'm not doing it for a business purpose or to make income out of what I am doing. I'm just trying to preserve our country's culture, which had been preserving, doing by our forefathers. So I want to pass down to my legacy as well as to those who wants to learn about it, because we have lots of plants, fruits, nuts, shell, and here in our country only. It's not that we have to get it from other places. We pay buy. We just need to go to forest, collect it, do it by ourselves. So that's how what I'm trying to keep this thing alive. Thank you so much, sir. It also gives us a hope that in the future, more people might take up this interest and want to contribute to the preservation of traditional dyeing. I also understand that there might be some people, our audience, who might be interested in this, or some of the youths in the future might want to take up this field, or they might take it as a hobby. So, do you have any message for aspiring youths willing to take up traditional dyeing and to our audience as a whole? Thank you very much. So I would like to suggest that if particular people, a person or a guy, have an interest on this art of dyeing, so I would like to suggest keep continue doing the working on the hobby, and in case if you face any problem with the segregation of the yarns, the finding of plants and all, so do contact me. I'll be happily helping whatsoever I know it. Last, thank you so much, sir. It has been a pleasure to engage in this conversation, not only hear about traditional dyeing, but also the background story that, you know, ultimately shaped the person you are today and the reason why you wanted to continue with this and take up this interest as a lifelong hobby. So I wish you all the best, and we hope to see more research papers in the future. We wrap ourselves in clothes woven with intricate patterns, but we often forget from where the dye comes. So today, it has been a pleasure to engage in this meaningful conversation and know more about traditional dyeing. Thank you and Tashi Delek. Have a look that our elderly people have preserved our cultural dyeing culture. The Organization for Youth Empowerment announces the availability of three slots in Indian Ambassadors Scholarship. Therefore, the organization invites applications from the Bhutanese students currently studying in India through self-financing. Please visit the application link www.indembthimpu.gov.in/pages/mzcw. For details, please call 17871411 or email at bhutanoye@gmail.com. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website www.bbs.bt. For more details, please contact HR section at 322-600 during office hours. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air. And the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Tsey Gewog, will be organizing 10th Jomolhari Mountain Festival 2024 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 02 322600 during office hours or log on to www.bbs.bt. Kuzuzangpo la, here's what's coming up for a special month of October. Get ready for an exciting journey with Andrew Fezar as he explores and shares some of his captivating travel experiences, highlighting stunning landscapes and unique cultures. On air every Monday at 8:30 p.m. from 7 October. In the third episode of the Sustainable Finance for Tiger Landscape Conference, we present a session titled Closing the Funding Gap in the Conservation of Tiger Landscapes. This episode talks about innovative strategies required to mobilize and sustain the necessary funding for the long-term preservation of tiger habitats. On 18 October at 7:30 p.m. Experience the inspiring journey of resilience and dedication as 97 senior citizens take part in the special 66th batch of the Desuung Training Program. Witness their unwavering spirit, proving that age is no barrier to embracing new challenges, service, and personal growth. On air, 25th October at 7:30 p.m. And stay tuned for an insightful interview with world-renowned wildlife photographer Roei Galatz, as he shares with us the inspiration that drives his passion, the remarkable journey that shaped his career, and the challenges he has faced in capturing nature's raw beauty. On air on 28th October at 7 p.m. Finally, explore a captivating journey through the cosmos and beyond with the fourth season of Reuniverse. Learn about topics like exoplanet, time travel through the cosmos, deep space phenomena, and the most mysterious places on Earth. Every Tuesday and Thursday at 7 p.m. from 29th October. For more information and an archive of our home production, do visit our social media pages and YouTube channel. BBS Channel 3, learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsey and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. དེ་ལས་ཏེ་རྒྱལ་པོའི་སྲས་འདི་བྱོན་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་མོ་ཨ་ལུ་སྐྱེས་ཨ་ལུ་སྐྱེས་ཀྱི་ན་ཟུག་དེ་ལས་རྒྱལཔོ་འདི་མེད་རྒྱལཔོ་འདི་བྱོན་སོང་བའི་གི་སེམས་ཁྲལ་སེམས་ཀྱི་སྡུག་བསྔལ་ཚ་གྱང་གིས་སྦེ་འབད་ཞིནམ་ཏེ་མོ་དེ་ནང་ལུ་ཚར་ཅིག་ཏེ་དྲན་མེད་འགྱོ་དོ་བཟུམ་སྦེ་འགྱོ་སྦེ་དེ་ལས་དེ་གི་འཕྲོ་བཅད་དེ་གིས་སྦེ་གཉིད་ཐལ་ཞིནམ་ཏེ་ནི་གི་ནངས་པ་ཉིམ་ཤར་ད་རུང་དེ་ལས་ཏེ་མོ་དྲན་མེད་ར་བརྒྱལ་སོང་ལོ་གཉིད་མེན་པར། ཨ་ནི་དྲན་མེད་བརྒྱལ་ཏེ་གིས་སྦེ་ཏེ་ནི་གི་ནངས་པ་དེ་ལས་ཏེ་ཉིམ་ཤར་ད་རུང་ཏེ་དྲན་མེད་བརྒྱལཝ་སངས་མ་ཚུགས་པར་ད་ཨ་ནི་ནང་གླང་ཞིག་གླང་སྟག་གཟིག་གི་ས་གོ་ནང་ར་ལུས་ཅི་ཟེར་ཨིན་མས། དེ་ལས་ཏེ་རྒྱལ་པོ་གིས་གླང་བདག་འཛིན་འབད་མི་འདི་ཚུ་དེ་ལས་ཏེ་གླང་བཏང་གླང་ཕར་ཉིམ་ནང་བཏོན་རྩྭ་ཁ་བཀལ་ནི་གི་དོན་དག་ལུ་འོངམ་ད་འབད་བ་ཅིན་ཏེ་དེ་གི་འདི་ཚུ་གིས་སྐད་རྐྱབ་ཨ་རུ་ར་བཏང་སྦེ་ངང་ལས་ཏེ་མོ་ཨ་ནཱ་ལས་དེ་ལས་དྲན་མེད་བརྒྱལ་ཡོད་ས་མཐོང་སྟེ་གིས་སྦེ་ཏེ་གླང་བདག་འཛིན་འབད་མི་འདི་ཚུ་གནམ་མེད་ས་མེད་ཚ་གྱང་ལངས་ཏེ་གིས་ཡ་ག་ཅི་ཟེར་མི་འདི་ཨིན་ན་སྨོ། ད་ལྟོ་ར་ང་བཅས་ལུ་ཁྲིམས་ཕོག་ནི་ཉེན་ཁ་འདུག། ང་བཅས་ཀྱིས་སྦེ་བསད་བསདཔ་ང་བཅས་ཀྱིས་སྦེ་དབང་ཆ་བཙོང་སྟེ་འབདཝ་མས་ཟེར་ཉེན་ཁ་འདུག་ཟེར་ཏེ་ཁོང་གིས་རྒྱུག་སྟེ་གིས་སྦེ་དེ་ལས་མར་ལས་རིམ་པ་བཞིན་དུ་གིས་བཙགས་ཏེ་ཡར་དེ་ལས་ཏེ་ཡུམ་འདི་གི་སྐུ་མདུན་ལུ་ཏེ་ཞུ་ཡི་ཟེར་ཨིན་པས་ལགས། ཏེ་མདང་ཕྱི་རུ་ང་བཅས་ནཱ་གླང་འདི་ཚུ་ནཱ་བཏགས། ད་ཨ་ནི་འབད་བའི་སྐབས་ལུ་དེ་ནང་མི་ཅིག་མེད་ཨིན་ཟེར། ད་ད་རིས་འབད་ང་ལས་ད་ཨ་ནི་བུམོ་འདི་ཧེ་མ་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ང་བཅས་རྒྱལཔོ་འདི་མ་གཤགསཔ་ད་ལུ་ད་ཨ་ནི་བུམོ་འདི་ང་བཅས་རྒྱལཔོ་འདི་དང་ཐུགས་མཐུན་ཏོག་ཏོ་སྦེ་ང་བཅས་རྒྱལཔོ་འདི་དང་གཅིག་ཁར་ཨིན་མས་ཟེར་གོ་མི་གི་བུམོ་འདི་ཏེ་ད་རིས་འབད་ང་ལས་ཨ་ནི་སྦེ་ཏེ་མི་ནང་ལུ་ཨ་ནི་སྦེ་ཨ་ལུ་ཅིག་སྐྱེས་འདུག་ཟེར། ཏེ་མོ་གནམ་མེད་ས་མེད་ཁྲག་